འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་མཆོག་གིས་ད་རེས་གསོ་བའི་ལྷན་ཁག་གི་དྲུང་ཆེན་གསརཔ་དང་ཀུ་ཝེཊ་དང་ཐའི་ལེནཌ་ལུ་འབྲུག་གི་གཞུང་ཚབ་གསརཔ་ཚུ་ལུ་བཀྲ་ཤིས་ལེགས་དར་གནང་ཡི། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ད་རེས་ལྷུན་རྩེ་རྣམ་གྲོལ་གླིང་འགན་འཛིན་གྲྭ་ཚང་ནང་ལུ་སྦེ་ལྷུན་རྩེ་དང་ཆུ་ཁ་ ལགས་སོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རེས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་གནང་མི་ཡོངས་ལུ་ཏེ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་ལུ་ཏེ་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་དེ་གི་ཤུལ་ལས་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་དེ་ལས་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་ཚུགས། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་རྒྱང་བསྒྲགས་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ད་རེས་ལྷུན་རྩེ་རྣམ་གྲོལ་གླིང་འགན་འཛིན་གྲྭ་ཚང་ནང་ལུ་སྦེ་ལྷུན་རྩེ་དང་ཆུ་ཁ་གི་སྨོན་ལམ་ཆེན་མོའི་སྐོར་ལས་ཀི་དེབ་གཉིས་གསར་བཏོན་གནང་ཡི། ཏེ་རྫོང་ཁ་དང་ཨིང་སྐད་གཉིས་ཆ་རའི་ཐོག་ལུ་ཡོད་པའི་གི་ཀི་དེབ་དེ་ནང་ལུ་སྨོན་ལམ་ཆེནམོ་ཁག་ཆེ་ཧིང་དང་ཏེ་སྨོན་ལམ་ཆེན་མོ་གི་ཕན་ཐོགས་དེ་ལས་སྐྱབས་རྗེ་མཆོག་གིས་དབུ་བཞུགས་མཛད་གནང་ཡོད་པའི་གི་ཏེ་སྨོན་ལམ་ཆེནམོ་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་ད་རུང་ཀི་དེབ་དེ་ནང་ལུ་ལྷུན་རྩེ་དང་ཆུ་ཁ་རྫོང་ཁག་གཉིས་ནང་ལུ་ཡོད་པའི་གི་གནས་རྩ་ཅན་ཚུ་གི་སྐོར་ལས་ཡང་ཡོདཔ་ཨིན་མས། ཏེ་སྐྱབས་རྗེ་མཆོག་གི་བཀའ་རྒྱ་བཞིན་སྐྱབས་རྗེ་མཆོག་གི་སྐད་སྒྱུར་དང་ཞིབ་འཚོལ་ཡིག་ཚང་གིས་སྤྱི་ལོ་2017་ལས་ཚུར་ཏེ་སྨོན་ལམ་ཆེནམོ་དང་འབྲེལ་བའི་གི་ཀི་དེབ་ཚུ་པར་སྐྲུན་འབད་ནི་ནང་ལུ་ཏེ་བརྩོན་ཤུགས་བསྐྱེད་དེ་ར་ཡོདཔ་ཨིན་མས། ཏེ་ཡིག་ཚང་འདི་གིས་ད་ལྟོ་ཚུན་ཚོད་དེ་བཟུམ་གྱི་ཀི་དེབ་བཞི་གསར་བཏོན་འབད་དེ་ཡོདཔ་ཨིན། བློན་ཆེན་ཌོག་ཊར་བློ་གྲོས་ཚེ་རིང་གིས་ད་རེས་ཕྱི་རུ་ཁམས་ཅིག་ཁར་ལུ་བང་ལ་དེཤ་གི་སྲིད་འཛིན་ཨབ་དུལ་ཧ་མིད་ཀྱི་སྐུ་མདུན་ལུ་བཅར་ནུག། ཏེ་ད་རུང་བློན་ཆེན་གྱིས་ད་ས་དྲོ་པ་བང་ལ་དེཤ་གི་བློན་ཆེན་གྱི་ཡིག་ཚང་ནང་ལུ་སྦེ་བློན་ཆེན་ཤེག་ཧ་སི་ན་དང་གཅིག་ཁར་ཡང་ཏེ་ཕྱད་གནང་ཡོདཔ་ཨིན། ཏེ་དེ་ཁར་བློན་ཆེན་གྱིས་མི་དབང་མངའ་བདག་རིན་པོ་ཆེ་མཆོག་དང་འབྲུག་པའི་མི་སེར་ཚུ་གི་ཧོངས་ལས་བཀྲ་ཤིས་ལེགས་སྨོན་ཡོད་ལུགས་ཀྱི་སྐོར་ལས་ཡང་གསུངས་གནང་ནུག། ད་རུང་ཁོང་བློན་ཆེན་གཉིས་ཀྱིས་ཏེ་བང་ལ་དེཤ་གི་དུས་སྟོན་བརྩི་སྲུང་གི་སྐོར་ལས་གསུང་གྲོས་གནང་ཡོདཔ་མ་ཚད་གཟུངས་ཆོག་གནད་དོན་ཚུ་གུ་ཡང་ཏེ་གསུང་གྲོས་གནང་སྟེ་ཡོདཔ་ཨིན་མས། ཏེ་བློན་ཆེན་ཌོག་ཊར་བློ་གྲོས་ཚེ་རིང་བང་ལ་དེཤ་ལུ་ཉིན་གྲངས་གཉིས་ཀྱི་གཞུང་དོན་གཟིགས་སྐོར་ནང་ལུ་བྱོན་ཡོདཔ་ད་དེ་ཡང་བང་ལ་དེཤ་རྒྱལ་ཁབ་རང་དབང་ཐོབ་སྟེ་གི་སྦེ་མི་ལོ་50་འཁོར་བའི་གི་དུས་སྟོན་དང་རྒྱལ་ཁབ་རང་དབང་གི་དོན་ལུ་ཏེ་དབུ་ཁྲིད་མཛད་གནང་མི་བང་ག་བནྡྷུ་ འཁྲུངས་ཏེ་ལོ་100འཁོར་བའི་གི་དུས་སྟོན་བརྩི་སྲུང་གི་དོན་ལུ་བྱོན་ཡོདཔ་ཨིན་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ཁ་ཙ་གསོ་བའི་ལྷན་ཁག་ལུ་ཏེ་དངུལ་ཀྲམ་ས་ཡ་7འབུམ་3ལྷགཔ་ཅིག་གནས་པའི་གི་བརྡ་དོན་འཕྲུལ་རིག་གི་མཁོ་ཆས་ཚུ་རྩིས་སྤྲོད་ཡོདཔ་ཨིན། ཏེ་དེ་ཡང་ཌི་ཇི་ཊལ་གྱི་ཐབས་ཤེས་ཐོག་ལས་ཏེ་རྒྱལ་ཡོངས་ཀོ་བིཌ་19སྨན་ཁབ་ཀྱི་ལས་རིམ་གྱི་འཆར་གཞི་ལུ་ཏེ་རྒྱབ་སྐྱོར་འབད་ནི་གི་དོན་ལས་ཨིན་མས། ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཁྲིལ་བ་ཅིན་མཁོ་ཆས་ཚུ་གིས་སྨན་ཁབ་ཀྱི་ཚེས་གྲངས་དང་སྨན་ཁབ་ཀྱི་དབྱེ་བ་དེ་ལས་སྨན་ཁབ་རྐྱབ་པའི་ཤུལ་གྱི་ཏེ་ལས་རིམ་ཚུ་རྩིས་ཏེ་སྦེ་གནས་སྡུད་ཚུ་དུས་ཚོད་ཁར་བསྡུ་ནི་ནང་ལུ་ལྷན་ཐབས་བྱུང་ཟེར་ཨིན་མས། ཏེ་མཁོ་ཆས་ཚུ་ཡང་རྒྱལ་ཁབ་ནང་འཁོད་ལུ་ཡོད་པའི་གི་གསོ་བའི་གྲོགས་རམ་ལྟེ་བ་དང་ཏེ་གསོ་བའི་ལྟེ་བ་དེ་ལས་སྨན་ཁབ་ཀྱི་ས་གོ་ཚུ་ནང་ལས་ཕར་འགྲེམས་ནི་ཨིན་མས། ཏེ་ད་རུང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ཏེ་གསོ་བའི་ལྷན་ཁག་ལུ་སྨན་ཁབ་ལས་རིམ་འདི་སྟབས་བདེ་ཏོག་ཏོ་སྦེ་འགོ་འདྲེན་འཐབ་ཚུགས་ནི་གི་དོན་ལས་གསོ་བའི་གྲོགས་རམ་ལྟེ་བ་གི་ལས་བྱེདཔ་ཚུ་ལུ་ཏེ་སྦྱོང་བརྡར་བྱིན་ནི་ནང་ཡང་རྒྱབ་སྐྱོར་འབད་དེ་འདུག། བཀྲ་ཤིས་སྒང་མེ་རག་སློབ་གྲྭ་ཆུང་བ་ནང་ལུ་ཏེ་གཟའ་མིག་དམར་ལས་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་འགྱོ་མི་ཨ་ལུ་ཚུ་བརྩིས་ཏེ་སློབ་ཕྲུག་70ལྷགཔ་ཅིག་བདུན་ཕྲག་གཅིག་གི་རིང་ཟུར་བཞག་སྟེ་འདུག། ཏེ་ད་རུང་ཁོང་ཆ་ཁྱབ་སྐྱེལ་བར་འོང་མི་གི་ཏེ་ཕམ་ཚུ་ཡང་ཟུར་བཞག་སྟེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་མེ་རག་རྒེད་འོག་གི་ཏེ་ཁི་ལི་ཕུག་དང་ཁ་ཤི་སྟེང་སྤྱི་འོག་ནང་ལས་ཨིནམ་ད་སྤྱི་འོག་འདི་ཏེ་རྒྱ་གར་གྱི་ཨ་རུ་ནཱ་ཅལ་པྲ་དེཤ་མངའ་སྡེ་གི་རྩ་བ་ལུ་ཆགས་ཏེ་ཡོདཔ་ལས་ནད་ཡམས་ཀྱི་ཉེན་ཁ་ཆེ་བའི་གི་ས་གོ་ཅིག་སྦེ་ངོས་འཛིན་འབད་དེ་འདུག། ཏེ་མེ་རག་སློབ་གྲྭ་ཆུང་བ་དང་ཏེ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཤུལ་མའི་གི་ཟླཝ་ནང་ལས་འགོ་བཙུགསཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ནངས་པ་རང་ཟླ་གཉིས་པའི་གི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་དང་གོང་མའི་ཞབས་ས་བཅར་ནི་ཁྱིམ་ཐོག་བཀབ་ནི་དང་ཏེ་ཞིང་ཁར་སོན་བཏབ་ནི་གཉེན་རྐྱབ་ནི་ཚུ་ལེགས་ཤོམ་ཡོད་རུང་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་དང་རྒྱུ་ནོར་གཅིག་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཏེ་ལམ་འགྲུལ་འབད་ནི་ཨ་ལུ་ས་སྐྱེས་ཕྱི་ཁར་བཏོན་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཆུ་ཚོད་6གི་གནས་ཚུལ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེམ་ཅིག་སྦེ་ཕུལ་ཚརཝ་ཨིན། གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། ཨ་པ། ངེའི་ཌིའུ་ཊི་ལཱ་ཁྱེར། ག་ཅི་སྨོ་པི་སེ་ཨེན་ནི་སིམ། Pass certificate nearly awarded ཨ་པ། དེ་ལེགས་ཤོམ་ཅིག་ཨིན་ན། ཨིན་ཨ་པ། ནཱ་ཡོད་ད་ཆེབ་ད། ཡ་ཡ་བཏུབ་པས། ཨ་པ་ང་ཏི་རུ་500དེ་ཅིག་དགོ་པས་ཨ་པ། 400ཡ། ག་ཅི་འབད་ནི་300། 200གིས་མི་བཏུབ་སྨོ། ཡ། 100། 50གི་བའུ་ཅར་ང་ལུ་བཙུགས་མ། ཨེ་ཨ་པ། 700ཡ། ག་ཅི་འབད་ནི་600། བསོད་ནམས། ཝའི་བསོད་ནམས། ཧོ་ལས་བི་ཨེན་བི་ཨེམ་པེ་ཞབས་སྟེགས་ཕུག་ལས་request money 78 ཏི་རུ་འདི་ཁྲིག་ཁྲི་ཟིག་ཏེ་མེའོ། མི་དྲག་ཞན་ཆེ་ཆུང་ག་ར་གི་གཟུགས་ཁམས་ལུ་ཕན་ནུས་ཆེ་བའི་རྫས་སྦྱོར་རླངས་པ་མ་འདྲཝ་ཚུ་ལས་གྲུབ་པའི་བདུད་རྩི་བཅུད་ལེན། རང་གི་རྒྱུད་ལུ་སྟོབས་ཤུགས་ཡར་འཕེལ་བཏང་ནི་དང་རིག་པ་གསལ་ནིའི་དོན་ལུ་བདུད་རྩི་བཅུད་ལེན་དང་འདྲཝ་སྦེ་ཀོར་ཌི་ཝི་གོར་ཀེབ་སུལ་ཡང་Touch from Heaven གིས་བཟོ་སྐྲུན་འབདཝ་ལས་བཞེས་ནིའི་དང་འདོད་ཡོད་པ་ཅིན་བརྒྱུད་འཕྲིན་ཨང་771650་ཡང་ན་7730771ནང་ལུ་བརྒྱུད་འཕྲིན་གནང་སྟེ་བཀའ་དྲིན་བསྐྱང་གནང་། ག་ར་ལུ་སྐུ་གཟུགས་བཟང་པོ་ལགས། ད་རིས་ང་གིས་སྨན་ཁབ་བཙུགས་པ་ཅིན་དེ་གི་ཁེ་ཕན་ཚུ་ག་དེ་སྦེ་ར་ཡོད་ག་དེ་གི་སྐོར་ལས་ཞུ་ནི་ཨིན། དེ་ཡང་དང་པ་ཁྱོད་ར་ལུ་ཀོ་བིཌ་ཀྱི་ནད་གཞི་ཐོབ་ནིའི་ཉེན་ཁ་འདི་མར་ཕབ་འབད་དེ་ཁྱོད་ར་ཉེན་སྲུང་འབདཝ་ཨིན། གཉིས་པ་ ག་དེམ་ཅིག་སྦེ་ཁྱོད་ར་ལུ་ནད་གཞི་འདི་ཐོབ་སྟེ་འབད་རུང་ནད་གཞི་འདི་ལས་བརྟེན་ཏེ་ཁྱོད་ར་ཤུགས་སྦེ་མི་ན། གསུམ་པ་སྨན་ཁབ་ཀྱིས་ཤི་རྐྱེན་ཚུ་བཀག་ཚུགསཔ་ཨིན། བཞི་པ་ཁྱོད་ཀྱིས་ཁྱོད་རའི་བཟའ་ཚང་དང་ཆ་རོགས་ཚུ་ཉེན་སྲུང་འབདཝ་ཨིན། ལྔ་པ་ཟེརཝ་ད་ཁྱོད་ཀྱིས་ང་བཅས་རའི་མི་སྡེ་དང་རྒྱལ་ཁབ་ཉེན་སྲུང་འབད་ཚུགསཔ་ཨིན། ཏེ་ཌོག་ཊར་ང་བཅས་རའི་རྒྱལ་ཁབ་ནང་སྨན་ཁབ་འདི་སྟབས་གཅིག་ཁར་ག་ར་བདུན་ཕྲག་གཅིག་ནང་མཇུག་བསྡུ་སྦེ་རྐྱབ་ནི་ཨིན་ཟེར་མི་འདི་ག་ཅི་སྦེ་ཨིན་ན་ལགས། དེ་སྦེ་རྒྱལ་ཁབ་ནང་བདུན་ཕྲག་གཅིག་ནང་མི་ག་ར་སྟབས་གཅིག་ཁར་སྨན་ཁབ་བཙུགས་དགོ་པའི་རྒྱུ་མཚན་ཚུ་ཡང་། དང་པ་མི་ག་ར་ནད་གཞི་དང་ཤི་རྐྱེན་ཚུ་ལས་སྲོག་སྐྱབས་འབད་ཐབས་ལུ་དང་། གཉིས་པ་སྨན་ཁབ་འདི་སྟབས་གཅིག་ཁར་སྦེ་བཙུགས་པ་ཅིན་མི་མང་གི་གཟུགས་ཁར་ནད་གཞི་ཐུབ་པའི་ནུས་པ་འདི་སྟབས་གཅིག་ཁར་ཐོབ་སྟེ་མི་སྡེ་ནང་ནད་གཞི་ཁྱབ་སྤེལ་འབད་ནི་ལས་བཀག་ཞིནམ་ལས་མི་སྡེ་འདི་ལོག་ཧེ་མ་བཟུམ་སྦེ་ཉེན་སྲུང་དང་ལྡནམ་སྦེ་བཟོ་ཐབས་ལུ་ཨིན། དེ་འབདཝ་ལས་ང་བཅས་ར་འོས་འབབ་ཁྱད་ཚད་ལྡན་པའི་མི་ཚུ་ག་ར་སྨན་ཁབ་བཙུགས་དགོཔ་འདི་ང་བཅས་རའི་འགན་ཁུར་ཅིག་ཨིན། ཌོག་ཊར་ལགས་སྨན་ཁབ་འདི་གིས་ཀོ་ཝིཌ་19་དྲག་ཚུགསཔ་ཨིན་ན་སྨོ་ལགས། སྨན་ཁབ་འདི་ནད་གཞི་བཀག་ཐབས་ཀྱི་དོན་ལུ་མ་གཏོགས་ནད་གཞི་ཐོབ་ཚར་ཞིནམ་ལས་སྨན་བཅོས་འབད་ནིའི་དོན་ལུ་མེན་ཟེར་མི་འདི་ང་བཅས་ག་ར་གིས་ཤེས་དགོ། དེ་འབདཝ་ལས་མི་མང་ག་ར་ལུ་སྨན་ཁབ་རྐྱབ་དགོ་པའི་རྒྱུ་མཚན་ཡང་ནད་གཞི་འདི་བཀག་ཐབས་ལུ་ཨིན། སྨན་ཁབ་འདི་ཉེན་སྲུང་དང་ལྡནམ་ཨིན་ན་སྨོ་ལགས། སྨན་ཁབ་ཀྱི་ཉེན་སྲུང་གི་སྐོར་ལས་ཞུ་བ་ཅིན་སྨན་ཁབ་ཚུ་ཉེན་སྲུང་དང་ལྡན་པའི་ཁར་ཕན་ནུས་ཆེ་བའི་ནད་གཞི་བཀག་ཐབས་ཀྱི་ཐབས་ལམ་ངོ་མ་ཅིག་ཨིན། སྨན་ཁབ་འདི་ཚུ་འཛམ་གླིང་གསོ་བའི་ལས་ཚོགས་ཀྱིས་རྒྱབ་སྣོན་འབད་དེ་ཡོདཔ་ལས་འཛམ་གླིང་རྒྱལ་ཁབ་མང་ཤོས་ཅིག་ནང་སྨན་ཁབ་བཙུགས་ནི་འདི་འགོ་བཙུགས་ཏེ་ཡོདཔ་ཨིན། སྨན་ཁབ་ག་ར་ལག་ལེན་འཐབ་ཆོག་པའི་གནང་བ་མ་བྱིན་པའི་ཧེ་མ་ཉེན་སྲུང་དང་ལྡན་པའི་ངེས་གཏན་བཟོ་ནིའི་དོན་ལུ་ཞིབ་འཚོལ་ཚུ་མཐིལ་ཕྱིན་སྦེ་འབད་དོ་ཡོདཔ་ཨིན། དེ་བཟུམ་སྦེ་ང་བཅས་རའི་རྒྱལ་ཁབ་ནང་ར་འབད་རུང་སྨན་ཁབ་ཚུ་གི་མཁས་རིག་ལམ་སྟོན་གནང་མི་དང་ཕན་ནུས་ཡོད་མེད་བལྟ་མི་གསོ་བའི་ལྷན་ཁག་གིས་རྒྱལ་ཡོངས་སྨན་ཁབ་མཁས་རིག་བསླབ་སྟོན་སྡེ་ཚན་དང་སྨན་ཁབ་ཀྱི་ཉེན་སྲུང་ཡོད་མེད་བལྟ་མི་སྨན་རིགས་རྒྱུན་བཀོལ་དབང་འཛིན་གཉིས་ཡོདཔ་ཨིན། ལས་སྡེ་ཚུ་གིས་སྨན་ཁབ་ཚུ་གི་སྐོར་ལས་ཞིབ་འཚོལ་དང་བརྟག་ཞིབ་ཞིབ་ཞིབ་སྦེ་འབད་ཞིནམ་ལས་རྐྱངམ་ཅིག་གསོ་བའི་ལྷན་ཁག་ལུ་སྨན་ཁབ་འདི་གི་སྐོར་ལས་གྲོས་སྟོན་བྱིནམ་ཨིན། དེ་འབདཝ་ལས་སྨན་ཁབ་འདི་མི་གཅིག་དང་གཉིས་ཀྱིས་གྲོས་ཐག་བཅདཔ་རྩ་ལས་ར་མེན། དེ་འབདཝ་ད་སྨན་ཁབ་འདི་རྐྱབ་ཞིནམ་ལས་ལ་ལུ་མགུ་ཏོ་ན་ལ་ལུ་ཁམས་ཕོག་རྐྱབ་ལ་ལུ་སྨན་ཁབ་རྐྱབ་ས་སྦོ་ནི་ལ་སོགས་པའི་རྟགས་མཚན་ཚུ་སྟོནམ་མས་ལོ། ཏེ་དེ་བཟུམ་གྱི་རྟགས་མཚན་སྟོན་པ་ཅིན་ང་བཅས་ག་ཅི་འབད་དགོཔ་ཨིན་ན་ལགས། དེ་བདེན། དེ་ཡང་སྨན་ཁབ་ག་ཅི་ར་རྐྱབ་རུང་སྨན་ཁབ་ལས་བརྟེན་མི་ལ་ལུ་ཅིག་ལུ་དེ་བཟུམ་མའི་རྟགས་མཚན་ཚུ་སྟོན་འོང་། དེ་འབདཝ་ལས་ཁྱོད་ར་ལུ་སྨན་ཁབ་བཙུགས་ཞིནམ་ལས་སྨན་ཁབ་ལས་བརྟེན་རྟགས་མཚན་ཚུ་སྟོནམ་མས་ག་བལྟ་ནིའི་དོན་ལུ་སྨན་ཁབ་བཙུགས་པའི་ས་གནས་ནང་ར་དུས་ཡུན་སྐར་མ་30་གི་རིང་ལུ་སྒུག་སྡོད་དགོ་པས་སླབ་འོང་། དེའི་སྐབས་ཁྱོད་ཀྱིས་སྨན་ཁབ་བཙུགས་མི་འགོ་དཔོན་ཚུ་དང་གཅིག་ཁར་མཉམ་འབྲེལ་འབད་དགོ། དེ་འབདཝ་ད་ཁྱོད་ར་ལོག་ཁྱིམ་ནང་ལྷོད་ཞིནམ་ལས་བདུན་ཕྲག་གཅིག་གི་ནང་འཁོད་རྟགས་མཚན་འདི་ཚུ་བྱུང་པ་ཅིན་གསོ་བའི་བསླབ་བྱ་གི་དོན་ལུ་ཁྱོད་ཀྱིས་དེ་འཕྲལ་ལས་ཁྱོད་རའི་ས་གནས་ནང་ངོས་འཛིན་འབད་དེ་ཡོད་པའི་ཌོག་ཊར་དང་གཅིག་ཁར་འབྲེལ་བ་འཐབ་དགོཔ་ཨིནམ་ད་ཌོག་ཊར་ཚུ་གིས་བརྒྱུད་འཕྲིན་ཨང་གྲངས་ཚུ་ཡང་རང་སོའི་རྒེད་འོག་ཡིག་ཚང་ནང་ལུ་བྱིན་ཏེ་ཡོདཔ་ཨིན། དེ་མེན་བརྒྱུད་འཕྲིན་ཨང་2121་ཡང་ན་100་100་གི་ཐོག་ལུ་སྙན་ཞུ་འབད་དགོཔ་ཨིན། མ་པ་ང་བཅས་ཚུ་སྨན་ཁབ་ཚར་ག་དེ་ཅིག་བཙུགས་དགོཔ་ཨིན་ན་སྨོ་ལགས་ཌོག་ཊར། ཁྱོད་སྨན་ཁབ་བཙུགས་ཡི་ཟེར་རྩིས་འཇོག་འབད་ནིའི་དོན་ལུ་སྨན་ཁབ་ཐེངས་གཉིས་ཆ་ར་ཚངམ་སྦེ་བཙུགས་དགོཔ་ཨིན། སྨན་ཁབ་ཐེངས་གཉིས་པ་འདི་སྨན་ཁབ་ཐེངས་དང་པ་བཙུགས་ཞིནམ་ལས་བདུན་ཕྲག་8་ལས་12་ཀྱི་བར་ན་ཐོབ་ཚུགས་ནི་ཨིནམ་ལས་དེའི་དོན་ལུ་གསོ་བའི་ལྷན་ཁག་གིས་ཁྱབ་བསྒྲགས་སོ་སོ་སྦེ་ར་འབད་འོང་། ཏེ་ནད་གཞི་བཀག་ཐབས་ཀྱི་ནུས་པ་ཐོབ་ནིའི་དོན་ལུ་སྨན་ཁབ་ཐེངས་གཉིས་པ་བཙུགས་ཚར་ཞིནམ་ལས་བདུན་ཕྲག་གཉིས་དེ་ཅིག་འགོརཝ་ཨིན། དེ་འབདཝ་ལས་ཁྱོད་ར་སྨན་ཁབ་ཐེངས་གཉིས་ཆ་ར་བཙུགས་ཚར་བའི་མཐའ་མ་ཐེངས་གཉིས་པ་བཙུགས་ཏེ་བདུན་ཕྲག་གཉིས་འགྱོ་ཞིནམ་ལས་རྐྱངམ་ཅིག་སྨན་ཁབ་བཙུགས་ཡི་ཟེར་བའི་ངོ་སྦྱོར་འབད་ཚུགས་ནི་ཨིན། ང་བཅས་ག་ར་སྤྱི་རུབ་ཀྱི་ཐོག་ལས་ང་བཅས་ར་དང་ང་བཅས་རའི་མི་སྡེ་དེ་ལས་རྒྱལ་ཁབ་ཉེན་སྲུང་འབད་གེ། སྤྱི་རུབ་ཀྱི་ཐོག་ལས་ནད་ཡམས་འདི་རྩ་མེད་བཏང་གེ། ལགས་སོ། ད་ནཱ་ལས་ཕར་ང་བཅས་ཀྱི་དྲི་བ་དྲིས་ལན་གྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ད་དང་པ་ར་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་རེས་ཀྱི་ང་བཅས་ད་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ད་བཙག་འཐུ་དང་འབྲེལ་བའི་གི་སྐོར་ལས་ཨིན་ཟེར་ཞུ་ནི་སྦེ་ལགས། ད་འདི་ང་ར་གིས་ཞུ་མ་ཞུ་མེད། ང་བཅས་ར་འབྲུག་པའི་མི་སེར་ཡོངས་ཀྱིས་ར་མཁྱེན་ས་ལུ་ཨིན་ཟེར། ད་ད་རེས་ཀྱི་བཙག་འཐུ་དང་འབྲེལ་བའི་གི་ལས་རིམ་གྱི་དོན་ཚན་འདི་ང་བཅས་ར་ཁྲོམ་སྡེ་ཁག་གསུམ། ད་ ཏེ་ད་མ་པ་ཡོད་རྒྱུ་གི་འདི་བཞི་ཡོད། ཡོད་དེ་འབད་དེ་འབད་ཟེར་ཅི་རུང་ར་ད་བསམ་གྲུབ་ལྗོངས་མཁར་གྱི་འདི་ད་ཚོ་དུས་ཚོད་མ་རནམ་ལས་བརྟེན་ཏེ་ང་བཅས་འདི་ནང་ལུ་ལོ་རྒྱུས་ཐོན་དགོཔ་མིན་འདུག། ད་དགེ་ལེགས་ཕུག་གི་གཅིག། ཕུན་ཚོགས་གླིང་གི་གཉིས། ཐིམ་ཕུག་གི་ཨ་ནི་ཁྲོམ་སྡེ་ཁག་གསུམ་འདི་ནང་ལུ་ད་བཙག་འཐུ་འདི་ཐོན་འགྱོ་ར་འགོ་འདྲེན་འཐབ་ནི་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ཀྱིས་ཏེ་ད་ཁྲེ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 ་སྦེ་ར་བཙག་འཐུ་ལྷན་ཚོགས་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་མི་མང་གིས་མཁྱེན་དགོ་པའི་གི་གནད་དོན་ག་ཅི་ག་ཅི་ཨིན་ན། འབད་ཆོགཔ་དང་མ་ཆོག་པའི་གི་ལམ་ལུགས་ག་དེ་སྦེ་ར་ཡོདཔ་ཨིན་ན། བཅའ་ཁྲིམས་ནང་ག་དེ་སྦེ་ཚུད་དེ་གི་ཡོདཔ་ཨིན་ན། དེ་ཚུ་ང་བཅས་ར་མི་མང་ལུ་ད་ང་བཅས་རའི་རྒྱལ་ཁབ་ནང་ལུ་ད་བཙག་འཐུ་དང་འབྲེལ་བའི་གི་དེ་བཟུམ་མའི་གི་ཏེ་ད་ལས་རིམ་འདི་ཏེ་ང་བཅས་ཀྱིས་འགོ་འདྲེན་འཐབ་སྟེ་གིས་སྦེ་ཕུལ་དང་ཕུལ་བཞིན་དུ་ཡོད། ད་རེས་ཀྱི་འབདཝ་ད་ད་ལན་ཐེངས་མ་ལྷོདཔ་ཅིག་ཡར་སོ་ཡི་ལགས། སྤྱི་ཚོགས་ཐེངས་གསུམ་པ་ཨིན་པས། ད་ག་ར་གིས་མཁྱེན། ད་ད་རེས་ཀྱི་འདི་ཁྲོམ་སྡེ་གིས་འབད་བའི་སྒང་ལས་ད་མི་སེར་ཡོདཔ་ཅིག་ག་ར་གིས་འདི་ནང་ལུ་ཉམས་མྱོང་ཚུད་དེ་གིས་སྦེ་ཡོད། བཙག་འཐུ་འདི་འགོ་འདྲེན་འཐབ་པའི་གི་སྐབས་ལུ་འབད་ཆོགཔ་དང་མ་ཆོགཔ་འདི་ནང་ལུ་ང་བཅས་ར་གིས་སེམས་ཁར་བཞག་དགོཔ་ག་ཅི་ར་ཡོདཔ་ཨིན་ན། ཨིན་རུང་དོ་རུང་ར་ད་རེས་ང་བཅས་ར་ཁྲོམ་སྡེ་ཁག་གསུམ་གྱི་བཙག་འཐུ་འདི་རན་པ་ལས་བརྟེན་ཏེ་གིས་སྦེ་ད་དོ་རུང་ར་བཙག་འཐུ་ལྷན་ཚོགས་དང་ང་བཅས་འབྲུག་རྒྱང་བསྒྲགས་ཀྱི་མཉམ་འབྲེལ་གྱི་ཐོག་ལས་འབད་ཞིནམ་ད་ནཱ་ལས་ཕར་འདི་ཚུ་ང་བཅས་ར་གི་མི་མང་ལུ་ཐུགས་ཀྱི་དྲན་གསོ་ཕུལ་ནི་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་ར་འགོ་འདྲེན་འཐབ་དོ་ཟེར་ཞུ་ནི་སྦེ་ཨིན། ད་རེས་ཀྱི་དོན་ཚན་གྱི་ཐད་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་ད་བཙག་འཐུ་གི་ཐོ་བཀོད་ཟིན་བྲིས་མ་ཡིག་ཟེར་འདི་ག་ར་གིས་མཁྱེན་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་བཙག་འཐུའི་ཐོ་བཀོད་ཟིན་བྲིས་མ་ཡིག་འདི་ད་རེས་ང་བཅས་རའི་སྤྱི་ཟླ་གསུམ་པའི་གི་སྤྱི་ཚེས་18ཀྱི་ཉིནམ་འདི་ལས་ཏེ་ད་གསལ་བསྒྲགས་འབད་ཡི་ལགས། བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས། ཨ་ནི་ཐོབ་བྱ་བཀོད་ནི་གི་དོན་ལུ་ང་བཅས་ར་གིས་ག་དེ་སྦེ་འབད་དགོཔ་ཡོདཔ་ཨིན་ན། འདི་དང་འདྲཝ་སྦེ་འགྲེམས་ཐོ་ཚོགས་རྒྱན་འདི་ལགས། ད་ཨ་ནི་འགྲེམས་ཐོ་ཚོགས་རྒྱན་གྱི་དོན་ལུ་ཡང་ང་བཅས་ར་གིས་དོན་ཆེན་འབད་དགོཔ་ག་དེ་སྦེ་ཡོདཔ་ཨིན་ན། འདི་ཚུ་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ་ད་ད་རེས་ལས་མི་མང་ལུ་གསལ་བསྒྲགས་འབདཝ་ཨིན་པས། ད་ཨ་ནི་གི་དོན་ལུ་ང་བཅས་ར་ཡང་ནཱ་བཙག་འཐུ་ལྷན་ཚོགས་ཀྱི་ནང་ལས་བཙག་འཐུ་ཐོ་བཀོད་ལས་ཁུངས་ཀྱི་འགོ་འཛིན་བཀྲ་ཤིས་རྡོ་རྗེ་ཁོ་ར་ནཱ་བྱོན་ཏེ་གིས་སྦེ་ཡོད། ད་ཁོ་དང་གཅིག་ཁར་ནཱ་ལས་ཕར་ང་བཅས་ཀྱིས་འབྲེལ་བ་འཐབ་སྟེ་གིས་སྦེ་འབད་ཞིནམ་ད་ཏེ་དོན་ཚན་རེ་རེ་བཞིན་དུ་ཏེ་གསལ་ཏོག་ཏོ་སྦེ་ནཱ་ལས་ཕར་ཕུལ་གེ་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ། ད་དང་པ་ནཱ་འགོ་འཛིན་བཀྲ་ཤིས་རྡོ་རྗེ་ཁྱོད་ར་གི་ཁ་ཐུག་ལས་ད་བཙག་འཐུའི་ཐོ་བཀོད་ཟིན་བྲིས་མ་ཡིག་གི་ཏེ་ད་ཐོབ་བྱ་བཀོད་ནི་གི་དོན་ལུ་དང་འགྲེམས་ཐོ་ཚོགས་རྒྱན་གྱི་དོན་ཆེན་འབད་ནི་གི་ད་གནད་དོན་ཨ་ནི་གཉིས་ཀྱི་ཐད་ཁར་ལུ་དང་པ་ཁྱོད་ར་གི་ཁ་ཐུག་ལས་མི་མང་ལུ་ག་ཅི་གསུང་ནི་ཡོད་ག་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། དང་པ་ར་ནཱ་ད་རེས་ཀྱི་གོ་སྐབས་གནང་སྟེ་གིས་སྦེ་ཏེ་སློབ་དཔོན་ཀརྨ་ཁྱོད་ར་གི་འགོ་འདྲེན་གྱི་ཐོག་ལས་སྦེ་ཏེ་ང་ལུ་དེ་བཟུམ་མའི་གོ་སྐབས་དོགས་སེལ་གནང་ནི་གོ་སྐབས་གནང་མི་འདི་ལུ་ཏེ་སྤྱིར་སློབ་དཔོན་ཁྱོད་ར་དང་ལྷག་པར་དུ་བི་བི་ཨེསི་གི་ཏེ་རྒྱང་བསྒྲགས་ལས་འཛིན་གྱི་ཏེ་འཛིན་སྐྱོང་ཡོངས་ལུ་ངེའི་ཁ་ཐུག་ལས་ང་དང་ཏེ་ང་བཅས་བཙག་འཐུ་ལྷན་ཚོགས་ཁ་ཐུག་ལས་ཏེ་གནམ་མེད་ས་མེད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཞུ་ནི་ཨིན་ལགས། ད་ད་རེས་ད་ལྟོ་ནཱ་ལས་གསུང་དོ་བཟུམ་སྦེ་ར་ཨིན། དེ་གི་སྐོར་ལས་ཏེ་མི་མང་ལུ་གོ་བརྡ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ར་ཨིན་ཞུ་ནི་ཨིན་ལགས། ཏེ་དེ་འབདཝ་ད་ལུ་ད་མ་གཞི་ད་བཙག་འཐུ་འདི་འགོ་འདྲེན་གསརཔ་སྦེ་འཐབ་ཨིན་ན་ཟེར་རྩ་དང་སྤུ་ལས་ར་མེན། ང་བཅས་མི་མང་ག་ར་གིས་མཁྱེན་ས་ར་ཨིན་ཞུ་ནི་ཨིན་ལགས། ད་ང་བཅས་ཀྱིས་བཙག་འཐུ་འདི་ད་འགོ་འདྲེན་འཐབ་སྟེ་གིས་སྦེ་ནཱ་ལས་ད་ཅི་གསལ་དོ་བཟུམ་སྦེ་ར་ཨིན། ད་ལོ་ངོ་ལེ་ཤ་ཅིག་ར་སོང་ཡི། ཏེ་འདི་ནང་དོན་ཉིད་ལས་ང་བཅས་ཁྲོམ་སྡེ་གི་བཙག་འཐུ་ད་རེས་ཏེ་ལན་ཐེངས་གསུམ་པ་ཨིན་ཞུ་ནི་ཨིན་ལགས། ཏེ་ད་རེས་ཀྱི་ད་བརྗོད་དོན་ངོ་མ་འདི་ར་ང་བཅས་ཁྲོམ་སྡེ་གི་བཙག་འཐུ་ཁྲོམ་སྡེ་གསུམ་གྱི་བཙག་འཐུ་གི་དོན་ལས་སྦེ་ང་བཅས་ཀྱིས་ཏེ་ད་དོགས་སེལ་འདི་དེ་སྦེ་ཕུལ་ནི་ཨིན། ཏེ་ཨ་ནི་འབདཝ་ད་ལུ་དོགས་སེལ་གྱི་ནང་ལས་ད་རེས་འདི་ག་ཅི་ཕུལ་ནི་སྨོ་ཟེར་བ་ཅིན་སྤྱིར་བཏང་ང་བཅས་ཀྱིས་ཕུལ་ས་ར་ཡོད་བཞིན་དུ་ཏེ་ད་རེས་ཀྱི་དོགས་སེལ་འདི་ང་བཅས་ར་གིས་ད་མི་མང་ག་ར་གིས་མཁྱེན་གསལ་བཞིན་དུ་ར་ཨིན། ཨིན་དེ་འབད་རུང་ང་བཅས་བཙག་འཐུ་འདི་མ་རན་པའི་སྔ་གོང་ལས་ང་བཅས་ཀྱིས་བཙག་འཐུ་འདི་རང་མོས་རྣམ་དག་དང་ཏེ་ལེགས་ཤོམ་སྦེ་གྲུབ་དགོཔ་འདྲཝ་ཅིག་འབད་བ་ཅིན་བཙག་འཐུ་རྐྱབ་ནི་གི་ལག་ཆ་ངོ་མ་ངོ་མ་འདི་ང་བཅས་ཀྱི་ཐོ་བཀོད་འདི་ཨིན་ཞུ་ནི་སྦེ་ཨིན་ལགས། ཏེ་ཐོ་བཀོད་ནང་མ་ཚུདཔ་འདྲཝ་ཅིག་འབད་བ་ཅིན་ཁ་གསལ་མི་ལྡན། ཁ་གསལ་མ་ལྡན་པ་ཅིན་ཚོགས་རྒྱན་བཙུགས་མི་ཚུགས་ཞུ་ནི་ཨིན། ད་ཨ་ནི་ཁ་གསལ་ལྡནམ་སྦེ་བཟོ་ནི་གི་དོན་ལས་འགན་ཁུར་འདི་ང་བཅས་ལས་ཁུངས་ལུ་ཕོག་སྟེ་ཡོདཔ་ལས་བརྟེན་ཏེ་སྦེ་ཏེ་ད་རེས་ང་བཅས་ཀྱིས་ད་ཁྲོམ་སྡེ་བཙག་འཐུ་འདི་གསལ་བསྒྲགས་འབད་བའི་ཉིནམ་ལས་འགོ་བཙུགས་ཏེ་སྦེ་ད་ལྟོ་ཚུན་ཚོད་བར་ན་མི་མང་གིས་ཏེ་ང་བཅས་ཚོགས་བཀོད་འདི་ཏེ་གནམ་མེད་ས་མེད་གཏན་འཁེལ་སྦེ་བཟོ་ནི་གི་དོན་ལས་ཏེ་ལས་ཁུངས་ནང་ལུ་ག་ར་གིས་རྩ་འགེངས་ཏེ་ར་ཏེ་ད་ཕྱག་ཞུ་སྟེ་ར་ཡོད། དེ་བཞིན་དུ་སྦེ་ཏེ་ད་རེས་འབདཝ་ད་ལུ་ང་བཅས་ར་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་བཙག་འཐུ་གི་ཐོ་ཡིག་གི་ཟིན་བྲིས་མ་དངུལ་ཟིན་བྲིས་ཀྱི་མ་ཡིག་འདི་ང་བཅས་ཀྱིས་ཚར་གཅིག་མི་མང་ལུ་གསལ་བསྒྲགས་འབད་ཡོད་ཟེར་ཧེ་མ་ལས་ར་ཡོད་ཞུ་ནི་ཨིན་ལགས། ཏེ་དེ་བཞིན་དུ་སྦེ་ད་རེས་ང་བཅས་ཀྱིས་ད་ང་བཅས་ཀྱི་བཙག་འཐུ་གི་ཏེ་ད་ཚོགས་རྒྱན་གྱི་ཉིནམ་འདི་ནམ་སྨོ་ཟེར་བ་ཅིན་དེ་ཚེ་ལས་ངེ་མཉམ་རོགས་ཚུ་གིས་གསལ་ཏེ་ར་ཞུ་ཡི། ཏེ་དེ་བཞིན་དུ་སྦེ་ད་དབྱིན་ཟླ་8པ་གི་དབྱིན་ཚེས་དབྱིན་ཟླ་ད་དགོངས་པ་ཁྲེལ་དབྱིན་ཟླ་4པ་གི་དབྱིན་ཚེས་28ལུ་སྦེ་གསལ་བསྒྲགས་འབད་དེ། ཨ་ནི་འབདཝ་ད་ལུ་ད་ང་བཅས་ཀྱི་བཙག་འཐུ་གི་ཚོགས་རྒྱན་གྱི་ཉིནམ་འདི་མ་རན་པའི་སྔ་གོང་ལས་ཉིན་གྲངས་30གི་སྔ་གོང་ལས་ང་བཅས་ཀྱི་བཙག་འཐུ་གི་ཐོ་ཡིག་འདི་གཏན་འཁེལ་སོང་ཞིནམ་ལས་ང་བཅས་ཀྱིས་ད་རུང་ཨིང་སྐད་ནང་སྦེ་དེ་སྦེ་ཞུཝ་ཨིན་པས། Freezing of E-roll ཟེར། ཨ་ནི་འབད་ད་ཞིནམ་ལས་ང་བཅས་ཐོབ་བྱ་བཀོད་ནི་དང་བཀོད་དེ་འབད་རུང་ཡར་དང་མར་འགྱུར་བཅོས་འབད་མི་ཚུགས་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་འདི་ད་ང་བཅས་ཀྱིས་ཨ་ནི་ད་ང་བཅས་ཀྱི་བཙག་འཐུ་གི་ཐོ་ཡིག་འདི་ཏེ་བཀག་དམ་མ་འབད་བའི་སྔ་གོང་ལས་ཉིན་གྲངས་10གྱི་ཧེ་མ་ལས་ང་བཅས་ཀྱིས་ མི་མང་ལུ་ཐོབ་ཇུས་བཀོད་ནི་གི་དོན་ལས་གོ་སྐབས་ཅིག་ཕུལ་ནི་ཡོད་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་གནས་ཚུལ་འདི་ད་ད་སོ་དྲོ་པ་ང་བཅས་ཀྱི་ཏེ་ང་བཅས་ར་གི་གནས་ཚུལ་སྤེལ་ཁང་གཞན་འདི་ཚུ་ལས་ང་བཅས་ནཱ་ལས་ཐོན་ཡི། ཏེ་ད་འབྲུག་གི་ང་བཅས་ར་གི་ཀུན་གསལ་འདི་ཚུ་ནང་ལས་ཐོན་ཏེ་ཡོད། ཨ་ནི་སྦེ་ད་ད་རེས་ཨིན་ཚེས་འདི་འབད་བ་ཅིན་དབྱིན་ཟླ་གསུམ་པའི་ཨིན་ཚེས་18ཨིན་ལགས། ད་ཨ་ནི་18ལས་འགོ་བཙུགས་ཏེ་གི་སྦེ་27ཚུན་ཚོད་ཀྱི་ནང་འཁོད་དུ་ཉིན་གྲངས་10གྱི་རིང་ལུ་ང་བཅས་བཙག་འཐུ་གི་ཐོ་བཀོད་ཟིན་བྲིས་ཀྱི་མ་ཡིག་འདི་མི་མང་གི་དོན་ལས་ག་ར་ལུ་ཏེ་ད་བཀྲམ་སྤེལ་འབད་དེ་ཡོད། ད་ཨ་ནི་འདི་ང་བཅས་ར་མི་མང་འདི་ཚུ་གིས་ཐོ་བཀོད་བཙུགས་མི་ཁྱད་ཚད་ལྡན་མི་གི་ཐོ་བཀོད་བཙུགས་མི་ག་ར་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་མི་གིས་མནོ་བསམ་ག་ཅི་སྦེ་བཏངམ་མས་ག་དེ་སྦེ་བཏངམ་མས་ཟེར་བ་ཅིན་ད་ཚོགས་རྒྱན་བཙུགས་རན་དོ། ད་ང་སྐྱེས་ལོ་18ལང་སྟེ་ད་ཚོགས་རྒྱན་བཙུགས་པར་འགྱོ་ནི་ཨིན་ཟེར་གྱི་ཐུགས་འདུན་འདི་བསྐྱེད་དེ་བཞུགསཔ་མས་པ་ལགས། ཏེ་ཐུགས་འདུན་བསྐྱེད་བཞུགསཔ་ཅིག་གིས་མི་བཏུབ། མ་པ་ཚོགས་རྒྱན་བཙུགས་ནི་འདི་སྐྱེས་ལོ་18ལང་པའི་སྒང་ལས་ཁྱད་ཚད་ལྡན་མི་ཨིན། དེ་འབདཝ་ད་ལུ་ཁྱད་ཚད་ལྡནམ་ད་ལུ་ཐོ་བཀོད་ནང་ཚུད་ཅི་ག་མ་ཚུད་ག་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ཨིན་ལགས། ཏེ་ལ་ལུ་ཅིག་ལཱ་ཁག་སྦེ་ལཱ་གིས་ལོང་སྤོབས་ཏེ་གི་སྦེ་ཚོགས་རྒྱན་བཙུགས་པར་འོང་ཚརཝ་ད་ལུ་ཏེ་མཐའ་མཇུག་ལུ་ཕར་ཚོགས་རྒྱན་གྱི་ཏེ་ད་འདི་ག་འབད་བ་ཅིན་ང་བཅས་ངོས་འཛིན་འདྲ་པར་འདི་ཨིན་ཅི་མིན་ཅི་འབག་དགོཔ་ཨིན། ཏེ་ད་རེས་ཀྱི་ང་བཅས་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་གི་སྦེ་ཏེ་ཨིན་ཅི་མིན་ཅི་ཚོགས་རྒྱན་ངོས་འཛིན་འདྲ་པར་འདི་མེད་རུང་བཏུབ། མི་ཁུངས་ངོ་སྤྲོད་ལག་ཁྱེར་འདི་འབག་ནི་ཡོད་པ་ཅིན་འདི་གིས་འཐུསཔ་སྦེ་ང་བཅས་ར་གིས་གསལ་བསྒྲགས་འབདཝ་བཞིན་དུ་ཡོད། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ཚོགས་རྒྱན་བཙུགས་ཆོག་ཞུ་ནི་དང་གཅིག་ཁར་ལུ་ད་ཨ་ནི་འབདཝ་ད་ལུ་ད་དོ་རུང་འདི་ཡང་དོགས་སེལ་ཞུ་དགོ་པས་ལགས། འགོ་དང་འགོ་ལས་ར་ལགས། ད་ཚོགས་རྒྱན་ངོས་འཛིན་འདྲ་པར་མེན་པར་ཞིན་ན་མི་ཁུངས་ངོ་སྤྲོད་ལག་ཁྱེར་ཡོད་མི་ག་ར་གིས་ཚོགས་རྒྱན་བཙུགས་ཆོག་ག་ཟེར་བ་ཅིན་འདི་ཡང་མི་བདེན་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཚོགས་རྒྱན་མི་ཁུངས་ངོ་སྤྲོད་ལག་ཁྱེར་འདི་ང་བཅས་སྐྱེས་ལོ་15ཡན་ཆད་ཀྱི་འབྲུག་མི་ག་ར་ལུ་ཡོད་ཞུ་ནི་སྦེ་ཨིན་ལགས། ཚོགས་རྒྱན་བཙུགས་ནི་གི་ཁྱད་ཚད་ལྡན་དགོ་པ་ཅིན་སྐྱེས་ལོ་18འདི་ཨིན་ཅི་མིན་ཅི་ལང་དགོ་ཞུ་ནི་ཨིན་ལགས། ཏེ་སྐྱེས་ལོ་18མ་ལང་པ་ཅིན་ཏེ་ཚོགས་རྒྱན་མི་ཁུངས་ངོ་སྤྲོད་འབག་སྟེ་ཚོགས་རྒྱན་ས་ཁོངས་ནང་འོང་སྟེ་འབད་རུང་ཚོགས་རྒྱན་བཙུགསཔ་མི་བདེན་ཞུ་ནི་ཨིན་ལགས། དེ་བཟུམ་སྦེ་ང་བཅས་ར་གི་མི་ཁུངས་ངོ་སྤྲོད་ལག་ཁྱེར་ཕྱག་ལུ་བསྣམས་མི་འདི་ང་བཅས་སྐུ་འཁོར་ཚུ་གིས་ཕྱག་ལུ་ཡང་བསྣམས་ནི་ཡོད། ཆོས་སྐོར་ལུ་ཞུགས་མི་གི་བླམ་ཆོསཔ་ཚུ་གིས་ཕྱག་ལུ་བསྣམས་ནི་ཡོད། འདི་ཚུ་ཁོང་ང་བཅས་ཀྱི་བཙག་འཐུ་ལས་ཏེ་ཡར་ཆེ་བསྟོད་བསྔགས་ཏེ་གི་སྦེ་ང་བཅས་ཀྱིས་དགོངས་ལུ་སྦེ་བཞགཔ་ཨིན། ཁོང་ལུ་ཚོགས་རྒྱན་གནང་བར་བྱོན་མི་དགོ་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ར་གིས་ཤེས་དགོཔ་འདི་ད་ད་རིས་ཉིན་གྲངས་10གྱི་རིང་ཁར་ལུ་སྦེ་ད་ང་ཚོགས་རྒྱན་བཙུགས་སའི་ས་གོ་འདི་ག་ཏེ་ཨིན་པས་ག། ང་ཁྱད་ཚད་ལྡན་པ་ག་མི་ལྡན་པ་ག། ངེ་གི་ཐོ་བཀོད་འདི་ང་ར་མནོ་དོ་བཟུམ་སྦེ་ཚུད་ནུག་ག་མ་ཚུད་ག་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་སྦེ་ད་རིས་ང་བཅས་ཐོབ་ཇུས་བཀོད་ནི་གི་དུས་ཚོད་འདི་ཕུལ་དགོ་མི་འདི་དེ་ལས་བརྟེན་ཏེ་ཨིན། ཏེ་དེ་དང་གཅིག་ཁར་ལུ་འཕྲོ་མཐུད་དེ་ཞུ་བ་ཅིན་ད་མི་ལ་ལུ་ཅིག་ཏེ་ད་ང་མི་རྩིས་འདི་ད་ང་བཅས་ག་ར་གིས་མཁྱེན་དོ་བཟུམ་སྦེ་ར་ཨིན། ཏེ་ཨིན་ཏེ་འབད་རུང་ཞུ་ད་པ་ཁྱད་མིན་འདུག། ད་ཚོགས་རྒྱན་འདི་བཙུགས་དགོཔ་འདྲཝ་ཅིག་འབད་བ་ཅིན་མི་རྩིས་སྤོ་བོ་ཅིག་གིས་འདི་ནང་ལུ་ཁྱད་ཚད་མི་ཚང་ཞུ་ནི་ཨིན་ལགས། མི་རྩིས་འདི་ས་གནས་ཚོགས་རྒྱན་བཙུགས་སའི་ས་གོ་ནང་ལྷོད་དེ་གི་སྦེ་ལོ་ངོ་གཅིག་ཨིན་ཅི་མིན་ཅི་ལང་དགོ་ལགས། ཨ་ནི་ལང་དགོཔ་འདྲཝ་ཅིག་འབད་བ་ཅིན་ང་བཅས་མི་རྩིས་འདི་ད་ན་ཧིང་ཨིན་2020གི་ཨིན་ཟླ་དང་པ་གི་ནང་ལས་དང་པ་གི་ནང་འཁོད་ནང་ལུ་སྤོ་དཔ་འདྲཝ་ཅིག་འབད་བ་ཅིན་ཁྱད་ཚད་ལྡན་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་མི་རྩིས་ང་ན་ཧིང་ཨིན་ཟླ་2019གི་ཨིན་ཟླ་12པ་ལུ་ར་སྤོ་དེས་མནོ་སྟེ་ཞུ་ད་རུང་ཨ་ནི་ད་རེས་ཀྱི་ཐོབ་ཇུས་ནང་ལུ་ཞིབ་དཔྱད་ཅིག་མ་རྐྱབ་འདྲཝ་ཅིག་འབད་བ་ཅིན་ལ་ལུ་ཅིག་ཁོང་ར་མི་རྩིས་འབད་སར་སྤོ་ད་པའི་བཙག་འཐུ་གི་ཐོ་ཡིག་ནང་ལུ་ཧེ་མ་གི་ས་གོ་ནང་ལུ་ཚུད་དེ་སྡོད་འོང་ཞུ་ནི་ཨིན་ལགས། ཨ་ནི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན། ད་ཨ་ནི་འབདཝ་ད་ལུ་རེ་རེ་གཉིས་གཉིས་ཀྱིས་ང་ལུ་བརྒྱུད་འཕྲིན་ནང་ལྷོད་ཅི། དོགས་སེལ་ཡང་འབད་ཡི། ད་ང་མི་རྩིས་སྤོ་སྟེ་ལོ་གཉིས་ཡར་སོ་ཡི་གསུམ་ཡར་སོ་ཡི་མི་ཐོན་ཡི་ལགས། ཨ་ནི་འབདཝ་ད་ལུ་རང་གི་མི་རང་རྐྱང་གི་འགན་ཁུར་འདི་ག་ཅི་ཕོགཔ་སྨོ་ཟེར་བ་ཅིན་མི་རྩིས་སྤོ་ད་ཅི་ལས་བཙག་འཐུ་ལྷན་ཚོགས་ཀྱི་ཡིག་ཚང་ནང་གི་ཅིག་རྫོང་ཁག་བཙག་འཐུ་ཡིག་ཚང་འདི་ཚུ་ནང་འགྱོ་སྟེ་གི་འབྲེལ་བ་འཐབ་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ཨིན་ལགས། ད་འདི་འཐབ་མ་ཚུགས་ཏེ་འབད་རུང་ད་རེས་ཉིན་གྲངས་10གྱི་ནང་འཁོད་ནང་ལུ་ང་ད་དཔེ་འབད་བ་ཅིན་དབང་འདུས་ཕོ་བྲང་ལས་མི་རྩིས་ནཱ་ཐིམ་ཕུག་ལུ་བསྐྱལ་ད་ནུག་ལགས། ཏེ་ད་ང་བསྐྱལ་ཏེ་ད་ལོ་གཉིས་ལང་སོ་མནོ་ཞུ་ད་པ་མི་བཏུབ། ཏེ་དོན་གཅོད་འབད་དགོ་ཞུ་ནི་ཨིན་ལགས། དེ་ནང་ཐོབ་ཇུས་བཙག་འཐུ་གི་ཐོ་ཡིག་ནང་ཚུད་ནུག་ག་མ་ཚུད་ག། དེ་བཟུམ་སྦེ་ང་བཅས་ཡང་མི་རྩིས་ལས་ཁུངས་ནང་འགྱོ་སྟེ་བལྟ་བ་ཅིན་ཚུད་སོངམ་འོང་ལགས། དེ་འབདཝ་ད་ཨ་ནི་འདི་བཙག་འཐུ་ལས་ཁུངས་བཙག་འཐུ་ལྷན་ཁག་ནང་ལུ་དང་ལས་རྫོང་ཁག་འདི་ཚུ་ནང་ལུ་འབྲེལ་བ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་མི་རྩིས་འདི་ཕར་ར་འདི་འོང་། ཨ་ནི་འབད་བ་ཅིན་ད་ད་རེས་ཉིན་གྲངས་10གྱི་ནང་འཁོད་ནང་ལུ་འདི་དོན་གཅོད་མ་འབད་བར་ཉིན་གྲངས་10བཅད་དེ་གི་སྦེ་ཏེ་ཨིན་ཟླ་འདི་གི་ཨིན་ཚེས་28ལས་བཙག་འཐུ་ཐོ་བཀོད་འདི་མཐའ་དཔྱད་སྦེ་ཏེ་ང་བཅས་ཀྱིས་ཏེ་ཕི་རི་ཛིང་ཟེར་སླབ་ནི་ཡོད་ལགས། ད་ཨ་ནི་ཐོ་བཀོད་འདི་བཀག་དམ་འབད་ད་ཅི་ལས་ཏེ་ལོག་སྟེ་བསྒྱུར་བཅོས་བཏང་མི་ཚུགས། ད་ཨ་ནི་འབདཝ་ད་ལུ་ཏེ་ད་རེས་ཀྱི་ཏེ་ལགས་སོ། བདེན་དཔང་འདི་ཏེ་མི་ཐོབ་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་གིས་ཏེ་འདི་ནང་ལུ་བཅའ་མར་གཏོགས་ལགས་སོ། བཀའ་དྲིན་ཆེ། བཀའ་དྲིན་ཆེ། ད་ཏེ་ང་བཅས་ར་བཙག་འཐུ་རན་པའི་གི་ནམ་དུས་འདི་ཁར་ལུ་ཁག་ཆེ་ཤོས་ར་ཐོ་བཀོད་འབད་ནི་འདི་ཨིན། ད་ཨ་ནི་ཐོ་བཀོད་འབད་ད་ཡི་མནོ་མ་སྡོད་པར་འབད་ཞིནམ་ད་ད་རིས་གསལ་བསྒྲགས་འབད་བའི་ཉིནམ་ལས་འགོ་བཙུགས་ཏེ་གིས་སྦེ་ད་ཉིན་གྲངས་10མེད་སྨོ་ལགས། ཨ་ནེམ་ཅིག་གི་ནང་འཁོད་ལུ་ཏེ་ད་འདི་རང་གིས་མནོ་མི་གི་ས་གོ་ནང་ལུ་ཚུད་ནུག་ག་མ་ཚུད་པས་ག་འདི་ཚུ་བལྟ་དགོཔ་འདི་ཁག་ཆེ་ཟེར་ད་ལྟོ་ནཱ་ལས་གསུངས་གནང་སྟེ་ཨིན་རུང་ད་ཨ་ནི་བལྟ་ནི་གི་དོན་ལས་ང་བཅས་ར་མི་སེར་མ་པ་མ་མཁྱེན་མི་འདི་མི་འོང་། ཏེ་མ་མཁྱེན་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཁོང་གིས་ག་ཏེ་ལུ་བལྟ་དགོཔ་ཨིན་ན། མ་པ་རྫོང་ཁག་དང་བཙག་འཐུ་ལྷན་ཚོགས་ཟེར་ད་ནཱ་ལས་འདི་དེ་སྦེ་གསུངས་གནང་སྟེ་ད་ད་རིས་ནངས་པ་ང་བཅས་ར་གི་ད་གློག་རིག་གི་ཐོག་ལས་ད་ཨོན་ལའིན་ཟེར་འདི་གིས་སྦེ་སླབ་མས། འདི་ཚུ་ཡང་ལག་ལེན་འཐབ་མས་ལགས། ད་ཨ་ནི་བཟུམ་སྦེ་འབདཝ་ད་མི་གིས་ད་ག་དེ་སྦེ་ཨིན་ན་འདི་ཐོ་བཀོད་ག་ཏེ་ག་ང་བཅས་ཚོགས་རྒྱན་བཙུགས་ས་གི་ས་གོ་འདི་ག་དེ་བཟུམ་ཅིག་ཁར་ལུ་ཨིན་ན་ཐོ་བཀོད་ནང་ཚུད་ནུག་ག་མ་ཚུད་པས་ག་ཟེར་མི་ཚུ་ ཏེ་ད་ཁོང་གིས་གོ་སྐབས་ག་ཏེ་ལས་ཕར་ལེན་ཏེ་གི་སྦེ་རྫོང་ཁ་ནང་འགྱོ་སྟེ་གི་སྦེ་འབདཝ་ལས་ལ་ལུ་ད་ང་བཅས་ར་མགུ་མི་འབག་རུང་སེལ་ལོང་མེད་པའི་གི་དུས་ཚོད་སྦེ་སྡོདཔ་མས་མི་སེར་ལ་ལུ་ཅིག། ད་ཨ་ནི་བཟུམ་འབདཝ་ད་ཁོང་གིས་ག་ཏེ་ལས་ཕར་གོ་སྐབས་ལེན་ཏེ་གི་ཚུད་ནུག་ག་མ་ཚུད་ག་བལྟ་ནི་གི་འདི་ག་དེ་སྦེ་འབད་དགོ་ག་ཟེར། ལགས་སོ། འདི་གནམ་མེད་ས་མེད་ཏེ་ཁག་ཆེ་ཏོག་ཏོ་ཅིག་ཨིན་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་འདི་ག་ང་བཅས་ར་གི་ཏེ་ལམ་ལུགས་འདི་འགོ་བཙུགས་པའི་ནམ་དུས་ལུ་འབད་བ་ཅིན་འདི་ཚུ་མི་མཐུན་རྐྱེན་མེད་པ་ལས་བརྟེན་ཏེ་གི་སྦེ་ད་གིན་གསུངས་དོ་བཟུམ་སྦེ་དཀའ་ངལ་སྦོམ་ཡོད་ལགས། ཨིན་ཅི་མིན་ཅི་མི་ངོམ་རང་རྐྱང་སྦེ་ཏེ་ས་གོ་འདི་ནང་ལྷོད་དེ་ར་དོན་ཅིག་འབད་དགོ་པའི་གནས་ཚུལ་གུ་ལྷོད་དེ་ཡོད། དེ་འབདཝ་ད་ལ་ལུ་ཅིག་ཏེ་ད་འདི་ནང་ལུ་ཁ་མེད་སྤུ་མེད་རྒྱུ་མེད་མི་ཚུ་གིས་ས་གོ་འདི་ནང་ལྷོད་ཚུགས་པར་ཡང་ལཱ་ཁག་འདུག་ལགས། ཏེ་ད་རེས་ནངས་པ་འདི་རྒྱལ་ཁབ་ཀྱི་འགྱུར་བ་དང་ཏེ་གོང་འཕེལ་གྱི་གནས་ཚད་ནང་ལུ་ལྷོདཔ་ད་ལུ་ཏེ་འདི་སྟབས་མ་བདེཝ་ག་ནི་ཡང་མི་མཇལ་ཞུ་ནི་ཨིན་ལགས། ཨིན་དེ་འབད་རུང་མི་ཆ་མཉམ་གྱི་ལུ་འདི་ལུ་ཏེ་གོ་སྐབས་ཡོད་ག་ཟེར་བ་ཅིན་ལ་ལུ་ཅིག་མཐའ་ཟུར་ལུ་ཕར་བཞུགས་མི་ཚུ་ལུ་གོ་སྐབས་མི་ཐོབ་དོ་འོང་ཞུ་ནི་ཨིན་ལགས། ཏེ་ད་རེས་ཀྱི་བཙག་འཐུ་འདི་ད་ཨ་ནི་སྦེ་ཞུཝ་ད་ལུ་སྤྱིར་བཏང་ང་བཅས་ར་གི་རྒྱལ་ཡོངས་ཀྱི་བཙག་འཐུ་འདི་མེན་ཞུ་ནི་ཨིན་ལགས། ད་ལྟོ་གི་འདི་ང་བཅས་ཁྲོམ་སྡེ་གསུམ་གྱི་བཙག་འཐུ་འདི་ལུ་ཏེ་གཞི་བཞག་སྟེ་གི་སྦེ་འབད་དགོཔ་ཨིན་ཟེར། ཨ་ནི་འབདཝ་ད་ལུ་ད་མ་གཞི་འདི་ག་ར་གིས་མཁྱེན་ཞུ་ནི་མེད། ཁྲོམ་ཁར་སྡོད་མི་མི་སེར་འདི་ཚུ་གིས་འདི་གི་གནས་ཚུལ་འདི་མཁྱེན་ན་མཁྱེན་ཞུ་ནི། ད་ཁྲོམ་སྡེ་གསུམ་འདི་ད་ལོག་སྟེ་ཞུ་བ་ཅིན་ད་རྒྱལ་ས་ལྟེ་བ་ཐིམ་ཕུག་ཨིན་པས། ཏེ་དེ་བཟུམ་སྦེ་ཕུན་ཚོགས་གླིང་དང་དགེ་ལེགས་ཕུག་ཨིན་པས། ཨ་ནི་གི་ཁྲོམ་གྱི་ས་གོ་ནང་ཡོད་མི་གི་མི་སེར་འདི་ཚུ་གིས་ཏེ་ཁོང་རའི་ཚོགས་རྒྱན་འདི་ད་ད་རུང་ཏེ་ད་གོ་བ་ཁ་གསལ་སྦེ་མ་ཞུ་འགྱོ་བ་ཅིན་ཏེ་མི་མང་ག་ར་མགུ་འཐོམ་ནི་གི་ཏེ་ཉེན་ཁ་ཡང་འདུག། ད་ཨ་ནི་འབདཝ་ད་ལུ་ད་ཁོང་ཁྲོམ་སྡེ་ནང་ཡོད་མི་གི་མི་སེར་ཁྲོམ་སྡེ་ནང་བཙུགས་ཏེ་ཡོད་མི་ཚུ་གིས་དོན་ཅིག་འབད་དགོཔ་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ལུ་ད་ཁྲོམ་སྡེ་ནང་ལུ་ད་ཁྲོམ་དཔོན་ཡིག་ཚང་ནང་ལུ་བཙག་འཐུ་ལས་ཁུངས་ཀྱི་ཡིག་ཚང་གི་མི་ལཱ་འབད་མི་ཡོད་ག་ཟེར་བ་ཅིན་ད་ལྟོ་མེད་ཞུ་ནི་ཨིན་ལགས། ད་ཨ་ནི་འདི་རྫོང་ཁག་བཙག་འཐུ་གི་ཡིག་ཚང་འདི་རྫོང་ཁག་ཆ་མཉམ་ནང་ར་ཡོད། དཔེ་འབད་བ་ཅིན་ཐིམ་ཕུག་དང་ཨ་ནི་ད་ལྟོ་ཁྲོམ་སྡེ་གསུམ་གྱི་ནང་རྫོང་ཁག་བཙག་འཐུ་ཡིག་ཚང་ནང་འབྲེལ་བ་འཐབ་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི་ཨིན་ལགས། ཨིན་དེ་འབད་རུང་ཐིམ་ཕུག་གི་འདི་ཏེ་ང་བཅས་ཀྱི་བཙག་འཐུ་ལྷན་ཚོགས་འདི་ཡང་ནཱ་རྒྱལ་ས་ལྟེ་བ་གི་ཏེ་ཁྲོམ་གྱི་ཉེ་འདབས་ལུ་ར་ཡོད་པ་ལས་བརྟེན་ཏེ་སྦེ་འདི་ཁར་བྱོན་ཏེ་འབད་རུང་ཨིན་ཅི་འབད་ད་པ་ཁྱེད་འདི་ནང་ལུ་དོན་ཅིག་འབད་ར་འབད་ཚུགས་ཞུ་ནི། ད་ཨ་ནི་གི་ནམ་དུས་ལུ་ང་བཅས་ར་ད་ཚོགས་རྒྱན་བཙུགས་མི་གི་ཏེ་ང་བཅས་ར་འབྲུག་མི་ག་ར་གིས་ཨ་ནི་གི་ནམ་དུས་ལུ་ཏེ་ད་རིས་ནཱ་འོང་སྟེ་ཏེ་དོགས་སེལ་འབད་དགོ་མི་འདི་ར་ཨ་ནི་ནམ་དུས་ལུ་ཁོང་གིས་ཏེ་ད་སྣང་མེད་སྦེ་ཏེ་བཞག་པས་ན་ལ་ལུ་ཅིག་ཕྱག་ལཱ་གི་དེ་ཁོམ་མེད་པར་ནཱ་གིས་གསུངས་དོ་བཟུམ་སྦེ་ཏེ་མགུ་མི་འབག་རུང་ཡང་ཏེ་ད་སེལ་ལོང་མེད་པའི་དུས་ཚོད་ཁར་ལུ་འབད་ནི་འདི་གིས་ཨིནམ་འདྲས་ཏེ་ལ་ལུ་ཅིག་མི་བྱོན་པས། ཏེ་ཤུལ་ལས་ཚོགས་རྒྱན་གྱི་ས་གོ་ནང་ལྷོད་པའི་སྐབས་ལས་ཕར་ངེ་གི་འདི་ནང་མ་ཚུད་པས་ཟེར་ང་ནཱ་ཚུད་དགོ་ནི་ཟེར་ཐོབ་རྒྱུ་བཀོད་དེ་འོང་པའི་སྐབས་ལས་ཏེ་ཁོང་ལུ་ཡང་སྟབས་མ་བདེ་ང་བཅས་ལུ་ཡང་སྟབས་མ་བདེ། བར་ན་ལུ་ཚོགས་རྒྱན་གྱི་ཏེ་གྱངས་ཁ་འདི་ལུ་ཏེ་ང་བཅས་ཐོ་ཕོགཔ་མས་ཟེར། དེ་འབདཝ་ལས་བརྟེན་ཏེ་གིས་ད་རེས་ཀྱི་འདི་ཨིན་ཅི་མིན་ཅི་རྫོང་ཁག་བཙག་འཐུ་ནང་བྱོན་ཏེ་འབད་རུང་བཏུབ། དེ་ལས་ང་བཅས་ལས་ཁུངས་ནང་འོང་སྟེ་འབད་རུང་དེ་མེན་པའི་ང་བཅས་ཀྱི་ཨི་སི་བི་ཡོངས་འབྲེལ་འདི་ཚུ་ཡང་ང་བཅས་ཀྱིས་ཨ་ནི་ད་ལྟོ་ཁ་གསལ་སྦེ་ར་བཀོད་དེ་ཡོད། ཏེ་འདི་ཚུ་ག་ར་ཞུ་བ་ཅིན་འདི་ཚུ་གིས་མི་ལང་མས། ཨ་ནི་ཡོངས་འབྲེལ་ནང་ལུ་འབད་རུང་ཏེ་ཁོང་ལུ་འདི་ནང་ཐོབ་ཀྱི་ཟིན་ག་ཅི་ལོ་གཟིགས་ཚུགས་ཞུ་ནི་ལགས། གཟིགས་ཚུགས་ལགས། དེ་མེན་པའི་གི་ད་ཡོངས་འབྲེལ་འདི་ད་གནམ་མེད་ས་མེད་ཅིག་འབྲེལ་བ་འཐབ་མ་ཚུགས་མི་ཡོདཔ་འདྲཝ་ཅིག་འབད་བ་ཅིན་དེ་མཇུག་ལས་མར་ང་བཅས་ཀྱིས་ད་ང་ར་གི་བརྒྱུད་འཕྲིན་ཨང་དང་དེ་ལས་འདི་དེ་བཟུམ་མའི་འབྲེལ་ཡོད་ཀྱི་ཏེ་ཨ་ནི་ལཱ་འབད་མི་ཚུ་གི་བརྒྱུད་འཕྲིན་ཨང་ཚུ་ཡང་སྤྲོད་དེ་ཨ་ནཱ་ལུ་ཁོང་གིས་བརྒྱུད་འཕྲིན་ཅིག་གནང་ད་རུང་ཨ་ནི་འབདཝ་ད་ཨ་ནི་ཉིན་གྲངས་10གྱི་ནང་འཁོད་གནང་དགོ་ཞུ་ནི་ཨིན་ལགས། ཨ་ནི་འབད་ཚར་སྒང་ལས་འདི་གོ་སྐབས་འདི་ཕུལ་ཏེ་ཨ་ནི་ད་ག་དེམ་ཅིག་སྦེ་མ་ཚུགས་པར་ཉིན་གྲངས་10གྱི་ནང་འཁོད་ལུ་དོན་ཅིག་སྦེ་མ་ཚུགས་པ་ཅིན་ཏེ་སྙན་ཞུ་འདི་ཐད་ཀར་སྦེ་ཏེ་དེ་འཕྲོ་ལས་ར་ནཱ་བུ་གི་ཁ་ཐུག་ལས་ད་འདི་ཐོ་བཀོད་ནང་ཚུདཔ་སྦེ་ཆ་རོགས་མཛད་གནང་མེན་ན་ཟེར། ལགས་སོ། ད་ཁོང་གིས་ད་དཔེ་འབད་བ་ཅིན་ད་ནཱ་སློབ་དཔོན་ཁྱོད་ར་བཟུམ་ཅིག་མེན་སྨོ་ལགས། ད་ནཱ་གི་མཚན་ཐོ་འདི་ཨིན་ཅི་མིན་ཅི་ཐིམ་ཕུག་ནང་དཔེ་སྦེ་ཞུ་ཡི་ལགས། ཐིམ་ཕུག་ལྕང་བང་འགྲོ་ལུ་ཚུད་དགོཔ་ཨིན་པས་ལགས། ཨིན་དེ་འབད་རུང་ཏེ་ནཱ་གིས་ད་ལྟོ་ཨ་ནི་དོན་ཅིག་འབདཝ་ད་ལུ་དེ་ནང་མ་ཚུད་པར་ཡོདཔ་འདྲཝ་ཅིག་འབད་བ་ཅིན་ནཱ་བུ་གིས་སྙན་ཞུ་གནང་དགོ་ལགས་ང་བཅས་ལུ། ཝའེ་ཏེ་ང་ལྕང་བང་འགྲོ་གི་ཚོགས་རྒྱན་བཙུགས་མི་ཅིག་ཨིན། ང་མི་རྩིས་པོ་འདི་ཨ་ནེམ་ཅིག་ཡར་སོ་ཡི། ད་ལྟོ་མ་ཚུད་པས་ཟེར་བ་ཅིན་དེ་འཕྲོ་ལས་ང་བཅས་ཀྱིས་ཞིབ་དཔྱད་འབད་ཚུགས་ལགས། ཝའེ་ཏེ་ཁྱོད་མི་རྩིས་པོ་འདི་ལོ་ལང་ཡི་ག་མ་ལང་ག། དེ་ལས་ཁྱོད་ག་དེ་སྦེ་ལུས་སོང་པས་ན། ཏེ་ལོ་ལང་སོང་པ་ཅིན་དེ་འཕྲོ་ལས་ང་བཅས་བཙུགས་ཚུགས་ལགས། ཏེ་ནཱ་གིས་ད་འདི་མ་གསུངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ད་ཡར་ལཱ་འབད་མི་མི་གཉིས་གསུམ་ཅིག་སྦེ་ཏེ་ཚོགས་རྒྱན་བཙུགས་མི་མི་སྟོང་ཕྲག་སྟོང་ཕྲག་ལས་བཅདཔ་ད་ལུ་ཏེ་ཆ་མཉམ་ད་ཚུགས་མ་ཏེ་ལཱ་ཁག་འདུག། མ་པ་འདི་ང་བཅས་ཁ་ཐུག་ལས་ཞབས་ཏོག་འདི་ག་དེ་དྲག་དྲག་ཕུལ་ནི་གི་ཏེ་རེ་བ་དང་ཏེ་རེ་ཆོས་ར་ཨིན། འགན་ཁུར་ཡང་འདི་ར་ཨིན། དེ་འབདཝ་ད་ལུ་ཏེ་མི་མངམ་ད་ལུ་ཏེ་རེ་རེ་གཉིས་གཉིས་ལུས་སོངམ་མས་ཞུ་ནི་ཨིན། ད་ཅི་ཨ་ནི་ང་བཅས་ར་ད་ཅི་ནཱ་འགོ་འཛིན་གྱིས་གསུངས་གནངམ་ད་ལུ་ད་ང་བཅས་ར་མི་རྩིས་ནང་ལུ་ཨ་ནི་སྦེ་ཚུད་དེ་གི་སྦེ་ཡོད་དེ་འབད་ས་ཅིག་རུང་བཙག་འཐུ་གི་ཐོ་བཀོད་ནང་ལུ་མ་ཚུད་པར་ལུས་ནི་གི་ཏེ་ཉེན་ཁ་ཡོད་ཟེར། ད་ཨ་ནི་འབདཝ་ད་ད་བཙག་འཐུ་གི་ཐོ་བཀོད་ནང་གི་འདི་སོ་སོ་ཅིག་སྦེ་བཙུགས་ནི་ཡོདཔ་བཟུམ་ཅིག་སྦེ་ད་མི་གིས་གོ་བ་དེ་སྦེ་ལེན་འགྱོ་ནི་ཨིན་པས། ཏེ་ད་ཨ་ནི་བཟུམ་འབདཝ་ད་ལུ་འདི་གི་དབྱེ་བ་ཅིག་ད་མི་རྩིས་ཀྱི་ཐོ་བཀོད་ནང་ཚུད་དེ་ཡོད་པ་ཅིན་རང་བཞིན་གྱིས་བཙག་འཐུ་གི་ཐོ་བཀོད་ནང་ཚུད་དེ་གི་སྦེ་འོང་པས། ད་ཨ་ནི་ནང་ལས་འཛག་ལུས་ཤོར་བ་ཅིན་ཟེར་བའི་གི་ཨ་ནི་བཟུམ་མའི་གི་ནང་ག་དེ་སྦེ་ཨིན་ན་ཨ་ནི་ཐོ་བཀོད་ཅིག་སོ་སོ་སྦེ་འབད་དགོཔ་ཨིན་ན་ཟེར། ལགས་སོ། མ་གཞི་སྤྱིར་བཏང་འདི་ང་བཅས་མི་རྩིས་ང་བཅས་ཀྱི་བཙག་འཐུ་གི་ཐོ་གི་གཞི་འདི་ག་ལུ་བཞགཔ་སྨོ་ཟེར་བ་ཅིན་མི་རྩིས་ཐོ་བཀོད་ཀྱི་ཏེ་ལས་ཁུངས་ནང་ལས་ལེན་མི་གི་ཏེ་གནས་སྡུད་འདི་ལུ་ར་ཆ་བཞག་དགོ་ཞུ་ནི་ཨིན་ལགས། ང་བཅས་ཀྱི་ད་མེན་ཌེ་ཊ་འདི་ཏེ་ཁོང་ལས་ར་ལེན་དགོ་ཞུ་ནི་ཨིན་ལགས། ཨ་ནི་སྦེ་ཨིན་དེ་ར་འབད་ས་ཅིག་རུང་ད་དཔེར་ན་མི་རྩིས་སྤོ་མི་ཚུ་གི་གནས་སོར་ནང་ལུ་ད་ད་རེས་ནངས་པ་འདི་གནས་སྟངས་ཧ་ལམ་ཅིག་ཁ་མཁྱེན་པས། དེ་ཁར་འབད་བ་ཅིན་ད་མི་རྩིས་སྤོ་སྟེ་ཡོད་ཟེར་ག་ལས་ཏེ་ད་བཏུབ་པས་ཁོང་གིས་དེ་སྦེ་ཞུ་མི་འདུག། དེ་ནང་དོན་ཉིད་ལས་ང་བཅས་ར་གི་ཨ་ནཱ་ལུ་དཔེ་འབད་བ་ཅིན་ད་སློབ་དཔོན་ཀརྨ་ཁྱོད་ར་ལུ་གཞི་བཞག་ད་ཏེ་སློབ་དཔོན་ཀརྨ་འདི་ད་བཟའ་ཚང་ནང་གི་བཟའ་ཚང་གཙོ་ཅན་ཅིག་སྦེ་ལགས་ཧེ་ཏོག་ཏོ་ཕེབས་ནི། ནཱ་གི་མཚན་ཐོ་འདི་བཀོད་དེ་གི་སྦེ་ཏེ་རྒེད་འོག་ཡིག་ཚང་ནང་ལས་བརྒྱུད་དེ་གི་སྦེ་ཏེ་ནཱ་གི་བཟའ་ཚང་ག་ར་འོག་ལུ་མར་བཙུགས་ད་ནུག་ལགས། ཨ་ནི་ཕར་སྤོ་སྟེ་འབདཝ་ད་ལུ་འདི་ག་ར་ང་བཅས་ར་ལཱ་འབད་མི་འབདཝ་ལས་ཏེ་མི་ལུ་འཛོལ་འོང་སྲིད་པས་ལགས། ད་ཨ་ནི་འབདཝ་ད་ལུ་ཏེ་འདི་བཟུམ་མའི་གདོང་ལེན་ནི་འབྱུང་ཡི་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ཏེ་ད་ཁྱོད་མི་རྩིས་པོ་འདི་ཕོརམ་འདི་ད་ཁྱོད་ཀྱིས་ཕར་བཙུགས་ད་ཡི། ད་ལོ་ཡང་ལྷག་སོ་ནུག་ཏེ་མེན་པ་ལགས། དེ་འབདཝ་ད་རེ་རེ་གཉིས་ལཱ་འབད་མི་ཚུ་གིས་ད་ཕོརམ་འདི་ཨ་ནི་སྦེ་ཨེ་ཇི་འབད་བའི་སྒང་ལས་འབྲི་ཤོག་འདི་ནང་ལྟཝ་ད་ལུ་ད་ཀརྨ་རྡོ་རྗེ་མགུ་ལས་འདུག། ཨ་ནི་བཙུགས་བཞག་མཇུག་ལུ་མ་གི་ཚུ་ལུས་ནི་གི་ཉེན་ཁ་འདུག་པ་ལགས། ཏེ་ཁྱོད་འདི་ཨིན་མནོ་སྟེ་མི་ལ་ལུ་ཅིག་ནཱ་ལས་ཕར་ཐག་རིང་ས་སོང་ཅི་ཏེ་འགྲོ་སོང་བཏང་སྟེ་ཕར་ཚོགས་རྒྱན་བཙུགས་ས་ལྷོད་པའི་སྒང་ལས་ཁྱོད་མེད་མེད། དེ་ལས་འདི་མིང་འདི་ཡར་མགུ་ལས་ཡོད་མི་འདི་རྐྱངམ་ཅིག་འབདཝ་ད་ལུ་འདི་གིས་བརྡབ་གསིག་འགྱོ་ནི་ཟེར་ནི་མེད་ལགས། དེ་འབད་ནི་འདི་གིས་ད་ལྟོ་ང་བཅས་ར་གི་ཨ་ནི་ཉིནམ་10གྱི་ནང་འཁོད་ནང་ད་རེས་བཙག་འཐུ་རྐྱངམ་ཅིག་མེན། ད་ལས་ཕར་མ་འོངས་པའི་བཙག་འཐུ་ནང་ལས་མ་རུངམ་པའི་ཧེ་མ་ལས་ཨ་ནི་སྔ་གོང་གི་ཉིནམ་10འདི་གོ་སྐབས་ཕུལ་ར་ཕུལ་འོང་། ཨ་ནི་ཁར་དེ་ཅིག་མཛད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ནི་ཨིན། ལགས་སོ། དེ་བཟུམ་སྦེ་ར་ད་དྲན་ཐོ་ཚོགས་རྒྱན་གྱི་དེ་ཞོར་ཁར་སྦེ་ད་དྲན་ཐོ་ཚོགས་རྒྱན་གྱི་ཐད་ཁར་ལྷོདཔ་ད་ལུ་དེ་ནང་ལུ་དེ་ཅིག་འབད་དགོཔ་དང་དེ་ཚུ་གི་ལམ་ལུགས་ཚུ་ག་དེ་སྦེ་ཡོད་ག་ཟེར། ལགས་སོ། བཀའ་དྲིན་ཆེ། སོ་སོ་ཡོད་ག། མ་པ་ད་ལྟོ་གི་འདི་ད་ཅི་གི་ཨ་ཙི་འཕྲོ་མཐུད་དེ་ཁ་གསལ་སྦེ་ཞུ་དགོ་པས། ད་ནི་ང་བཅས་ཀྱི་ཐོབ་ཅིག་བཀོད་ནི་གི་ཐད་ལྷོདཔ་ད་ལུ་ཏེ་ད་ལྟོ་ང་བཅས་ར་གི་ད་ཅི་ཡང་ཞུ་ཡི། མ་པ་འདི་ད་མི་རྩིས་པོ་སོར་འབདཝ་ཡོད་དེ་འབད་རུང་དེ་ལས་ཏེ་ང་ད་ཚོགས་རྒྱན་འདི་བཙུགས་པ་ནཱ་ཨིན་གདན་འདི་ཨིན་སྟེང་འདི་ཨིན་ཟེར་མནོ་སྟེ་མ་བཞུགས་པ་ཅིན་ཚར་གཅིག་འདི་ཨིན་ཅི་མིན་ཅི་ད་རེས་ཀྱི་ད་རེས་ལས་འགོ་བཙུགས་ཏེ་སྦེ་ཨིན་ཚེས་27ཚུན་ཚོད་ནང་འཁོད་དུས་ཚོད་འདུག་པ་ལགས། ད་ནི་འབདཝ་ད་ང་བཅས་ཁྲོམ་སྡེ་གསུམ་གྱི་ཚོགས་རྒྱན་བཙུགས་མི་འདི་ཚུ་གིས་ནངས་པ་གནངས་ཚེ་བློ་འགྱོད་པ་འདི་ད་ལྟོ་དུམ་གྲ་ཅིག་བལྟ་ད་པ་ཅིན་རང་གི་ཁེ་ཕན་བཅོལ་ཚུགས་པ་ཅིན་རབ་མས། དེ་མེན་ནི་འབད་རུང་རང་གི་མཉམ་རོགས་དང་ཏེ་ཁྱིམ་ཚང་འབྲེལ་བ་ཡོད་མི་ཚུ་ལུ་ཏེ་ཨ་ཙི་བཅོལ་ཚུགས་པ་ཅིན་དེ་ནང་ལུ་སྟབས་མ་བདེཝ་ག་ནི་ཡང་མེད། རང་གི་ད་འདི་བཏོན་ནི་གི་དོན་ལས་ང་བཅས་ཀྱི་ཡོངས་འབྲེལ་འདི་ནང་ལུ་རང་གི་མི་ཁུངས་ངོ་སྤྲོད་ཅིག་དང་རང་གི་སྐྱེས་ཚེས་འདི་ཌེཊ་ཨོཕ་བཱརཐ་འདི་བཙུགས་དགོ་ལགས། ཨ་ནི་བཙུགས་ད་པ་ཅིན་འདེམས་ཁོངས་འདི་ནང་ཚུད་ན་མ་ཚུད་ག་ཤེས་ར་ཤེས་ཞུ་ནི་ཨིན་ལགས། ཏེ་ལ་ལུ་ཅིག་ནཱ་མི་སྐུ་ཡོན་ཡོད་མི་ཐིམ་ཕུག་བཞུགས་མི་མཁས་དྲགས་ཚུ་གིས་ཏེ་ཧེ་མ་འདི་མ་གཟིགས་པར་བཞུགས་བཞག་ནཱ་ཏེ་ཚོགས་རྒྱན་རིམ་པའི་སྐབས་ང་སྤོ་འདི་ཨ་ནེམ་ཅིག་ཡིག་ཆ་འབག་དགོ་མས་ལགས་ཞུ་ལགས། ཨ་ནི་ག་ལས་ཏེ་ཨ་ནི་སྦེ་ལུསཔ་མས། དེ་འབད་ནི་འདི་གིས་ཏེ་ད་མ་གཞི་འདི་ང་བཅས་ཀྱིས་ད་འབད་ཚུགས་ཚུགསཔ་ཅིག་འདི་ང་བཅས་བཙུགས་ར་བཙུགས་དོ། ཨ་ནི་བཟུམ་སྦེ་ཏེ་ལ་ལུ་ཅིག་ཐོ་བཀོད་ནང་ལུ་ཏེ་ང་བཅས་ར་གི་མི་ཤི་རྐྱེན་བྱུང་མི་འདི་ཚུ་ཏེ་ད་ང་བཅས་ར་གི་ཏེ་འཛམ་བུ་གླིང་འདི་ནང་མ་བཞུགས་ཏེ་འབད་དོ་རུང་འདི་ནང་ལུ་ཐོ་ནང་ཚུད་དེ་སྡོདཔ་མས། ཨ་ནི་ཚུ་ཤེས་ཏེ་མ་ལས་བཞག་སྟེ་འོང་དོ་ཞུ་ནི། ལགས། དྲན་ཐོ་གི་ཏེ་ཡོདཔ་ཅིག་ཧ་ལམ་འདི་ད་ཆ་ཚང་སུ་ཅིག་སྦེ་ར་ཨིན་ན་ལགས། ལགས་སོ། ད་འགྲེམས་ཐོ་གི་སྐོར་ལས་ཞུ་བ་ཅིན་ད་ང་བཅས་ར་དུས་ཚོད་ཁེ་ཕན་ལུ་བལྟ་སྟེ་མཚན་བཏོན་དོ་ར་ཞུ་དགོ་པས། ཏེ་འགྲེམས་ཐོ་དང་འདི་དུམ་གྲ་ཅིག་མི་འདྲ་ཟེར་ནི་ཨིན་ལགས། འགྲེམས་ཐོ་འདི་ཨིན་ཅི་མིན་ཅི་རང་གིས་ར་ཐོ་བཀོད་འབད་དགོ་ལགས་ཡར་ལུ་ལགས། ལགས་སོ། ད་ཨ་ནི་འདི་རང་གིས་ཐོ་བཀོད་འབད་མི་དགོ་ལགས། དོན་ཅིག་འབད་ནི་ཅིག་ར་ཨིན་ལགས། ཐོ་འདི་མ་པ་ལས་སྐྱེལ་ལོ་ཅོག་པའི་ལོང་པའི་སྒང་ལས་ང་བཅས་ཐོ་ནང་ཚུད་དེ་འོང་ལགས། ལགས་སོ། དེ་འབདཝ་ད་ད་ཅི་ཞུ་མི་འདི་ཚུད་དེ་འོང་ཟེར་ད་ཆ་མཉམ་ཚུད་འོང་ག་ཟེར་རེ་རེ་གཉིས་འཛག་ལུས་ཤོར་འོང་མས་པ་ལགས། ལགས། ཨ་ནི་འདི་ལུ་རང་གིས་དོན་ཅིག་འབད་དགོཔ་འདི་ཁག་ཆེ། འཛག་ལུས་མི་ཤོར། ཏེ་ད་དཔེ་འབད་བ་ཅིན་ནཱ་གི་ཚོགས་རྒྱན་འདི་ནཱ་ག་ཅི་ལོ་བཀའ་དབང་རྒྱང་སྲིང་འདེམས་ཁོངས་ནང་བཙུགས་དགོ་པའི་གདོང་ཁར་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་གི་མི་རྩིས་འདི་མར་ལྕང་བར་རོང་ལུ་ཚུད་སོང་པ་ཅིན་ནངས་པ་ནཱ་བསྒྱུར་བཅོས་འབད་མི་ཚུགས་ལགས། ལགས། ཏེ་ནཱ་གི་མི་ངོམ་འདི་བཀའ་དབང་རྒྱང་སྲིང་སྦེ་ཚོགས་རྒྱན་འདི་ཨིན་ཅི་མིན་ཅི་མར་ལྕང་བར་རོང་བཙུགས་ཏེ་འོང་ལགས། ལགས། ཨ་ནི་སྦེ་དཀའ་ངལ་མི་འབྱུང་ནིའི་དོན་ལས་ཨིན། ཏེ་འགྲེམས་ཐོ་ཚོགས་རྒྱན་གྱི་ཐད་ལུ་ལྷོདཔ་ད་ལུ་ཏེ་རང་གིས་ཐོ་བཀོད་འབད་དགོ་ཞུ་ནི་ཨིན་ལགས། ལགས། ཏེ་ཐོ་བཀོད་འདི་ག་དེ་སྨོ་ཟེར་བ་ཅིན་ཁ་ཙ་ཁ་ཉིནམ་ལས་འགོ་བཙུགས་ཏེ་ཐོ་བཀོད་གནང་བའི་ག་ར་ཡོད། དེ་གིས་ད་ང་བཅས་ཀྱིས་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ད་ལྟོ་འགྲེམས་ཐོ་ཚོགས་རྒྱན་གྱི་ཐོ་འདི་ད་ད་རེས་ཚུན་ཚོད་ཀྱི་བར་ན་ལུ་ཏེ་ད་ལྟོ་དུས་ཚོད་ཨ་ཙི་ཅིག་ཡོད། ད་རེས་ཚུན་ཚོད་བར་ན་ལུ་ཁྲོམ་སྡེ་གསུམ་གྱི་ནང་ལུ་ཏེ་མི་396དེ་ཅིག་གིས་ད་ལྟོ་ནང་འཁོད་ཀྱི་ཏེ་འགྲེམས་ཐོ་ཚོགས་རྒྱན་ནང་ཐོ་བཀོད་འབད་དོ་ཞུ་ནི་ཨིན་ལགས། ཁྲོམ་སྡེ་གསུམ་བསྡོམས་ཏེ་ཨིན་ལགས། ཁྲོམ་སྡེ་གསུམ་བསྡོམས་ཏེ་ཨིན་ལགས། ད་ལྟོ་ཨ་ནི་ཅིག་ལགས། ལགས་སོ། ཏེ་དེ་འབདཝ་ད་ལྟོ་མཇུག་མ་བསྡུ་ལགས། ལགས། དེ་བཟུམ་སྦེ་ང་བཅས་གོ་སྐབས་འདི་ཕྱི་རྒྱལ་ཁབ་ལུ་བཞུགས་མི་ཚུ་ལུ་ཕུལ་ཏེ་ཡོད། ཕྱི་རྒྱལ་ཁབ་ཀྱི་འདི་107གྱི་ཏེ་ད་ལྟོ་བསྡོམས་ཀྱིས་ང་བཅས་ཀྱིས་515གིས་ཐོ་བཀོད་འབད་ནུག། ད་རེས་ཆུ་ཚོད་5ཚུན་ཚོད་ཀྱི་ནང་འཁོད་ནང་། དེ་འབདཝ་ད་ལུ་ཏེ་ཐོ་བཀོད་ཀྱི་ཚེས་གྲངས་ཀྱི་མཇུག་འདི་ཏེ་ཨིན་ཚེས་23ཚུན་ཚོད་ཡོད། དོ་རུང་ཡུདཔ་ཅིག་ཉིནམ་གྲངས་དག་པ་ཅིག་འདུག། ལགས། དེ་གི་ནང་འཁོད་ནང་ལུ་གྱངས་ཁ་འདི་ཡར་སེང་སྟེ་འགྱོ་འོང་ཞུ་ནི་ཨིན་ལགས། ལགས། ད་ཨ་ནི་འགྲེམས་ཐོ་ཚོགས་རྒྱན་གྱི་ད་ཐོབ་བརྗོད་བཀོད་མི་འདི་ཁོང་ལུ་ཐོབ་ཐང་འདི་ག་དེ་སྦེ་ཡོད་ག། ད་ང་བཅས་གོ་དོ་བཟུམ་འབད་བ་ཅིན་འདི་ནང་ལུ་ལོ་ཚད་ཅིག་ཡོད་པའི་གི་ལོ་རྒྱུས་བཟུམ་སྦེ་ཏེ་མི་གིས་གོ་བ་དེ་སྦེ་ལེན་འགྱོཝ་མས། འགྲེམས་ཐོ་ཚོགས་རྒྱན་བཙུགས་དགོ་པ་ཅིན་ལོ་ན་རྒས་ཤོས་འདི་ཚུ་ལུ་ཐོབ་པས་ལོ་ཟེར། ལ་ལུ་ཅིག་གིས་འབད་བ་ཅིན་ཏེ་རང་སྟབས་མ་བདེ་བ་ཅིན་ཐོ་བཀོད་འབད་ད་པ་གིས་བཏུབ་ཟེར། ལ་ལུ་ཅིག་གིས་འདི་ཞི་གཡོགཔ་དང་ཨ་ནི་བཟུམ་གྱི་རྐྱངམ་ཅིག་ལུ་མ་གཏོགས་སྤྱི་བོ་ལུ་སྤྱིར་བཏང་ག་ར་ལུ་མི་ཐོབ་ཟེར། ཨ་ནི་ཅིག་གསལ་གནང་པ་ཅིན་ལགས། ལགས་སོ། བཀའ་དྲིན་ཆེ། ད་འདི་ཏེ་གནམ་མེད་ས་མེད་འདི་ཡང་ད་མི་སེར་གྱིས་མཁྱེན་དགོཔ་འདི་ཁག་ཆེ་ར་ཆེ་ཟེར་འདི་ཨིན། ད་ད་རེས་ཀྱི་ང་བཅས་ར་གི་རྒྱལ་ཁབ་ཀྱི་ཚོགས་རྒྱན་གྱི་གནས་སྟངས་འདི་ཧེ་མ་གི་སྔར་དང་ཕྱདཔ་ད་དུམ་གྲ་ཅིག་བསྒྱུར་བཅོས་ཡོད་ཟེར་ནི་ཨིན་ལགས། ད་དུམ་གྲ་བསྒྱུར་བཅོས་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་མ་གཞི་ཚོགས་རྒྱན་གྱི་ལམ་ལུགས་ལུ་བསྒྱུར་བཅོས་མེད། ཚོགས་རྒྱན་བཙུགས་ནི་ལུ་བསྒྱུར་བཅོས་མེད། འབད་ཐངས་བཅའ་ཐངས་ལུ་དུམ་གྲ་བསྒྱུར་བཅོས་ཡོད་པས་ཟེར་ནི་ལགས། འབད་ཐངས་འདི་ག་དེ་སྦེ་བསྒྱུར་བཅོས་ཡར་སོངམ་སྨོ་ཟེར་བ་ཅིན་ད་ལྟོ་ང་བཅས་ག་ར་གིས་མཁྱེན་ས་ཨིན། འབྲུག་རྒྱལ་ཁབ་རྐྱངམ་ཅིག་མེན། འཛམ་བུ་གླིང་གི་གནས་ཚད་ནང་ར་ང་བཅས་ནད་ཡམས་ཀྱིས་ཁྱབ་སྟེ་ཡོད་པ་ལས་བརྟེན་ཏེ་གིས་སྦེ་ག་ར་ནད་ཡམས་འདི་ལུ་འདྲོག་མི་དང་འཚེར་མི་ཙང་ཙང་ཨིན། དེ་བཞིན་དུ་ང་བཅས་འབྲུག་རྒྱལ་ཁབ་ནང་ཡང་གོང་མི་དབང་ཡབ་སྲས་ཚུ་ལས་ཐུགས་ཀྱི་ཚ་གྱང་སྦོམ་བཞེས་ཏེ་གིས་སྦེ་གཞུང་བློན་ཆེན་ཚུན་ཚོད་ཀྱི་བར་ན་ལུ་ཏེ་ད་རེས་ནངས་པ་ག་ར་གིས་མཇལ་ས་དང་གཟིགས་ས་མས། ཏེ་ཐུགས་ཀྱི་ཚ་གྱང་བཞེས་ཏེ་གིས་སྦེ་ཏེ་ནད་ཡམས་འདི་ག་དེ་སྦེ་ཞི་ཚུགས་ག་ནད་ཡམས་འདི་ག་དེ་སྦེ་བཀག་ཚུགས་ག་མནོ་བའི་ཐུགས་ཀྱི་ཚ་གྱང་སྦོམ་བཞེས་ཏེ་དེ་གི་ཕྱག་ལཱ་གནང་སྟེ། དེ་བཞིན་དུ་སྦེ་ང་བཅས་བཙག་འཐུ་ལྷན་ཚོགས་ཀྱིས་ཏེ་ནད་ཡམས་དང་འབྲེལ་བའི་གི་ཏེ་ཐབས་ལམ་དང་གནས་སྐབས་ལེ་ཤ་བཏོན་ཡི་ཞུ་ནི་སྦེ་ཨིན་ལགས། ད་ང་བཅས་ལུ་ཡང་ཚ་གྱང་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་རྩ་ཁོངས་ནང་ཕྱག་ཞུ་མི་ཅིག་ང་བཅས་ཀྱི་ཏེ་ལྟག་ལས་གོངམ་ཏེ་བསླབ་སྟོན་གནང་མི་དང་བཀའ་སློབ་གནང་མི་ལེ་ཤ་ཡོད། དེ་ཚུ་ལུ་ཐུགས་ཀྱི་ཚ་གྱང་སྦོམ་སྦེ་ར་ཡོད་ལགས། གཞུང་ཞབས་ཀྱི་ཚ་ཐུག་གི་ཚ་གྱང་འདི་ང་བཅས་བཙག་འཐུ་ལུ་ཡང་ཡོད། བཙག་འཐུ་དང་འབྲེལ་ཏེ་གིས་སྦེ་ནད་ཡམས་འདི་དར་ཁྱབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་གུ་ཡངས་རྣམ་བསྟུན་འདི་ཏེ་ལཱ་འབད་ཚུགས་པར་ལཱ་ཁག་འོང་ནི་མས་མནོ། ཐུག་གི་ཚ་གྱང་ག་ར་བཞེས་ཏེ་ཡོད་ལགས། ཏེ་མངའ་བདག་རིན་པོ་མི་དབང་མངའ་ཞབས་ཀྱི་ཐུག་གི་ཚ་གྱང་འདི་ཏེ་ང་བཅས་མི་སེར་གྱི་ཚ་གྱང་ཨིན་ཟེར་ཏེ་དེ་སྦེ་ར་བཀའ་སློབ་གནངམ་ཨིན་པས། དེ་བཞིན་དུ་ད་རེས་ཀྱི་འདི་བསྒྱུར་བཅོས་འདི་ག་དེ་སྨོ་ཟེར་བ་ཅིན་དང་པ་ར་ང་བཅས་ཀྱིས་ཨ་ནི་ལས་རིམ་འདི་བརྩམས་པའི་ནམ་དུས་ལུ་ནད་ཡམས་འདི་དང་འབྲེལ་བའི་གི་ཏེ་ང་བཅས་ཀྱིས་ད་ཨ་ནི་སི་ཊེ་ཊི་ཇི་ཟེར་སླབ་མས་ལགས། ཐབས་ལམ་འདི་ཚུ་མ་འདྲཝ་མ་འདྲཝ་སྦེ་བཟོ་ཡི་ལགས། ཐབས་ལམ་ཁག་གཉིས་སྦེ་བཟོ་ཡི་ཞུ་ནི་ཨིན་ལགས། གལ་སྲིད་ཀྱི་ད་ལྟོ་གི་གནས་ཚད་ནང་འབད་བ་ཅིན་ང་བཅས་ཀྱི་འདི་པེན་ཌེ་མིག་མེད་པ་ལགས། ད་ལྟོ་ནད་ཡམས་གི་ཨ་ནི་སྦེ་འདུག། ང་བཅས་རྒྱལ་ཁབ་ནང་གནས་སྟངས་འཚུབ་དྲགས་སྦེ་འདི་མེད། ཨིན་དེ་འབད་རུང་ད་ལྟོ་ཏེ་ད་ཉེན་ཁ་འབྱུང་སྲིད་ནི་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་མི་མང་ཡོངས་ཀྱིས་གསོལཝ་བཏབ་དགོཔ་འདི་ཏེ་ད་བཙག་འཐུ་གི་ནམ་དུས་ལུ་དེ་བཟུམ་མའི་ནད་ཡམས་འདི་འབྱུང་མ་བཅུག་ཟེར་མི་འདི་ཏེ་རེ་བ་དང་སྨོན་ལམ་བཏབ་དགོཔ་འདི་ང་བཅས་ར་ག་ར་གིས་འབྲུག་མི་ག་ར་གིས་ཐུགས་སྨོན་གནང་དགོཔ་འདི་ཁག་ཆེ། དེ་བཟུམ་མའི་འབྱུང་ཡང་མི་འབྱུང་སྨོ། ང་བཅས་ར་གིས་ལྷ་དཀོན་མཆོག་གསུམ་དཔང་དུ་བཙུགས་ཏེ་གིས་སྦེ་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་ཚ་གྱང་འདི་གིས་བཞེསཔ་ད་ལུ་འདི་མི་འབྱུང་འདི་མ་འབྱུང་ནི་གི་ཐབས་ལམ་འདི་ང་བཅས་ར་སྟོན་དགོཔ་འདི་ཁག་ཆེ། དེ་འབད་ནི་འདི་གིས་དེ་སྒང་འབད་བ་ཅིན་ང་བཅས་ར་གི་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་ངོས་འཛིན་འདྲ་པར་འདི་འབག་སྟེ་གིས་སྦེ་ཚོགས་རྒྱན་ཚུ་ས་གོ་ག་ཏེ་ཨིན་ན་ཟེར་འགྱོ་དགོ་ལགས། ཏེ་ད་རེས་ཀྱི་ང་བཅས་ནད་ཡམས་འདི་ལུ་སྦེ་འདི་ནད་ཡམས་ཀྱི་དར་ཁྱབ་མི་འབད་ནི་གི་ཏེ་དེ་བཟུམ་ཁྱབ་སྤེལ་མི་འབྱུང་ནི་གི་ཐབས་ལམ་གྱིས་སྦེ་ཏེ་ཚོགས་རྒྱན་བཙུགས་མི་འགོ་དཔོན་འདི་ཚུ་གིས་ཚོགས་རྒྱན་བཙུགས་མི་གི་སྒོ་ཁྱིམ་འདི་འགྱོ་ནི་གི་ཐབས་ལམ་ཚུ་ཡང་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཐབས་ལམ་འདི་ད་ང་བཅས་ཀྱིས་གལ་སྲིད་ཀྱི་ད་ཚོགས་རྒྱན་འདི་བཙུགས་པའི་ཉིནམ་འདི་ནང་ཐད་རནམ་ད་ལུ་ཏེ་ང་བཅས་ཀྱིས་ད་ལོག་ཌའུན་ཟེར་སླབ་མས་སྨོ་ལགས། ད་བཀག་དམ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ཚོགས་རྒྱན་འདི་བཙུགས་དགོ་པའི་དོན་ཁ་རུ་ལྷོད་སོང་པ་ཅིན་དེ་གིས་ཐབས་ལམ་སྟོན་ཏེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་སྐབས་ལུ་ང་བཅས་ཀྱིས་ཚོགས་རྒྱན་བཙུགས་པ་ཚོགས་རྒྱན་འདི་ཏེ་ད་ཆ་མཉམ་ལུ་མེན། དེ་འབདཝ་ད་ང་བཅས་ཀྱིས་འདི་ད་ཨ་ནི་དབྱེ་རིམ་ལེ་ཤ་བཟོ་སྟེ་ཡོད། ཨ་ནི་འབདཝ་ད་ལུ་ཚོགས་རྒྱན་འདི་ཏེ་ཁོང་ར་གིས་ག་ཏེ་བཞུགས་ས་ལུ་ས་གོ་ནང་འགྱོ་སྟེ་གིས་སྦེ་ཏེ་ང་བཅས་ཚོགས་རྒྱན་འདི་ཁོང་ར་གིས་ཕྱག་ལས་ཞུ་ནི་གི་རེ་བ་ཡོད། ཨ་ནི་འབདཝ་ད་ལུ་ད་ང་བཅས་ར་གིས་ད་ཅི་ནཱ་ལས་གསུངས་ཏེ་ ཐོ་བཀོད་འདི་ལགས་ཐོ་བཀོད་ཀྱི་གོ་སྐབས་འདི། ལགས་སོ། ད་ཡ་ད་ཅི་ཨ་ནི་ཅིག་ད་པོསི་ཊལ་བེ་ལོཊ་ཀྱི་ད་ཁྱད་ཚད་ཀྱི་སྐོར་ལས་ཅིག་གསུངས་ཡི། འདི་ང་གིས་ལན་མ་ཞུ་བས། ད་པོསི་ཊལ་བེ་ལོཊ་འདི་ད་ང་བཅས་འགྲེམས་སྟོན་ཚོགས་རྒྱན་ཟེར་ཞུ་ཡི་ལགས། འགྲེམས་སྟོན་ཚོགས་རྒྱན་ལུ་ལྷམ་པ་མ་འདྲཝ་ཁག་གཉིས་གསུམ་ཅིག་ཡོད་ལགས། ཏེ་དང་པ་འདི་ང་བཅས་ར་གིས་ཏེ་ད་ང་བཅས་ར་གིས་ད་རང་གིས་ཞུ་བ་ཕུལ། དེ་ལས་ཕར་ལས་ཚུར་ཏེ་ང་བཅས་ཀྱིས་ཡིག་ཤོག་འདི་ནཱ་འོང་། དེ་ལས་ལོག་བཏང་འབད་ནི་འདི་ཀོན་བེན་ཤཱན་ཟེར་སླབ་ཨིན་ལགས། དེ་ང་བཅས་གོ་སྐབས་དེ་སྦེ་ར་ཕུལ་དོ་ཞུ་ནི་ཨིན་ལགས། དེ་ལས་འདི་ཐོབ་མི་འདི་ག་སྨོ་ཟེར་ཧེ་མ་འབད་བ་ཅིན་ད་ཅི་ནཱ་ལས་གསུངས་དོ་བཟུམ་སྦེ་གཞུང་གཡོག། དེ་ལས་ཏེ་དམག་སྡེ་ནང་ཕྱག་ཞུ་མི་དེ་ད་ཨ་ནི་ཆ་མཉམ་ལུ་མི་ཐོབ་ལགས། ཁྱད་ཚད་ཡོད་ལགས། ད་རེས་ཀྱི་འདི་ང་བཅས་ནད་གཞིའི་གནས་སྟངས་ལས་སྦེ་མི་ཕར་ཚུར་འགྲོ་འགྲུལ་འབད་མ་དགོ་པས། ཨ་ནི་འབད་ནི་མི་མང་ཆ་མཉམ་ལུ་ར་ཁོང་ར་གིས་ད་ཞུ་བ་འབད་བ་ཅིན་ཆ་མཉམ་ལུ་ར་ཕུལ་ནི་སྦེ་བཞག་ཡི་ཞུ་ནི་ཨིན་ལགས། དཔེ་འབད་བ་ཅིན་ང་བཅས་ཀྱི་ནཱ་ཨོ་ལ་ཁ་གི་མི་ཅིག་ཨིན་པས་ལགས། ཚོགས་རྒྱན་བཙུགས་པ། ཁོ་བཞུགས་ས་བདེ་ཆེན་གླིང་ཨིན་པས་ལགས། ཨིན་དེ་འབད་རུང་ཁོ་མར་ད་ཨོ་ལ་ཁ་འགྱོ་ཞིནམ་ལས་ཉམས་ཚད་ཟེར་བ་ཅིན་ཁོ་གི་ཚོགས་རྒྱན་གྱི་འགྲེམས་ཐོ་འདི་ཐོ་བཀོད་འབད་བ་ཅིན་ཁོ་ལུ་གོ་སྐབས་ཕུལ་དོ་ཞུ་ནི་ལགས་ང་བཅས་ཀྱིས། ད་ཨ་ནི་འབད་ནི་ཁོ་ལུ་གོ་སྐབས་འདི་ཕུལ་དོ། དེ་འབད་ནི་འདི་གིས་ཏེ་ད་རེས་ཀྱི་གོ་སྐབས་ག་ར་ལུ་ཡོད། དེའི་ནང་དོན་ཉིད་ལས་ང་བཅས་ཀྱིས་ད་ནཱ་ད་ང་བཅས་ར་གི་འབྲུག་མི་སྐྱེས་ལོ་ད་དགུང་ལོ་65བཞེས་མི་ཡན་ཆད། 65ཡན་ཆད་འདི་ལུ་ད་འདི་ཚུ་ད་ང་བཅས་ར་གི་རྒྱལ་ཁབ་ཀྱི་གནས་ཚད་ནང་འབད་བ་ཅིན་ཏེ་མི་སྐྱེས་ལོ་60ལང་པའི་སྒང་ལས་རྒན་ཤོས་གྲལ་ཁར་བརྩིས་ཏེ་གིས་སྦེ་ག་ཅི་ར་འབད་རུང་མཐུན་རྐྱེན་སོ་སོ་སྦེ་ཕུལཝ་མས་ལགས། ཏེ་65ཟེར་ད་ནཱ་རྒྱལ་ཁབ་གོང་འཕེལ་གྱི་ཏེ་འགྱུར་བ་དང་འཁྲིལ་ཏེ་གིས་སྦེ་65ཟེར་ད་མི་གནམ་མེད་ས་མེད་ཅིག་རྒསཔ་སྦེ་མི་མཇལ་ལགས་ང་བཅས་ར་གིས། ཧུ་རི་རི་རྡོ་རི་རི་སྦེ་ར་མཇལཝ་མས་ལགས་60ཐམ་པ་འདི། དེ་འབད་ནི་འདི་ང་བཅས་ལོ་ཚད་འདི་ཡར་སེང་སྟེ་གིས་སྦེ་65གུ་བཀལ་ཞིནམ་ལས་65གི་མི་ཕོ་ཨིན་རུང་མོ་ཨིན་རུང་ཏེ་ག་ར་ཨིན་དེ་འབད་རུང་ཚོགས་རྒྱན་ས་གོ་ནང་འགྱོ་མི་དགོ་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ཁོང་ར་གིས་འདི་ཚུ་ཐོ་བཀོད་གནང་མི་དགོ་ལགས། ལགས་སོ། ད་ཐོ་བཀོད་འདི་ང་བཅས་ཐོ་ནང་ཡོད་པས་ལགས། ང་བཅས་ཀྱིས་ད་བཙག་འཐུ་གི་མ་ཡིག་འདི་བལྟ་བའི་སྒང་ལས་ད་སྐྱེས་ལོ་65ཡན་ཆད་མི་ག་དེ་ཅིག་འདུག་ག་ང་བཅས་ཤེས་ལགས། ཨ་ནི་ཤེས་ཏེ་བལྟཝ་ད་ལུ་ད་ལྟོ་ང་བཅས་ཐིམ་ཕུག་ནང་ལུ་འབད་བ་ཅིན་མི་ཨ་ནི་ཐིམ་ཕུག་ཁྲོམ་སྡེ་གི་ནང་ལུ་འདེམས་ཁོངས་བདུན་ཡོད་ལགས། ལགས་སོ། འདེམས་ཁོངས་བདུན་གྱི་ནང་ལུ་མི་ངོམ་900ལྷགཔ་ཅིག་འདུག་ལགས། ད་ཨ་ནི་ཚུ་ལུ་ང་བཅས་ཀྱིས་ཁོང་ཐོ་བཀོད་གནང་མི་དགོ་ལགས། ང་བཅས་ཁོང་ར་ང་བཅས་དེ་སྦེ་ར་ཕུལ་ནི་ཨིན་ལགས། ལགས། དེ་འབདཝ་ད་ལུ་ད་མ་ཕུལ་བའི་ཧེ་མ་ང་བཅས་ཀྱིས་བརྒྱུད་འཕྲིན་ཕུལ་འོང་ལགས་ཁོང་ལུ་ལགས། ལགས། ད་ནཱ་ག་ཏེ་བཞུགསཔ་ཨིན་ན་ག་ཏེ་བཞུགས་དོ་ག་ཨ་ནི་ཁྱིམ་སྒོ་ཁྱིམ་དེ་ར་ལྷོད་འོང་ཞུ་ནི་ཨིན་ལགས། ལགས་སོ། ད་མ་པ་ཐོ་བཀོད་གནང་མི་དགོ་ཟེརཝ་ད་ལུ་ད་ལྟོ་གི་འགྲེམས་ཐོ་ཚོགས་རྒྱན་གྱི་ཁ་ཐུག་ལས་སྦེ་གསུངམ་ཨིན་ལགས། ད་ཨ་ནི་འདི་ང་བཅས་ཀྱི་ད་འགྲེམས་ཐོ་ཚོགས་རྒྱན་འདི་གི་གྲལ་ཁར་ཨིན། དེ་འབདཝ་ད་ལགས། མོ་བཱའིལ་པོ་ལིང་ཟེར་ཨ་ནི་ད་ཚོགས་རྒྱན་ ལགས་སོ། ད་ཨ་ནི་མོ་བཱའིལ་པོ་ལིང་ཟེར་འདི་གིས་སྦེ་ཁོང་གི་ས་གོ་ནང་བྱོན་སྦེ་ནཱ་བུ་གི་ཞབས་ཏོག་འདི་ཚུ་ཕུལ་ནི་གི་དོན་ལས་ཁོང་ག་ཏེ་ལུ་སྡོདཔ་ཨིན་ན་ག་ཏེ་ཁ་ཐུག་ལུ་ཨིན་ན་ཟེར་མི་ཅིག་ཁོང་གིས་ནཱ་བཙག་འཐུ་དང་ཧེ་མ་ལས་ར་འདི་གི་ཐོ་བཀོད་ཅིག་འབད་དགོཔ་མེན་ན་ལགས། ད་ཨ་ནི་ད་ལྟོ་ང་བཅས་ཀྱིས་ལགས་སོ། ད་ཐོ་བཀོད་འབད་དེ་ད་ང་བཅས་ཀྱིས་ད་མི་ངོམ་བསྡོམས་བཏོན་ཏེ་ལགས། ད་དཔེར་ན་འབད་བ་ཅིན་ད་ཕུན་ཚོགས་གླིང་དང་དགེ་ལེགས་ཕུག་ལུ་འདི་གནམ་མེད་ས་མེད་མི་རྒྱ་ཆེཝ་སྦེ་མིན་འདུག་ལགས། ཐིམ་ཕུག་ལུ་དེ་སྦེ་ཞུ་དགོ་པས། ཐིམ་ཕུག་ལུ་900དེ་ཅིག་ཡོདཔ་ད་ལུ་ད་ཨ་ནི་900འདི་རེ་རེ་བཞིན་དུ་ང་བཅས་ཀྱིས་ཁོང་ལུ་བརྒྱུད་འཕྲིན་ཕུལ་འོང་ལགས། ད་ག་ཅི་སྨོ་བརྒྱུད་འཕྲིན་མ་ཕུལ་བ་ཅིན་ད་མི་འདི་ག་ཏེ་བཞུགསཔ་ཨིན་ན་མི་ཤེས་པས་ལགས། ཨ་ནི་བརྒྱུད་འཕྲིན་ཕུལ་ཞིནམ་ལས་དེ་ལས་ཐོ་འདི་སོ་སོ་སྦེ་བཟོ་དགོ་ལགས། དཔེ་འབད་བ་ཅིན་ལྕང་སྒང་ཁ་ལུ་ཁྱིམ་ཨང་ཁྱིམ་ད་སྒྲིང་ཁྱིམ་ཨ་ནཱ་ལུ་མི་ཨ་ནེམ་ཅིག་འདུག་ཟེར་མི་འདི། ཏེ་ཨ་ནི་ཐོ་འདི་ང་བཅས་ནཱ་ཐོ་རྒྱན་འགོ་དཔོན་ཚུ་ལུ་སྤྲོད་པའི་སྒང་ལས་ཚོགས་རྒྱན་འགོ་དཔོན་ཚུ་གིས་ཏེ་ཨ་ནི་ཡིག་ཆ་འདི་འབག་སྟེ་སྦེ་ ཨ་ནི་གི་ཐོ་བཀོད་འདི་འདི་མི་སེར་ནང་ལས་སྦེ་ལེནམ་ཨིན་ན་ཁྱོད་ར་བཙག་འཐུ་གི་ཐོ་བཀོད་ནང་ལུ་ཚུད་དེ་གིས་སྦེ་ཧེ་མ་ལས་ར་ཡོདཔ་ཨིན་ན། འདི་ཐོ་བཀོད་ང་བཅས་ནཱ་ ཁོང་ལུ་བརྒྱུད་འཕྲིན་ཕུལ་ནི་གི་ ལགས་སོ། ང་བཅས་ལུ་ཐོ་ཚུད་ཡོད་ལགས། ད་ ད་ང་བཅས་ཐོ་དང་འཁྲིལ་ཏེ་གི་སྦེ་ད་ང་བཅས་ལུ་དཔེ་འབད་བ་ཅིན་ད་ཅི་མི་900་དེ་ཅིག་འདུག་ཟེརཝ་ད་ལུ་700་དེ་ཅིག་གིས་བརྒྱུད་འཕྲིན་ཨང་དང་སྦྲགས་ཏེ་ཐོབ་ཅི་ཞུ་ནི་ལགས། ང་བཅས་ད་ཨ་ནི་ཚུ་ལུ་ང་བཅས་བརྒྱུད་འཕྲིན་ཕུལ་འོང་ལགས། ཏེ་བརྒྱུད་འཕྲིན་ཕུལཝ་ད་རེ་རེ་གཉིས་ལུ་ཕུལ་ཡང་ཕུལ་ད་ནོ། ཕུལཝ་ད་ལུ་ལ་ལུ་ཅིག་གིས་ཏེ་ཕར་ལས་ཚུར་ཏེ་ད་ཨ་ཙི་ཅིག་ད་ཝའི་ག་དེ་སྨོ་ཏེ་ཁྱེད་བཙག་འཐུ་ནང་ལས་བརྒྱུད་འཕྲིན་རྫོགས་ནི་མས་བརྒྱུད་ཧེ་འདུག་ཟེར་ཏེ་ཐུགས་དང་མ་བདེ་མི་ཐོནམ་མས། ཏེ་འདི་ཚུ་ག་ར་ད་ང་བཅས་ཀྱིས་མ་ཕུལ་བ་ཁོང་ག་ཏེ་བཞུགསཔ་ཨིན་ན་མི་ཤེས་པས་ལགས། ཁོང་གི་གནས་ཚད་འདི་ང་བཅས་ཀྱིས་ད་ག་ཏེ་བཞུགསཔ་ཨིན་ན་ཤེས་ནི་གི་དོན་ལས་ཐོ་གིས་ཕུལཝ་ད་ལུ་ཏེ་ད་ལྟོ་ཞུ་བ་གོ་སྐབས་ཐོབ་ད་ལུ་ཞུ་བ་ཕུལ་དགོ་པས། ག་ར་གིས་རྒྱབ་སྐྱོར་མཛད་གནང་དགོཔ་འདི་བཙག་འཐུ་ལྷན་ཚོགས་ནང་ལས་ཨིན་ཟེརཝ་ད་ལུ་རྒྱབ་སྐྱོར་མཛད་གནང་དགོཔ་འདི་གནམ་མེད་ས་མེད་ཁག་ཆེ། ཨ་ནི་ཐོ་བཀོད་འབད་བ་ཚུར་བརྗོད་མི་དགོ། ཐོ་བཀོད་འདི་ང་བཅས་ཀྱིས་ཕར་བརྒྱུད་འཕྲིན་གྱི་ཐོག་ལས་སྦེ་ཏེ་ཁོང་ལུ་ཞུ་བ་ཕུལ་ཏེ་གི་སྦེ་ཏེ་གོ་སྐབས་འདི་ད་ཁོང་ར་གི་མི་ཚེ་གི་མ་ཡིག་ནང་ནཱ་བུ་གི་ཚོགས་ཁང་ནང་ཚུད་མི་དང་འཁྲིལ་ཨིན་ལགས། ཁོང་གི་ལོ་ཚད་ག་དེམ་ཅིག་འགྱོ་ཡི་ག་གི་ཏེ་ནཱ་བུ་གིས་ཨིན་པས་ལགས། གཟིགས་ཞིབ་གནང་གི་སྦེ། ད་ཨ་ནི་ཚུ་འདི་ད་ཁོང་གིས་ད་ཨ་ནི་འབད་བ་ཅིན་ཁོང་གིས་འདི་ཐོ་ཡིག་ནང་ཚུད་ར་ཚུད་འོང་ལགས། ང་བཅས་ཐོ་ཡིག་ནང་ལུ་བཏོན་ཏེ་འབད་ནི་གི། གལ་སྲིད་ཀྱི་རེ་རེ་གཉིས་ཐོ་ཡིག་ནང་མ་ཚུད་པ་ཅིན་ད་ལྟོ་ཐོབ་འཇུག་གི་སྐབས་ལུ་ཁོང་ར་གཟིགས་ཞིནམ་ང་འདི་ནང་མ་ཚུད་པས་ཟེར་མི་འདི་ཁོང་གིས་གསུང་དགོ། ཚུད་སོང་པ་ཅིན་ང་བཅས་ཀྱིས་ད་ཨ་ནི་ད་ཚོགས་རྒྱན་ངོས་འཛིན་དང་སྦྲགས་ཏེ་མར་ས་གོ་ནང་བྱོན་མི་དགོ། ང་བཅས་ཀྱིས་སྒྲོམ་འདི་སྦྲགས་ཏེ་ཁོང་གི་སྒོ་ཁར་བཅར་འོང་ཟེར་ཏེ་ང་བཅས་མཐུན་རྐྱེན། ད་ས་གོ་ནང་ཚོགས་རྒྱན་བཙུགས་པར་བྱོན་མི་འདི་ད་སྐྱེས་ལོ་65་གི་འོག་འཇུག་འབད་མི་ཚུ་ས་གོ་ནང་བྱོན་དགོཔ་དང་65་ལས་ཡར་ཅན་ཨིན་མི་ཆ་ཁྱབ་ཀྱིས་འདི་ནཱ་བུ་གི་ཞབས་ཏོག་ཕར་ཁོང་གི་ས་གོ་ནང་འགྱོ་སྦེ་ར་ཕུལ་ནི་གི། ཨིན་ལགས། ལགས་སོ། ད་དེ་ཡང་ང་བཅས་ཀྱིས་ཐབས་ལམ་ལེ་ཤ་ཅིག་ར་བཟོ་སྟེ་ཡོད་ལགས། ད་དེ་ག་བཟུམ་སྦེ་ཏེ་གནམ་མེད་ས་མེད་མི་གྱལ་ལེ་ཤ་སྦེ་གནང་སྟེ་གི་སྦེ་དེ་སྦེ་འབད་ནི་གི་ཏེ་སྲོལ་ཡིག་འདི་ང་བཅས་ག་དེ་དྲག་ར་ཕབ་ནི་སྦེ། ག་ཅི་སྨོ་ཟེར་བ་ཅིན་ད་མི་དཔུང་འཛོམས་འདི་ག་དེ་ཉུང་ཉུང་སོང་ནི་སྦེ་ལགས། ལགས། ཏེ་ཨ་ནི་འབདཝ་ད་ལུ་ད་དེ་ནང་ལུ་ཚོགས་རྒྱན་གྱི་ས་གོ་ཟེར་མི་རློབས་དང་འཁྲིལ་ཏེ་གི་སྦེ་མི་སྟོང་ཕྲག་ཡོད་ས་ལུ་ཕར་ང་བཅས་ཚོགས་རྒྱན་ས་གོ་ལེ་ཤ་བཙུགས་འོང་ལགས། ལགས། མི་ལགས། གྱངས་ཁ་ཉུང་སུ་ད་ཁག་ཆེ་ཤོས་ར་ད་དུས་ཡུན་སྐར་མ་2་དེ་ཅིག་ར་ཨིན་པས། ད་ཅི་ང་བཅས་ར་གིས་ཨ་ནི་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་ད་ལུ་ད་ཅི་ནཱ་ལས་ཁྱོད་ར་གིས་གསུང་གནང་དོ་བཟུམ་སྦེ་ནད་ཡམས་ཀྱི་ཏེ་ད་ཉེན་ཁ་ཡོདཔ་ལས་བརྟེན་ཏེ་གི་སྦེ་ད་ཨ་ནི་འདི་ཚུ་གི་དོན་ལུ་ཐབས་ལམ་མ་འདྲཝ་ཅིག་བཏོན་ཏེ་གི་སྦེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འདི་གི་འཆར་གཞི་སོ་སོ་སྦེ་ཡོད་པའི་གི་ལོ་རྒྱུས་ཨིན་པས། ཨ་ནི་ཐུང་ཀུ་ཅིག་གསུང་གནང་ཟེར། གསོ་བའི་གི་སྒྲིག་གཞི་ལམ་ལུགས་ག་ཅི་ར་ཨིན་རུང་ལགས། ལགས་སོ། ད་མ་པ་གསོ་བའི་སྒྲིག་གཞི་དང་ལམ་ལུགས་ཀྱི་སྐོར་ལས་འདི་ད་ཧེ་མ་ངེ་མཉམ་རོགས་ཚུ་ཡང་ཡང་ལས་ཡང་དུ་ཞུ་སྟེ་འདུག། དེ་ནང་བཞིན་ལུ་གསོ་བའི་ལྷན་ཁག་ཁ་ཐུག་ལས་རོགས་ཆ་རྐྱེན་སྦོམ་སྦེ་བཞེས་ཏེ་ཞུ་བ་འབདཝ་བཞིན་དུ་ཡོད་པ་ལས་བརྟེན་ཏེ་ང་གིས་འདི་གནམ་མེད་ས་མེད་ཞུ་དགོཔ་འདི་ཁག་མི་ཆེ་ཞུ་ནི་ཨིན་ལགས། ཏེ་ཨིན་དེ་འབད་རུང་ད་ལྟོ་ནཱ་ལས་བཀའ་གནང་དོ་བཟུམ་སྦེ་དེ་འབདཝ་ད་ང་ལུ་དེ་བ་ཁག་ཆེ་བའི་གི་ད་གནད་དོན་ཅིག་ང་གིས་ད་ལྟོ་ཁྲོམ་སྡེ་གསུམ་གྱི་ཏེ་གདམ་ངོ་འཛོམས་འདུ་གི་དོན་ལས་ཏེ་དུམ་གྲ་ཅིག་ཞུ་ནི་ཅིག་སྦེ་ཨ་ནི་གོ་སྐབས་ཅིག་ཐོབ་པ་ཅིན་ཏེ་ད་དུས་ཚོད་མིན་འདུག། ཏེ་ཨ་ནི་འབད་ནི་འདི་གིས་ཏེ་གཞན་གནད་དོན་ འགུལ་རྣམ་བཙུགས་ས་གོ་ག་ཏེ་ག་ཏེ་འགུལ་རྣམ་བཙུགས་ནི་ཨིན་ན་གི་ཅིག། ལགས་སོ། ད་གཞན་ང་བཅས་ཀྱིས་ཁག་ཆེ་ཏོག་ཏོ་ཞུ་དགོཔ་ལེ་ཤ་འདུག། ཏེ་ཨིན་དེ་འབད་རུང་ང་བཅས་ར་ནམ་ར་འབད་རུང་དུས་ཚོད་འདི་གིས་ཏེ་ང་བཅས་རྩ་ལས་མི་ལང་པས། ད་ཨ་ནི་འབདཝ་ད་ལུ་ད་ང་བཅས་ཁྲོམ་སྡེ་གསུམ་གྱི་ད་ད་ཅི་ནཱ་ལས་གསུངས་ཡི། ད་ཁྲོམ་སྡེ་ད་རྒྱལ་ཁབ་ནང་ལུ་ཁྲོམ་སྡེ་གསུམ་ར་ཨིན་ན་ཟེར་ཁྲོམ་སྡེ་བཞི་ཡོད་ལགས། ཏེ་ཨིན་དེ་འབད་རུང་གཅིག་འདི་ད་ལྟོ་རྐྱབ་མ་དགོ་པའི་གནས་ཚུལ་ད་ནཱ་ལས་གསུངས་ཡི། ད་ང་བཅས་ཀྱིས་ཨིན་ཚེས་28་ལུ་ཚོགས་རྒྱན་གྱི་ཉིནམ་འདི་ཏེ་འགོ་འདྲེན་འཐབ་ནི་འདི་ཏེ་ད་ནི་ཁྲོམ་སྡེ་གསུམ་འདི་ད་མིང་ཞུ་དགོཔ་མིན་འདུག། ཨ་ནི་འབདཝ་ད་ལུ་ད་ཁྲོམ་སྡེ་གསུམ་ནང་བཙག་འཐུ་རྐྱབ་ནི་གི་དོན་ལས་ང་བཅས་ར་གིས་གཙོ་བོ་ར་ད་མི་ངོམ་ཐོན་དགོ་པས་ལགས། ཏེ་མི་ངོམ་འདི་ཐོན་དགོ་པ་ཅིན་མི་ངོམ་འདི་རང་གིས་ང་འབད་ནི་རང་རྐྱང་སྦེ་ཐོན་པ་མི་བཏུབ་ལགས། ད་ནི་ང་བཅས་ར་གི་མི་མང་འཛོམས་འདུ་གི་ཐོག་ལས་སྦེ་ཁྱད་ཚད་ལྡན་མི་མི་ཅིག་ད་ཁོ་ང་བཅས་ཀྱི་འདེམས་ངོ་ཨིན་མས་སྟོན་དགོ་པས་ལགས། ཨ་ནི་སྟོན་ནི་གི་དོན་ལས་ད་ང་བཅས་ཀྱིས་འདི་གནམ་མེད་ས་མེད་འདི་ཁག་ཆེ་ཏོག་ཏོ་ཅིག་ཨིན། མི་སེར་འདི་ཚུ་གིས་ད་ང་བཅས་ར་གི་འདེམས་ངོ་སྟོན་དགོ་པ་ཅིན་ད་ཕྲང་ཕྲང་ཞུ་དགོ་པས། གནམ་མེད་ས་མེད་བཤད་པ་རྐྱབ་ལོང་མིན་འདུག། ད་ཕུན་ཚོགས་གླིང་ལུ་འབད་བ་ཅིན་ད་དགེ་ལེགས་ཕུག་བཟུམ་ཅིག་ལུ་ཆ་བཞག་པ་ཅིན་འདེམས་ཁོངས་དྲུག་ཡོད་ལགས། འདེམས་ཁོངས་དྲུག་གི་ནང་ལས་ད་ཁོང་གིས་མར་འཇམ་དཔལ་གླིང་འདེམས་ཁོངས་ཟེར་མི་ཅིག་ཡོད་ལགས། ཨ་ནི་འཇམ་དཔལ་གླིང་འདེམས་ཁོངས་ཀྱི་ཏེ་གདམ་ངོ་གི་འཛོམས་འདུ་ནམ་རྐྱབ་ནི་སྨོ་ཟེར་བ་ཅིན་ཨིན་ཚེས་21། ད་རེས་ཨིན་ཚེས་21་ལུ་ཨིན་ལགས། 21་ལུ་ས་གནས་འདི་ག་ཏེ་སྨོ་ཟེར་བ་ཅིན་མར་ཕི་ཤར་ཧའུ་སི་ཉ་གསོ་སྐྱོང་གི་ཁྱིམ་གྱི་ས་གོ་ནང་སྦེ་ཁོང་གི་གདམ་ངོ་གི་འདེམས་ངོ་འདི་ཨ་ནི་འགོ་འདྲེན་འཐབ་ནི། ཨ་ནི་འདི་དྲོ་པ་ཆུ་ཚོད་9་འདི་ག་ར་ཅོག་ར་འཐད་ལགས། དྲོ་པ་ཆུ་ཚོད་9་ལུ་འགོ་བཙུགས་ཞུ་ནི་ཨིན་ལགས། ད་གནམ་མེད་ས་མེད་རྒྱས་བཤད་རྐྱབ་ནི་གི་དུས་ཚོད་མིན་འདུག། དེ་བཟུམ་སྦེ་བཀྲ་ཤིས་གླིང་ཟེར་མི་འདེམས་ཁོངས་ཅིག་ཡོད་དགེ་ལེགས་ཕུག་ལུ་ལགས། ཨ་ནི་གི་ད་ཚོགས་རྒྱན་གདམ་ངོ་གི་འཛོམས་འདུ་འདི་ག་ཏེ་སྨོ་ཟེར་བ་ཅིན་ཏེ་དགེ་ལེགས་ཕུག་སློབ་གྲྭ་ཆེ་བ་ནང་ལུ་སྦེ་འགོ་འདྲེན་འཐབ་ནི་མས་ལགས། དེ་བཟུམ་སྦེ་ད་རུང་དགེ་ལེགས་ཕུག་གི་མར་རབ་བདེ་གླིང་གི་ཏེ་ནེམ་ཡོད་ལགས། ཨ་ནི་གི་ས་གོ་འདི་ཏེ་ཝེ་ཊེ་ནེ་རི་ཨོ་ཕིསི་ཟེར་ང་བཅས་ར་སྒོ་ནོར་གྱི་ཏེ་ཡིག་ཚང་གི་སྒོ་ཁར་སྦེ་ཏེ་ཨིན་ཚེས་22་ལུ་ཨིན་ལགས། ཨ་ནི་འདི་ལགས། 21 22 23་གྱི། ལགས་སོ། ད་མ་པ་འདི་འགོ་བཙུགས་ནི་གི་འདི་མཁྱེན་པས་པ་ལགས། ག་གིས་ད་ནཱ་ལས་ཕར་གོ་རིམ་འདི་ད་རུང་རང་སོ་སོ་གི་ས་གོ་ནང་འགྱོ་ནི་མས། ད་ཕུན་ཚོགས་གླིང་གི་བཟུམ་ཅིག་འབད་བ་ཅིན་འགོ་བཙུགས་ནི་གི་ཚེས་གྲངས་འདི་ད་ཐིམ་ཕུག་གི་འདི་འབད་བ་ཅིན་འགོ་བཙུགས་ནི་གི། ལགས་སོ། ཨིན་པས་ལགས། ད་རེ་རེ་བཞིན་དུ་ཞུ་སྟེ་ཡོད་པ་ཅིན་དུས་ཚོད་ཀྱིས་མི་ལྕོགས་ནི་མས། ད་འགོ་བཙུགས་ནི་འདི་ང་བཅས་ཀྱིས་ཨིན་ཚེས་21་ལས་འགོ་བཙུགས་དོ་ཞུ་ནི་ཨིན་ལགས། 21་ལས། འོང་ལགས། ག་ར་21་ལས་འགོ་བཙུགས་དོ་ལགས། ཏེ་ཨ་ནི་འབདཝ་ད་ཕུན་ཚོགས་གླིང་དང་དགེ་ལེགས་ཕུག་འདི་ཏེ་21 ད་22 23 24 25་ཚུན་ཚོད་ཀྱི་ཨིན། དེ་འབདཝ་ད་ཨ་ནི་གི་ཁ་གསལ་འདི་ཏེ་ནཱ་རྒྱང་བསྒྲགས་ནང་ལས་ནངས་པ་ལས་ཁོང་གིས་ལྟ་ཚུགས། དེ་ལས་གཞན་གྱིས་ཤེས་ཚུགས། ད་ཨ་ནི་འབདཝ་ད་ལུ་ད་ད་ལྟོ་ཁག་ཆེཝ་འདི་ད་དེ་བཟུམ་སྦེ་ནཱ་ཕུན་ཚོགས་གླིང་གི་དེ་སྦེ་ར་ཨིན་ལགས། འདེམས་ཁོངས་དྲུག་ར་ཨིན་ལགས། 21་ལས་འགོ་བཙུགས་པའི་ཏེ་ཨ་ནི་འབདཝ་ད་ལུ་ཁོང་གིས་25་ལུ་མཇུག་བསྡུ་ཡི་ལགས། ཏེ་མ་གིའི་འདེམས་ཁོངས་དྲུག་ར་ཨིན། ད་ཁ་གསལ་ཅིག་ཐིམ་ཕུག་གི་ཞུ་དགོཔ་ཅིག་འབད་བ་ཅིན་ཐིམ་ཕུག་གི་འདི་འདེམས་ཁོངས་བདུན་ཡོད་པས་ལགས། ཏེ་ད་དུས་ཚོད་ཡོད་པ་ཅིན་འདི་གི་སྐོར་ལས། ལགས། ད་རེས་ད་དུས་ཚོད་ཨ་ནེམ་ཅིག་སྦེ་ ཨ་ནི་ལས་ལྷག་སྟེ་ཕུལ་མི་ཚུགས་པས། ད་ནཱ་ལས་ཕར་གནས་ཚུལ་གྱི་དུས་ཚོད་རིན་ཆེ་ནུག། ལགས་སོ། ཨིན་རུང་ད་རུང་ང་བཅས་ཀྱིས་འདི་གོ་སྐབས་ཕུལ་འོང་ལགས། ད་རུང་ར་འདི་ཅིག་ང་བཅས་ཀྱིས་ཞུ་ནི་གི་ཐབས་ལམ་ཅིག་སྟོན་འབད་འབད་ཞིནམ་ད་ད་མ་པ་ནམ་འགོ་བཙུགས་ནི་ཨིན་ན་དང་ནམ་མཇུག་བསྡུ་ནི་ཨིན་ན་འདི་ད་ག་ར་གིས་ད་ཁྲོམ་སྡེ་གསུམ་གྱི་ཏེ་ད་འདི་ནང་ལུ་འབྲེལ་བ་ཡོད་མི་དང་ཁོང་ར་བཅའ་མར་གཏོགས་མི་ཆ་ཁྱབ་ཀྱིས་མཁྱེན་མཁྱེནམ་འོང་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་མ་མཁྱེན་མི་ཡོད་རུང་ཏེ་ད་ད་རིས་ག་ར་ཐུགས་བཞེད་འདི་གི་དོན་ལས་གནང་སྟེ་གིས་སྦེ་བཞུགས་བཞུགསཔ་འོང་། ཁྲོམ་སྡེ་གསུམ་ནང་གི་ཏེ་འདི་གནམ་མེད་ས་མེད་ཅིག་སྟབས་མ་བདེཝ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་ད་རིས་གཙོ་བོ་ར་ཁག་ཆེ་བའི་གི་གནད་དོན་ལེ་ཤ་ཅིག་ར་ཏེ་ནཱ་ང་བཅས་ར་གི་འགོ་འཛིན་བཀྲ་ཤིས་རྡོ་རྗེ་ཁ་ཐུག་ལས་གསལ་ཏེ་གིས་སྦེ་མི་མང་ལུ་ཞུ་ནི་ཨིན། འདི་ཚུ་ག་ར་ཐུགས་ཁར་བསྣམས་ཏེ་གིས་སྦེ་མཛད་གནང་ནི་འདི་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཨ་ནི་བཟུམ་མའི་གི་གནད་དོན་ཁག་ཆེ་ཏོག་ཏོ་དོ་རུང་གཞན་དང་གཞན་ལེ་ཤ་ཅིག་ར་ང་བཅས་ར་བཙག་འཐུ་གི་ཁ་ཐུག་ལས་གསུང་ནི་བཅར་ནི་འདུག། ཏེ་འདི་ཚུ་ང་བཅས་ཀྱིས་དུས་དང་དུས་ལུ་ལས་རིམ་ཚུ་འགོ་འདྲེན་འཐབ་སྟེ་གིས་སྦེ་ར་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། སོ་ནམ་དང་ནགས་ཚལ་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སོ་ནམ་པ་སྡེ་ཚན་དང་མཉམ་ལས་ཚོགས་སྡེ་ཚུ་གིས་ལངས་གཞི་གནས་ཆུང་ཐོན་སྐྱེད་སྡེ་ཚན་ནང་ཚོང་ལས་གསརཔ་བཙུགས་ནི་གི་གྲོས་འཆར་ཚུ་བཙུགས་གནང་ཟེར་མས། དངུལ་བསྡུའི་རྒྱབ་སྐྱོར་ཡང་ནང་བཟོ་ཚོང་ལས་ཚུ་ལུ་འཆར་གཞི་ལས་75%དང་ཁེ་ཕན་ཡོད་མི་ལས་25%། དེ་ལས་ཚོང་ལས་ཆུང་བ་ལུ་འཆར་གཞི་ལས་20%དང་ཁེ་ཕན་ཡོད་མི་ལས་80%། དེ་འབདཝ་ད་འཆར་གཞི་འདི་ས་ཡ་1ལས་ལྷག་ནི་མི་འོང་ཟེར་མས། རྒྱབ་སྐྱོར་འདི་ཅ་ཆས་དང་ཡང་ཅིན་མཐུན་རྐྱེན་གྱི་དོན་ལུ་མ་གཏོགས་ས་དང་ཁྱིམ་སྣུམ་འཁོར་ཉོ་ནི་དང་ལམ་བསལ་ནི་གི་དོན་ལུ་མེན་ཟེར་ཨིནམ་ད་རང་སོའི་གྲོས་འཆར་ཚུ་སྤྱི་ཟླ་4པའི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.agrimarket.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་232299་གི་ཐོག་ལས་འབྲེལ་བ་འཐབ་གནང་ཟེར་མས། ག་ཏེ་ར་བཞུགས་རུང་ཉེན་སྲུང་དང་ལྡན་པའི་འགྲུལ་འཕྲིན་གྱི་ཐོག་ལས་བེ་ཊ་ཨེཔ་ལག་ལེན་འཐབ་སྟེ་རང་སོའི་ཁྲལ་ཚུ་བཏབ་གནང་། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་སྤྱི་འཐུས་དགོངས་ཡངས་3998དང་3999གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེའི་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་ཁྲིད་ལས་སྡེ་ཚུ་དང་མི་ངོམ་ཚུ་གིས་ཕྱི་རྒྱལ་ལས་ཕར་གཡོག་ཡོད་པའི་སྐོར་ལས་གནས་ཚུལ་རྫུན་མ་ཚུ་ཁྱབ་སྤེལ་འབད་མི་ལེ་ཤ་ཅིག་ར་ཡོདཔ་ཨིནམ་ད་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2017དང་འཁྲིལཝ་ད་ཆ་གནས་མེད་པའི་གཡོག་ཁྲིད་ལས་སྡེ་དང་མི་ངོམ་ཚུ་གིས་འབྲུག་མི་ཚུ་ཕྱི་རྒྱལ་ལས་ཕར་གཡོག་སྤྲོད་ནི་དང་བཏང་ནི་ཚུ་མི་ཆོག་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ལུ་ལཱ་གཡོག་ལྷན་ཁག་གིས་ཁྱབ་བསྒྲགས་འབད་མི་དང་དེ་ལས་ཆ་གནས་ཡོད་པའི་གཡོག་ཁྲིད་ལས་སྡེ་ཚུ་གིས་ལཱ་གཡོག་ལྷན་ཁག་གི་ཡོངས་འབྲེལ་ནང་ལུ་གསལ་བསྒྲགས་འབད་ཡོད་མི་ཚུ་རྐྱངམ་ཅིག་གཡོག་གི་གོ་སྐབས་ལེན་གནང་ཟེར་ཨིན་མས། དེ་བཟུམ་སྦེ་གཡོག་གི་ས་སྟོང་རེ་བྱིན་ཏེ་ཡོད་པ་ཅིན་ཆ་གནས་ཡོད་མེད་བལྟ་ནི་གི་དོན་ལུ་ལྷན་ཁག་དང་འབྲེལ་བ་འཐབ་དགོཔ་དང་ལྷན་ཁག་གིས་གནང་བ་མ་སྤྲོད་ཚུན་དངུལ་ཚུ་གཡོག་ཁྲིད་ལས་སྡེ་ལུ་བྱིན་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788 ཡང་ཅིན་གློག་འཕྲིན་ཁ་བྱང་ tdawa@molhr.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་KV་11འབད་མི་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་3པའི་སྤྱི་ཚེས་26རེས་གཟའ་སྤེནམ་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་མེ་མེ་ལ་ཁ་དང་ཡུལ་སི་སྤང་ཧུན་མཚོ་ལམ་དཔལ་རི་རྡོ་ཅོ་ལ་དེ་ལས་རྡོབ་ཅུ་ལ་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་དོན་ལུ་125་ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་ནི་དང་བྱ་ཐབས་མ་བདེཝ་བྱུང་ནི་ཨིན་པའི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་བཙན་ཏོ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཕྲན་འབྱོར་དགོ་པའི་རྒེད་དྲུང་གི་ས་སྟོང་ཡོདཔ་ལས་སློབ་རིམ་12པའི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་15འི་ནང་འཁོད་རྒེད་འོག་ཡིག་ཚང་ནང་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་བཙན་ཏོ་རྒེད་འོག་གི་ཁྲི་འཛིན་རྡོར་ལེགས་ཚེ་རིང་དང་གཅིག་ཁར་17642་54གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཆུང་བའི་དེད་གཡོགཔ་གཉིས་ཀྱི་ས་སྟོང་ཡོདཔ་ལས་སྐྱེས་ལོ་18ལས་39གི་བར་ན་འབད་བའི་ཁར་ཉུང་མཐའ་སློབ་རིམ་10པའི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཞུ་ནི། གོ་སྐབས་འདི་ཉམས་མྱོང་ཡོད་མི་ལུ་བྱིན་ནི་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་། ཧེ་མ་ཚེབ་རང་ཟེར་མི་གཡུས་ཚན་འདི་ནང་རྡོ་རྗེ་དང་བཀྲ་ཤིས་ཟེར་ཕོ་རྒས་གཉིས་སྡོད་ནུག། ཁོང་གཉིས་ཆ་ར་གློ་ཁོག་འདི་བདུན་ཕྲག་གཉིས་ལང་སྟེ་གཟུགས་ཁམས་ཡང་སྐྱོ་སུ་སྐྱོ་སུ་འགྱོ་ནུག། དེ་གིས་སྦེ་བད་ཀན་གྱི་ནད་རྟགས་འདི་ཡང་སྟོན་ནི་འགོ་བཙུགས་ནུག། བྱང་ཁོག་ན་ནི་ནུབ་མོ་ཚེབ་ཐོན་ནི་ཟ་ཁམས་བཀག་ནི་གློ་ཚིགས་དང་གཅིག་ཁར་ཁྲག་ཐོན་ནི་ ལྗིད་ཚད་མར་བབས་སོང་ནུག། ཁོང་གཉིས་སྨན་ཁང་ནང་ལུ་སྨན་བཅོས་ཀྱི་ལྟ་ཞིབ་འབད་བར་འགྱོཝ་ད་ཁོང་གཉིས་ཆ་ར་གློ་ཡི་བད་ཀན་གྱི་ནད་ཡོདཔ་སྦེ་ངོས་བཟུང་འབད་ནུག། རྡོ་རྗེ་འདི་ཁོ་ར་གི་གཟུགས་ཁམས་ཀྱི་ནད་དེ་ལུ་དྲནམ་མ་བཏོན་པར་སྨན་ཁང་ནང་ལས་ཐོབ་མི་གི་སྨན་དང་དྲུང་འཚོ་གི་བསླབ་བྱ་ལུ་མ་གནས་པར་སྣང་མེད་སྦེ་སྡོདཔ་ལས་Multi Drug Resistant TB ཟེར་སྨན་གྱིས་ཕན་ཐོགས་མ་ཚུགས་པའི་གི་བད་ཀན་ལུ་འགྱུར་ཏེ་འཕྲལ་ར་ཁོ་ར་བད་ཀན་གྱི་ནད་ལས་བརྟེན་ཏེ་གྱོངས་སོ་ནུག། ལོགས་གཅིག་ཁ་ལུ་བཀྲ་ཤིས་འདི་ཁོ་རའི་གཟུགས་ཁམས་ལུ་བལྟ་སྟེ་ཚ་གྱང་ལངས་ཏེ་སྨན་ཚུ་ཡང་དུས་ཚོད་ཁར་ཟ་སྟེ་ཟླ་ངོ་དྲུག་གི་སྨན་བཅོས་འདི་ཚུ་ཡང་དྲུང་འཚོ་གི་བསླབ་བྱ་དང་འཁྲིལ་ཏེ་འབདཝ་ལས་བད་ཀན་གྱི་ན་ཚ་ལས་དྲག་ནུག། འབུ་ངན་ཅན་གྱི་ནད་གཞི་དེ་ལས་དྲག་ཚུགསཔ་ལས་ཁོ་ར་ལུ་བལྟ་སྟེ་ངལ་རངསམ་མ་ཚད་དགའ་སྤྲོ་འགྱུར་ཏེ་སྔོན་མ་ག་ཨིནམ་སྦེ་མི་ཚེ་སྐྱོང་སྡོད་ནུག། བད་ཀན་གྱི་སྨན་འདི་ཚུ་རྒྱུན་མ་ཆད་པར་ཟ་སྤྱོད་འབད་དེ་སྨན་ཡོན་གྱི་རིམ་པ་འདི་ཚུ་ཡང་ཚངམ་སྦེ་འབད་དགོཔ་འདི་གལ་ཆེ། བད་ཀན་འདི་བཀག་ཐབས་ཡོད་པའི་ནད་གཞི་ཅིག་ཨིན། ནད་གཞི་འདི་DOT ཟེར་ཐད་ཀར་དུ་ཞིབ་རྟོག་འབད་བའི་གི་སྨན་བཅོས་འདི་གིས་སྨན་བཅོས་འབད་དེ་དྲག་ཚུགསཔ་ཨིན། MDR-TB བཀག་ཐབས་འབད་ནི་གི་དོན་ལུ་བད་ཀན་གྱི་སྨན་འདི་ཚུ་རྒྱུན་མ་ཆད་པར་ཟ་སྤྱོད་འབད་དེ་སྨན་ཡོན་གྱི་རིམ་པ་ཟླ་ངོ་དྲུག་ཚངམ་འདི་གལ་ཆེ། MDR-TB འདི་སྨན་བཅོས་འབད་ནི་ལུ་ལཱ་ཁག་ཅན་ཅིག་ཨིནམ་ད་དེ་གིས་མི་སྡེ་ལུ་ཡང་ཉེན་ཁ་ཅན་ཅིག་ཨིན། གློ་བའི་བད་ཀན་འདི་སྨན་བཅོས་ལེགས་ཤོམ་སྦེ་མ་འབད་བ་ཅིན་དེ་གིས་ལོ་རེ་ནང་ལུ་མི་15ལས་20གི་བར་ན་ནད་ཟིན་དོ་ཡོདཔ་ཨིན། ཉི་མའི་ རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་མཆོག་གིས་གསོ་བའི་ལྷན་ཁག་གི་དྲུང་ཆེན་གསརཔ་དང་གཞུང་ཚབ་གཉིས་ལུ་བཀྲ་ཤིས་ལེགས་དར་གནང་ཡོདཔ་མ་ཚད་དམག་སྡེའི་འགོ་དཔོན་11ལུ་ཡང་གོ་གནས་ཡར་སེང་གནང་ཡི། སྐྱབས་རྗེ་འཇིགས་མཁྱེན་རིན་པོ་ཆེ་མཆོག་གིས་སྨོན་ལམ་ཆེན་མོ་གི་སྐོར་ལས་ཀི་དེབ་གཉིས་གསར་བཏོན་གནང་ཡི། ཡུ་ཨེསི་ལུ་ཨེསི་ཊ་ཛེ་ནེ་ཀ་གི་སྨན་ཁབ་འགོ་དང་པ་གཉིས་པ་གཉིས་ཆ་ར་བཙུགས་ཞིནམ་ལས་ཏེ་མོ་བལྟ་འབད་བལྟ་བའི་སྐབས་ལུ་སྨན་ཁབ་འདི་ཉེན་སྲུང་དང་ལྡན་པའི་ཁར་ཁྲག་ཚིལ་ཡང་མི་འགོ་དོ་ཡོདཔ་སྦེ་མཐོང་སྟེ་འདུག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཕྱི་རུ་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་མཆོག་གིས་ད་རེས་གསོ་བའི་ལྷན་ཁག་གི་དྲུང་ཆེན་གསརཔ་ལུ་བཀྲ་ཤིས་ལེགས་དར་གནང་སྟེ་གཞུང་འབྲེལ་དུ་བསྐོ་བཞག་མཛད་གནང་བའི་ཁར་ལུ་ཏེ་ཀུ་ཝེཊ་དང་ཐའི་ལེནཌ་ལུ་འབྲུག་གི་གཞུང་ཚབ་གཉིས་ཡང་ཏེ་གསར་བསྐོ་གནང་ཡི། ཏེ་ད་རུང་མི་དབང་མངའ་ཞབས་མཆོག་གིས་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་པོའི་སྐུ་སྲུང་དམག་སྡེ་ནང་ལས་ཏེ་འགོ་དཔོན་11ལུ་གོ་གནས་ཡར་སེང་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་མཆོག་གིས་གསོ་བའི་དྲུང་ཆེན་གསརཔ་ཌོག་ཊར་དཔལ་གྲུབ་ཚེ་རིང་ལུ་བཀྲ་ཤིས་ཁ་དར་གནང་ཡོདཔ་ཨིན། ཁོ་གིས་གསོ་བའི་དྲུང་ཆེན་གྱི་གོ་གནས་མ་ཞུ་བའི་ཧེ་མ་གསོ་བའི་ལྷན་ཁག་གསོ་བའི་ཞབས་ཏོག་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ནུག། ཏེ་ཀུ་ཝེཊ་ལུ་འབྲུག་གི་གཞུང་ཚབ་གསརཔ་འདི་ཚུལ་ཁྲིམས་བསྟན་འཛིན་ཨིནམ་ད་ད་རེས་གཞུང་ཚབ་སྦེ་བསྐོ་བཞག་མ་གནང་བའི་ཧེ་མ་ཁོ་གིས་རྒྱལ་པོའི་གཟིམ་དཔོན་ཡིག་ཚང་ནང་གཟིམ་དཔོན་འོགམ་སྦེ་ཕྱག་ཞུ་ཡོདཔ་ཨིན། དེ་ལས་ཧཱ་གི་རྫོང་བདག་བགྲེསཔ་ཀུན་བཟང་རྡོ་རྗེ་འདི་ཐའི་ལེནཌ་ལུ་འབྲུག་གི་གཞུང་ཚབ་གསརཔ་སྦེ་བསྐོ་བཞག་གནང་ནུག། ཏེ་རྩ་ཁྲིམས་ཆེན་མོ་དང་འཁྲིལཝ་ད་མི་དབང་མངའ་བདག་རིན་པོ་ཆེ་མཆོག་གིས་གཞུང་གི་དྲུང་ཆེན་དང་གཞུང་ཚབ་ཚུ་བློན་ཆེན་གྱིས་རྒྱལ་གཞུང་ཞི་གཡོག་ལྷན་ཚོགས་ལས་གདམ་ངོ་ཚུ་ལེན་ཏེ་གྲོས་འདེབས་ཕུལ་ཐོག་བསྐོ་བཞག་མཛད་གནང་ནི་ཟེར་བཀོད་དེ་ཡོདཔ་ཨིན། འདི་དང་གཅིག་ཁར་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་འགོ་དཔོན་དགུ་དང་རྒྱལ་པོའི་སྐུ་སྲུང་དམག་སྡེ་ནང་ལས་འགོ་དཔོན་གཉིས་ལུ་གོ་གནས་ཡར་སེང་གནང་ཡོདཔ་ད་ཁོང་ཆ་ཁྱབ་ལུ་དམག་སྲིད་ཀྱི་གོ་ས་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་མཆོག་དྲག་པོའི་དམག་སྡེ་གི་མངོན་མཐོའི་བཀོད་དཔོན་སྤྱི་ཁྱབ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་སྙན་ཞུ་འབདཝ་ཨིན། སྐྱབས་རྗེ་འཇིགས་མཁྱེན་རིན་པོ་ཆེ་མཆོག་གིས་ད་རེས་ལྷུན་རྩེ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་སྦེ་ཏེ་ལྷུན་རྩེ་དང་ཆུ་ཁ་གི་སྨོན་ལམ་ཆེན་མོ་གི་སྐོར་ལས་ཀི་དེབ་གཉིས་གསར་བཏོན་གནང་ཡི། ཏེ་རྫོང་ཁ་དང་ཨིང་སྐད་གཉིས་ཆ་ར་གི་ཐོག་ལུ་ཡོད་པའི་ཀི་དེབ་འདི་ནང་ལུ་སྨོན་ལམ་ཆེན་མོ་ཁག་ཆེ་ཧིང་དང་ཏེ་སྨོན་ལམ་ཆེན་མོ་གི་ཕན་ཐོགས་དེ་ལས་སྐྱབས་རྗེ་མཆོག་གིས་དབུ་བཞུགས་མཛད་གནང་ཡོད་པའི་གི་སྨོན་ལམ་ཆེན་མོ་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། ད་རུང་ཀི་དེབ་འདི་ནང་ལུ་ལྷུན་རྩེ་དང་ཆུ་ཁ་རྫོང་ཁག་གཉིས་ནང་ལུ་ཡོད་པའི་གི་གནས་རྩ་ཅན་ཚུ་གི་སྐོར་ལས་ཡང་ཡོདཔ་ཨིན་མས། ཏེ་སྐྱབས་རྗེ་མཆོག་གི་བཀའ་རྒྱ་བཞིན་སྐྱབས་རྗེ་མཆོག་གི་བཀའ་བརྒྱུད་དང་ཞིབ་འཚོལ་ཡིག་ཚང་གིས་སྤྱི་ལོ་2017ལས་ཚུར་སྨོན་ལམ་ཆེན་མོ་དང་འབྲེལ་བའི་གི་ཀི་དེབ་ཚུ་པར་སྐྲུན་འབད་ནི་ནང་ལུ་བརྩོན་ཤུགས་བསྐྱེད་དེ་ར་ཡོདཔ་ཨིན་མས། ཏེ་ཡིག་ཚང་འདི་གིས་ད་ལྟོ་ཚུན་ཚོད་དེ་བཟུམ་གྱི་ཀི་དེབ་བཞི་གསར་བཏོན་འབད་དེ་ཡོདཔ་ཨིན། བློན་ཆེན་ཌོག་ཊར་བློ་གྲོས་ཚེ་རིང་གིས་ད་རེས་ཕྱི་རུ་ཁམས་ཅིག་ཁར་བང་ལ་དེཤ་གི་སྲིད་འཛིན་ཨབ་དུལ་ཧ་མིད་ཀྱི་སྐུ་མདུན་ལུ་བཅར་ནུག། ཏེ་ད་རུང་བློན་ཆེན་གྱིས་ད་ས་དྲོ་པ་བང་ལ་དེཤ་བློན་ཆེན་གྱི་ཡིག་ཚང་ནང་ལུ་སྦེ་བློན་ཆེན་ཤེག་ཧ་སི་ན་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན་མས། ཏེ་དེ་ཁར་བློན་ཆེན་གྱིས་མི་དབང་མངའ་བདག་རིན་པོ་ཆེ་མཆོག་དང་འབྲུག་པའི་མི་སེར་ཚུ་གི་ཧོངས་ལས་བཀྲ་ཤིས་ལེགས་སྨོན་ཡོད་ལུགས་ཀྱི་སྐོར་ལས་གསུངས་གནང་ནུག། ད་རུང་བློན་ཆེན་གཉིས་ཀྱིས་ཏེ་བང་ལ་དེཤ་གི་དུས་སྟོན་བརྩི་སྲུང་གི་སྐོར་ལས་གསུང་གྲོས་གནང་ཡོདཔ་མ་ཚད་གཟུངས་ཆོག་གནད་དོན་ཚུ་གུ་ཡང་ཏེ་གསུང་གྲོས་གནང་ཡོདཔ་ཨིན་མས། ཏེ་བློན་ཆེན་ཌོག་ཊར་བློ་གྲོས་ཚེ་རིང་བང་ལ་དེཤ་ལུ་ཉིན་གྲངས་གཉིས་ཀྱི་གཞུང་དོན་གཟིགས་སྐོར་གྱི་དོན་ལུ་བྱོན་ཡོདཔ་ད་དེ་ཡང་བང་ལ་དེཤ་རྒྱལ་ཁབ་རང་དབང་ཐོབ་སྟེ་མི་ལོ་50འཁོར་བའི་གི་དུས་སྟོན་དང་རྒྱལ་ཁབ་རང་དབང་གི་དོན་ལུ་ཏེ་དབུ་ཁྲིད་མཛད་གནང་མི་བང་ག་བནྡྷུ་འཁྲུངས་ཏེ་ལོ་100འཁོར་བའི་གི་དུས་སྟོན་བརྩི་སྲུང་གི་དོན་ལུ་བྱོན་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་སྤྱི་ལོ་1971ལུ་བང་ལ་དེཤ་རྒྱལ་ཁབ་རང་དབང་ཨིནམ་སྦེ་ངོས་འཛིན་འབད་ཡོདཔ་ལས་ཏེ་བང་ལ་དེཤ་རང་དབང་ཨིནམ་སྦེ་ངོས་འཛིན་འབད་མི་རྒྱལ་ཁབ་འགོ་དང་པ་ར་འབྲུག་རྒྱལ་ཁབ་ཨིན་མས། ཏེ་བློན་ཆེན་བང་ལ་དེཤ་ལས་ནངས་པ་ལོག་བྱོན་པའི་གི་ཤུལ་ལུ་ཉིན་གྲངས་21གི་རིང་ཟུར་བཞག་ལྟེ་བའི་ནང་ལུ་བཞུགས་ནི་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་ལུ་སྦེ་བླམ་གཉིས་དང་ཏེ་དབུ་འཛིན་གཉིས་ལུ་བསྟོད་ཚིག་བྱིནམ་གནང་ཡི། ཏེ་བསྟོད་ཚིག་བྱིནམ་ཞུ་མི་ཚུ་གི་གྲས་ལས་གཅིག་འདི་ཧ་ལས་སྐྱེས་ལོ་50ལང་མི་ཕུརཔ་རྡོ་རྗེ་ཨིནམ་ད་ཏེ་ཕུརཔ་རྡོ་རྗེ་འདི་ཐིམ་ཕུག་ལུ་ཡོད་པའི་མཁའ་འགྲོ་བསོད་ནམས་དཔལ་སྒྲོན་གྱི་ཏེ་གཟིམ་ཅུང་ནང་གི་བླམ་ཨིན་མས། དེ་ལས་དོ་རུང་ར་ཧ་ལས་ར་འབད་མི་སྐྱེས་ལོ་48ལང་མི་རིན་ཆེན་རྡོ་རྗེ་གིས་ཡང་བསྟོད་ཚིག་བྱིནམ་ཞུ་ཡོདཔ་ད་ཏེ་རིན་ཆེན་རྡོ་རྗེ་འདི་ཐིམ་ཕུག་ལྷ་རྫོང་བཀྲ་ཤིས་སྒང་སློབ་གྲྭ་གི་ཏེ་དབུ་འཛིན་ཨིན་མས། ད་རུང་རྡོ་རྗེ་སློབ་དཔོན་གྱིས་སྤུ་ན་ཁ་ལས་སྐྱེས་ལོ་44ལང་མི་ཀ་རྡོར་ལུ་ཡང་བསྟོད་ཚིག་བྱིནམ་གནང་ཡོདཔ་ད་ཀ་རྡོར་འདི་ཐིམ་ཕུག་བྱང་ནག་དགོན་པ་གུ་རུ་ལྷ་ཁང་གི་བླམ་ཨིན་མས། དེ་བཟུམ་སྦེ་ཆུ་ཁ་ལས་འབད་མི་སྐྱེས་ལོ་41ལང་མི་སྟོབས་རྒྱས་ཀྱིས་ཡང་བསྟོད་ཚིག་བྱིནམ་ཞུ་ནུག། ཏེ་སྟོབས་རྒྱས་འདི་སྐྱབས་ཆ་དར་རྒྱས་ཆོས་གླིང་བརྒྱུད་འཛིན་གྲྭ་ཚང་གི་ཏེ་དབུ་འཛིན་སྦེ་ཕྱག་ཞུ་བའི་བསྒང་འདུག། ནད་ཡམས་ཀོ་ཝིཌ་19་ལས་བརྟེན་ཏེ་འཛམ་གླིང་ནང་གི་ཚོང་འབྲེལ་ལུ་ཐོ་ཕོག་སྟེ་ཡོདཔ་ཨིན་རུང་ཏེ་འབྲུག་ལུ་ནད་ཡམས་དེ་ལས་བརྟེན་ཏེ་སྦེ་ཕྱི་ཚོང་དང་ནང་འདྲེན་གྱི་ཁྱད་པར་ཨ་ཙི་མར་ཕབ་འབད་ནི་ནང་ལུ་ཕན་ཐོགས་བྱུང་སྟེ་འདུག། ཏེ་སྤྱི་ལོ་2019་ལུ་ཅ་ཆས་ཕྱི་ཚོང་དང་ནང་འདྲེན་གྱི་ཁྱད་པར་དེ་དངུལ་ཀྲམ་ཐེར་འབུམ་21་འབད་ས་ལས་ཏེ་ན་ཧིང་དངུལ་ཀྲམ་ཐེར་འབུམ་18་ལུ་མར་ཕབ་འབད་ཚུགས་ཏེ་ཡོདཔ་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱི་སྙན་ཞུ་དང་འཁྲིལ་བ་ཅིན་ཕྱི་ཚོང་དང་ནང་འདྲེན་གྱི་ཁྱད་པར་མར་ཕབ་འབད་ཚུགས་མི་དེ་ངོ་མ་ར་གློག་མེ་ཕྱིར་ཚོང་འཐབ་ནི་དེ་ཡར་སེང་འགྱོ་མི་དེ་གིས་ཨིནམ་སྦེ་བཀོད་དེ་འདུག། One of the major reasons for གློག་མེ་ཕྱིར་ཚོང་དེ་སྤྱི་ལོ་2019་ལུ་དངུལ་ཀྲམ་ཐེར་འབུམ་16་གི་རྩིས་ལས་བརྒལ་འབད་མ་ཚུགས་རུང་སྤྱི་ལོ་2021་ལུ་དངུལ་ཀྲམ་ཐེར་འབུམ་27་ལུ་ཡར་སེང་སོང་ཡི། གློག་མེ་ཕྱིར་ཚོང་དེ་སྦེ་ཡར་སེང་འགྱོ་མི་དེ་གིས་ཕྱིར་ཚོང་དང་ནང་འདྲེན་གྱི་ཁྱད་པར་མར་ཕབ་འབད་ནི་ནང་ལུ་ཕན་ཐོགས་བྱུང་སྟེ་ཡོད། Narrowing the trade deficit ལགས། ད་རུང་མོ་གིས་སླབ་མིའི་ནང་གློག་མེ་མང་སུ་ཅིག་སྦེ་ཕྱིར་ཚོང་འཐབ་ཚུགས་མི་དེ་གཅིག་སྤྱི་ལོ་2019་གི་སྤྱི་ཟླ་དྲུག་པའི་ནང་ལས་ཀྲོང་གསར་མང་སྡེ་ཆུ་གློག་མེ་ལས་འགུལ་ནང་ལས་གློག་ཤུགས་བཏོན་ནི་འགོ་བཙུགས་པའི་ཤུལ་ཨིན་ཟེར་བཤད་ཅི། དེ་བཟུམ་སྦེ་གནད་དོན་གཞན་མི་ཅིག་དེ་ན་ཧིང་སྤྱི་ཟླ་གསུམ་པའི་ནང་ལས་རྒྱལ་ཁབ་ཀྱི་ས་མཚམས་འགག་སྲུང་ཚུ་སྒོ་བསྡམ་ནི་དེ་གིས་ཡང་ཨིནམ་སྦེ་བཤད་དེ་ཡོདཔ་ཨིན། Total import for the year 2020, including imports of electricity, is 66. སྤྱི་ལོ་2020་ལུ་གློག་མེ་རྩིས་འདི་ཅ་ཆས་དངུལ་ཀྲམ་ཐེར་འབུམ་66་གི་རྩིས་ནང་འདྲེན་འཐབ་སྟེ་ཡོད་རུང་ཕྱིར་ཚོང་འདི་དངུལ་ཀྲམ་ཐེར་འབུམ་48་ལས་བརྒལ་འབད་མ་ཚུགསཔ་ལས་ཕྱིར་ཚོང་དང་ནང་འདྲེན་གྱི་ཁྱད་པར་འདི་དངུལ་ཀྲམ་ཐེར་འབུམ་18་དེ་ཅིག་གི་རྩིས་ཆགས་ཏེ་ཡོད། ཨིན་རུང་སྤྱི་ལོ་2019་ལུ་འབད་བ་ཅིན་ཕྱིར་ཚོང་དང་ནང་འདྲེན་གྱི་ཁྱད་པར་འདི་དངུལ་ཀྲམ་ཐེར་འབུམ་21་དེ་ཅིག་གི་རྩིས་ཐོན་ནུག། སྤྱི་ལོ་2019་དང་21་གི་ལོ་ནང་ཕྱིར་ཚོང་དང་ནང་འདྲེན་གྱི་ཁྱད་པར་ལུ་བལྟ་བ་ཅིན་དངུལ་ཀྲམ་ཐེར་འབུམ་3་གྱི་མར་ཕབ་འགྱོ་སྟེ་ཡོདཔ་ལས་བརྒྱ་ཆ་གུ་རྩིས་ཕབ་པ་ཅིན་བརྒྱ་ཆ་15་དེ་ཅིག་གི་རྩིས་ཨིན་མས། Trade deficit, there's a reduction of trade deficit by 3 billion དེ་ཅིག་གི། In terms of percentage འབད་བ་ཅིན about 15%. ད་རུང་ཕྱིར་ཚོང་དང་ནང་འདྲེན་གྱི་ཁྱད་པར་མར་ཕབ་འབད་ནི་གི་ནང་ལུ་ས་སྣུམ་གྱི་གོང་ཚད་མར་ཕབ་འགྱོ་མི་དང་བཟོ་སྐྲུན་གྱི་ནང་ལུ་རྒྱུ་ཆ་ཚུ་ནང་འདྲེན་འཐབ་མ་ཚུགས་མི་དེ་ལས་ལས་མི་མ་ལང་པའི་དཀའ་ངལ་ཚུ་ལས་བརྟེན་ཏེ་ཡང་ལྷན་ཐབས་བྱུང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་སྟོད་འདེམས་ཁོངས་ཀྱི་ཏེ་ཁྲོམ་སྡེ་བཙག་འཐུ་ནང་ལུ་དོ་འགྲན་འབད་ནི་གི་དོན་ལས་དེ་བི་ཅ་རན་དི་མཱལ་གདམ་འཐུ་འབད་དེ་འདུག། ཏེ་ད་རེས་གདམ་ངོའི་འཛོམས་འདུ་ནང་ལུ་ཁོ་གིས་ཚོགས་རྒྱན་55་ཐོབ་སྟེ་ཡོད་རུང་ཏེ་གཞན་མི་གདམ་ངོ་དི་པིན་ག་ལེ་གིས་ཚོགས་རྒྱན་46་ལས་བརྒལ་ཐོབ་མ་ཚུགས་པས། ཏེ་དེ་བི་ཅ་རན་དི་མཱལ་གྱིས་བཙག་འཐུ་ནང་ལུ་མ་ཐོན་པའི་གི་ཧེ་མ་ཞི་གཡོགཔ་ནང་ལུ་ལོ་ངོ་27་གྱི་རིང་ལུ་ཕྱག་ཞུ་བའི་སྐབས་ཏེ་ཁྲོམ་སྡེ་ནང་ལུ་ཡང་ཕྱག་ཞུ་ནུག། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ཁ་ཙ་གསོ་བའི་ལྷན་ཁག་ལུ་ཏེ་དངུལ་ཀྲམ་ས་ཡ་བདུན་དང་འབུམ་གསུམ་ལྷགཔ་ཅིག་གནས་པའི་གི་བརྡ་དོན་འཕྲུལ་རིག་གི་མཁོ་ཆས་ཚུ་རྩིས་སྤྲོད་དེ་ཡོདཔ་ཨིན། ཏེ་དེ་ཡང་ཌི་ཇི་ཊལ་གྱི་ཐབས་ཤེས་ཐོག་ལས་ཏེ་རྒྱལ་ཡོངས་ཀོ་ཝིཌ་19་སྨན་ཁབ་ལས་རིམ་གྱི་འཆར་གཞི་ལུ་ཏེ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཁྲིལ་བ་ཅིན་མཁོ་ཆས་ཚུ་གིས་སྨན་ཁབ་ཀྱི་ཚེས་གྲངས་དང་སྨན་ཁབ་ཀྱི་དབྱེ་བ་དེ་ལས་སྨན་ཁབ་རྐྱབ་པའི་ཤུལ་གྱི་ཏེ་ལས་རིམ་ཚུ་རྩིས་ཏེ་སྦེ་གནད་དོན་ཚུ་དུས་ཚོད་ཁར་ལུ་བསྡུ་ནི་ནང་ལུ་ལྷན་ཐབས་བྱུང་ཟེར་ཨིན་མས། ཏེ་མཁོ་ཆས་ཚུ་ཡང་རྒྱལ་ཁབ་ནང་འཁོད་ལུ་ཡོད་པའི་གི་གསོ་བའི་གྲོགས་རམ་ལྟེ་བ་དང་གསོ་བའི་ལྟེ་བ་དེ་ལས་སྨན་ཁབ་ཀྱི་ས་གོ་ཚུ་ནང་ལས་ཕར་བཀྲམ་ནི་ཨིན་མས། ད་རུང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་གསོ་བའི་ལྷན་ཁག་ལུ་སྨན་ཁབ་ལས་རིམ་འདི་སྟབས་བདེ་ཏོག་ཏོ་སྦེ་འགོ་འདྲེན་འཐབ་ཚུགས་ནི་གི་དོན་ལས་གསོ་བའི་གྲོགས་རམ་ལྟེ་བ་གི་ཏེ་ལས་བྱེདཔ་ཚུ་ལུ་སྦྱོང་བརྡར་བྱིན་ནི་ནང་ཡང་རྒྱབ་སྐྱོར་འབད་ནུག། བཀྲ་ཤིས་སྒང་མེ་རག་སློབ་གྲྭ་ཆུང་བ་ནང་ལུ་ཏེ་གཟའ་མིག་དམར་ལས་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་འགྱོ་མི་ཨ་ལུ་ཚུ་རྩིས་ཏེ་སྦེ་ཏེ་སློབ་ཕྲུག་70་ལྷགཔ་ཅིག་བདུན་ཕྲག་གཅིག་གི་རིང་ལུ་ཟུར་བཞག་སྟེ་འདུག། ཏེ་ད་རུང་ཁོང་ཆ་ཁྱབ་སྐྱེལ་བར་འོང་མི་གི་ཕམ་ཚུ་ཡང་ཏེ་ཟུར་བཞག་སྟེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་མེ་རག་རྒེད་འོག་གི་ཏེ་ཁི་ལི་ཕུག་དང་ཁ་ཤི་སྟེང་སྤྱི་འོག་ནང་ལས་ཨིནམ་ད་ཏེ་སྤྱི་འོག་འདི་རྒྱ་གར་གྱི་ཨ་རུ་ནཱ་ཅལ་པྲ་དེཤ་མངའ་སྡེ་གི་རྩ་བ་ལུ་ཆགས་ཏེ་ཡོདཔ་ལས་ཏེ་ནད་ཡམས་ཀྱི་ཉེན་ཁ་ཆེ་བའི་གི་ས་གོ་ཅིག་སྦེ་ངོས་འཛིན་འབད་དེ་འདུག། ཏེ་མེ་རག་སློབ་གྲྭ་ཆུང་བ་དང་ཏེ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བའི་གི་ལྟེ་བ་ཚུ་ཡང་ཏེ་ཤུལ་མའི་གི་ཟླཝ་ནང་ལས་འགོ་བཙུགསཔ་ཨིན་མས། ཡུ་ཨེསི་ལུ་ཨེསི་ཊ་ཛེ་ནེ་ཀ་གི་སྨན་ཁབ་འགོ་དང་པ་བཙུགས་ཞིནམ་ལས་ཏེ་བདུན་ཕྲག་བཞི་གི་རྒྱབ་ལས་སྨན་ཁབ་ཐེངས་གཉིས་པ་རྐྱབ་དགོ་མི་ལུ་གཞི་བཞག་སྟེ་མོ་བཏབ་འབད་བལྟ་བའི་སྐབས་ལུ་སྨན་ཁབ་འདི་ཉེན་སྲུང་དང་ལྡན་པའི་གི་ཁར་ལུ་ཏེ་ཁྲག་ཚིལ་ཚུ་ཡང་མི་འགོང་དོ་ཡོདཔ་སྦེ་མཐོང་སྟེ་འདུག། ཏེ་དེ་ཡང་བི་བི་སི་དང་འཁྲིལ་བ་ཅིན་མི་སྟོང་ཕྲག་32་ལྷགཔ་ཅིག་གིས་ཏེ་ཁས་བླངས་ཀྱི་ཐོག་ལས་སྨན་ཁབ་འདི་བཙུགས་ཡོདཔ་ཨིནམ་ད་སྨན་ཁབ་འདི་ཡང་མང་ཤོས་ཅིག་ར་ཨ་མེ་རི་ཀ་ལུ་བཙུགས་ཏེ་ཡོད་རུང་ཏེ་ཅི་ལི་དང་པེ་རུ་ལུ་ཡང་མོ་བཏབ་འབད་དེ་ཡོདཔ་ཨིན་མས། ཁས་བླངས་པ་ཡོངས་བསྡོམས་ལས་བརྒྱ་ཆ་20་འདི་སྐྱེས་ལོ་65་ཡན་ཆད་འབད་མི་ཚུ་སྡོད་ནུག། ཏེ་ཁོང་ཆ་ཁྱབ་ལུ་སྨན་ཁབ་འདི་མོ་བཏབ་འབད་བལྟ་བའི་སྐབས་ལོ་ན་ཆུང་ཀུ་ཚུ་ལུ་ཉེན་སྲུང་འབད་དོ་བཟུམ་སྦེ་ར་སྨན་ཁབ་ཀྱི་ནུས་པ་དང་ཕན་ཐོགས་ཚུ་ཡོདཔ་སྦེ་མཐོང་སྟེ་འདུག། We do, of course, have a lot of data ད་རེས་ང་བཅས་ལུ་ཡུ་ཀེ་རྒྱལ་ཁབ་ནང་སྨན་ཁབ་འདི་སྐྱེས་ལོ་70དང་80ཡན་ཆད་འབད་མི་ཚུ་ལུ་ཡང་བཙུགས་དོ་ཡོད་པའི་སྐོར་ལས་གནས་སྡུད་ཚུ་ཐོབ་སྟེ་ར་ཡོད། ཏེ་སྨན་ཁབ་འདི་ཕན་ནུས་ཅན་ཅིག་སྦེ་ར་ཐོན་ཏེ་འདུག། སྨན་ཁབ་འདི་གིས་ལོ་ན་རྒས་ཤོས་ཚུ་ལུ་ཡང་ནད་གཞི་འདི་ལས་ཉེན་སྲུང་འབད་ནི་ནང་ལྷན་ཐབས་བྱུང་སྟེ་འདུག། Even in these older age groups. ཏེ་སྨན་ཁབ་འདི་ལས་བརྟེན་ཁྲག་ཚིལ་འགོ་ནི་གི་ཐད་ཁར་ཉེན་ཁ་ག་ནི་ཡང་མེདཔ་སྦེ་ཨིན་མས། The risk of clots. ག་དེམ་ཅིག་སྦེ་སྨན་ཁབ་འདི་ལས་བརྟེན་ཁྲག་ཚིལ་རེ་འགོ་རུང་ར་སྨན་ཁབ་ཀྱི་ཕན་ནུས་དང་ཕྱད་པ་ཅིན་གནད་དོན་ཆུང་ཀུ་ཅིག་ར་ཨིན། From the vaccine. ཏེ་སྐྱེས་ལོ་65ཡན་ཆད་འབད་མི་ཚུ་ལུ་སྨན་ཁབ་འདི་མོ་བཏབ་འབད་ཡོད་པའི་སྒྲུབ་བྱེད་མེད་མི་ལུ་བརྟེན་འགོ་ཐོག་ལུ་རྒྱལ་ཁབ་ལེ་ཤ་ཅིག་གིས་ར་སྨན་ཁབ་འདི་བཙུགས་ནི་ནང་སྣང་བ་མ་བྱིན་པར་ཡོདཔ་ཨིན། ཨིན་རུང་ད་རེས་སྨན་ཁབ་འདི་མོ་བཏབ་ཚར་གསུམ་འབད་ཚར་མི་དང་བསྟུན་ནད་ཡམས་འདི་བཀག་ནི་ནང་ཕན་ནུས་ཅན་ཅིག་ཡོདཔ་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་མཆོག་གིས་གསོ་བའི་ལྷན་ཁག་གི་དྲུང་ཆེན་གསརཔ་དང་གཞུང་ཚབ་གཉིས་ལུ་བཀྲ་ཤིས་ལེགས་དར་གནང་ཡོདཔ་མ་ཚད་དམག་སྡེའི་འགོ་དཔོན་11ལུ་གོ་གནས་ཡར་སེང་གནང་ཡི། སྐྱབས་རྗེ་འཇིགས་མེད་རིན་པོ་ཆེ་མཆོག་གིས་སྨོན་ལམ་ཆེན་མོ་གི་སྐོར་ལས་ཀི་དེབ་གཉིས་གསར་བཏོན་གནང་ཡི། ཡུ་ཨེསི་ལུ་ཨེསི་ཊ་ཛེ་ནེ་ཀ་གི་སྨན་ཁབ་འགོ་དང་པ་དང་གཉིས་པ་གཉིས་ཆ་ར་བཙུགས་ཞིནམ་ལས་ཏེ་མོ་བཏབ་འབད་བལྟ་བའི་གི་སྐབས་ལུ་སྨན་ཁབ་དེ་ཉེན་སྲུང་དང་ལྡན་པའི་ཁར་ཁྲག་ཚིལ་ཚུ་ཡང་མི་འགོ་དོ་ཡོདཔ་སྦེ་མཐོང་སྟེ་འདུག། འཕྲོ་མཐུད་དེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ནངས་པ་རང་ཟླ་གཉིས་པའི་གི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི། གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ལེགས་པའི་བསྟུན་གྲོས་འབད་ནི། སྡོད་གནས་སྤོ་ནི་དང་གོ་མིའི་ཞབས་ས་བཅར་ནི། ཁྱིམ་ཐོག་བཀབ་ནི་དང་ཞིང་ཁར་སོན་བཏབ་ནི། གཉེན་རྐྱབ་ནི་ཚུ་ལེགས་ཤོམ་ཡོད་རུང་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་དང་རྒྱུ་ནོར་གཅིག་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་ལུ་འཛུལ་ནི། རྟེན་འབྲེལ་བརྩི་ནི་དང་སྡོད་གནས་སྤོ་ནི། རིག་གནས་ཡིག་རྩིས་ལྷབ་ནི། གཉེན་རྐྱབ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི། ལམ་འགྲུལ་འབད་ནི། ཨ་ལུ་ས་སྐྱ་ཕྱི་ཁར་བཏོན་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་ཏེ་གནས་ཚུལ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེམ་ཅིག་སྦེ་ཕུལ་ཚརཝ་ཨིན། ཏེ་དུས་ཡུན་དུམ་གྲ་ཅིག་གི་རྒྱབ་ལས་ཏེ་ད་རེས་ཀྱི་ལས་རིམ་ནང་ལུ་ཏེ་ང་བཅས་ར་MDR-TBཟེར་ཏེ་ད་སྨན་ཚུ་གིས་ཏེ་ཕན་ཐོགས་མ་ཚུགས་པའི་གི་ཏེ་བད་ཀན་ནད་གཞི་གི་སྐོར་ལས་ཏེ་དངོས་མཐོང་གི་ལས་རིམ་ཅིག་གཟིགས་ཚུགས་ཟེར་ཞུ་གེ། བཀའ་དྲིན་ཆེ། ཨ་པ། ངེའི་ཌིའུ་ཊི་ལས་ཀ། ག་ཅི་སྨོ་པི་སི་ཨེ་ཨེན་ཟེར་མི། Pass certificate newly awarded ཨ་པ། དེ་ལེགས་ཤོམ་ཅིག་ཨིན་ན། ཨིན་ཨ་པ། ནཱ་ཡོད་ད་ཆབ་ད། ཡ་བཏུབ་པས། ཨ་པ་ང་ཏི་རུ་500དེ་ཅིག་དགོ་པས་ཨ་པ། 400ཡ། ག་ཅི་འབད་ནི་300། 200གིས་མི་བཏུབ་སྨོ། ཡ། 100། 50གི་བའུ་ཅར་ང་ལུ་བཙུགས་མ། ཨིན་ཨ་པ། 700ཡ། ག་ཅི་འབད་ནི་600། བསོད་ནམས། ཝའི་བསོད་ནམས། ཧོ་རེ། PNB ཨེམ་པེ་ཞབས་ཏོག་ཐོག་ལས་རི་ཀུ་ཨེསཊ་མ་ནི་ཟེར་མི་འདི་ཨེབ་ཅིག་ཏི་རུ་འདི་ཁྲིག་ཁྲི་གཟིགས་ཏེ་མས། མི་དྲག་ཞན་ཆེ་ཆུང་ག་ར་གི་གཟུགས་ཁམས་ལུ་ཕན་ནུས་ཆེ་བའི་རྫས་སྦྱོར་ལྷམ་པ་མ་འདྲཝ་ཚུ་ལས་གྲུབ་པའི་བདུད་རྩི་བཅུད་ལེན། རང་གི་རྒྱུད་ལུ་སྟོབས་ཤུགས་ཡར་འཕེལ་བཏང་ནི་དང་རིག་པ་གསལ་ནིའི་དོན་ལུ་བདུད་རྩི་བཅུད་ལེན་དང་འདྲཝ་སྦེ་ཀོར་ཌི་ཝི་གོར་ཀེབ་སུལ་ཡང་ཊཆ་ཕོརམ་ཧེ་ཝན་གྱིས་བཟོ་སྐྲུན་འབདཝ་ལས་བཞེས་ནིའི་དང་འདོད་ཡོད་པ་ཅིན་བརྒྱུད་འཕྲིན་ཨང་771650ཡང་ན་773077ནང་ལུ་བརྒྱུད་འཕྲིན་གནང་སྟེ་བཀའ་དྲིན་བསྐྱང་གནང་། ག་ར་ལུ་སྐུ་གཟུགས་བཟང་པོ་ལགས། ད་རིས་ང་གིས་སྨན་ཁབ་བཙུགས་པ་ཅིན་དེ་གི་ཁེ་ཕན་ཚུ་ག་དེ་སྦེ་ར་ཡོད་ག་དེ་གི་སྐོར་ལས་ཞུ་ནི་ཨིན། དེ་ཡང་དང་པ་ཁྱོད་ར་ལུ་ཀོ་བིཌ་ཀྱི་ནད་གཞི་ཐོབ་ནིའི་ཉེན་ཁ་འདི་མར་ཕབ་འབད་དེ་ཁྱོད་ར་ཉེན་སྲུང་འབདཝ་ཨིན། གཉིས་པ་ག་དེམ་ཅིག་སྦེ་ཁྱོད་ར་ལུ་ནད་གཞི་འདི་ཐོབ་སྟེ་འབད་རུང་ནད་གཞི་འདི་ལས་བརྟེན་ཏེ་ཁྱོད་ར་ཤུགས་སྦེ་མི་ན། གསུམ་པ་སྨན་ཁབ་ཀྱིས་ཤི་རྐྱེན་ཚུ་བཀག་ཚུགསཔ་ཨིན། བཞི་པ་ཁྱོད་ཀྱིས་ཁྱོད་རའི་བཟའ་ཚང་དང་ཆ་རོགས་ཚུ་ཉེན་སྲུང་འབདཝ་ཨིན། ལྔ་པ་ཟེརཝ་ད་ཁྱོད་ཀྱིས་ང་བཅས་རའི་མི་སྡེ་དང་རྒྱལ་ཁབ་ཉེན་སྲུང་འབད་ཚུགསཔ་ཨིན། ཏེ་ཌོག་ཊར་ང་བཅས་རའི་རྒྱལ་ཁབ་ནང་སྨན་ཁབ་འདི་སྟབས་གཅིག་ཁར་ག་ར་བདུན་ཕྲག་གཅིག་ནང་མཇུག་བསྡུ་སྦེ་རྐྱབ་ནི་ཨིན་ཟེར་མི་འདི་ག་ཅི་སྦེ་ཨིན་ན་ལགས། དེ་སྦེ་རྒྱལ་ཁབ་ནང་བདུན་ཕྲག་གཅིག་ནང་མི་ག་ར་སྟབས་གཅིག་ཁར་སྨན་ཁབ་བཙུགས་དགོ་པའི་རྒྱུ་མཚན་ཚུ་ཡང་དང་པ་མི་ག་ར་ནད་གཞི་དང་ཤི་རྐྱེན་ཚུ་ལས་སྲོག་སྐྱབས་འབད་ཐབས་ལུ་དང་། གཉིས་པ་སྨན་ཁབ་འདི་སྟབས་གཅིག་ཁར་སྦེ་བཙུགས་པ་ཅིན་མི་མང་གི་གཟུགས་ཁར་ནད་གཞི་ཐུབ་པའི་ནུས་པ་འདི་སྟབས་གཅིག་ཁར་ཐོབ་སྟེ་མི་སྡེ་ནང་ནད་གཞི་ཁྱབ་སྤེལ་འབད་ནི་ལས་བཀག་ཞིནམ་ལས་མི་སྡེ་འདི་ལོག་ཧེ་མ་བཟུམ་སྦེ་ཉེན་སྲུང་དང་ལྡནམ་སྦེ་བཟོ་ཐབས་ལུ་ཨིན། དེ་འབདཝ་ལས་ང་བཅས་ར་འོས་འབབ་ཁྱད་ཚད་ལྡན་པའི་མི་ཚུ་ག་ར་སྨན་ཁབ་བཙུགས་དགོཔ་འདི་ང་བཅས་རའི་འགན་ཁུར་ཅིག་ཨིན། ཌོག་ཊར་ལགས། སྨན་ཁབ་འདི་གིས་ཀོ་བིཌ་19དྲག་ཚུགསཔ་ཨིན་ན་སྨོ་ལགས། སྨན་ཁབ་འདི་ནད་གཞི་བཀག་ཐབས་ཀྱི་དོན་ལུ་མ་གཏོགས་ནད་གཞི་ཐོབ་ཚར་ཞིནམ་ལས་སྨན་བཅོས་འབད་ནིའི་དོན་ལུ་མེན་ཟེར་མི་འདི་ང་བཅས་ག་ར་གིས་ཤེས་དགོ། དེ་འབདཝ་ལས་མི་མང་ག་ར་ལུ་སྨན་ཁབ་རྐྱབ་དགོ་པའི་རྒྱུ་མཚན་ཡང་ནད་གཞི་འདི་བཀག་ཐབས་ལུ་ཨིན། སྨན་ཁབ་འདི་ཉེན་སྲུང་དང་ལྡནམ་ཨིན་ན་སྨོ་ལགས། སྨན་ཁབ་ཀྱི་ཉེན་སྲུང་གི་སྐོར་ལས་ཞུ་བ་ཅིན་སྨན་ཁབ་ཚུ་ཉེན་སྲུང་དང་ལྡན་པའི་ཁར་ཕན་ནུས་ཆེ་བའི་ནད་གཞི་བཀག་ཐབས་ཀྱི་ཐབས་ལམ་ངོ་མ་ཅིག་ཨིན། སྨན་ཁབ་འདི་ཚུ་འཛམ་གླིང་གསོ་བའི་ལས་ཚོགས་ཀྱིས་རྒྱབ་སྣོན་འབད་དེ་ཡོདཔ་ལས་འཛམ་གླིང་རྒྱལ་ཁབ་མང་ཤོས་ཅིག་ནང་སྨན་ཁབ་བཙུགས་ནི་འདི་འགོ་བཙུགས་ཏེ་ཡོདཔ་ཨིན། སྨན་ཁབ་ག་ར་ལག་ལེན་འཐབ་ཆོག་པའི་གནང་བ་མ་བྱིན་པའི་ཧེ་མ་ཉེན་སྲུང་དང་ལྡནམ་སྦེ་ངེས་གཏན་བཟོ་ནིའི་དོན་ལུ་ཞིབ་འཚོལ་ཚུ་མཐིལ་ཕྱིན་སྦེ་འབད་དོ་ཡོདཔ་ཨིན། དེ་བཟུམ་སྦེ་ང་བཅས་རའི་རྒྱལ་ཁབ་ནང་ར་འབད་རུང་སྨན་ཁབ་ཚུ་གི་ཁྱད་རིག་ལམ་སྟོན་གནང་མི་དང་ཕན་ནུས་ཡོད་མེད་བལྟ་མི་གསོ་བའི་ལྷན་ཁག་གིས་རྒྱལ་ཡོངས་སྨན་ཁབ་ཁྱད་རིག་བསླབ་སྟོན་སྡེ་ཚན་དང་སྨན་ཁབ་ཀྱི་ཉེན་སྲུང་ཡོད་མེད་བལྟ་མི་སྨན་རིགས་རྒྱུན་བཀོལ་དབང་འཛིན་གཉིས་ཡོདཔ་ཨིན། ལས་སྡེ་ཚུ་གིས་སྨན་ཁབ་ཚུ་གི་སྐོར་ལས་ཞིབ་འཚོལ་དང་བརྟག་ཞིབ་ཞིབ་ཞིབ་སྦེ་འབད་ཞིནམ་ལས་རྐྱངམ་ཅིག་གསོ་བའི་ལྷན་ཁག་ལུ་སྨན་ཁབ་འདི་གི་སྐོར་ལས་གྲོས་སྟོན་བྱིནམ་ཨིན། དེ་འབདཝ་ལས་སྨན་ཁབ་འདི་མི་གཅིག་དང་གཉིས་ཀྱིས་གྲོས་ཐག་བཅདཔ་རྩ་ལས་ར་མེན། དེ་འབདཝ་ད་སྨན་ཁབ་འདི་རྐྱབ་ཞིནམ་ལས་ལ་ལུ་མགུ་ཏོ་ན། ལ་ལུ་ཁམས་ཕོ་རྐྱབ། ལ་ལུ་སྨན་ཁབ་རྐྱབ་ས་སྦོ་ནི་ལ་སོགས་པའི་རྟགས་མཚན་ཚུ་སྟོནམ་མས་ལོ། ཏེ་དེ་བཟུམ་གྱི་རྟགས་མཚན་སྟོན་པ་ཅིན་ང་བཅས་ག་ཅི་འབད་དགོཔ་ཨིན་ན་ལགས། དེ་བདེན། དེ་ཡང་སྨན་ཁབ་ག་ཅི་ར་རྐྱབ་རུང་སྨན་ཁབ་ལས་བརྟེན་མི་ལ་ལུ་ཅིག་ལུ་དེ་བཟུམ་མའི་རྟགས་མཚན་ཚུ་སྟོན་འོང་། དེ་འབདཝ་ལས་ཁྱོད་ར་ལུ་སྨན་ཁབ་བཙུགས་ཞིནམ་ལས་སྨན་ཁབ་ལས་བརྟེན་རྟགས་མཚན་ཚུ་སྟོནམ་མས་ག་བལྟ་ནིའི་དོན་ལུ་སྨན་ཁབ་བཙུགས་པའི་ས་གནས་ནང་ར་དུས་ཡུན་སྐར་མ་30གི་རིང་ལུ་སྒུག་སྡོད་དགོ་པས་སླབ་འོང་། དེའི་སྐབས་ཁྱོད་ཀྱིས་སྨན་ཁབ་བཙུགས་མི་འགོ་དཔོན་ཚུ་དང་གཅིག་ཁར་མཉམ་འབྲེལ་འབད་དགོ། དེ་འབདཝ་ད་ཁྱོད་ར་ལོག་ཁྱིམ་ནང་ལྷོད་ཞིནམ་ལས་བདུན་ཕྲག་གཅིག་གི་ནང་འཁོད་རྟགས་མཚན་འདི་ཚུ་བྱུང་པ་ཅིན་གསོ་བའི་བསླབ་བྱ་གི་དོན་ལུ་ཁྱོད་ཀྱིས་དེ་འཕྲལ་ལས་ཁྱོད་རའི་ས་གནས་ནང་ངོས་འཛིན་འབད་དེ་ཡོད་པའི་ཌོག་ཊར་དང་གཅིག་ཁར་འབྲེལ་བ་འཐབ་དགོཔ་ཨིནམ་ད་ཌོག་ཊར་ཚུ་གིས་བརྒྱུད་འཕྲིན་ཨང་གྲངས་ཚུ་ཡང་རང་སོའི་རྒེད་འོག་ཡིག་ཚང་ནང་ལུ་བྱིན་ཏེ་ཡོདཔ་ཨིན། དེ་མེན་བརྒྱུད་འཕྲིན་ཨང་2121ཡང་ན་1010གི་ཐོག་ལུ་སྙན་ཞུ་འབད་དགོཔ་ཨིན། མ་པ་ང་བཅས་ཚུ་སྨན་ཁབ་ཚར་ག་དེ་ཅིག་བཙུགས་དགོཔ་ཨིན་ན་སྨོ་ལགས་ཌོག་ཊར། ཁྱོད་སྨན་ཁབ་བཙུགས་ཡི་ཟེར་རྩིས་འཇོག་འབད་ནིའི་དོན་ལུ་སྨན་ཁབ་ཐེངས་གཉིས་ཆ་ར་ཚངམ་སྦེ་བཙུགས་དགོཔ་ཨིན། སྨན་ཁབ་ཐེངས་གཉིས་པ་འདི་སྨན་ཁབ་ཐེངས་དང་པ་བཙུགས་ཞིནམ་ལས་བདུན་ཕྲག་བརྒྱད་ལས་12ཀྱི་བར་ན་ཐོབ་ཚུགས་ནི་ཨིནམ་ལས་དེའི་དོན་ལུ་གསོ་བའི་ལྷན་ཁག་གིས་ཁྱབ་བསྒྲགས་སོ་སོ་སྦེ་ར་འབད་འོང་། ཏེ་ནད་གཞི་བཀག་ཐབས་ཀྱི་ནུས་པ་ཐོབ་ནིའི་དོན་ལུ་སྨན་ཁབ་ཐེངས་གཉིས་པ་བཙུགས་ཚར་ཞིནམ་ལས་བདུན་ཕྲག་གཉིས་དེ་ཅིག་འགོརཝ་ཨིན། དེ་འབདཝ་ལས་ཁྱེད་ར་སྨན་ཁབ་ཐེངས་གཉིས་ཆ་ར་བཙུགས་ཚར་བའི་མཐའ་མ་ཐེངས་གཉིས་པ་བཙུགས་ཏེ་བདུན་ཕྲག་གཉིས་འགྱོ་ཞིནམ་ལས་རྐྱངམ་ཅིག་སྨན་ཁབ་བཙུགས་ཡི་ཟེར་བའི་ངོ་སྦྱོར་འབད་ཚུགས་ནི་ཨིན། ང་བཅས་ག་ར་སྤྱི་རུབ་ཀྱི་ཐོག་ལས་ང་བཅས་ར་དང་ང་བཅས་རའི་མི་སྡེ་དེ་ལས་རྒྱལ་ཁབ་ཉེན་སྲུང་འབད་གེ། སྤྱི་རུབ་ཀྱི་ཐོག་ལས་ནད་ཡམས་འདི་རྩ་མེད་བཏང་གེ། སོ་ནམ་དང་ནགས་ཚལ་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མིའི་ནང་སོ་ནམ་པ་སྡེ་ཚན་དང་མཉམ་ལས་ཚོགས་སྡེ་ཚུ་གིས་རང་བཞིན་སླར་འབྱུང་ཐོན་སྐྱེད་སྡེ་ཚན་ནང་ཚོང་ལས་གསརཔ་བཙུགས་ནི་གི་གྲོས་འཆར་ཚུ་བཙུགས་གནང་ཟེར་མས། དངུལ་བསྡུའི་རྒྱབ་སྐྱོར་ཡང་ནང་བཟོ་ཚོང་ལས་ཚུ་ལུ་འཆར་གཞི་ལས་75%དང་ཁེ་ཕན་ཡོད་མི་ལས་25%། དེ་ལས་ཚོང་ལས་ཆུང་བ་ལུ་འཆར་གཞི་ལས་20%དང་ཁེ་ཕན་ཡོད་མི་ལས་80%། དེ་འབདཝ་ད་འཆར་གཞི་འདི་ས་ཡ་གཅིག་ལས་ལྷག་ནི་མི་འོང་ཟེར་མས། རྒྱབ་སྐྱོར་འདི་ཅ་ཆས་དང་ཡང་ཅིན་མཐུན་རྐྱེན་གྱི་དོན་ལུ་མ་གཏོགས་ས་དང་ཁྱིམ་སྣུམ་འཁོར་ཉོ་ནི་དང་ལམ་བསལ་ནི་གི་དོན་ལུ་མེན་ཟེར་ཨིནམ་ད་རང་སོའི་གྲོས་འཆར་ཚུ་སྤྱི་ཟླ་4པའི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.agrimarket.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་232299ཀྱི་ཐོག་ལས་འབྲེལ་བ་འཐབ་གནང་ཟེར་མས། ག་ཏེ་ར་བཞུགས་རུང་ཉེན་སྲུང་དང་ལྡན་པའི་འགྲུལ་འཕྲིན་གྱི་ཐོག་ལས་བེ་ཊ་ཨེཔ་ལག་ལེན་འཐབ་སྟེ་རང་སོའི་ཁྲལ་ཚུ་བཏབ་གནང་། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་སྤྱི་འཐུས་དགོངས་ཡངས་3998དང་3999གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེའི་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་ཁྲིད་ལས་སྡེ་ཚུ་དང་མི་ངོམ་ཚུ་གིས་ཕྱི་རྒྱལ་ལས་ཕར་གཡོག་ཡོད་པའི་སྐོར་ལས་གནས་ཚུལ་རྫུན་མ་ཚུ་ཁྱབ་སྤེལ་འབད་མི་ལེ་ཤ་ཅིག་ར་ཡོདཔ་སྦེ་ཨིནམ་ད་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2017དང་འཁྲིལཝ་ད་ཆ་གནས་མེད་པའི་གཡོག་ཁྲིད་ལས་སྡེ་དང་མི་ངོམ་ཚུ་གིས་འབྲུག་མི་ཚུ་ཕྱི་རྒྱལ་ལས་ཕར་གཡོག་སྤྲོད་ནི་དང་བཏང་ནི་ཚུ་མི་ཆོག་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ལུ་ལཱ་གཡོག་ལྷན་ཁག་གིས་ཁྱབ་བསྒྲགས་འབད་མི་དང་དེ་ལས་ཆ་གནས་ཡོད་པའི་གཡོག་ཁྲིད་ལས་སྡེ་ཚུ་གིས་ལཱ་གཡོག་ལྷན་ཁག་གི་ཡོངས་འབྲེལ་ནང་ལུ་གསལ་བསྒྲགས་འབད་ཡོད་མི་ཚུ་རྐྱངམ་ཅིག་གཡོག་གི་གོ་སྐབས་ལེན་གནང་ཟེར་ཨིན་མས། དེ་བཟུམ་སྦེ་གཡོག་གི་ས་སྟོང་རེ་བྱིན་ཏེ་ཡོད་པ་ཅིན་ཆ་གནས་ཡོད་མེད་བལྟ་ནི་གི་དོན་ལུ་ལྷན་ཁག་དང་འབྲེལ་བ་འཐབ་དགོཔ་དང་ལྷན་ཁག་གིས་གནང་བ་མ་སྤྲོད་ཚུན་དངུལ་ཚུ་གཡོག་ཁྲིད་ལས་སྡེ་ལུ་བྱིན་ནི་མི་འོང་ཟེར་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788 ཡང་ཅིན་གློག་འཕྲིན་ཁ་བྱང་ tdawa@molhr.gov.bt ནང་ལུ་གཟིགས་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་ཝི་11འབད་མི་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་3པའི་སྤྱི་ཚེས་26རེས་གཟའ་སྤེནམ་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་མེ་མེ་ལ་ཁ་དང་ཡུ་སི་སྤང་ཧུན་མཚོ་ལམ་དཔལ་རི་རྡོ་ཅོ་ལ་དེ་ལས་རྡོབ་ཆུ་ལ་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་དོན་ལུ་125་ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་ནི་དང་བྱ་ཐབས་མ་བདེཝ་བྱུང་ནི་ཨིན་པའི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་བཙན་ཏོ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཕྲན་འགྱོ་ར་དགོ་པའི་རྒེད་དྲུང་གི་ས་སྟོང་ཡོདཔ་ལས་སློབ་རིམ་12པའི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་15འི་ནང་འཁོད་རྒེད་འོག་ཡིག་ཚང་ནང་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་བཙན་ཏོ་རྒེད་འོག་གི་ཁྲི་འཛིན་རྡོར་ལེགས་ཚེ་རིང་དང་གཅིག་ཁར་176420་54གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཆུང་བའི་དེད་གཡོགཔ་གཉིས་ཀྱི་ས་སྟོང་ཡོདཔ་ལས་སྐྱེས་ལོ་18ལས་39གི་བར་ན་འབད་བའི་ཁར་ཉུང་མཐའ་སློབ་རིམ་10པའི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཞུ་ནི། གོ་སྐབས་འདི་ཉམས་མྱོང་ཡོད་མི་ལུ་བྱིན་ནི་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་། ཧེ་མ་ཚེ་འབྲང་ཟེར་མི་གཡུས་ཚན་འདི་ནང་རྡོ་རྗེ་དང་བཀྲ་ཤིས་ཟེར་ཕོ་རྒས་གཉིས་སྡོད་ནུག། ཁོང་གཉིས་ཆ་ར་གློ་ཁོག་འདི་བདུན་ཕྲག་གཉིས་ལང་སྟེ་གཟུགས་ཁམས་ཡང་སྐྱོ་སུ་སྐྱོ་སུ་འགྱོ་ནུག། སྡོད་ཀྱི་སྦེ་བད་ཀན་གྱི་ནད་རྟགས་འདི་ཡང་སྟོན་ནི་འགོ་བཙུགས་ནུག། བྱང་ཁོག་ན་ནི་ནུབ་མོ་ཚདཔ་ཐོན་ནི་ཟ་ཁམས་བཀག་ནི་གློ་ཚིགས་དང་གཅིག་ཁར་ཁྲག་ཐོན་ནི་ལྗིད་ཚད་མར་བབས་སོང་ནུག། ཁོང་གཉིས་སྨན་ཁང་ནང་ལུ་སྨན་བཅོས་ཀྱི་བརྟག་ཞིབ་འབད་བར་འགྱོཝ་ད་ཁོང་གཉིས་ཆ་ར་གློའི་བད་ཀན་གྱི་ནད་ཡོདཔ་སྦེ་ངོས་བཟུང་འབད་ནུག། རྡོ་རྗེ་འདི་ཁོ་ར་གི་གཟུགས་ཁམས་ཀྱི་ནད་དེ་ལུ་དྲནམ་མ་བཏོན་པར་སྨན་ཁང་ནང་ལས་ཐོབ་མི་གི་སྨན་དང་དྲུང་འཚོ་གི་བསླབ་བྱ་ལུ་མ་གནས་པར་སྣང་མེད་སྦེ་སྡོདཔ་ལས་Multi-Drug Resistant TB ཟེར་སྨན་གྱིས་ཕན་ཐོགས་མ་ཚུགས་པའི་གི་བད་ཀན་ལུ་འགྱུར་ཏེ་འཕྲལ་ར་ཁོ་ར་བད་ཀན་གྱི་ནད་ལས་བརྟེན་ཏེ་གྱོངས་སོ་ནུག། ལོག་ཅིག་ཁར་ལུ་བཀྲ་ཤིས་འདི་ཁོ་རའི་གཟུགས་ཁམས་ལུ་བལྟ་སྟེ་ཚ་གྱང་ལངས་ཏེ་སྨན་ཚུ་ཡང་དུས་ཚོད་ཁར་ཟ་སྟེ་ཟླ་ངོ་དྲུག་གི་སྨན་བཅོས་འདི་ཚུ་ཡང་དྲུང་འཚོ་གི་བསླབ་བྱ་དང་འཁྲིལ་ཏེ་འབདཝ་ལས་བད་ཀན་གྱི་ན་ཚ་ལས་དྲག་ནུག། འབུ་ངན་ཅན་གྱི་ནད་གཞི་དེ་ལས་དྲག་ཚུགསཔ་ལས་ཁོ་ར་ལུ་བལྟ་སྟེ་ངལ་རངསམ་མ་ཚད་དགའ་སྤྲོ་འགྱུར་ཏེ་སྔོན་མ་ག་ཨིནམ་སྦེ་མི་ཚེ་སྐྱོང་སྡོད་ནུག། བད་ཀན་གྱི་སྨན་འདི་ཚུ་རྒྱུན་མ་ཆད་པར་ཟ་སྤྱོད་འབད་དེ་སྨན་ཡོན་གྱི་རིམ་པ་འདི་ཚུ་ཡང་ཚངམ་སྦེ་འབད་དགོཔ་འདི་གལ་ཆེ། བད་ཀན་འདི་བཀག་ཐབས་ཡོད་པའི་ནད་གཞི་ཅིག་ཨིན། ནད་གཞི་འདི་DOT ཟེར་ཐད་ཀར་དུ་ཞིབ་རྟོག་འབད་བའི་གི་སྨན་བཅོས་འདི་གིས་སྨན་བཅོས་འབད་དེ་དྲག་ཚུགསཔ་ཨིན། MDR-TB བཀག་ཐབས་འབད་ནི་གི་དོན་ལུ་བད་ཀན་གྱི་སྨན་འདི་ཚུ་རྒྱུན་མ་ཆད་པར་ཟ་སྤྱོད་འབད་དེ་སྨན་ཡོན་གྱི་རིམ་པ་ཟླ་ངོ་དྲུག་ཚངམ་འདི་གལ་ཆེ། MDR-TB འདི་སྨན་བཅོས་འབད་ནི་ལུ་ལཱ་ཁག་ཅན་ཅིག་ཨིནམ་ད་དེ་གིས་མི་སྡེ་ལུ་ཡང་ཉེན་ཁ་ཅན་ཅིག་ཨིན། གློའི་བད་ཀན་འདི་སྨན་བཅོས་ལེགས་ཤོམ་སྦེ་མ་འབད་བ་ཅིན་དེ་གིས་ལོ་རེ་ནང་ལུ་མི་15 ལས་20 གི་བར་ན་ནད་ཟིན་དོ་ཡོདཔ་ཨིན། ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རེས་ཀྱི་ང་བཅས་ཀྱི་ཏེ་རྒྱང་བསྒྲགས་ཀྱི་ལས་རིམ་དོན་ཚན་ཁག་ཆེ་ཏོག་ཏོ་ཅིག་ཏེ་ནཱ་ལུ་ཏེ་གོ་རིམ་སྒྲིག་སྟེ་གི་སྦེ་དེ་སྦེ་ཡོད་ཞུ་ནི་ལགས། ད་ད་ལྟོ་གི་ནང་ལུ་འབད་འབདཝ་ཅིན་ཏེ་ད་རེས་ཏེ་འཛམ་གླིང་གི་ཏེ་བད་ཀན་གྱི་ཉིནམ་ཅིག་འབད་འབདཝ་ད་ལུ་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་བད་ཀན་གྱི་གནས་སྟངས་འདི་ག་དེ་སྦེ་ཡོདཔ་ཨིན་ན་ཟེར་ཏེ་ཡང་ན་གཞུང་གི་ཁ་ཐུག་ལས་ཏེ་དམིགས་བསལ་དུ་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་བད་ཀན་འདི་ཏེ་འབྲུག་རྒྱལ་ཁབ་དང་རུང་མ་པ་ལས་ར་མེདཔ་རྩ་མེད་བཏང་ནི་གི་འཆར་གཞི་ལས་རིམ་ཚུ་ག་དེ་སྦེ་ག་འདི་ཚུ་གི་སྐོར་ལས་ཨིན་ཞུ་ནི་ལགས། དེ་ལས་འདི་གི་ད་ད་ལྟོ་འཕྲོ་མཐུད་དེ་སྦེ་ར་ད་ངོ་སྤྲོད་དང་ཞུ་དོ་ཅིག་འབད་བ་ཅིན་ད་མ་ཆུ་ཚོད་8 ཀྱི་གནས་ཚུལ་གྱི་ཤུལ་ལས་འབད་འབད་བ་ཅིན་ད་ང་བཅས་ར་གི་ཏེ་རྒྱལ་ཡོངས་རྒྱལ་ཁམས་དང་རྒྱལ་ཡོངས་ཀྱི་ནང་ལུ་ཏེ་སྨན་ཁབ་ལས་རིམ་དང་འབྲེལ་བའི་གི་གནད་དོན་དང་འཁྲིལ་འབད་འབདཝ་ད་ལུ་འདི་ཚུ་ས་གནས་ས་ཁོངས་དེ་ལས་འདི་ནང་ལུ་སྨན་ཁབ་བཙུགསཔ་ད་ལུ་འདི་གི་དུས་ཚོད་དང་ཏེ་ས་ཁོངས་འདི་ཚུ་ཏེ་གཏན་འཁེལ་ག་དེ་སྦེ་བཟོ་སྟེ་ཡོད་ག་དང་འདི་ཚུ་ནང་ལུ་མི་ཚུ་གིས་འབད་དགོཔ་བྱ་དགོཔ་ཚུ་གི་སྐོར་ལས་དེ་སྦེ་ཕུལ་འོང་ཞུ་ནི། ཏེ་ད་ལྟོ་གི་ནང་ལུ་འབདཝ་ད་ལུ་གཙོ་ཏེ་ང་བཅས་ཀྱི་བད་ཀན་ཐོག་ལུ་བད་ཀན་གྱི་གནད་དོན་གྱི་འདི་ལུ་ཏེ་གཞི་བཞག་སྟེ་གི་སྦེ་དེ་སྦེ་ཕུལ་ནི་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་མ་གཞི་གི་ང་བཅས་ར་འབྲུག་མི་མང་ཤོས་ཅིག་གིས་ར་བད་ཀན་ཟེར་མི་ག་ཅི་ཨིན་ན་འདི་མཁྱེན་ལགས། ཨིན་དེ་གིས་ར་འབད་རུང་འཕྲལ་འཕྲལ་སྐབས་ཏེ་ང་བཅས་ཀྱིས་ཏེ་ཁ་ཆེ་བའི་གཏམ་ཡང་བསྐྱར་ཟེར་འཕྲལ་འཕྲལ་འཕྲལ་སྦེ་ར་དྲན་གསོ་མ་ཕུལ་དོ་ཅིག་འབད་བ་ཅིན་ཏེ་སེམས་བག་ཡངས་ཤོར་འབདཝ་ད་ལུ་ཏེ་འདི་གིས་རྒྱལ་ཁམས་ནང་ལུ་སྟབས་བདེ་མ་བདེཝ་ལེ་ཤ་ཅིག་ཐོན་འབདཝ་ད་ལུ་ཏེ་འདི་ཚུ་ཏེ་ལས་རིམ་གོ་རིམ་སྒྲིག་སྟེ་གི་སྦེ་ད་རེས་ཏེ་ཉིནམ་འདི་ཡང་ཏེ་འཛམ་གླིང་གི་ཏེ་བད་ཀན་གྱི་ཉིནམ་ཅིག་འབདཝ་ད་ལུ་འདི་ཚུ་ཕུལ་དགོཔ་འདི་ཡང་ཁག་ཆེ་མནོ་སྟེ་གི་སྦེ་འདི་ཚུ་བཏོན་ཏེ་གི་སྦེ་ཕུལ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་ཞུ་བ་འབད་བཞིན་དུ་ཏེ་ཨ་ནི་ཁ་ཐུག་ལས་ཏེ་ངོ་སྤྲོད་ཞུ་དོ་ཅིག་འབད་བ་ཅིན་ཏེ་འཇིགས་མེད་རྡོ་རྗེ་དབང་ཕྱུག་གི་ཏེ་སྨན་དཔྱད་མཁས་མཆོག་ཏེ་ཌོག་ཊར་གྲགས་རྒྱལ་མ་པ་མང་ཤོས་ཀྱིས་ར་མ་མཁྱེནམ་དང་མ་གཟིགསཔ་ཅིག་ག་ནི་མེད། ཏེ་བྱོན་གནང་སྟེ་གི་སྦེ་ཏེ་དེ་གི་ཨ་ནི་ཁ་ཐུག་ལས་འབད་བ་ཅིན་ཏེ་གསོ་བའི་ལྷན་ཁག་གི་ཏེ་མི་དམངས་གསོ་བའི་ལས་ཁུངས་ཀྱི་ཏེ་ལས་རིམ་གཙོ་འཛིན་འགོ་དཔོན་རིག་འཛིན་རྒྱ་མཚོ་འདི་ཡང་ལྟ་བུ་ན་བུ་ར་ང་བཅས་ཞུ་བ་འབད་བཞིན་དུ་བྱོན་གནང་དོ། ཉེ་ཞ་ལུ་བཀའ་དྲིན་ཆེ་ཞུ་ནི་ལགས། ལགས། ད་ཅི་ད་དང་པ་ར་ད་རེས་ང་བཅས་ཀྱི་ད་དོན་ཚན་གནམ་མེད་ས་མེད་ད་དེ་གི་གཏིང་ཟབ་དྲགས་འདི་ནང་ལུ་མ་འགྱོ་ཧེ་མ་ལུ་ལས་རིམ་གཙོ་འཛིན་འགོ་དཔོན་ཁ་ཐུག་ལས་ལགས། དེ་བཟུམ་སྦེ་འཛམ་གླིང་དང་འབྲེལ་ཏེ་གི་སྦེ་འབྲུག་རྒྱལ་ཁབ་ཀྱིས་ཡང་དེ་སྦེ་ཏེ་འཛམ་གླིང་བད་ཀན་གྱི་ཉིནམ་བརྩི་སྲུང་ཞུ་དགོ་པའི་གི་དམིགས་དོན་དང་ཏེ་དུས་ཅི་གི་བརྗོད་དོན་འདི་ག་ཅི་ཨིན་ན་ཟེར་མི་ཅིག་ལགས། ལགས་སོ། ད་ད་རེས་ང་བཅས་མི་དམངས་གསོ་བའི་འཕྲོད་བསྟེན་གྱི་དོན་ལས་གནམ་མེད་ས་མེད་ཁག་ཆེ་བའི་ཉིནམ་ཏེ་འཛམ་གླིང་བད་ཀན་གྱི་ཉིནམ་འདི་ནང་ལུ་ཏེ་ད་རེས་གོ་བ་བརྡ་སྤྲོད་ཅིག་ཏེ་བད་ཀན་གྱི་སྐོར་ལས་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ཏེ་འབྲུག་མི་ཡོངས་ད་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་དང་བཅས་ཏེ་ད་རེས་འཛམ་གླིང་བད་ཀན་གྱི་ཉིནམ་གྱི་སྐོར་ལས་ད་ཨ་ཙི་ཅིག་ཞུ་བ་ཅིན་ལགས། ད་མ་གཞི་ད་ཉིནམ་འདི་ད་ཨ་ནེམ་ཅིག་ཁར་ལུ་ད་ཨིན་ཚེས་འབད་བ་ཅིན་ཨིན་ཚེས་24 སྤྱི་ཟླ་གསུམ་པ་གི་སྤྱི་ཚེས་24 ལུ་ཏེ་ནི་ལོ་ཨ་རྟག་ར་ཏེ་བརྩི་སྲུང་འབདཝ་ཨིན་ཟེར་ཞུ་ནི་ལགས། ཏེ་ཨ་ནེ་སྦེ་འབད་དགོ་མི་འདི་ཡང་ཏེ་གཅིག་འདི་ཁག་ཆེ་ཤོས་གཅིག་འདི་ཏེ་ང་བཅས་ར་བད་ཀན་གྱི་སྐོར་ལས་ཏེ་མི་སེར་ལུ་གོ་བ་བརྡ་སྤྲོད་འབད་ནི་དང་ཏེ་དེ་མ་ཚད་ཏེ་མ་གཞི་ཨ་ནི་འདི་ཧེ་མ་ལོ་འབད་བ་ཅིན་ད་དུས་ཡུན་འབད་བ་ཅིན་140 དེ་ཅིག་གི་ཧེ་མ་ཏེ་རོགས་མཁས་མཆོག་རོ་བཱརཊ་ཀོག་ཟེར་མི་གིས་ཏེ་གནམ་ལོ་འབད་བ་ཅིན་1882 ལུ་ཏེ་བད་ཀན་གྱི་ནད་འབུབ་མའི་ཀོ་བེག་ཊི་རི་ཡམ་ཊུ་བར་ཀུ་ལོ་སིས་འདི་ད་བད་ཀན་ད་ཨ་ནི་གི་འདི་བད་ཀན་སྦེ་ཟེར་མི་ཅིག་ཏེ་ངོས་འཛིན་འབད་ནུག་ལགས། ད་འདི་གིས་ཡང་ཏེ་ཨ་ནི་གི་ཏེ་རྗེས་དྲན་བརྩི་སྲུང་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ད་དུས་ཅི་གི་ད་རྗེས་དྲན་འབད་བ་ཅིན་ད་ག་ཅི་འདུག་ཟེར་བ་ཅིན་ད་ང་བཅས་ཀྱི་ད་ལྟོ་ཚུན་ཚོད་ནད་གཞི་འདི་ཧེ་མ་ལས་ར་འདུག་ལགས། ལོ་བརྒྱ་སྦེ་འགྱོ་ནུག། ཏེ་དེ་སྦེ་འབད་དེ་འབད་ཟེར་ཅི་རུང་ལོ་ཨ་རྟག་ར་ཏེ་རྩ་མེད་བཏང་ནི་གི་གནམ་མེད་ས་མེད་དམིགས་གཏད་བསྐྱེད། ཏེ་དེ་སྦེ་འབད་དེ་འབད་ཟེར་ཅི་རུང་ད་ལྟོ་ཚུན་ཚོད་འབད་མ་ཚུགས་པས་ལགས། ཏེ་ད་གནད་དོན་འདི་ལུ་བཞག་སྟེ་གིས་སྦེ་ད་ཅི་འདི་འབད་ར་འབད་དགོ་པས་ཟེར། ད་རྗེས་དྲན་འདི་ག་དེ་སྦེ་བཞག་ནུག་ཟེར་བ་ཅིན་ད་ཨིང་སྐད་ནང་ལུ་clock is ticking ཟེར། ད་ཨ་ནི་འདི་ད་ང་བཅས་ཀྱིས་ད་རྩ་མེད་བཏང་ནི་འདི་ཕྱི་ར་ཕྱདཔ་མས་ཟེར་ཨིན་མས་ཟེར་ཞུ་ནི་ལགས། ད་ཅི་འདི་ཅི་ར་འབད་དགོ་པས་ཟེར། ད་རྗེས་དྲན་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ཚུན་ཚོད་ཡང་ཏེ་བད་ཀན་གྱི་ནད་གཞི་འདི་མི་མང་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ར་ཡོད་ཟེར་ཞུ་ནི་ལགས། ལགས། ལགས། ཅིག་ད་ལྟོ་ད་ལས་རིམ་གཙོ་འཛིན་འགོ་དཔོན་གྱིས་མི་མང་ལུ་ཞུ་དོ་བཟུམ་སྦེ་ར་ད་clock is ticking ཟེརཝ་ད་ལུ་ད་དུས་ཚོད་ད་དེ་བཟུམ་མའི་གི་ད་བད་ཀན་གྱི་ནད་གཞི་འདི་ང་བཅས་ཀྱིས་བཀག་ཐབས་དང་ཚོད་འཛིན་དེ་ལས་ད་རྩ་མེད་བཏང་ནི་གི་ནང་ལུ་ད་དུས་ཚོད་འདི་མ་ཕྱིན་མ་ཤེས་མི་ཧ་པས་ཟེར་བའི་གི་ད་རེས་ལོག་སྟེ་དྲན་གསོ་བཟུམ་ཅིག་ཕུལ་བའི་འབདཝ་ད་ལུ་ད་རེས་ནཱ་གིས་ད་ལེགས་ཤོམ་སྦེ་ར་ད་མི་མང་ལུ་ཞུ་གནང་སྟེ་ཉེན་ཁ་ཅན་ཅིག་སྦེ་ར་ཡོད་ཟེར། ད་འདི་ཉིནམ་འདི་བརྩི་སྲུང་འབད་ར་འགྱོ། ཏེ་ཉེན་ཁ་འདི་དེ་སྦེ་ར་སྡོད་འབད་བ་ཅིན་དེ་གིས་དུམ་གྲ་ཅིག་ཏེ་རྒྱལ་ཁབ་ནང་ལུ་སྟབས་མ་བདེཝ་འདི་ཧེང་སྐལ་ཐོན་ནི་བཟུམ་སྦེ། ད་ཨ་ནི་འབདཝ་ད་ཉིནམ་བརྩི་སྲུང་དང་ཏེ་གསོ་བ་ལྷན་ཁག་ཁ་ཐུག་ལས་ལས་རིམ་བརྩམས་བཞག་པ་གིས་མི་བཏུབ་པས། ཏེ་འདི་གི་ཐབས་ལམ་ག་དེ་སྦེ་བསྟེན་དོ་ཏེ། ལགས་ལགས། མ་གཞི་ནཱ་གིས་གསུང་མི་འདི་བདེན་ལགས། ད་ཉིནམ་འདི་ཨ་རྟག་ར་བརྩི་སྲུང་འབད་དོ། དེ་འབདཝ་ད་ལུ་ད་ང་བཅས་ཀྱིས་གདོང་ལེན་ད་གཅིག་ཁར་འགྱོ་དགོ་པས་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་གདོང་ལེན་ག་ཅི་ར་འདུག་ཟེར་བ་ཅིན་ད་ཧེ་མ་འབད་བ་ཅིན་ད་ང་བཅས་ཀྱིས་ད་ངོས་འཛིན་འབད་ནི་གི་འཕྲུལ་ཆས་ལས་འབད་རུང་ཏེ་ང་བཅས་ད་ལྟོ་ད་ཧེ་མ་ད་དར་ཁྱབ་སྦེ་ལག་ལེན་འཐབ་མི་འདི་མའི་ཀོ་སི་ཀོབ་ཟེར། ཏེ་ཨ་ནི་འདི་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་སེན་སི་ཊི་བི་ཊི་ཟེར་ཡོད་ལགས། ད་ང་བཅས་ངོས་འཛིན་འབད་ཚུགས་མ་ཚུགས་བལྟ་ནི་གི་ལགས། ད་ཨ་ནི་འདི་70་བརྒྱ་ཆ་70་ལས་ཨ་ནེམ་ཅིག་ཙམ་ཅིག་ཨིན་མས་ཟེར་ཞུ་ནི་ལགས། ཏེ་ད་རེས་ནངས་པ་འབད་བ་ཅིན་ད་འཕྲུལ་ཆས་ཡང་ཏེ་ང་བཅས་ཀྱིས་མ་འདྲཝ་ད་ངོས་འཛིན་འབད་རུང་ར་གནམ་མེད་ས་མེད་མགྱོགས་དྲགས་སྦེ་ཏེ་ཏན་ཏན་སྦེ་ངོས་འཛིན་འབད་ཚུགས་མི་ཏེ་ཨ་ནི་བཟུམ་ཅིག་ཏེ་ང་བཅས་ཀྱིས་ནང་འདྲེན་འབད་དེ་གིས་སྦེ་ཏེ་ང་བཅས་ཀྱི་ལམ་སྟོན་གྱི་ཀི་དེབ་འདི་ཚུ་ཡང་བསྒྱུར་བཅོས་འབད། དེ་ལས་གཙོ་བོ་ར་གོ་བ་བརྡ་སྤྲོད་འདི་ཚུ་ཨིན་མས་ལགས། ད་གོ་བ་བརྡ་སྤྲོད་འདི་ཚུ་ཡང་ད་ང་བཅས་ཀྱིས་ཧེ་མ་བཟུམ་སྦེ་མེན་པར་ད་གནམ་མེད་ས་མེད་ཨ་ཙི་ཅིག་ལེགས་ཤོམ་སྦེ་ར་གཙོ་བཏོན་དོ་ཟེར་ཞུ་ནི་ལགས། ད་གཅིག་འདི་ད་ང་བཅས་ཀྱི་ཌོཊ་ཟེར་ལགས། ཐད་ཀར་གྱི་སྨན་བཅོས་ཟེར། ཏེ་ཨ་ནི་འདི་ཨ་ཙི་ཅིག་ལེགས་ཤོམ་ཅིག་སྦེ་ཏེ་ད་ལྟོ་ཚུན་ཚོད་ལཱ་འབད་མ་བཏུབ་པས། དེ་ཡང་ང་བཅས་ཀྱིས་ཨ་ཙི་ཅིག་ཡར་དྲག་འབད་ནི་གི་ཏེ་དཔའ་བཅམ་ཨིན་ཟེར་ཞུ་ནི་ལགས། ཏེ་ད་རུང་གཅིག་འདི་ག་ཅི་འདུག་ཟེར་བ་ཅིན་ད་འཚོལ་ཞིབ་འབད་ནི་ལུ་ལགས། ཀོན་ཊེཀཊ་ཊེ་སིང་ཟེར། ད་ང་བཅས་ད་ད་རེས་ནངས་པ་འདི་ཀོ་བིཌ་19་འབད་བ་ཅིན་གནམ་མེད་ས་མེད་ང་བཅས་རྩ་འགེངས་ལགས། ད་ཨ་ནི་བཟུམ་རྩ་འགེངས་པ་ཅིན་ད་ང་བཅས་ཀྱིས་ད་ཊི་བི་བད་ཀན་གྱི་ནད་གཞི་འདི་ཡང་ཏེ་མར་ཕབ་འབད་ཚུགས་ནི་མས་ཟེར། ད་ང་བཅས་ཀྱིས་ད་འཚོལ་ཞིབ་འདི་ཡང་མ་འདྲཝ་ཅིག་སྦེ་ར་མ་གཞི་ཀོ་བིཌ་19་དང་ཅོག་འཐདཔ་སྦེ་འདི་ཏེ་འབད་དགོ་པས་མེན་ལགས། ཨ་ནཱ་ལུ་ནད་གཞི་དང་འཁྲིལ་དགོ་པས། ད་མ་ནཱ་ཌོག་ཊར་གྱིས་མ་བཏུབ་བཏུབ་སྦེ་གསུངས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ད་མ་འདྲཝ་ག་ཅི་ཡོད་ཟེར་བ་ཅིན་ད་ཐབས་ལམ་མ་འདྲཝ་ཅིག་ང་བཅས་ཀྱིས་བརྩམ་དོ། ད་གཙོ་བོ་ར་ད་ང་བཅས་ཀྱིས་ག་དེམ་ཅིག་དཔེ་འབད་བ་ཅིན་ད་གཅིག་འདི་བདག་འཛིན་ཞིནམ་ལས་ད་ཁོ་འབད་རུང་མོ་འབད་རུང་ཨ་ནི་དང་གཅིག་ཁར་འབྲེལ་བ་ཡོད་པའི་གི་མི་འདི་ཚུ་ག་ར་ཐོ་རྐྱབ། ད་ཨ་ནཱ་ལུ་དུས་ཚོད་ཁར་ད་རྟགས་མཚན་ནི་མི་སྟོན་མས་ག་ཟེར་ཨ་ནི་འབད་ནི་ཅིག་ཏེ་ང་བཅས་ཀྱིས་གཞི་བཙུགས་འབད་དོ་ཟེར་ཞུ་ནི་ལགས། ཏེ་དེ་མ་ཚད་ད་ད་རེས་ནངས་པ་ནཱ་བུ་ད་འབྲུག་མི་ཡོངས་ཀྱིས་མཁྱེན་ལགས། ད་ང་བཅས་ཚད་རིམས་བརྟག་དཔྱད་ཁང་འདི་ད་རྫོང་ཁག་20་ནང་ལུ་ད་ལྟོ་ཡོད། ཏེ་འདི་ང་བཅས་ཀྱིས་ནེ་སྦེ་ར་བཞག་ནི་མ་གཏོགས་ཅིག་པུ་ད་ཨ་ནི་གྱངས་ཁ་ལས་འབད་རུང་མི་ཕབ་ཟེར་ཞུ་ནི་ལགས། ད་ཨ་ནི་འདི་ཡར་དྲག་འབད་དེ་ར་སྡོད་འོང་ཟེར་ཞུ་ནི་ལགས། ཨ་ནི་ཚུ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ཌོག་ཊར་ལགས། ད་མ་གཞི་གིས་ད་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས། ད་ང་བཅས་ར་གི་འབྲུག་མི་རེ་རེ་བཞིན་དུ་གིས་བད་ཀན་ཟེར་མི་ག་ཅི་ཨིན་ན། ད་འདི་གིས་ག་ཅི་གིས་སྦེ་གནོདཔ་ཨིན་ན་ཟེར་མི་འདི་མ་པ་འདི་མཁྱེན་པས། ཨིན་དེ་ར་འབད་རུང་དེ་ལྟ་བུ་ན་བུ་ཞུ་དོ་བཟུམ་སྦེ་ར་ཨིན་ལགས། ད་ས་མ་གི་སྦེ་སེམས་ཅིག་འབདཝ་ད་ལུ་སེམས་བག་ཡངས་ཤོར་འཕྲལ་འཕྲལ་སྐབས་ཏེ་རྫས་སྦྱོར་མངམ་ཐོནམ་འབདཝ་ད་ལུ་འདི་གིས་སྟབས་མ་བདེཝ་ཐོནམ། ཨ་ནི་འབད་ནི་འདི་གིས་ད་ལོག་སྟེ་ར་ཡང་ཅིག་དང་པ་ར་ཏེ་བད་ཀན་གྱི་དབྱེ་ཁག་འདི་ག་དེ་སྦེ་ཡོད་ག་ཟེར། ལགས། ཏེ་དེ་ལས་འབྲུག་རྒྱལ་ཁབ་ནང་ལུ་མང་ཆེ་བ་ཁྱབ་ཆེ་ཤོས་འདི་བད་ཀན་ག་ཅི་བཟུམ་ཅིག་ཡོད་ག་ཟེར་མི་ཅིག་ལགས། ལགས། མ་པ་བད་ཀན་གྱི་ནད་གཞི་ཟེར་མི་འདི་ཕྲ་སྦུབས་ཅིག་ཡོད་པ་ལགས། ཕྲ་སྦུབས་ཀྱི་མིང་འདི་ཕྱི་གླིང་པའི་ཁ་ནང་འབད་བ་ཅིན་ཨིང་ལིཤ་ནང་འབད་བ་ཅིན་Mycobacterium tuberculosis ཟེར་དོ་ལགས། ཨ་ནི་ཕྲ་སྦུབས་ཅིག་མས། ཨ་ནི་སྦུབས་ཀྱིས་སྦེ་བད་ཀན་གྱི་ནད་གཞི་འདི་ཨ་ནི་གིས་སྦེ་ང་བཅས་ཀྱིས་འབྱུང་ཡི་ཟེར་སླབ་ཨིན་ལགས། ད་བད་ཀན་གྱི་ནད་གཞི་འདི་མ་འདྲཝ་ལེ་ཤ་ཡོད་མི་ལགས། ད་ཨ་ནི་སྦུབས་ནང་ན་འཛུལ་ཞིནམ་ལས་ང་བཅས་ཀྱི་ཆ་ཤས་ནང་ན་གི་ཨོར་གཱནསི་འདི་ཚུ་སྨོ་ལགས། དཔེ་འབད་བ་ཅིན་ག་ཅི་ལུ་ནདཔ་ཨིན་ན་ཡང་ལེབ་ལུ་ནད་འོང་ཡང་གློ་ལུ་ནད་འོང་ཡང་མཁལ་རྡོག་ལུ་ནད་འོང་ཡང་ཕོཝ་ལུ་ནད་འོང་ཨ་ནི་ག་ཅི་ལུ་ནད་འོང་ད་ནད་འོང་ག་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ལུ་རྟགས་མཚན་དང་ནད་རྟགས་འདི་ཚུ་འབྱུང་འོང་ལགས། Symptoms and signs ལགས། ད་ང་བཅས་འབྲུག་རྒྱལ་ཁབ་ནང་མང་ཤོས་ར་ཨ་ནི་གློ་གི་ནད་གཞི་ལགས། པུལ་མོ་ནེ་རི་ཊུ་བར་ཀུ་ལོ་སིས་སླབ་ནི་འདུག། མང་ཤོས་ར་ཨ་ནི་ཏེ་ཉེན་ཁ་ཨིན་མི་འདི་ར་ཨ་ནི་ལགས། ག་ཅི་སྨོ་ཟེར་བ་ཅིན་ད་ག་དེ་ཅིག་སྦེ་གློ་གི་བད་ཀན་གྱི་ནད་གཞི་ཡོད་པ་ཅིན་རོགས་ལུ་འབོ་ནི་གི་ཉེན་ཁ་སྦོམ་འདུག་ལགས། སོ་མ་པ་གཞན་ཡང་ཡོདཔ་ཨིན་ལགས། ད་དཔེ་འབད་བ་ཅིན་མཁལ་རྡོག་གི་ཡང་ཨ་ནི་བད་ཀན་གྱི་ནད་གཞི་འོང་མི། ལེབ་ཀྱི་ཡང་འོང་མི། ཕོཝ་གི་ཡང་འོང་མི། ང་སྒལ་ཏོ་ཁ་གི་དེ་ལས་ང་བཅས་ཀྱི་ཨ་ནཱ་བོ་ཊོ་བ་ཊར་བོ་ཊོ་འདི་ཚུ་འཐེན་ཨ་ནི་ཡང་བད་ཀན་གྱི་ནད་གཞི་གིས་སྦེ་འབྱུང་ནི་གི་ཉེན་ཁ་འདུག་ལགས། ཏེ་མང་ཤོས་ར་ང་བཅས་ནཱ་བལྟ་བ་ཅིན་མངམ་ར་ཨ་ནི་གློ་གི་བད་ཀན་གྱི་ནད་གཞི་པུལ་མོ་ནེ་རི་ཊུ་བར་ཀུ་ལོ་སིས་མངམ་མེ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཅི་ཌོག་ཊར་ད་ལྟོ་ཌོག་ཊར་གྱིས་མི་མང་ལུ་ཞུ་དོ་བཟུམ་སྦེ་ར་མང་ཤོས་ར་ཏེ་ཁྱབ་ཆེ་བ་འདི་གློ་གི་ཏེ་བད་ཀན་འདི་ཨིན་ཟེརཝ་ད་ལུ་དེ་ཚུ་གི་མང་ཤོས་ཅིག་རང་གི་ད་འབྲུག་པའི་གི་ཏེ་བཟའ་འཐུང་གི་སྤྱོད་ལམ་ལས་བརྟེན་ཏེ་གིས་སྦེ་ཨིན་ན། ཡང་ན་རྫས་རིགས་འདི་ཚུ་མང་སུ་ཅིག་སྦེ་ལོག་སྤྱོད་འབད་བའི་གི་ཏེ་བརྟེན་ལས་ཨིན་ན། ག་ཅི་གིས་ནདཔ་ཨིན་ན། ད་ཁྱབ་ཆེ་ཤོས་འདི་ག་ཅི་སྦེ་འདི་འགྱོ་དགོཔ་ཨིན་ན་ཟེར་མི་ཅིག་ལགས། མ་པ་འདི་གཙོ་བོ་ར་ཨ་ནི་བད་ཀན་གྱི་ནད་གཞི་འདི་ག་ཅི་སྦེ་ག་དེ་སྦེ་རོགས་ལུ་འབོཝ་ཨིན་ན་ཟེར་ཞུ་བ་ཅིན་གཙོ་བོ་ར་ང་བཅས་གློ་གི་བད་ཀན་གྱི་ནད་གཞི་ཡོད་མི་ནདཔ་འདི་ཚུ་གིས་གློ་འབགཔ་ད་སྨོ་ལགས། ང་བཅས་ཀྱིས་གློ་འབགཔ་ད་འབད་རུང་འདྲ་ཡང་ཧ་ཅི་འབད་རུང་འདྲ་ཨ་ནི་ཐིགས་པ་ཆུང་ཀུ་ཆུང་ཀུ་ཐོནམ་མས་པ་ལགས། ཌོབ་ལེཊསི་སྦེ་ལགས། ལུ་མ་ནང་ཡོད་མི་ནད་འབུབ་འདི་ཚུ་ག་དེ་ཅིག་སྦེ་རོགས་མི་སོ་སོ་གི་བུང་ལེནམ་ད་གློ་ནང་འཛུལ་བ་ཅིན་དེ་ལས་ཁོ་ལུ་བད་ཀན་གྱི་ནད་གཞི་འབྱུང་ནི་གི་ཉེན་ཁ་འདུག་ལགས། ད་ཨ་ནི་ཤེས་སྦེ་ཞུ་བ་ཅིན་གཟུགས་ཁར་ཨ་ནི་འབུབ་འཛུལ་ཅིག་ནད་གཞི་ལུ་མི་འགྱོ་ལགས། ཏེ་ནང་ན་འཛུལ་དེ་ལས་ཨ་ནི་མི་གི་བཀའ་སྲུང་ཟེར་སླབ་ནི་འདུག་སྨོ་ལགས། བོ་ཌི་ཨི་མིའུ་ནི་ཊི་བཀའ་སྲུང་ལེགས་ཤོམ་སྦེ་ཡོད། བོ་ཌི་ཨི་མིའུ་ནི་ཊི་ལེགས་ཤོམ་སྦེ་ཡོད་པ་ཅིན་ང་བཅས་རང་གི་གཟུགས་ཀྱི་བཀའ་སྲུང་གིས་ཨ་ནི་འབུབ་འདི་བཀག་སྦེ་དར་ཁྱབ་འབྱུང་ནི་ལུ་བཀག་འོང་ལགས། ཏེ་ག་དེ་ཅིག་སྦེ་འབུབ་འདི་དར་ཁྱབ་མ་འགྱོ་བ་ཅིན་བད་ཀན་གྱི་ནད་གཞི་ལུ་མི་འགྱོ་ལགས། ལགས། འདི་རང་གི་བཀའ་སྲུང་གིས་བཀག་བཞག། བོ་ཌི་ཨི་མིའུ་ནི་ཊི་བཀག་བཞག། ཨ་ནི་དེ་ས་ཅིག་སྦེ་ར་སྡོད་འོང་ལགས། སོ་མ་ག་དེ་ཅིག་སྦེ་ཨ་ནི་གཟུགས་ཀྱི་བཀའ་སྲུང་འདི་མར་ཕབ་འགྱོ། དཔེ་འབད་བ་ཅིན་ང་བཅས་ཀྱི་བཀའ་སྲུང་མར་ཕབ་ནི་གི་སྨན་འདི་ཚུ་ཟ། ཡང་ནད་གཞི་སོ་སོ་ཐོབ། དཔེ་འབད་བ་ཅིན་གུ་རམ་གྱི་ནད་གཞི་ཌའི་བི་ཊིསི་ཡང་HIV ཨ་ནི་ནད་གཞི་འདི་ཚུ་གིས་ང་བཅས་ཀྱི་གཟུགས་ཀྱི་བཀའ་སྲུང་འདི་མར་ཕབ་ད་པ་ཅིན་དེ་ལས་ཨ་ནི་བད་ཀན་གྱི་འབུབ་འདི་གནམ་མེད་ས་མེད་དར་ཁྱབ་འགྱོ། དེ་ལས་བད་ཀན་གྱི་ནད་གཞི་སྦེ་འགྱོཝ་ཨིན་ལགས། ཏེ་དཔེ་འབད་བ་ཅིན་ང་ཡང་ད་ག་དེ་འབད་བ་ཅིན་བད་ཀན་གྱི་ནད་གཞི་ཡོད་མི་ནདཔ་འདི་ཚུ་ལེ་ཤ་སྨན་བཅོས་འབད་ཡི་པ་ལགས། ཏེ་ཨ་ནི་འབད་བའི་སྒང་ཡང་ངེའི་གཟུགས་ཁར་ཡང་ཨ་ནི་འབུབ་འདི་འོང་ལགས། དེ་འབདཝ་ད་ད་ལྟོ་ཨ་ནི་འདི་བད་ཀན་གྱི་ནད་གཞི་སྦེ་མ་འགྱོ་ལགས། སོ་མ་ག་དེ་ཅིག་སྦེ་ངེའི་བཀའ་སྲུང་འདི་ངེའི་བོ་ཌི་ཨི་མིའུ་ནི་ཊི་འདི་མར་ཕབ་འགྱོ། ཏེ་ཨ་ནི་འབུབ་འདི་གནམ་མེད་ས་མེད་དར་ཁྱབ་འགྱོ། དཔེ་འབད་བ་ཅིན་ད་ལྟོ་ངེའི་མཁལ་རྡོག་ནང་སྦེ་ཨ་ནི་འབུབ་འདི་ཚུ་འཛུལ་ཏེ་ག་ནི་ཡང་མ་འབད་བར་སྡོད་ནུག་ལགས། ཏེ་ནངས་པ་གནངས་ཚེ་ག་དེ་ཅིག་སྦེ་ངེའི་ཨི་མིའུ་ནི་ཊི་འདི་མར་འགྱོ་འབད་བ་ཅིན་ཨ་ནི་དར་ཁྱབ་འགྱོཝ་ད་ང་བཅས་ལུ་མཁལ་རྡོག་གི་ནད་གཞི་མཁལ་རྡོག་གི་བད་ཀན་གྱི་ནད་ཐོབ་ནི་གི་རྒྱུ་རྐྱེན་འདི་ཨ་ནི་སྦེ་ཨིན་ལགས། ལགས། ད་ཅི་ད་ལྟོ་ལས་རིམ་གཟིགས་ཏེ་བཞུགས་མི་ཚུ་གིས་ཅིག་མཁྱེན་དགོཔ་འདི་ལགས། ད་ཌོག་ཊར་ཁ་ཐུག་ག་དེ་ལས་མི་མང་ལུ་ཞུཝ་སྨོ་ཟེར་བ་ཅིན་ཏེ་ག་ལུ་ཡོད་ག་འདི་མི་ཤེས་ཟེར། ཏེ་ད་ལྟོ་གཟུགས་སྟོབས་འདི་སྒྲིང་སྒྲིང་ཡོདཔ་ད་ལུ་སླབ་སྦེ་མི་ཤེས་ཟེར། ཏེ་རང་གི་གཟུགས་སྟོབས་འདི་ཉམས་མི་ག་ལས་ལྟ་མ་འདི་ཡང་ཏེ་བད་ཀན་གྱི་ནད་འདི་འོང་ག་མི་ཤེས་ཟེརཝ་ད་ལུ་བརྟག་དཔྱད་འབད་དགོཔ་ཁག་ཆེ་བའི་སྐོར་ལས་འདི་བཟུམ་སྦེ་ར་ཞུ་གནང་སྟེ། ད་ལྟོ་ཅིག་འཕྲོ་མཐུད་དེ་ད་བད་ཀན་ཟེར་མི་འདི་རྒྱུ་ག་ཅི་ལས་བརྟེན་ཏེ་འབྱུང་དགོཔ་སྨོ། ག་ཅི་ལས་བརྟེན་ཏེ་ཐོབ་སྨོ་ཟེར་མི་ཅིག་ལགས། དཔེ་འབད་བ་ཅིན་ད་ང་ལུ་གློ་བ་གི་པུལ་མོ་ན་རི་ཊུ་བར་ཀུ་ལོ་སིས་ཟེར་འདུག་སྨོ་ལགས། ཏེ་ཨ་ནི་ག་ཅི་ལོ་གློ་བ་གི་བད་ཀན་གྱི་ནད་གཞི་ཡོདཔ་ད་ད་ང་གི་གློ་བ་ཨ་ནི་གློ་མཆིན་ནང་ལས་ཐིགས་པ་ཆུང་ཀུ་ཆུང་ཀུ་སྦེ་ཐོན་མི་ལུ་མ་ནང་འདི་ཨ་ནི་ལུ་མ་ནང་ཡོད་མི་འབུབ་འདི་ཚུ་ང་བཅས་ཀྱིས་ག་དེ་ཅིག་སྦེ་བུང་ལེན་སྦེ་ནང་ན་འཛུལ་བ་ཅིན་གཙོ་བོ་ར་ཨ་ནི་བུང་ནང་ན་ལས་ང་བཅས་ཀྱི་གཟུགས་ཁར་མ་འཛུལ་བ་ཅིན་བད་ཀན་གྱི་ནད་གཞི་ཐོབ་ནི་གི་ཉེན་ཁ་འདི་གནམ་མེད་ས་མེད་མིན་འདུག་ལགས། ཨ་ནི་འབད་ནི་དེ་གིས་ང་བཅས་ཀྱི་ཨ་ནི་བད་ཀན་གྱི་ཊུ་བར་ཀུ་ལོ་སིས་གློ་གི་བད་ཀན་ཡོད་མི་གི་མི་གི་སྦོ་ལོགས་ཁར་སྡོད། ཇ་ཚང་ཅིག་ནང་སྡོད། ཡང་ཁང་མིག་ཅིག་ནང་སྡོད། རུམ་ཅིག་ནང་སྡོད་སྦེ་ཨ་ནི་གི་ལུ་མ་འདི་ག་དེ་ཅིག་ལོ་ཨ་ནི་འབུབ་འདི་ཚུ་ཡོད་མི་གི་ང་བཅས་ཀྱིས་བུང་ནང་ན་ལེན་སྦེ་བཏང་པ་ཅིན་ཐོབ་ནི་གི་ས་གོ་འདི་ཨ་ནི་རྐྱངམ་ཅིག་ཨིན་ལགས། ད་དཔེ་འབད་བ་ཅིན་ངེའི་མཁལ་རྡོག་གི་བད་ཀན་འདུག། ཀིཌ་ནི་གི་ཊུ་བར་ཀུ་ལོ་སིས་འདུག། ཨ་ནི་ནང་ལས་རོགས་ལུ་གཞན་མི་འབོ་ལགས། ཡང་ལེབ་ཀྱི་ཊུ་བར་ཀུ་ལོ་སིས་ཡོད་རུང་ད་བྲེན་གྱི་ཊུ་བར་ཀུ་ལོ་སིས་ཡོད་རུང་ཨ་ནི་ནང་ལས་འདི་རོགས་ལུ་གཞན་འབོ་ནི་གི་ཉེན་ཁ་ནི་མེད། གཙོ་བོ་ར་ང་བཅས་ཀྱི་གློ་གི་བད་ཀན་གློ་གི་ཊུ་བར་ཀུ་ལོ་སིས་ཡོད་པ་ཅིན་ཨ་ནི་ནང་ལས་ད་ང་བཅས་ཀྱི་གློ་བ་གློ་བ་ད་མཆིལ་མ་ནང་ལུ་ཐིགས་པ་ཆུང་ཀུ་ཆུང་ཀུ་ནང་ལུ་ཌོབ་ལེཊསི་ནང་ལུ་ཨ་ནི་གློ་བ་ཡང་ཧ་ཅི་སྦེ་ག་ཅི་འབད་རུང་ཐོན་སྦེ་ ཨ་ནི་ལུ་མ་ནང་ཡོད་པ་ཅིན་ཨ་ནི་སྦོ་ལོགས་ཁར་དེ་སྦེ་ང་བཅས་ཀྱིས་བུང་ལེན་པ་ཅིན་ཨ་ནི་སྦེ་འབུཔ་འདི་འབུ་ནི་གི་ཉེན་ཁ་འདུག། དེ་འབདཝ་ད་རང་གི་ཨ་ནི་བཀའ་སྲུང་བོ་ཌི་ཨིམ་མིའུ་ནི་ཊི་འདི་ལེགས་ཤོམ་སྦེ་ཡོད་པ་ཅིན་མ་པ་ཨིན་ཅི་མིན་ཅི་ནད་གཞི་སྦེ་འགྱུར་ནི་འདི་མི་འགྱོ་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་ལས་རིམ་ཚུ་གོ་སྤེལ་ལགས། ད་ཅི་ནཱ་གིས་གོང་ལུ་ཞུ་དོ་བཟུམ་སྦེ་ར་ཨིན་པས། ཡང་ན་ང་བཅས་ཀྱི་ད་འཛམ་གླིང་རྒྱལ་སྤྱི་དང་འབྲེལ་ཏེ་གི་འབྲུག་རྒྱལ་ཁབ་ཀྱི་འདི་ཡང་ཏེ་མ་པ་ཏེ་འཆར་གཞི་ལས་རིམ་བརྩམས་ཏེ་འདི་རྩ་འགེངས་ཚུགས་ཚུགསཔ་ཅིག་ཏེ་ཞབས་ཏོག་འདི་ཚུ་ཕུལ་དོ་ཟེར་བའི་གི་འཕྲུལ་རིག་གི་ཐད་ལས་འབད་རུང་གོང་འཕེལ་འགྱོ་དོ་ཟེརཝ་ད་ལུ་ཅིག་ནཱ་གི་ཐོབ་སྐལ་དང་འཁྲིལ་སྦེ་འབད་བ་ཅིན་2020གི་ནང་ལུ་ར་ཧ་ལམ་མི་11དེ་ཅིག་ལུ་ཏེ་ཤི་རྐྱེན་བྱུང་ཡི་ཟེར་བའི་སྒང་ལས་དེ་ནང་ལུ་ཐབས་ལམ་ཅིག་སྟོན་མ་ཚུགས། སྨན་བཅོས་ལས་རིམ་ཚུ་ཡང་ལེགས་ཤོམ་སྦེ་ཕུལ་མ་ཚུགསཔ་བཟུམ་སྦེ་གི་ཚོར་སྣང་ཅིག་བྱུང་ནི་མས་པ་ལགས། འདི་ཅིག་ལགས། ལགས་སོ་ལགས། ད་དང་པ་ར་ནཱ་གི་སྙན་ཞུ་འདི་སོ་སོ་སྦེ་ཨ་ནི་འགྱོ་ནུག་པ་ལགས། ལགས། ད་ཡོངས་བསྡོམས་ཤི་རྐྱེན་བྱུང་མི་འདི་31ཡོད་ཟེར་ཞུ་ནི་ལགས། ལགས་ལགས། ད་མ་གཞི་ད་ང་བཅས་ཀྱི་ཤི་རྐྱེན་བྱུངམ་ཟེརཝ་ད་ལུ་ད་ཨ་ནཱ་ན་ཧིང་དང་གཞེས་ཧིང་ལས་འགོ་བཙུགསཔ་མས་པ་ལགས། ལགས། སྨན་བཅོས་འདི་ལགས། ད་ཨ་ནཱ་ལས་ད་ཁོང་གི་སྙན་ཞུ་འདི་ད་2020ལུ་འབདཝ་ཨིན་ལགས། ད་ཨ་ནི་འབདཝ་ད་ལུ་ད་2020གི་ད་སྙན་ཞུ་དང་འཁྲིལཝ་ད་ལུ་ད་31ཡོད་ཟེར་ཞུ་ནི་ལགས། ལགས། ད་མ་གཞི་ད་ཨ་ནེམ་ཅིག་འདི་ཏེ་ལོ་ཨ་རྟག་ར་ཏེ་ཨ་ནེ་སྦེ་ར་ཏེ་ཤི་རྐྱེན་ཨ་ནེམ་ཅིག་འདི་བྱུངམ་མས་ཟེར་ཞུ་ནི། ཏེ་དེ་འབདཝ་ད་ལུ་དེ་གི་ནང་ལས་ད་བད་ཀན་གྱི་ནད་གཞི་ལས་བརྟེན་ཏེ་གིས་སྦེ་ཤི་རྐྱེན་བྱུང་མི་འདི་ཏེ་ཨ་ནི་གི་ཙང་ཙང་མེན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་ཅི་ཌོག་ཊར་གྱིས་ད་ནཱ་དྲུང་འཚོ་གིས་གསུངས་དོ་བཟུམ་སྦེ་ད་ཤི་རྐྱེན་བྱུང་མི་མང་ཤོས་ར་ག་དེ་སྦེ་འདུག་ཟེར་བ་ཅིན་ད་ནད་གཞི་གཞན་ཡོད་མི་ལགས། ད་གློ་གི་ནད་འབད་བ་ཅིན་ད་ཨཱསི་མ་ཟེར་ལགས། དེ་ལས་བུང་གཏོང་ལེན་གྱི་ནད་གཞི་མ་འདྲཝ་འདུག་ལགས། ད་ཨ་ནི་འདི་ཚུ་དེ་ལས་ལ་ལུ་འདི་ད་དུག་ཧིང་གི་ནད་གཞི། ལ་ལུ་འདི་ད་མཁལ་རྡོག་གི་ནད་གཞི། ཏེ་ཨ་ནི་འདི་ཚུ་ཏེ་ཨ་ནི་སྦེ་ཙང་ཙང་འདུག་ཟེར་ཞུ་ནི་ལགས། ད་ཊི་བི་ངོ་མ་རང་རྐྱང་སྦེ་དེ་མི་འདི་ཚུ་ཐོབ་མི་འདི་ཚུ་ད་ཤི་རྐྱེན་གནམ་མེད་ས་མེད་མི་འབྱུངམ་མས་ཟེར་ཞུ་ནི་ལགས། ཏེ་མ་གཞི་གྱངས་ཁ་ལས་འབད་བ་ཅིན་ད་དུས་ཅི་གི་འདི་ཏེ་ཨ་ནི་འདི་ད་ལྟོ་དབྱེ་བ་མ་ཕྱེ་བས་ཏེ་ན་ཧིང་འདི་ཏེ་10ཙམ་ཅིག་འདི་ཟེར་ཞུ་ནི་ལགས། ལགས་ལགས་སོ། ད་ཅི་དུམ་གྲ་ཅིག་ང་གིས་འདི་ཧ་མ་གོ་ལགས། ད་ཅི་ནཱ་གི་གོང་ལས་ར་ཏེ་འབྲུག་རྒྱལ་ཁབ་འདི་ནང་ལུ་ཡང་ཏེ་བད་ཀན་གྱི་ནད་འདི་ཉེན་ཚབས་ཅན་ཅིག་སྦེ་ར་ཡོད་ཟེརཝ་ད་ལུ་ད་འདི་ལོ་ལྟར་བཞིན་དུ་ར་ཏེ་བད་ཀན་ཐོབ་མི་གི་ནདཔ་འདི་གསརཔ་ལེ་ཤ་སྦེ་ར་ཐོན་དོ་ཡོདཔ་ཨིན་ན་ཟེར་མི་ཅིག། དེ་མེན་པར་ཡང་ན་ཧེ་མ་ལས་ཐོབ་སྟེ་ཡོད་པའི་གི་ནདཔ་འདི་ཚུ་སྨན་བཅོས་འབད་དེ་ར་འབད་རུང་དྲག་མ་ཚུགས་པའི་གི་གྱངས་ཁ་འདི་ཡར་སེང་འགྱོ་སྟེ་གི་སྦེ་ཉེན་ཁ་ཡོདཔ་ཨིན་ན། ཨ་ནི་ཅིག་ཁ་དབྱེ་སྟེ་གི་སྦེ་ཅིག་ལགས། ལགས་སོ་ལགས། ད་མ་གཞི་སྤྱིར་བཏང་གི་ད་བད་ཀན་གྱི་ནད་གཞི་ཡང་ད་ད་ལྟོ་སྨན་གྱིས་ལཱ་འབད་བཏུབ་མི་ལགས། ད་ཨ་ནི་འདི་ང་ཨིང་སྐད་ནང་ལུ་ཌྲག་སེན་སི་ཊི་ཝི་ཊི་བི་ཟེར་ལགས། ད་ཨ་ནི་འདི་སྨན་གྱིས་དྲག་བཏུབ་པས་ལགས། ད་སྨན་བཅོས་འབད་བ་ཅིན་དུས་ཡུན་འབད་བ་ཅིན་ཟླཝ་དྲུག་དེ་ཅིག་སྨན་བཅོས་འབདཝ་མས་ལགས། དེ་ལས་ད་གཅིག་འདི་ད་ག་ཅི་འདུག་ཟེར་བ་ཅིན་ད་ཨ་ནི་སྨན་གྱིས་བཏུབ་མི་གི་སྤྱིར་བཏང་གི་བད་ཀན་འདི་ཧ་ལམ་ཅིག་ཏེ་མར་ཕབ་ཡར་སོ་ཡི་ཟེར་ཞུ་ནི་ལགས། ད་ཧེ་མ་ལོ་10གི་ཧེ་མ་གི་སྙན་ཞུ་དང་འཁྲིལ་བ་ཅིན་ད་ཨ་ཙི་ཅིག་ཏེ་ད་ལྟོ་འབདཝ་ད་ལུ་ཨ་ཙི་ཅིག་ཏེ་མར་ཕབ་ཡར་སོ་འདུག། དེ་འབདཝ་ད་ལུ་ད་ཨ་ནི་གསརཔ་ཐོན་མི་ནང་ལས་དཀའ་ངལ་སྦོམ་ཤོས་ཅིག་ད་ལྟོ་གསོ་བའི་མི་མང་གསོ་བའི་གི་འཕྲོད་བསྟེན་ནང་ལུ་གདོང་ལེན་སྦོམ་ཤོས་ཅིག་ག་ཅི་ཡོད་ཟེར་བ་ཅིན་ད་ད་ལྟོ་གསརཔ་ཐོན་མི་ནང་ལུ་ད་ལྟོ་སྨན་གྱིས་མ་བཏུབ་པའི་གི་བད་ཀན་MDR-TB ཟེར་ལགས། ཏེ་ད་མ་ནཱ་ཌོག་ཊར་གྱིས་མ་བཏུབ་བཏུབ་ཨ་ནི་ག་དེ་སྦེ་ཨིན་ན་གསུངས་ལགས། ད་ཨ་ནི་འདི་ཏེ་གྱངས་ཁ་ལས་འབད་བ་ཅིན་ཏེ་ཡར་སེང་སྟེ་གི་ཡོད་ཟེར་ཞུ་ནི་ལགས། ཏེ་ད་ཨ་ནི་ད་ལྟོ་ད་ང་བཅས་ཀྱི་ད་རེས་དུས་ཅི་འབད་བ་ཅིན་དུས་ཅི་ཟེར་རུང་གནམ་ལོ་འབད་བ་ཅིན་2020གི་སྙན་ཞུ་དང་འཁྲིལ་བ་ཅིན་65ལགས། ཏེ་ན་ཧིང་འབད་བ་ཅིན་70དེ་ལགས། ཏེ་མ་གཞི་དུས་ཅི་ང་གིས་ཕབ་འགྱོ་མི་འདི་ཡང་ད་ནད་གཞི་གིས་སྦེ་ཕབ་མེད་པར་ད་ང་བཅས་ཧ་ལམ་ཅིག་ཟླཝ་དག་པ་ཅིག་ར་ཏེ་ལོག་ཌའུན་ནང་སྡོད། ཏེ་ཨ་ནི་འབད་ནི་གིས་ད་ཨ་ནི་སྦེ་ང་བཅས་ཀྱིས་བདག་འཛིན་མ་ཚུགསཔ་མེན་ན་ཟེར་ཏེ་མནོ་བཏངམ་ཨིན་ཟེར་ཞུ་ནི་ལགས། ལགས། ཌོག་ཊར་ཨ་འདི་ང་ཞུ་ནི་སྦེ་ར་འདི་ལགས། ད་རིས་ངེ་གི་ཏེ་བརྗོད་དོན་ཟེར་རུང་ཏེ་རྩོད་བསྡུར་གྱི་ཏེ་དམིགས་གཏད་ངོ་མ་འདི་ར་འདི་ལགས། MDR-TB ཟེར་ཏེ་སྨན་གྱིས་མ་ཕན་པའི་གི་བད་ཀན་གྱི་ནདཔ་གི་གྱངས་ཁ་འདི་ཡར་སེང་འགྱོ་དོ་ཟེར་དོ། དང་པ་ར་MDR ཟེར་སྨན་གྱིས་མ་ཕན་པའི་གི་བད་ཀན་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས། འདི་དྲི་བ་གནམ་མེད་ས་མེད་ལེགས་ཤོམ་མས་ལགས། ད་ང་བཅས་ཀྱི་ཊི་བི་གི་སྨན་བཅོས་འབདཝ་ད་གཙོ་བོ་ར་སྨན་བཅོས་འགོ་ད་ག་ཅི་ལོ་ཌྲག་སེན་སི་ཊིབ་ཊི་བི་ཨ་རྟག་ར་སྨན་གྱིས་ལཱ་འབད་མི་ཊི་བི་འབད་བ་ཅིན་སྨན་རྣམ་པ་བཞི་འདུག་ལགས། ཨ་ནི་བཞི་ནང་ལས་སྨན་རྣམ་པ་གཉིས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཤུགས་ཅན་ཅིག་སྨན་གཉིས་ཡོདཔ་ཨིན་ལགས། ད་མིང་ར་སླབ་པ་ཅིན་ཨའི་སོ་ནི་ཡ་ཛིཌ་དང་རི་ཕ་པི་སིན་ཟེར་འདུག་ལགས། ཨ་ནི་སྨན་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་དེ་ཅིག་སྦེ་ཨ་ནི་སྨན་ནི་གིས་ཨའི་སོ་ནི་ཡ་ཛིཌ་དང་རི་ཕ་པི་སིན་གྱིས་ལཱ་འབད་མ་བཏུབ་པ་ཅིན་ད་ཨ་ནི་སྨན་འདི་ཚུ་གིས་ཊི་བི་གི་ནད་འབུབ་འདི་སེལ་མི་བཏུབ་པས། ཨ་ནི་རེ་སིས་ཊེནཊ་འགྱུར་བ་ཅིན་ཨ་ནི་ལུ་ multi drug resistant TB ཟེར་སླབ་ཨིན་ལགས། ད་ཨ་རྟག་ར་ཨ་ནི་སྨན་ནི་གིས་ལཱ་འབད་བ་ཅིན་ཨའི་སོ་ནི་ཡ་ཛིཌ་དང་རི་ཕ་པི་སིན་ཟེར་ཧམ་པ་གཉིས་སྨན་ཡོད་པ་ལགས། ཨ་ནི་ལཱ་འབད་བཏུབ་པ་ཅིན་ drug sensitive TB། ག་དེ་ཅིག་སྦེ་ཨ་ནི་སྨན་གཉིས་ཆ་ར་གིས་ར་ལཱ་འབད་མ་བཏུབ་པ་ཅིན་ multi drug resistant TB ཟེར་ཨ་ནི་སྦེ་སླབ་ནི་འདུག་ལགས། ལགས། ད་ཌོག་ཊར་ཨ་ནི་ད་རུང་ང་ར་ཡང་ད་རེས་ནཱ་ལས་རིམ་འདི་འགོ་འདྲེན་འཐབ་འབདཝ་ད་མགུ་འཐོམ་སུ་ཅིག་ཡར་སོ་ཡི་ལགས། ད་ལོགས་ཅིག་ཁ་ལས་ཅིག་གིས་འབད་བ་ཅིན་ང་བཅས་ར་གི་བད་ཀན་གྱི་ནདཔ་འདི་ཚུ་གིས་སྨན་འདི་རང་གི་འདི་ཨིན་ད་ཁྲིད་ཚང་སྦེ་མ་བཟའ་བ་ཅིན་ MDR ལུ་འགྱུར་ཡི་ཟེར། ཏེ་ད་ལྟོ་བཟུམ་འབད་བ་ཅིན་སྨན་ཁང་ལས་བྱིན་མི་གི་སྨན་འདི་གིས་ར་མ་ཕན་པའི་གི་ནང་ལུ་སོ་སོ་ཅིག་ཨིནམ་བཟུམ་སྦེ་ཨ་ནི་ཅིག་ལགས། ཨ་ནི་འདི་ད་ག་དེ་ཅིག་སྦེ་ཨ་ནི་རེ་སིས་ཊེནཊ་འགྱུར་མི་གི་ལཱ་སྨན་གྱིས་ལཱ་འབད་མ་བཏུབ་ནི་རྒྱུ་རྐྱེན་ལེ་ཤ་ནང་ལས་ཁག་ཆེ་ཤོས་འདི་ར་ད་ང་བཅས་ཀྱིས་ག་དེ་ཅིག་སྦེ་དུས་ཚོད་གུ་སྨན་མ་བཟའ་བ་ཅིན་ང་བཅས་ཀྱིས་བྱིན་མི་སྨན་འདི་ག་དེ་ཅིག་སྦེ་ཚངམ་སྦེ་མ་བཟའ་བ་ཅིན་ཕྱེད་ཀ་ཅིག་བཟའ་ཕྱེད་ཀ་ཅིག་བཀོ་ད་ཡང་དུས་ཚོད་གུ་མ་བཟའ་འབད་བ་ཅིན་ཨ་ནི་སྨན་གྱི་རེ་སིས་ཊེནཊ་ཐོབ་ནི་གི་ཉེན་ཁ་གནམ་མེད་ས་མེད་སྦོམ་སྦེ་འདུག་ལགས། ཏེ་དཔེ་འབད་བ་ཅིན་ང་ཊི་བི་ཐོབ་ང་གིས་ལེན་མི་སྨན་འདི་ཚུ་དུས་ཚོད་གུ་མ་བཟའ་ཡང་ཚངམ་སྦེ་མ་བཟའ་སྦེ་ཕྱེད་ཀ་བཀོ་ད་འབད་བ་ཅིན་ངེའི་ནང་ན་ཡོད་མི་འབུཔ་འདི་ཚུ་འདི་རེ་སིས་ཊེནཊ་འགྱུར་འོང་ལགས། Multi drug resistant། དེ་ལས་ང་ལས་གཞན་གྱི་ཨ་ནི་འབུཔ་འདི་ཚུ་ང་གིས་གཞན་ལུ་ག་དེ་ཅིག་སྦེ་སྤྲོད་ད་པ་ཅིན་ཡང་གཞན་གྱིས་ཐོབ་ད་པ་ཅིན་ཁོ་གི་ཊི་བི་འདི་ multi drug resistant TB ནད་གཞི་འདི་ multi drug resistant སྦེ་འགྱུར་འོང་ལགས། ཏེ་རྒྱུ་རྐྱེན་སྦོམ་ཤོས་འདི་ར་ཨ་ནི་ག་ཅི་ལོ་དུས་ཚོད་གུ་ང་བཅས་ཀྱིས་སྨན་མ་བཟའ་ཡང་སྨན་ཚངམ་སྦེ་མ་བཟའ་འབད་བ་ཅིན་རེ་སིས་ཊེནཊ་འགྱུར་ནི་གི་ཉེན་ཁ་དང་སྨན་གྱིས་ལཱ་མ་འབད་ནི་གི་ཉེན་ཁ་གནམ་མེད་ས་མེད་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། གཞན་ཡང་ཡོདཔ་ཨིན། དེ་འབདཝ་ད་དཔེ་འབད་བ་ཅིན་ང་བཅས་ཀྱིས་སྨན་ཀྲིག་ཀྲིག་སྦེ་མ་བྱིན་ཡང་ག་ཅི་ལོ་སྨན་བྱིན་མི་ཆ་ཁྱབ་ཀྱིས་སྨན་སོ་སོ་སྦེ་བྱིན་འབད་རུང་ཨ་ནི་རེ་སིས་ཊེནཊ་འགྱུར་ནི་གི་ཉེན་ཁ་འདུག། དེ་འབདཝ་ད་འདི་འདི་ང་བཅས་ཀྱིས་ག་ར་ལེགས་ཤོམ་སྦེ་ར་ཨ་ནི་འབད་དོ་ལགས། འདི་འདི་གནམ་མེད་ས་མེད་བརྗེད་ནི་གི་ཉེན་ཁ་མེད། ད་གཙོ་བོ་ར་ནདཔ་འདི་ཚུ་གིས་སྨན་ལེགས་ཤོམ་སྦེ་བཟའ། ཏེ་དུས་ཚོད་གུ་བཟའ་བྱིན་མི་སྨན་འདི་ཚུ་ག་ར་ཚངམ་སྦེ་བཞེས་ད་པ་ཅིན་ཏེ་རེ་སིས་ཊེནཊ་འགྱུར་ནི་གི་ཉེན་ཁ་འདི་གནམ་མེད་ས་མེད་ཉུངམ་ཨིན་ལགས། ད་ཉེན་ཁ་སྦོམ་འདི་ར་ག་དེ་ཅིག་གི་ནདཔ་ཅིག་གིས་འདི་ལེགས་ཤོམ་སྦེ་ཨ་ནི་སྨན་འདི་ཚངམ་སྦེ་མ་བཟའ་ཕྱེད་ཀ་བཟའ་སྦེ་ཕྱེད་ཀ་བཀོ་ད་འབད་བ་ཅིན་ཁོ་ལུ་ནང་ན་ཡོད་མི་གི་རེ་སིས་ཊེནཊ་ཡོད་མི་འབུཔ་འདི་གཞན་གྱིས་ཐོབ་པ་ཅིན་དེ་ལས་ཁོ་ཡང་རེ་སིས་ཊེནཊ་ཡོད་མི་ནད་གཞི་ multi drug resistant TB འགྱུརཝ་མས་པ་ལགས། ད་རུང་ཁོ་གིས་གཞན་ལུ་ཨ་ནི་འབདཝ་ད་གཞན་གྱི་འབུཔ་དང་ཁོ་ལུ་ཡང་རེ་སིས་ཊེནཊ་འགྱུར་ནི་གི་ཉེན་ཁ་གནམ་མེད་ས་མེད་སྦོམ་འདུག། སོ་ཁག་ཆེ་ཤོས་འདི་ར་སྨན་འདི་དུས་ཚོད་གུ་དང་བྱིན་མི་སྨན་འདི་ཚུ་ཚངམ་སྦེ་བཞེས་གནང་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ལས་རིམ་གཙོ་བོ་གོ་པ་ལུ་ར་ལོགས་གཅིག་ཁ་ལས་ཏེ་ཆ་ཅིག་ལས་རིམ་ལེ་ཤ་ཅིག་ར་འདུག། ལོགས་གཅིག་ཁ་ལས་ཏེ་གྱངས་ཁ་འདི་ཡར་སེང་འགྱོ་དོ་ཉེན་ཚབས་ཅན་ཅིག་ཨིན་ཟེརཝ་ད་ལུ་དུམ་གྲ་ཅིག་འདི་སྟབས་ནག་པོ་འདི་སྦེ་ཞུ་སྡོད་པ་ཡང་མི་བཏུབ་ནི་མས། ཨ་ནི་འབདཝ་ད་ལུ་གསོ་བའི་ལྷན་ཁག་དམིགས་བསལ་དུ་མི་མང་གསོ་བའི་ལྷན་ཁག་གི་ཁ་ཐུག་ལས་ད་འབྲུག་རྒྱལ་ཁབ་འདི་ནང་ལུ་ཡང་ད་བད་ཀན་གྱི་ནད་འདི་རྩ་མེད་མ་པ་ལས་བཏང་ནི་ཟེར་བའི་གི་འཆར་གཞི་ལས་རིམ་དང་འཁྲིལ་ཏེ་གི་དམིགས་གཏད་ཅིག་ད་ལོ་ཨ་ནེམ་ཅིག་གི་ནང་ལས་རྩ་མེད་བཏང་ནི་ཟེར་བའི་གི་འཆར་གཞི་ལས་རིམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ལགས་སོ་ལགས། ད་མ་གཞི་ད་འབྲུག་རྒྱལ་ཁབ་ཀྱི་རྐྱངམ་ཅིག་མེན་པར་འབད་ཞིན་ན་ང་བཅས་གསོ་བའི་འཛམ་གླིང་གསོ་བའི་ལས་ཚོགས་ཀྱིས་སྦེ་ད་དམིགས་གཏད་འདི་ད་དམིགས་ཡུལ་ཟེར་རུང་དམིགས་གཏད་ཟེར་རུང་ད་གནམ་ལོ་2030ལུ་ཏེ་ཨིན་ཅི་མིན་ཅི་ཏེ་རྩ་མེད་བཏང་དགོ་པས་ཨིན་མས་ཟེར་ཞུ་ནི་ལགས། ད་དམིགས་གཏད་འདི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱི་ལས་རིམ་འདི་ཚུ་ཡང་ཏེ་ད་ལྟོ་མ་གཞི་རྩ་འགེངས་ཏེ་ར་ཡོད་ཟེར་ཞུ་ནི་ལགས། ད་འདི་ད་མ་གཞི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་ང་བཅས་ཀྱི་ད་ལྟོ་གི་འཕྲུལ་ཆས་འདི་ཚུ་ཡང་ཏེ་ཧེ་མ་འབད་བ་ཅིན་ས་གནས་གཉིས་གསུམ་དེ་ཅིག་གི་རྐྱངམ་ཅིག་ཨིན་ལགས། ད་འཕྲུལ་ཆས་གནམ་མེད་ས་མེད་ཏེ་མ་འདྲཝ་ཡོད་མི་འདི་ཚུ་ལགས། ད་ཨ་ནི་འདི་ཚུ་ཡང་ཏེ་ད་ལྟོ་ས་གནས་བརྒྱད་ལས་ཕར་བཀྲམ་སྟེ་གིས་སྦེ་ཏེ་ནདཔ་འདི་ཚུ་ག་ནི་བ་ཏེ་འཇམ་ཏོང་ཏོ་སྦེ་ཏེ་ཞབས་ཏོག་ཁོང་ར་ལེན་ཚུགསཔ་སྦེ་ཏེ་བཟོཝ་ཨིན་ཟེར་ཞུ་ནི་ལགས། ད་དེ་མ་ཚད་དེ་མ་གཙོ་བོ་ར་ད་ང་བཅས་ཀྱི་ད་ལྟོ་སྨན་དཔྱད་འདི་ལགས། ད་ཅི་ད་ལྟ་རྟོག་འདི་ལགས། ཐད་ཀར་ལྟ་རྟོག་སྨན་དཔྱད་ཟེར་ཌོཊས་ཟེར་སླབ་ཨིང་སྐད་ནང་ལུ་ཌོཊས་ཟེར་སླབ་མས་ལགས། ད་ཨ་ནི་འདི་ད་ལྟོ་ཚུན་ཚོད་གནམ་མེད་ས་མེད་ད་སྨན་འདི་དུས་ཚོད་ཁར་ལེགས་ཤོམ་སྦེ་ཏེ་བཟའ་མ་བཏུབ་པའི་གི་གདོང་ལེན་ཡོད་ཞིནམ་ལས་ད་ང་བཅས་ཀྱིས་ད་འདི་ཡང་ད་ང་བཅས་ཀྱིས་ད་ལྟོ་ཡར་དྲག་འབད་ནི་སྦེ་ཨིན་ཟེར་ཞུ་ནི་ལགས། ཏེ་འདི་ད་འདི་གི་ཐོག་ཁར་ཏེ་ད་རུང་ར་ད་ལྟོ་ང་བཅས་ཀྱི་གཙོ་བོ་འདི་ཧེ་མ་ཏེ་གཅིག་གཅིག་ལུ་ཏེ་དར་ཁྱབ་འགྱོ་མི་ཅིག་འདི་ཏེ་ད་ལྟོ་བཟུམ་སྦེ་ཕུ་ལུ་ཀི་ལི་ནིག་ཟེར་ཏེ་ཚད་རིམས་ཀྱི་བརྟག་དཔྱད་ཁང་ནི་ད་ལྟོ་བཟུམ་སྦེ་མེད་ནི་འདི་གིས་ད་སྨན་ཁང་ནང་ག་ར་སྨན་ཁང་ནང་འགྱོ་དགོ་པས་ལགས། ཧེ་མ་འདི་ཏེ་ད་ནཱ་ལས་ཕར་ནད་པའི་སྨན་པ་ད་ཁོང་ར་ད་ ད་གློ་འཁོག་མི་དང་ཏེ་ཨ་ཚི་རྐྱབ་མི་འདི་ཚུ་འདི་ད་སྨན་ཁང་ནང་འགྱོ་ནི་མེདཔ་སྦེ་ལགས། ད་ཁོང་ར་ད་ཚད་རིམས་བརྟག་དཔྱད་ཁང་ནང་ར་འགྱོ། ཏེ་ཨ་ནི་གིས་སྦེ་ད་མགྱོགས་པ་ར་ཏེ་ཨ་ནི་བད་ཀན་གྱི་ནད་གཞི་འདི་ཏེ་མར་ཕབ་འབད་ཚུགས་འོང་ཟེར་བའི་གི་ཏེ་རེ་བ་ཡོདཔ་ཨིན་ཟེར་ཞུ་ནི་ལགས། ལགས། ད་ཌོག་ཊར་ཁ་ཐུག་ལས་ལགས། ད་བད་ཀན་གྱི་ནད་འདི་བཀག་ཐབས་འབད་དགོ་པ་ཅིན་ག་ཅི་ར་འབད་དགོ་ག་ཟེར། ཏེ་ཅིག་ག་ཅི་སླབ་པས་ཟེར་བ་ཅིན་སྤྱིར་བཏང་མི་གིས་ལ་ལུ་འདི་སྨན་གྱིས་ཕན་ཐོགས་འོང་ལ་ལུ་མི་ཕན་ཐོགས་འོང་། ད་ལ་ལུ་ཅིག་འདི་སེམས་ཀྱི་ནད་ཐོབ་སྟེ་འབད་གེ་ར་ཏེ་ཤི་རྐྱེན་རེ་བྱུངམ་མེན་ན་ཟེར། བད་ཀན་ཟེར་ག་ལས་གནམ་མེད་ས་མེད་མ་འདྲཝ་ཅིག་སྦེ་གཟུགས་ཁར་བསྟན་བཞགཔ་མས་ཟེར་ཨ་ནི་ཅིག་ལགས། མ་པ་ད་བད་ཀན་གྱི་ནད་འདི་བཀག་ནི་གི་དོན་དག་ལུ་ག་ཅི་འབད་དགོཔ་ཨིན་ན་ཟེར་སྨོ་ལགས། ཅིག་འདི། འོང་ལགས། ཅིག་ག་ཅི་འབད་དགོཔ་ཅིག་ཏེ་ཅིག་འདི་ང་བཅས་ཀྱིས་ད་གློ་འབར་བདུན་ཕྲག་གཉིས་དེ་ཅིག་འགྱོ་འབད་བ་ཅིན་ང་བཅས་འདི་དུས་འཕྲལ་ལས་ར་སྨན་ཁང་ནང་འགྱོ་སྦེ་ཞིབ་དཔྱད་འབད་དགོ་པས་ལགས། ཏེ་ག་ཨིན་རུང་ཨིན། ད་གློ་འབར་གློ་ནང་ལོ་སི་འཐོན་ཡང་ཁྲག་འཐོན་རུང་མ་འཐོན་རུང་ཕྱི་རུ་ཁམས་སྦྱང་ཤུ་རྐྱབ་ག་ཅི་ལོ་འདྲེད་པ་རྐྱབ། དེ་ལས་གཉིད་ནང་འཐོན་ཟ་ཁམས་བཀག་ཉམས་ཤོར་ཨ་ནི་བཟུམ་ཡོད་པ་ཅིན་དུས་འཕྲལ་ལས་ར་སྨན་ཁང་ནང་འགྱོ་སྦེ་ཞིབ་དཔྱད་འབད་སྦེ་བད་ཀན་གྱི་ནད་གཞི་ཡོད་ག་མེད་ག་ཞིབ་དཔྱད་འབད་ད་པ་ཅིན་རོགས་ལུ་ཨ་ནི་དར་ཁྱབ་སྦེ་མི་འགྱོ་ནི་མས་པ་ལགས། ཏེ་ཅིག་ཨ་ནི་ལགས། ད་མི་འདི་ཚུ་གིས་འདྲོག་སྟེ་གིས་སྦེ་ཡང་ཞིབ་དཔྱད་འབད་བར་མ་འོང་། ཡང་མ་ཤེསཔ་སྦེ་ཞིབ་དཔྱད་འབད་བར་མ་འོང་འབད་བ་ཅིན་རོགས་ལུ་གནམ་མེད་ས་མེད་ག་ཅི་ལོ་ནད་གཞི་དར་ཁྱབ་འགྱོ་ནི་གི་ཉེན་ཁ་འདུག། ཏེ་ཨ་ནི་འདི་ཞིབ་དཔྱད་འབད་བར་བྱོན་གནང་ཟེར་ཞུ་ནི་སྦེ་ཨིན་ལགས། ཏེ་ད་སོ་སོ་ཡི་ སོ་སོ་འདི་ལགས། ད་བད་ཀན་ཟེརཝ་ད་ལུ་པུ་ར་གཟུགས་ཁར་བརྟེན་ཏེ་གིས་སྦེ་སྨན་ཁང་ཡང་ཐག་རིང་སར་བཞག་འབདཝ་ད་ལུ་སེམས་ཁམས་ལས་བརྟེན་ཏེ་གིས་སྦེ་ར་ད་མི་འདི་ཚུ་ཤི་རྐྱེན་བྱུང་སེམས་ཕམ་བྱུངམ་མེན་ན་ཟེར་མི་ཅིག་ལགས། མ་པ་ཧེ་མ་འབད་བ་ཅིན་ཨ་ནི་བཟུམ་ཡོད་པ་ལགས། ལགས། ཏེ་ད་རིས་ནངས་པ་འབད་བ་ཅིན་ཨ་ནི་བཟུམ་ང་གནམ་མེད་ས་མེད་འགྱོ་དོ་ག་མ་ཤེས་ལགས། ལགས། མི་འགྱོ་འོང་ལགས། ལགས། མི་མང་གསོ་བའི་ལས་ཁུངས་ཁ་ཐུག་ལས་འདི་ལགས། ད་སོ་སོ་སྦེ་བཞག་དགོ་མི་འདི་ལགས། ལགས་སོ་ལགས། མ་གཞི་སོ་སོ་བཞག་དགོ་པའི་གི་གནད་དོན་འདི་མ་གཞི་ག་ར་གིས་མཁྱེན་ས་ཨིན། ད་གཅིག་གཅིག་ལུ་ཏེ་མི་འབུ་ནི་གི་དོན་ལས་ཨིན་ལགས། ཏེ་མ་གཞི་ཏེ་ཧེ་མ་འབད་བ་ཅིན་ད་ཨ་ཙི་ཅིག་ད་ནི་གཞན་དོན་བལྟ་ནི་དང་ཉེ་རིང་ཕྱེ་ནི་གི་ཨ་ཙི་རེ་ཡོདཔ་འབད་ཞིནམ་ལས་ཏེ་ཁོང་ར་ཨ་ཙི་ཅིག་ཏེ་ཁོང་ར་གནམ་མེད་ས་མེད་བློ་ཕམ་སེམས་ཕམ་འབད་ནི་གི་ཏེ་ལོ་རྒྱུས་འདི་ཨིན་ཟེར་ཞུ་ནི་ལགས། ད་ད་རེས་ག་ཅི་སྨོ་ཟེར་བ་ཅིན་ཏེ་ཧེ་མ་ང་བཅས་ཀྱིས་འདི་ཁ་རས་སྤུབ་སྦེ་འགྱོ་དགོ་ཟེརཝ་ད་ལུ་ཁོང་ར་ངོ་ཚ་སྟེ་ཁ་རས་སྤུབ་ད་ལུ་ཁོ་ཊི་བི་གི་ཨིན་མས་ཟེར། ལགས། བད་ཀན་གྱི་ཨིན་མས་ཟེར་བའི་གི་ཏེ་ཁོང་ར་ཏེ་གནམ་མེད་ས་མེད་ཏེ་ཉེ་རིང་ཕྱེ་དོ་བཟུམ་ཅིག་འབད་ནི་འདི་གིས་ཏེ་ཁོང་ར་ཨ་ཙི་ཨ་ནེ་སྦེ་འདུག། དེ་འབདཝ་ད་ད་ལྟོ་འབདཝ་ད་ལུ་ད་ཨ་ནི་འདི་ཏེ་ད་ཨ་ནི་ནད་གཞི་འདི་ཏེ་ནད་གཞི་གཞན་ག་བཟུམ་སྦེ་ར་ཨིན་ལགས། གཞན་མི་བཟུམ་སྦེ་ར་ད་ཁ་རས་སྤུབ་ནི་འདི་ད་ག་ར་ད་ལྷ་པ་དང་ཁ་འདི་ག་ར་བསྡམ་ཚརཝ་མས་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་གསོ་བའི་གླིང་ཁ་ལུ་འདི་གནམ་མེད་ས་མེད་ཕན་པ་ཡོད་ཟེར་ཞུ་ནི་ལགས། ལགས། ད་དེ་སྦེ་ཐུགས་བསམ་བཞེས་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ལགས། ལགས། ད་མཇུག་ར་སྐར་མ་གཅིག་ལགས་ཌོག་ཊར་ལགས། ད་ཀོ་བིཌ་ཀྱི་ནད་ཀྱི་སྨན་ཁབ་འདི་གིས་ཏེ་ནད་ག་ཅི་བཟུམ་ཅིག་ཡོད་དེ་ར་འབད་རུང་ད་ཞིབ་འཚོལ་དང་འཁྲིལ་སྦེ་འབད་བ་ཅིན་འདི་གིས་ཏེ་ཁབ་འདི་བཙུགས་ཏེ་གིས་སྦེ་ཕན་པ་ཡོདཔ་བཟུམ་སྦེ་ར་སླབ་ད་ད་འདི་གིས་བད་ཀན་ལུ་ཕན་ནི་བཟུམ་ཅིག་འགྱོཝ་མས་ག་ལགས། མ་པ་ཨ་ནི་ཀོ་བིཌ་ཁབ་ཀྱིས་འདི་བད་ཀན་ལུ་མི་ཕན་ལགས། ལགས། ག་ཅི་སྨོ་ཟེར་བ་ཅིན་ད་བད་ཀན་འདི་ནད་འབུབ་བེག་ཊི་རི་ཡ་ཅིག་ཨིན། ཏེ་ཀོ་བིཌ་འདི་བཱའི་རཱསི་ཨིན། ནད་འབུབ་ར་སོ་སོ་འབད་ནི་འདི་གིས་ད་ཀོ་བིཌ་ཀྱི་ཁབ་ཀྱིས་བད་ཀན་གྱི་ནད་གཞི་ལུ་མི་ཕན་ཟེར་ཞུ་ནི་སྦེ་ཨིན་ལགས། ལགས། ལགས། བཀའ་དྲིན་ཆེ་ལགས། ད་འདི་ཚུ་གནམ་མེད་ས་མེད་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་དུས་ད་འདི་ཚུ་ལུ་མ་པ་དོན་ཚན་འདི་ཁག་ཆེ་ལགས། ཏེ་འདི་གི་ནང་ལས་མི་མང་གིས་ཡོངས་ཀྱིས་མཁྱེན་མཁྱེནམ་སྦེ་ཨིན་དེ་ར་འབད་རུང་ད་དུས་ད་འདི་ཚུ་ལུ་ང་བཅས་དུས་མཐུན་འབད་དེ་གིས་སྦེ་ད་བཀག་ཐབས་ཐབས་ལམ་ཏེ་མི་མང་གསོ་བའི་ལས་ཁུངས་དང་གསོ་བའི་ལྷན་ཁག་གི་འཆར་གཞི་ལས་རིམ་ཚུ་དུས་ད་འདི་ཚུ་ལུ་མི་མང་ལུ་ཕུལ་དགོཔ་འདི་ཁག་ཆེ། ཨ་ནི་འབདཝ་ད་ལུ་ང་བཅས་དུས་ཚོད་ཅིག་ལེགས་ཤོམ་ཐོབ་འབདཝ་ད་ལུ་ཏེ་མ་བཏུབ་བཏུབ་ར་བརྒལ་ཏེ་གིས་སྦེ་ཕུལ་གེ། ད་ད་རེས་ཏེ་སྤྱིར་བཏང་ང་བཅས་ཀྱི་ཁག་ཆེ་བའི་གི་དོན་ཚན་དག་པ་ཅིག་ཏེ་འདི་ནང་ལུ་མི་མང་གིས་ཏེ་ལོག་སྟེ་དྲན་ཚོར་འབད་ནི་གི་དོན་ལས་སྦེ་དེ་སྦེ་ལས་རིམ་འགོ་འདྲེན་འཐབ་འཐབཔ་ཨིན། ཏེ་ནཱ་གཉིས་ཀྱིས་བྱོན་གནང་མི་འདི་ལུ་བཀའ་དྲིན་ཆེ། ད་ལས་རིམ་གཟིགས་མི་ཡོངས་ཀྱིས་འདི་ཚུ་ཐུགས་ཁར་བསྣམས་ཏེ་གིས་སྦེ་བརྟག་དཔྱད་ཡང་མཛད་གནང་། ཏེ་རང་གི་སྨན་བཅོས་ཡང་མཛད་གནང་། ཏེ་སྨན་འདི་ཚུ་ཡང་དུས་ཚོད་ཁར་བཞེས་ཏེ་གིས་སྦེ་ཏེ་རོགས་ཀྱི་གསོ་བའི་གི་ཏེ་བསླབ་བྱ་གནང་མི་དང་འཁྲིལ་ཏེ་གིས་སྦེ་མཛད་པ་ཅིན་ག་ར་ལུ་ཕན་ནི་མས་ཞུ་ནི་དང་གཅིག་ཁར་ད་ད་ལྟོ་ཏེ་བད་ཀན་དང་འབྲེལ་བའི་གི་གནད་དོན་འདི་དེ་ཅིག་སྦེ་མཇུག་བསྡུ་ཡི། ཏེ་ཆུ་ཚོད་8་ཀྱི་ཤུལ་ལས་འབད་བ་ཅིན་ཏེ་ང་བཅས་ར་གི་ཏེ་སྤྱི་ཟླ་འདི་གི་སྤྱི་ཚེས་27་ཏེ་གཟའ་ཉིམ་ལས་ཏེ་རྒྱལ་ཡོངས་ལུ་སྨན་ཁབ་ཀྱི་ལས་རིམ་འགོ་འདྲེན་འཐབ་འབདཝ་ད་ལུ་འདི་ནི་ས་གནས་ཀྱི་ས་ཁོངས་དེ་ནང་ལུ་གོ་རིམ་དེ་གི་རིམ་པ་དེ་གི་ཏེ་འབད་ཆོགཔ་མ་ཆོགཔ་འདི་ཚུ་གི་སྐོར་ལས་ཏེ་ང་བཅས་ཀྱིས་ཏེ་དུས་ཚོད་འབད་དེ་གིས་སྦེ་ཕུལ་འོང་། དེ་ཚུ་ཡང་གཟིགས་ཏེ་གིས་སྦེ་བཀའ་དྲིན་བསྐྱང་གནང་། ཏེ་ལས་རིམ་གཟིགས་མི་འདི་ལུ་བཀའ་དྲིན་ཆེ་ཞུ་ནི། སོ་ནམ་དང་ནགས་ཚལ་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མིའི་ནང་སོ་ནམ་པ་སྡེ་ཚན་དང་མཉམ་ལས་ཚོགས་སྡེ་ཚུ་གིས་རང་བཞིན་སྣ་ཆུང་ཐོན་སྐྱེད་སྡེ་ཚན་ནང་ཚོང་ལས་གསརཔ་བཙུགས་ནི་གི་གྲོས་འཆར་ཚུ་བཙུགས་གནང་ཟེར་མས། དངུལ་བསྡུའི་རྒྱབ་སྐྱོར་ཡང་ནང་བཟོ་ཚོང་ལས་ཚུ་ལུ་འཆར་གཞི་ལས་བརྒྱ་ཆ་75དང་ཁེ་ཕན་ཡོད་མི་ལས་བརྒྱ་ཆ་25། དེ་ལས་ཚོང་ལས་ཆུང་བ་ལུ་འཆར་གཞི་ལས་བརྒྱ་ཆ་20དང་ཁེ་ཕན་ཡོད་མི་ལས་བརྒྱ་ཆ་80། དེ་འབདཝ་ད་འཆར་གཞི་འདི་ས་ཡ་གཅིག་ལས་ལྷག་ནི་མི་འོང་ཟེར་མས། རྒྱབ་སྐྱོར་འདི་ཅ་ཆས་དང་ཡང་ཅིན་མཐུན་རྐྱེན་གྱི་དོན་ལུ་མ་གཏོགས་ས་དང་ཁྱིམ་སྣུམ་འཁོར་ཉོ་ནི་དང་ལམ་བསལ་ནི་གི་དོན་ལུ་མེན་ཟེར་ཨིནམ་ད་རང་སོའི་གྲོས་འཆར་ཚུ་སྤྱི་ཟླ་4པའི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.agrimarket.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་232299གི་ཐོག་ལས་འབྲེལ་བ་འཐབ་གནང་ཟེར་མས། ག་ཏེ་ར་བཞུགས་རུང་ཉེན་སྲུང་དང་ལྡན་པའི་འགྲུལ་འཕྲིན་གྱི་ཐོག་ལས་བེ་ཊ་ཨེཔ་ལག་ལེན་འཐབ་སྟེ་རང་སོའི་ཁྲལ་ཚུ་བཏབ་གནང་། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་སྤྱི་ཁྲོའི་དགོངས་ཡངས་3998དང་3999གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེའི་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་ཚུ་དང་མི་ངོམ་ཚུ་གིས་ཕྱི་རྒྱལ་ལས་ཕར་གཡོག་ཡོད་པའི་སྐོར་ལས་གནས་ཚུལ་རྫུན་མ་ཚུ་ཁྱབ་སྤེལ་འབད་མི་ལེ་ཤ་ཅིག་ར་ཡོདཔ་ཨིནམ་ད་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2017དང་འཁྲིལཝ་ད་ཆ་གནས་མེད་པའི་གཡོག་སྤྲོད་ལས་སྡེ་དང་མི་ངོམ་ཚུ་གིས་འབྲུག་མི་ཚུ་ཕྱི་རྒྱལ་ལས་ཕར་གཡོག་སྤྲོད་ནི་དང་བཏང་ནི་ཚུ་མི་ཆོག་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ལུ་ལཱ་གཡོག་ལྷན་ཁག་གིས་ཁྱབ་བསྒྲགས་འབད་མི་དང་དེ་ལས་ཆ་གནས་ཡོད་པའི་གཡོག་སྤྲོད་ལས་སྡེ་ཚུ་གིས་ལཱ་གཡོག་ལྷན་ཁག་གི་ཡོངས་འབྲེལ་ནང་ལུ་གསལ་བསྒྲགས་འབད་ཡོད་མི་ཚུ་རྐྱངམ་ཅིག་གཡོག་གི་གོ་སྐབས་ལེན་གནང་ཟེར་ཨིན་མས། དེ་བཟུམ་སྦེ་གཡོག་གི་ས་སྟོང་རེ་བྱིན་ཏེ་ཡོད་པ་ཅིན་ཆ་གནས་ཡོད་མེད་བལྟ་ནི་གི་དོན་ལུ་ལྷན་ཁག་དང་འབྲེལ་བ་འཐབ་དགོཔ་དང་ལྷན་ཁག་གིས་གནང་བ་མ་སྤྲོད་ཚུན་དངུལ་ཚུ་གཡོག་སྤྲོད་ལས་སྡེ་ལུ་བྱིན་ནི་མི་འོང་ཟེར་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་3308788ཡང་ཅིན་གློག་འཕྲིན་ཁ་བྱང་tdawa@molhr.gov.bt ནང་ལུ་གཟིགས་གནང་ཟེར་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་KV་11འབད་མི་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་3པའི་སྤྱི་ཚེས་26རེས་གཟའ་སྤེནམ་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་མེ་མེ་ལ་ཁ་དང་ཡུལ་སི་སྤང་ཧུན་མཚོ་ལམ་དཔལ་རི་རྡོ་ཅོ་ལ་དེ་ལས་རྡོབ་ཆུ་ལ་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་བྱ་ཐབས་མ་བདེཝ་བྱུང་ནི་ཨིན་པས་ལུ་འབྲེལ་ཡོད་ཡོངས་ཀྱིས་བརྩི་བ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་བཙན་ཏོ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཕྲན་འབྱོར་དགོ་པའི་རྒེད་དྲུང་གི་ས་སྟོང་ཡོདཔ་ལས་སློབ་རིམ་12པའི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་15འི་ནང་འཁོད་རྒེད་འོག་ཡིག་ཚང་ནང་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་བཙན་ཏོ་རྒེད་འོག་གི་ཁྲི་འཛིན་རྡོར་ལེགས་ཚེ་རིང་དང་གཅིག་ཁར་176420054གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཆུང་བའི་དེད་གཡོགཔ་གཉིས་ཀྱི་ས་སྟོང་ཡོདཔ་ལས་སྐྱེས་ལོ་18ལས་39གི་བར་ན་འབད་བའི་ཁར་ཉུང་མཐའ་སློབ་རིམ་10པའི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཞུ་ནི། གོ་སྐབས་འདི་ཉམས་མྱོང་ཡོད་མི་ལུ་བྱིན་ནི་དང་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་། ཧེ་མ་ཚེབ་རང་ཟེར་མི་གཡུས་ཚན་འདི་ནང་རྡོ་རྗེ་དང་བཀྲ་ཤིས་ཟེར་ཕོ་རྒས་གཉིས་སྡོད་ནུག། ཁོང་གཉིས་ཆ་ར་གློ་ཁོག་འདི་བདུན་ཕྲག་གཉིས་ལང་སྟེ་གཟུགས་ཁམས་ཡང་སྐྱོ་སུ་སྐྱོ་སུ་འགྱོ་ནུག། དེ་གིས་སྦེ་བད་ཀན་གྱི་ནད་རྟགས་འདི་ཡང་སྟོན་ནི་འགོ་བཙུགས་ནུག། བྱང་ཁོག་ན་ནི་ནུབ་མོ་ཚེབ་ཐོན་ནི་ཟ་ཁམས་བཀག་ནི་གློ་ཚིགས་དང་གཅིག་ཁར་ཁྲག་ཐོན་ནི་ལྗིད་ཚད་མར་བབས་སོང་ནུག། ཁོང་གཉིས་སྨན་ཁང་ནང་ལུ་སྨན་བཅོས་ཀྱི་ལྟ་ཞིབ་འབད་བར་འགྱོཝ་ད་ཁོང་གཉིས་ཆ་ར་གློ་ཡི་བད་ཀན་གྱི་ནད་ཡོདཔ་སྦེ་ངོས་བཟུང་འབད་ནུག། རྡོ་རྗེ་འདི་ཁོ་ར་གི་གཟུགས་ཁམས་ཀྱི་ནད་དེ་ལུ་དྲནམ་མ་བཏོན་པར་སྨན་ཁང་ནང་ལས་ཐོབ་མི་གི་སྨན་དང་དྲུང་འཚོ་གི་བསླབ་བྱ་ལུ་མ་གནས་པར་སྣང་མེད་སྦེ་སྡོདཔ་ལས་Multi Drug Resistant TB ཟེར་སྨན་གྱིས་ཕན་ཐོགས་མ་ཚུགས་པའི་གི་བད་ཀན་ལུ་འགྱུར་ཏེ་འཕྲལ་ར་ཁོ་ར་བད་ཀན་གྱི་ནད་ལས་བརྟེན་ཏེ་གྱོངས་སོ་ནུག། ལོགས་གཅིག་ཁ་ལུ་བཀྲ་ཤིས་འདི་ཁོ་རའི་གཟུགས་ཁམས་ལུ་བལྟ་སྟེ་ཚ་གྱང་ལངས་ཏེ་སྨན་ཚུ་ཡང་དུས་ཚོད་ཁར་ཟ་སྟེ་ཟླ་ངོ་དྲུག་གི་སྨན་བཅོས་འདི་ཚུ་ཡང་དྲུང་འཚོ་གི་བསླབ་བྱ་དང་འཁྲིལ་ཏེ་འབདཝ་ལས་བད་ཀན་གྱི་ན་ཚ་ལས་དྲག་ནུག། འབུ་ངན་ཅན་གྱི་ནད་གཞི་དེ་ལས་དྲག་ཚུགསཔ་ལས་ཁོ་ར་ལུ་བལྟ་སྟེ་ངལ་རངསམ་མ་ཚད་དགའ་སྤྲོ་འགྱུར་ཏེ་སྔོན་མ་ག་ཨིནམ་སྦེ་མི་ཚེ་སྐྱོང་སྡོད་ནུག། བད་ཀན་གྱི་སྨན་འདི་ཚུ་རྒྱུན་མ་ཆད་པར་ཟ་སྤྱོད་འབད་དེ་སྨན་ཡོན་གྱི་རིམ་པ་འདི་ཚུ་ཡང་ཚངམ་སྦེ་འབད་དགོཔ་འདི་གལ་ཆེ། བད་ཀན་འདི་བཀག་ཐབས་ཡོད་པའི་ནད་གཞི་ཅིག་ཨིན། ནད་གཞི་འདི་DOT ཟེར་ཐད་ཀར་དུ་ཞིབ་རྟོག་འབད་བའི་གི་སྨན་བཅོས་འདི་གིས་སྨན་བཅོས་འབད་དེ་དྲག་ཚུགསཔ་ཨིན། MDR-TB བཀག་ཐབས་འབད་ནི་གི་དོན་ལུ་བད་ཀན་གྱི་སྨན་འདི་ཚུ་རྒྱུན་མ་ཆད་པར་ཟ་སྤྱོད་འབད་དེ་སྨན་ཡོན་གྱི་རིམ་པ་ཟླ་ངོ་དྲུག་ཚངམ་འདི་གལ་ཆེ། MDR-TB འདི་སྨན་བཅོས་འབད་ནི་ལུ་ལཱ་ཁག་ཅན་ཅིག་ཨིནམ་ད་དེ་གིས་མི་སྡེ་ལུ་ཡང་ཉེན་ཁ་ཅན་ཅིག་ཨིན། གློའི་བད་ཀན་འདི་སྨན་བཅོས་ལེགས་ཤོམ་སྦེ་མ་འབད་བ་ཅིན་དེ་གིས་ལོ་རེ་ནང་ལུ་མི་15ལས་20གི་བར་ན་ནད་ཟིན་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་མཆོག་གིས་གསོ་བའི་ལྷན་ཁག་གི་དྲུང་ཆེན་གསརཔ་དང་གཞུང་ཚབ་གཉིས་ལུ་བཀྲ་ཤིས་ལེགས་དར་གནང་ཡོདཔ་མ་ཚད་དམག་སྡེའི་འགོ་དཔོན་11ལུ་གོ་གནས་ཡར་སེང་གནང་ཡི། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་སྨོན་ལམ་ཆེན་མོ་གི་སྐོར་ལས་ཀི་དེབ་གཉིས་གསར་བཏོན་གནང་ཡི། ཡུ་ཨེསི་ལུ་ཨེསི་ཊ་ཛེ་ནེ་ཀ་གི་སྨན་ཁབ་འགོ་དང་པ་དང་གཉིས་པ་གཉིས་ཆ་ར་བཙུགས་ཞིནམ་ལས་མོ་བཏབ་འབད་བལྟ་བའི་སྐབས་ལུ་སྨན་ཁབ་དེ་ཉེན་སྲུང་དང་ལྡན་པའི་ཁར་ཁྲག་ཚིལ་ཡང་མི་འགོང་དོ་ཡོདཔ་སྦེ་མཐོང་སྟེ་འདུག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ཤིང་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་མཆོག་གིས་ད་རེས་གསོ་བའི་ལྷན་ཁག་གི་དྲུང་ཆེན་གསརཔ་ལུ་བཀྲ་ཤིས་ལེགས་དར་གནང་སྟེ་གཞུང་འབྲེལ་དུ་བསྐོ་བཞག་མཛད་གནང་བའི་ཁར་ཀུ་ཝེཊ་དང་ཐའི་ལེནཌ་ལུ་འབྲུག་གི་གཞུང་ཚབ་གཉིས་ལུ་ཡང་ཏེ་གསར་བསྐོ་གནང་ཡོདཔ་ཨིན། ཏེ་ད་རུང་མི་དབང་མངའ་ཞབས་མཆོག་གིས་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་པོའི་སྐུ་སྲུང་དམག་སྡེ་ནང་ལས་འགོ་དཔོན་11ལུ་གོ་གནས་ཡར་སེང་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་མཆོག་གིས་གསོ་བའི་དྲུང་ཆེན་གསརཔ་ཌོག་ཊར་དཔའ་འགྲུབ་ཚེ་རིང་ལུ་བཀྲ་ཤིས་ཁ་དར་གནང་ཡོདཔ་ཨིན། ཁོ་གིས་གསོ་བའི་དྲུང་ཆེན་གྱི་གོ་གནས་མ་ཞུ་བའི་ཧེ་མ་གསོ་བའི་ལྷན་ཁག་གསོ་བའི་ཞབས་ཏོག་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ནུག། ཏེ་ཀུ་ཝེཊ་ལུ་འབྲུག་གི་གཞུང་ཚབ་གསརཔ་འདི་ཚུལ་ཁྲིམས་བསྟན་འཛིན་ཨིནམ་ད་ད་རེས་གཞུང་ཚབ་སྦེ་བསྐོ་བཞག་མ་གནང་བའི་ཧེ་མ་ཁོ་གིས་རྒྱལ་པོའི་གཟིམ་དཔོན་ཡིག་ཚང་ནང་གཟིམ་དཔོན་འོགམ་སྦེ་ཕྱག་ཞུ་ཡོདཔ་ཨིན། དེ་ལས་ཧཱ་གི་རྫོང་བདག་བགྲེསཔ་ཀུན་བཟང་རྡོ་རྗེ་འདི་ཐའི་ལེནཌ་ལུ་འབྲུག་གི་གཞུང་ཚབ་གསརཔ་སྦེ་བསྐོ་བཞག་གནང་ནུག། ཏེ་རྩ་ཁྲིམས་ཆེན་མོ་དང་འཁྲིལཝ་ད་མི་དབང་མངའ་བདག་རིན་པོ་ཆེ་མཆོག་གིས་གཞུང་གི་དྲུང་ཆེན་དང་གཞུང་ཚབ་ཚུ་བློན་ཆེན་གྱིས་རྒྱལ་གཞུང་ཞི་གཡོག་ལྷན་ཚོགས་ལས་གདམ་ངོ་ཚུ་ལེན་ཏེ་གྲོས་འདེབས་ཕུལ་ཐོག་བསྐོ་བཞག་མཛད་གནང་ནི་ཟེར་བཀོད་དེ་ཡོདཔ་ཨིན། འདི་དང་གཅིག་ཁར་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་འགོ་དཔོན་དགུ་དང་རྒྱལ་པོའི་སྐུ་སྲུང་དམག་སྡེ་ནང་ལས་འགོ་དཔོན་གཉིས་ལུ་གོ་གནས་ཡར་སེང་གནང་ཡོདཔ་ད་ཁོང་ཆ་ཁྱབ་ལུ་དམག་སྲིད་ཀྱི་གོ་ས་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་མཆོག་དྲག་པོའི་དམག་སྡེ་གི་མངོན་མཐོའི་བཀོད་དཔོན་སྤྱི་ཁྱབ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་སྙན་ཞུ་འབདཝ་ཨིན། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ད་རེས་ལྷུན་རྩེ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་སྦེ་ཏེ་ལྷུན་རྩེ་དང་ཆུ་ཁ་གི་སྨོན་ལམ་ཆེན་མོའི་སྐོར་ལས་ཀི་དེབ་གཉིས་གསར་བཏོན་གནང་ཡི། ཏེ་རྫོང་ཁ་དང་ཨིང་སྐད་གཉིས་ཆ་རའི་ཐོག་ལུ་ཡོད་པའི་གི་ཀི་དེབ་དེ་ནང་ལུ་སྨོན་ལམ་ཆེན་མོ་ཁག་ཆེ་ཧིང་དང་ཏེ་སྨོན་ལམ་ཆེན་མོ་གི་ཕན་ཐོགས་དེ་ལས་སྐྱབས་རྗེ་མཆོག་གིས་དབུ་བཞུགས་མཛད་གནང་ཡོད་པའི་གི་ཏེ་སྨོན་ལམ་ཆེན་མོ་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་ད་རུང་ཀི་དེབ་དེ་ནང་ལུ་ལྷུན་རྩེ་དང་ཆུ་ཁ་རྫོང་ཁག་གཉིས་ཀྱི་ནང་ལུ་ཡོད་པའི་གི་གནས་རྩ་ཅན་ཚུ་གི་སྐོར་ལས་ཡོདཔ་ཨིན་མས། ཏེ་སྐྱབས་རྗེ་མཆོག་གི་བཀའ་རྒྱ་བཞིན་དུ་ཏེ་སྐྱབས་རྗེ་མཆོག་གི་སྐད་སྒྱུར་དང་ཞིབ་འཚོལ་ཡིག་ཚང་གིས་སྤྱི་ལོ་2017ལས་ཚུར་ཏེ་སྨོན་ལམ་ཆེན་མོ་དང་འབྲེལ་བའི་གི་ཀི་དེབ་ཚུ་པར་སྐྲུན་འབད་ནི་ནང་ལུ་བརྩོན་ཤུགས་བསྐྱེད་དེ་ར་ཡོདཔ་ཨིན་མས། ཏེ་ཡིག་ཚང་དེ་གིས་ད་ལྟོ་ཚུན་ཚོད་དེ་བཟུམ་གྱི་ཀི་དེབ་བཞི་གསར་བཏོན་འབད་དེ་འདུག། བློན་ཆེན་ཌོག་ཊར་བློ་གྲོས་ཚེ་རིང་གིས་ད་རེས་ཕྱི་རུ་ཁམས་སྤྱི་ཁ་ལུ་བང་ལ་དེཤ་གི་སྲིད་འཛིན་ཨབ་དུལ་ཧ་མིད་ཀྱི་སྐུ་མདུན་ལུ་བཅར་ནུག། ཏེ་ད་རུང་བློན་ཆེན་གྱིས་ད་ས་དྲོ་པ་བང་ལ་དེཤ་གི་བློན་ཆེན་གྱི་ཡིག་ཚང་ནང་ལུ་སྦེ་བློན་ཆེན་ཤེག་ཧ་སི་ན་དང་གཅིག་ཁར་ཡང་ཏེ་ཕྱད་གནང་ཡོདཔ་ཨིན་མས། ཏེ་དེ་ཁར་བློན་ཆེན་གྱིས་མི་དབང་མངའ་བདག་རིན་པོ་ཆེ་མཆོག་དང་འབྲུག་པའི་མི་སེར་ཚུ་གི་ཧོངས་ལས་བཀྲ་ཤིས་ལེགས་སྨོན་ཡོད་ལུགས་ཀྱི་སྐོར་ལས་གསུངས་གནང་ནུག། ད་རུང་ཁོང་བློན་ཆེན་གཉིས་ཀྱིས་བང་ལ་དེཤ་གི་དུས་སྟོན་བརྩི་སྲུང་གི་སྐོར་ལས་གསུང་གྲོས་གནང་ཡོདཔ་མ་ཚད་གཞུང་ཕྱོགས་གནད་དོན་ཚུ་སྐོར་ལས་ཡང་ཏེ་གསུང་གྲོས་གནང་སྟེ་ཡོདཔ་ཨིན་མས། ཏེ་བློན་ཆེན་ཌོག་ཊར་བློ་གྲོས་ཚེ་རིང་བང་ལ་དེཤ་ལུ་ཉིན་གྲངས་གཉིས་ཀྱི་གཞུང་དོན་གཟིགས་སྐོར་གྱི་དོན་ལུ་བྱོན་ཡོདཔ་ད་ཏེ་དེ་ཡང་བང་ལ་དེཤ་རྒྱལ་ཁབ་རང་དབང་ཐོབ་སྟེ་སྦེ་མི་ལོ་50འཁོར་བའི་གི་དུས་སྟོན་དང་རྒྱལ་ཁབ་རང་དབང་གི་དོན་ལུ་དབུ་ཁྲིད་མཛད་གནང་མི་བང་ག་བནྡྷུ་འཁྲུངས་ཏེ་སྦེ་ཏེ་ལོ་100འཁོར་བའི་གི་དུས་སྟོན་བརྩི་སྲུང་གི་དོན་ལུ་བྱོན་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་སྤྱི་ལོ་1971ལུ་བང་ལ་དེཤ་རྒྱལ་ཁབ་རང་དབང་ཨིནམ་སྦེ་ངོས་འཛིན་འབད་ཡོདཔ་ལས་བང་ལ་དེཤ་རང་དབང་ཨིནམ་སྦེ་ངོས་འཛིན་འབད་མི་གི་རྒྱལ་ཁབ་འགོ་དང་པ་ར་འབྲུག་རྒྱལ་ཁབ་ཨིན་མས། ཏེ་བློན་ཆེན་བང་ལ་དེཤ་ལས་ནངས་པ་ལས་ལོག་བྱོན་པའི་ཤུལ་ལུ་ཉིན་གྲངས་21གི་རིང་ཟུར་བཞག་ལྟེ་བའི་ནང་ལུ་བཞུགས་ནི་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་ལུ་སྦེ་བླམ་གཉིས་དང་དབུ་འཛིན་གཉིས་ལུ་བསྟོད་ཚིག་བྱིནམ་གནང་ཡི། ཏེ་བསྟོད་ཚིག་བྱིནམ་ཞུ་མི་ཚུ་གི་གྲས་ལས་གཅིག་འདི་ཧཱ་ལས་སྐྱེས་ལོ་50ལང་མི་ཕུརཔ་རྡོ་རྗེ་ཨིནམ་ད་ཏེ་ཕུརཔ་རྡོ་རྗེ་འདི་ཐིམ་ཕུག་ལུ་ཡོད་པའི་མཁའ་འགྲོ་བསོད་ནམས་དཔལ་སྒྲོན་གྱི་ཏེ་གཟིམ་ཅུང་ནང་གི་བླམ་ཨིན་མས། དེ་ལས་ད་རུང་ར་ཧཱ་ལས་ར་འབད་མི་ཏེ་སྐྱེས་ལོ་48ལང་མི་རིན་ཆེན་རྡོ་རྗེ་གིས་ཡང་ཏེ་བསྟོད་ཚིག་བྱིནམ་ཞུ་ཡོདཔ་ད་རིན་ཆེན་རྡོ་རྗེ་འདི་ཐིམ་ཕུག་ལྷ་རྫོང་བཀྲ་ཤིས་སྒང་སློབ་གྲྭ་གི་ཏེ་དབུ་འཛིན་ཨིན་མས། ཏེ་ད་རུང་སློབ་དཔོན་ རྡོ་རྗེ་སློབ་དཔོན་གྱིས་ཏེ་སྤུ་ན་ཁ་ལས་སྐྱེས་ལོ་44ལང་མི་ཀ་རྡོར་ལུ་ཡང་ཏེ་བསྟོད་ཚིག་བྱིནམ་གནང་སྟེ་ཡོདཔ་ད་ཀ་རྡོར་འདི་ཐིམ་ཕུག་བྱ་ནག་དགོན་པ་གུ་རུ་ལྷ་ཁང་གི་བླམ་ཨིན་མས། ཏེ་དེ་བཟུམ་སྦེ་ཆུ་ཁ་ལས་འབད་མི་སྐྱེས་ལོ་41ལང་མི་སྟོབས་རྒྱས་ཀྱིས་ཡང་ཏེ་བསྟོད་ཚིག་བྱིནམ་ཞུ་ནུག། ཏེ་སྟོབས་རྒྱས་འདི་སྐྱབས་ཆ་དར་རྒྱས་ཆོས་གླིང་དགོན་འཛིན་གྲྭ་ཚང་གི་དབུ་འཛིན་སྦེ་ཕྱག་ཞུ་བའི་བསྒང་འདུག། ནད་ཡམས་ཀོ་བིཌ་19ལས་བརྟེན་ཏེ་འཛམ་གླིང་ནང་གི་ཚོང་འབྲེལ་ལུ་ཐོ་ཕོག་སྟེ་ཡོད་རུང་ཏེ་འབྲུག་ལུ་ནད་ཡམས་དེ་ལས་བརྟེན་ཏེ་སྦེ་ཕྱིར་ཚོང་དང་ནང་འདྲེན་གྱི་ཁྱད་པར་ཨ་ཙི་མར་ཕབ་འབད་ནི་ནང་ལུ་ཕན་ཐོགས་བྱུང་སྟེ་འདུག། ཏེ་སྤྱི་ལོ་2019ལུ་ཅ་ཆས་ཕྱིར་ཚོང་དང་ནང་འདྲེན་གྱི་ཁྱད་པར་དེ་དངུལ་ཀྲམ་ཐེར་འབུམ་21འབད་ས་ལས་ཏེ་ན་ཧིང་དངུལ་ཀྲམ་ཐེར་འབུམ་18ལུ་མར་ཕབ་འབད་ཚུགས་ཏེ་ཡོདཔ་ཨིན་མས། འོང་འབབ་དང་ཅ་དམ་ལས་ཁུངས་ཀྱི་སྙན་ཞུ་དང་འཁྲིལ་བ་ཅིན་ཕྱིར་ཚོང་དང་ནང་འདྲེན་གྱི་ཁྱད་པར་མར་ཕབ་འབད་ཚུགས་མི་དེ་ངོ་མ་ར་གློག་མེ་ཕྱིར་ཚོང་འཐབ་ནི་དེ་ཡར་སེང་འགྱོ་མི་དེ་གིས་ཨིནམ་སྦེ་བཀོད་དེ་འདུག། One of the major reasons for གློག་མེ་ཕྱིར་ཚོང་དེ་སྤྱི་ལོ་2019ལུ་དངུལ་ཀྲམ་ཐེར་འབུམ་16གི་རྩིས་ལས་བརྒལ་འབད་མ་ཚུགས་རུང་སྤྱི་ལོ་2021ལུ་དངུལ་ཀྲམ་ཐེར་འབུམ་27ལུ་ཡར་སེང་སོང་ཡི། གློག་མེ་ཕྱིར་ཚོང་དེ་སྦེ་ཡར་སེང་འགྱོ་མི་དེ་གིས་ཕྱིར་ཚོང་དང་ནང་འདྲེན་གྱི་ཁྱད་པར་མར་ཕབ་འབད་ནི་ནང་ལུ་ཕན་ཐོགས་བྱུང་སྟེ་ཡོད། Narrowing the trade deficit ཨིན་ལགས། དོ་རུང་མོ་གིས་སླབ་མིའི་ནང་གློག་མེ་མང་སུ་ཅིག་སྦེ་ཕྱིར་ཚོང་འཐབ་ཚུགས་མི་དེ་གཅིག་སྤྱི་ལོ་2019གི་སྤྱི་ཟླ་དྲུག་པའི་ནང་ལས་ཀྲོང་གསར་མང་སྡེ་ཆུ་གློག་མེ་ལས་འགུལ་ནང་ལས་གློག་ཤུགས་བཏོན་ནི་འགོ་བཙུགས་པའི་ཤུལ་ཨིན་ཟེར་བཤད་ཅི། དེ་བཟུམ་སྦེ་གནད་དོན་གཞན་མི་ཅིག་དེ་ན་ཧིང་སྤྱི་ཟླ་གསུམ་པའི་ནང་ལས་རྒྱལ་ཁབ་ཀྱི་ས་མཚམས་འགེགས་སྲུང་ཚུ་སྒོ་བསྡམ་ནི་དེ་གིས་ཡང་ཨིནམ་སྦེ་བཤད་དེ་ཡོདཔ་ཨིན། Total import for the year 2020, including imports of electricity, is 66. སྤྱི་ལོ་2021ལུ་གློག་མེ་རྩིས་འདི་ཅ་ཆས་དངུལ་ཀྲམ་ཐེར་འབུམ་66གི་རྩིས་ནང་འདྲེན་འཐབ་སྟེ་ཡོད་རུང་ཕྱིར་ཚོང་འདི་དངུལ་ཀྲམ་ཐེར་འབུམ་48ལས་བརྒལ་འབད་མ་ཚུགསཔ་ལས་ཕྱིར་ཚོང་དང་ནང་འདྲེན་གྱི་ཁྱད་པར་འདི་དངུལ་ཀྲམ་ཐེར་འབུམ་18དེ་ཅིག་གི་རྩིས་ཆགས་ཏེ་ཡོད། ཨིན་རུང་སྤྱི་ལོ་2019ལུ་འབད་བ་ཅིན་ཕྱིར་ཚོང་དང་ནང་འདྲེན་གྱི་ཁྱད་པར་འདི་དངུལ་ཀྲམ་ཐེར་འབུམ་21དེ་ཅིག་གི་རྩིས་ཐོན་ནུག། སྤྱི་ལོ་2019དང་21གི་ལོ་ནང་ཕྱིར་ཚོང་དང་ནང་འདྲེན་གྱི་ཁྱད་པར་ལུ་བལྟ་བ་ཅིན་དངུལ་ཀྲམ་ཐེར་འབུམ་3གྱིས་མར་ཕབ་འགྱོ་སྟེ་ཡོདཔ་ལས་བརྒྱ་ཆ་གུ་རྩིས་ཕབ་པ་ཅིན་བརྒྱ་ཆ་15དེ་ཅིག་གི་རྩིས་ཨིན་མས། Trade deficit, there's a reduction of trade deficit by 3 billion དེ་ཅིག་གིས། In terms of percentage འབད་བ་ཅིན་ about 15%. དོ་རུང་ཕྱིར་ཚོང་དང་ནང་འདྲེན་གྱི་ཁྱད་པར་མར་ཕབ་འབད་ནི་གི་ནང་ལུ་ས་སྣུམ་གྱི་གོང་ཚད་མར་ཕབ་འགྱོ་མི་དང་བཟོ་སྐྲུན་གྱི་ནང་ལུ་རྒྱུ་ཆ་ཚུ་ནང་འདྲེན་འཐབ་མ་ཚུགས་མི་དེ་ལས་ལས་མི་མ་ལང་པའི་དཀའ་ངལ་ཚུ་ལས་བརྟེན་ཏེ་ཡང་ལྷན་ཐབས་བྱུང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་སྟོད་འདེམས་ཁོངས་ཀྱི་ཏེ་ཁྲོམ་སྡེ་བཙག་འཐུ་ནང་ལུ་དོ་འགྲན་འབད་ནི་གི་དོན་ལས་དེ་བི་ཅ་རན་ཏི་མལ་གདམ་འཐུ་འབད་དེ་འདུག། ཏེ་ད་རེས་གདམ་ངོའི་འཛོམས་འདུ་ནང་ལུ་ཁོ་གིས་ཚོགས་རྒྱན་55ཐོབ་སྟེ་ཡོད་རུང་གཞན་མི་གདམ་ངོ་དི་པིན་ག་ལེ་གིས་ཚོགས་རྒྱན་46ལས་བརྒལ་ཐོབ་མ་ཚུགས་པས། ཏེ་དེ་བི་ཅ་རན་ཏི་མལ་གྱིས་བཙག་འཐུ་ནང་ལུ་མ་ཐོན་པའི་གི་ཧེ་མ་ཞི་གཡོགཔ་ནང་ལུ་ལོ་ངོ་27གྱི་རིང་ལུ་ཕྱག་ཞུ་བའི་སྐབས་ཁྲོམ་སྡེ་ནང་ལུ་ཡང་ཕྱག་ཞུ་ནུག། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ཁ་ཙ་གསོ་བའི་ལྷན་ཁག་ལུ་ཏེ་དངུལ་ཀྲམ་ས་ཡ་བདུན་དང་འབུམ་གསུམ་ལྷགཔ་ཅིག་གནས་པའི་གི་བརྡ་དོན་འཕྲུལ་རིག་གི་མཁོ་ཆས་ཚུ་རྩིས་སྤྲོད་དོ་ཡོདཔ་ཨིན། ཏེ་དེ་ཡང་ཌི་ཇི་ཊལ་གྱི་ཐབས་ཤེས་ཀྱི་ཐོག་ལས་རྒྱལ་ཡོངས་ཀོ་བིཌ་19སྨན་ཁབ་ལས་རིམ་གྱི་འཆར་གཞི་ལུ་རྒྱབ་སྐྱོར་འབད་ནི་གི་དོན་ལས་ཨིན་མས། ཏེ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་འཁྲིལ་བ་ཅིན་མཁོ་ཆས་ཚུ་གིས་སྨན་ཁབ་ཀྱི་ཚེས་གྲངས་དང་ཏེ་སྨན་ཁབ་ཀྱི་དབྱེ་བ་དེ་ལས་སྨན་ཁབ་རྐྱབ་པའི་གི་ཤུལ་ལུ་ལས་རིམ་ཚུ་བརྩིས་ཏེ་གནས་སྡུད་ཚུ་དུས་ཚོད་ཁར་བསྡུ་ནི་ལུ་ཏེ་ལྷན་ཐབས་བྱུང་ཟེར་ཨིན་མས། ཏེ་མཁོ་ཆས་ཚུ་ཡང་རྒྱལ་ཁབ་ནང་འཁོད་ལུ་ཡོད་པའི་གི་གསོ་བའི་གྲོགས་རམ་ལྟེ་བ་དང་གསོ་བའི་ལྟེ་བ་དེ་ལས་སྨན་ཁབ་ས་གོ་ཚུ་ནང་ལས་ཕར་བཀྲམ་ནི་ཨིན་མས། ད་རུང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་གསོ་བའི་ལྷན་ཁག་ལུ་ཏེ་ལྷན་ཐབས་ལས་རིམ་སྨན་ཁབ་ལས་རིམ་འདི་སྟབས་བདེ་ཏོག་ཏོ་སྦེ་འགོ་འདྲེན་འཐབ་ཚུགས་ནི་གི་དོན་ལས་གསོ་བའི་གྲོགས་རམ་ལྟེ་བ་གིས་ཏེ་ལས་བྱེདཔ་ཚུ་ལུ་སྦྱོང་བརྡར་བྱིན་ནི་ནང་ཡང་རྒྱབ་སྐྱོར་འབད་ནུག། གསར་སྤང་འཇིགས་མེད་ཆོས་གླིང་རྒེད་འོག་གི་ཅུང་ཤིང་གཡུས་ཚན་གྱི་མི་ཚུ་གིས་ཏེ་རོང་ཚང་ཆུ་མགོ་ལས་སྣུམ་འཁོར་ཐལ་བའི་གི་ཟམ་ཅིག་ཐོབ་པའི་གི་ཤུལ་ལུ་ཚལ་ལུ་དང་གཞན་མི་དངུལ་ཐོག་ཚུ་སྐྱེལ་ནི་ནང་ལུ་སྟབས་བདེ་ཏོག་ཏོ་བྱུང་སྟེ་འདུག། ཏེ་གཡུས་ཚན་དེ་ཁར་ལུ་སོ་ནམ་ཞིང་ལམ་འདི་ལོ་ངོ་བཅུ་ཕྲག་གཅིག་གི་ཧེ་མ་ལས་བསལ་ཏེ་ཡོདཔ་ཨིན་རུང་ཟམ་འདི་སྤྱི་ལོ་2019ལུ་མ་གཏོགས་རྐྱབ་མ་ཚུགསཔ་ཨིན་མས། ཅུང་ཤིང་གི་མི་སེར་ཚུ་གི་དོན་ལུ་དངུལ་ཐོག་གཙོ་བོ་ར་ཚལ་ལུ་དང་ཨ་ལན་ཅི་ཨིནམ་ལས་ག་དེ་ཅིག་སྦེ་དངུལ་ཐོག་འདི་ཚུ་བཙོང་མ་ཚུགས་པ་ཅིན་ཁོང་གི་འཚོ་བ་ལུ་ཐད་ཀར་དུ་ཐོ་ཕོག་དོ་ཡོདཔ་ཨིན་མས། ཏེ་ཧེ་མ་གཙང་ཆུ་འདི་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེད་པའི་སྐབས་སྤྲིན་ཟམ་ཅིག་ཡོད་མི་འདི་ལག་ལེན་འཐབ་དགོཔ་ཐོན་ཏེ་སྡོད་ནུག། हाम्रो यताको अब साकपाईको पब्लिकहरू पनि अब འཁོར་ལམ་དང་ཟམ་ཡོད་ནི་དེ་གིས་ད་རེས་ནངས་པ་ཁྱིམ་རྐྱབ་ནི་གི་དོན་ལས་རྩི་ས་དང་རྡོ་འདི་ཚུ་འབག་འོང་ནི་ནང་ལུ་ཡང་ཕན་ཐོགས་པས། ལམ་འདི་ཁྱིམ་གྱི་སྒོའི་རྩ་བ་ཚུན་ཚོད་ར་བསལ་ཏེ་ཡོད། पुल आएर अब धेरै राम्रो भइरहेको छ। पहिला जस्तो छैन। यो पुल आएपछि ཟམ་ཅིག་རྐྱབ་ཚར་ནི་འདི་གིས་དངུལ་ཐོག་ཚུ་བཀལ་བ་ལུ་ཡང་སྟབས་བདེ་ར་བདེ་བས། ང་བཅས་ཀྱི་གཡུས་ཁ་ལུ་ཕྱིའི་མི་ཚུ་འོང་རུང་ར་སྟབས་མ་བདེཝ་མེད། बगान जानु यो सुविधा भयो। गाडी पास हुन थाल्यो नि त। जब ཧེ་མ་ཟམ་མེད་པའི་སྐབས་ཅ་ལ་ཚུ་ནཱ་ལས་སྦེ་ཅོང་ཞིང་ཚུན་ཚོད་སྒལ་པར་འབག་སྟེ་ར་བསྐྱོད་དགོ། དེ་ལས་ཚལ་ལུ་གི་དུས་ཚོད་ཁར་ལུ་ཚལ་ལུ་ཚུ་གཡུས་ཁ་ལས་རྟ་གུ་ལུ་བཀལ་ཏེ་ཆུ་ཕར་ཁ་ལམ་ཡོད་ས་ཚུན་ཚོད་བསྐྱལཝ་ཨིན། अब जब गाडी पास भएपछि चाहिँ, पुल आएपछि चाहिँ धेरै सुविस्ता छ। ཏེ་རོང་གཙང་ཆུ་གུ་ལས་རིང་ཚད་ཕིཊ་180འབད་མི་ཟམ་འདི་ཡང་རྫོང་ཁག་བདག་སྐྱོང་གིས་རྐྱབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ལུ་ལྕགས་བཟོ་གི་ལཱ་འབད་མི་གཅིག་ལས་བརྒལ་མེད་མི་འདི་ཏེ་ལོ་ན་ཚོད་རྒས་དོ་ཡོད་མི་དང་འབྲེལ་ད་རེས་ལྕགས་བཟོ་ཡི་རིག་རྩལ་ལྷབ་ནི་ལུ་དང་འདོད་བསྐྱེད་མི་ག་ཡང་མ་ཐོན་ནི་མེདཔ་ལས་ཏེ་མགྱོགས་པ་ར་རྒེད་འོག་དེ་ནང་ལུ་ལྕགས་བཟོ་གི་ལཱ་འབད་མི་ཕུད་རྡོག་ཅིག་ཡང་མེདཔ་སྦེ་འགྱོ་ནི་བཟུམ་ཅིག་ཡོདཔ་ཨིན་མས། ད་རེས་ཚེ་རིང་རྡོ་རྗེ་གིས་ལྕགས་བཟོ་གི་ལཱ་འབད་དེ་གྱི་དང་ཟཝ་དེ་ལས་གཞན་སོ་ནམ་གྱི་ལག་ཆས་ཚུ་བརྡུང་དོ་ཡོདཔ་ད་ཁོ་གིས་ལཱ་འདི་འབད་དེ་ཧ་ལམ་ལོ་40དེ་ཅིག་ཡར་སོ་ནུག། ཏེ་ཁོ་ར་ལོ་ན་རྒས་གཟུགས་ཀྱི་སྟོབས་ཤུགས་ཉམས་འགྱོ་ནི་དེ་གིས་ལཱ་འདི་ལུ་ཤུགས་བཏོན་མ་ཚུགས་ཏེ་ར་འབད་རུང་ཁོ་ར་ལུ་ཡོད་པའི་ལྕགས་བཟོའི་ཉམས་མྱོང་དེ་ལས་བརྟེན་ཏེ་འོང་འབབ་བཟོ་ཚུགས་དོ་ཡོདཔ་ཨིན་མས། ང་གིས་ལག་ཆས་ཚུ་བཟོ་སྟེ་ཟླཝ་རེ་ནང་ལུ་དངུལ་ཀྲམ་20000དེ་རེ་བཟོ་དོ། ང་རའི་ཨ་ལོ་ལྔ་པོ་འདི་ཡང་ལྕགས་བཟོའི་ལཱ་འབད་དེ་རྐང་ཐང་དྲངས་ཡི། ཏེ་ལཱ་འདི་ལྕགས་བཟོ་གི་ལཱ་འབད་མི་གཞན་མི་ཅིག་ལས་ལྷབ་པའི་ཤུལ་ལུ་ད་རེས་ལཱ་འདི་འབད་ནི་གི་དོན་ལུ་ག་ཏེ་ལུ་ཡང་འགྱོ་དགོཔ་མེད། ཁོ་གིས་སླབ་མི་ནང་ལག་ཆས་ཚུ་ས་གནས་ག་ཏེ་ལས་ཡང་ཐོབ་དོ་ཡོདཔ་ཨིན་རུང་ཁོ་གིས་བརྡུང་མི་ཚུ་སྤུས་ཚད་ལེགས་ཤོམ་ཡོད་ནི་དེ་གིས་མི་ཚུ་གིས་ཁོ་འབད་ས་ལས་ར་ཉོ་དོ་ཟེར་ཨིན་མས། མི་ལ་ལུ་ཅིག་གིས་ངེ་གི་ཐོན་སྐྱེད་ཚུ་གོང་ཚད་མཐོ་བས་ཟེར་ཞིནམ་ལས་རྒྱ་གར་ལས་ཐོན་མི་ཚུ་ཉོཝ་མས། དེ་འབདཝ་ལས་ནང་འདྲེན་འབད་དེ་ཡོད་མི་ལག་ཆས་ཚུ་ང་གིས་བརྡུང་མི་བཟུམ་ཅིག་ར་ཡུན་མི་བརྟན་པས། ཁོ་གིས་བརྡུང་མི་ལག་ཆས་ཚུ་ཡུན་བརྟན་སྦེ་ལུས་ནི་ཨིན་རུང་རྒེད་འོག་དེ་ནང་ལྕགས་བཟོཔ་ཁོ་ར་རྐྱངམ་ཅིག་འབདཝ་ལས་ཁོ་མེད་པའི་སྒང་ལས་རིག་རྩལ་དེ་ཡང་ཡལ་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཚེ་རིང་གིས་འབད་བ་ཅིན་ལྕགས་བཟོའི་རིག་རྩལ་ལྷབ་ནི་ལུ་སྤྲོ་བ་ཡོད་མི་ཁོ་ར་བཟུམ་ཅིག་ཆད་ཚུགས་པ་ཅིན་ཁོ་གི་ཁ་ཐུག་ལས་ལཱ་ཚུ་བཏོན་བྱིན་ཆོག་ཆོག་སྦེ་ར་ཡོད་ཟེར་བཤད་ཅི། ཤུལ་ལས་ང་མེད་པའི་སྒང་ལས་ག་དེ་སྦེ་འོང་ག་སླབ་མི་ཤེས་པས། ད་རེས་ནངས་པ་ན་གཞོན་ཚུ་གིས་ལྕགས་བཟོ་ལྷབ་ནི་འདི་སྤྲོ་བ་ར་མིན་འདུག། ང་ར་མེད་པའི་སྒང་ལས་ངེ་གི་ཨ་ལུ་ཚུ་གིས་ཡང་ལཱ་འདི་མི་འབད་འོང་། ཏེ་ས་མཚམས་ཚུ་སྒོ་བསྡམས་ཏེ་ཡུན་རིངམོ་སྦེ་ར་བཞག་པའི་ཁར་ང་གིས་ཡང་ལཱ་འདི་མ་འབད་བར་བཞག་པ་ཅིན་གཡུས་ཁའི་མི་ཚུ་ལུ་ལག་ཆས་མ་ལང་པའི་དཀའ་ངལ་ཐོན་ནི་མས། ད་རེས་ཚེ་རིང་ཁོ་ར་དུས་རིང་ག་ལུ་ལག་ཆས་གསརཔ་བརྡུང་ནི་དང་རྙིངམ་ཚུ་བཅོ་ཁ་རྐྱབ་སའི་ས་གོ་ཅིག་འོང་ནི་ཨིན་རུང་ཤུལ་ལས་ཚེ་རིང་གི་གཟུགས་ཀྱིས་མ་ལྕོགས་ཐལ་བའི་སྒང་ལས་གནས་སྟངས་ག་དེ་སྦེ་འོང་ནི་ཨིན་ན་སླབ་མི་ཤེས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་མེ་རག་སློབ་གྲྭ་ཆུང་བ་ནང་ལུ་ཏེ་གཟའ་མིག་དམར་ལས་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་འགྱོ་མི་ཨ་ལུ་ཚུ་བརྩིས་ཏེ་སློབ་ཕྲུག་70ལྷགཔ་ཅིག་བདུན་ཕྲག་གཅིག་གི་རིང་ཟུར་བཞག་སྟེ་འདུག། ཏེ་ད་རུང་ཁོང་ཆ་ཁྱབ་སྐྱེལ་བར་འོང་མི་ཕམ་ཚུ་ཡང་ཟུར་བཞག་སྟེ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་མེ་རག་རྒེད་འོག་གི་ཁི་ལི་ཕུག་དང་ཏེ་ཁ་ཤི་སྟེང་སྤྱི་འོག་ནང་ལས་ཨིནམ་ད་ཏེ་སྤྱི་འོག་འདི་རྒྱ་གར་གྱི་ཨ་རུ་ནཱ་ཅལ་པྲ་དེཤ་མངའ་སྡེ་གི་རྩ་བ་ལུ་ཆགས་ཏེ་ཡོདཔ་ལས་ནད་ཡམས་ཀྱི་ཉེན་ཁ་ཆེ་བའི་གི་ས་གོ་ཅིག་སྦེ་ངོས་འཛིན་འབད་དེ་འདུག། ཏེ་མེ་རག་སློབ་གྲྭ་ཆུང་བ་དང་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་འདི་ཤུལ་མའི་ཟླཝ་ནང་ལས་ལོག་འགོ་བཙུགསཔ་ཨིན་མས། ཡུ་ཨེསི་ལུ་ཨེསི་ཊ་ཛེ་ནེ་ཀ་གི་སྨན་ཁབ་འགོ་དང་པ་བཙུགས་ཞིནམ་ལས་བདུན་ཕྲག་བཞི་གི་རྒྱབ་ལས་ཏེ་སྨན་ཁབ་ཐེངས་གཉིས་པ་རྐྱབ་དགོ་མི་ལུ་གཞི་བཞག་སྟེ་མོ་བཏབ་སྦེ་བལྟ་བའི་སྐབས་ལུ་ཏེ་སྨན་ཁབ་དེ་ཉེན་སྲུང་དང་ལྡན་པའི་ཁར་ཁྲག་ཚིལ་ཚུ་ཡང་མི་འགོང་དོ་ཡོདཔ་སྦེ་མཐོང་སྟེ་འདུག། ཏེ་དེ་ཡང་བི་བི་སི་དང་འཁྲིལ་བ་ཅིན་མི་32000ལྷགཔ་ཅིག་གིས་ཁས་བླངས་ཀྱི་ཐོག་ལས་སྨན་ཁབ་དེ་བཙུགས་ཡོདཔ་ཨིནམ་ད་ཏེ་སྨན་ཁབ་དེ་ཡང་མང་ཤོས་ཅིག་ར་ཨ་མེ་རི་ཀ་ལུ་བཙུགས་ཏེ་ཡོད་རུང་ཏེ་ཅི་ལི་དང་ཕེ་རུ་ལུ་ཡང་མོ་བཏབ་འབད་དེ་ཡོདཔ་ཨིན་མས། ཁས་བླངས་པ་ཡོངས་བསྡོམས་ལས་བརྒྱ་ཆ་20དེ་སྐྱེས་ལོ་65ཡན་ཆད་འབད་མི་ཚུ་བཏོན་ནུག། ཏེ་ཁོང་ཆ་ཁྱབ་ལུ་སྨན་ཁབ་དེ་མོ་བཏབ་འབད་བལྟ་བའི་སྐབས་ལོ་ན་ཆུང་ཀུ་ཚུ་ལུ་ཉེན་སྲུང་འབད་དོ་བཟུམ་སྦེ་ར་སྨན་ཁབ་ཀྱི་ནུས་པ་དང་ཕན་ཐོགས་ཚུ་ཡོདཔ་སྦེ་མཐོང་སྟེ་འདུག། We do, of course, have a lot of data now coming through from the UK on the use of the vaccine in older people, in people over 70 and people over 80. and showing that in real world use of the vaccine, there is very high effectiveness of the vaccine. It's keeping people out of hospital, it's stopping them getting infected, even in these older age groups. ཏེ་སྨན་ཁབ་འདི་ལས་བརྟེན་ཏེ་ཁྲག་ཚིལ་གོང་ནི་གི་ཐད་ཁར་ཉེན་ཁ་ག་ནི་ཡང་མེདཔ་ཨིན་མས། The risk of clots, if it's real, and we don't know it is, is incredibly small compared to the benefit from the vaccine. ཏེ་སྐྱེས་ལོ་65ཡན་ཆད་འབད་མི་ཚུ་ལུ་སྨན་ཁབ་འདི་མོ་བཏབ་འབད་ཡོད་པའི་སྒྲུབ་བྱེད་མེད་མི་ལུ་བརྟེན་འགོ་ཐོག་ལུ་རྒྱལ་ཁབ་ལེ་ཤ་ཅིག་གིས་ར་སྨན་ཁབ་འདི་བཙུགས་ནི་ནང་གནང་བ་མ་བྱིན་པར་ཡོདཔ་ཨིན་པས། ཨིན་རུང་ད་རེས་སྨན་ཁབ་འདི་མོ་བཏབ་ཚར་གསུམ་འབད་ཚར་མི་དང་བསྟུན་ནད་ཡམས་འདི་བཀག་ནི་ནང་ཕན་ནུས་ཅན་ཅིག་ཡོདཔ་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་སྙན་ཞུ་འདི་ཆོས་དབྱིངས་རྒྱ་མཚོ་གིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་མཆོག་གིས་གསོ་བའི་ལྷན་ཁག་གི་དྲུང་ཆེན་གསརཔ་དང་གཞུང་ཚབ་གཉིས་ལུ་བཀྲ་ཤིས་ལེགས་དར་གནང་ཡོདཔ་མ་ཚད་དམག་སྡེའི་འགོ་དཔོན་11ལུ་གོ་གནས་ཡར་སེང་གནང་ཡི། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་སྨོན་ལམ་ཆེན་མོ་གི་སྐོར་ལས་ཀི་དེབ་གཉིས་གསར་བཏོན་གནང་ཡི། ཡུ་ཨེསི་ལུ་ཨེསི་ཊ་ཛེ་ནེ་ཀ་གི་སྨན་ཁབ་འགོ་དང་པ་དང་གཉིས་པ་གཉིས་ཆ་ར་བཙུགས་ཞིནམ་ལས་ཏེ་མོ་བཏབ་འབད་བལྟ་བའི་སྐབས་ལུ་སྨན་ཁབ་དེ་ཉེན་སྲུང་དང་ལྡན་པའི་ཁར་ཁྲག་ཚིལ་ཡང་མི་འགོ་དོ་ཡོདཔ་སྦེ་མཐོང་སྟེ་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ཏེ་ནངས་པ་རང་ཟླ་2པའི་གི་ཚེས་12གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཁྱིམ་ཐོག་བཀབ་ནི་ཞིང་ཁར་སོན་བཏབ་ནི་དང་གཉེན་རྐྱབ་ནི་ཚུ་ལེགས་ཤོམ་ཡོད་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་གི་ཚེས་13གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་རྟེན་འབྲེལ་བརྩི་ནི་དང་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཨ་ལུ་ཟ་མཁན་ཕྱི་ཁར་བཏོན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱས་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེམ་ཅིག་སྦེ་ཕུལ་ཚརཝ་ཨིན། ཏེ་དུས་ཡུན་དུམ་གྲ་ཅིག་གི་རྒྱབ་ལས་ཏེ་ལས་རིམ་འཕྲོ་མཐུད་ནང་ལུ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་ནད་ཡམས་ཀོ་བིཌ་19གི་ཏེ་སྨན་ཁབ་རྐྱབ་ནི་གི་དོན་ལུ་ད་ས་གནས་ས་ཁོངས་འདི་ཚུ་དང་ཏེ་དུས་ཚོད་འདི་ཚུ་ག་དེ་སྦེ་ར་ངོས་འཛིན་འབད་ཡོདཔ་ཨིན་ན་གི་སྐོར་ལས་དངོས་མཐོང་ལས་རིམ་ཅིག་གཟིགས་ཚུགས་ཟེར་ཞུ་གེ། བཀའ་དྲིན་ཆེ། སོ་ནམ་དང་ནགས་ཚལ་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སོ་ནམ་པ་སྡེ་ཚན་དང་མཉམ་ལས་ཚོགས་སྡེ་ཚུ་གིས་རང་བཞིན་སླར་འབྱུང་ཐོན་སྐྱེད་སྡེ་ཚན་ནང་ཚོང་ལས་གསརཔ་བཙུགས་ནི་གི་གྲོས་འཆར་ཚུ་བཙུགས་གནང་ཟེར་མས། དངུལ་བསྡུའི་རྒྱབ་སྐྱོར་ཡང་ནང་བཟོ་ཚོང་ལས་ཚུ་ལུ་འཆར་གཞི་ལས་བརྒྱ་ཆ་75དང་ཁེ་ཕན་ཡོད་མི་ལས་བརྒྱ་ཆ་25། དེ་ལས་ཚོང་ལས་ཆུང་བ་ལུ་འཆར་གཞི་ལས་བརྒྱ་ཆ་20དང་ཁེ་ཕན་ཡོད་མི་ལས་བརྒྱ་ཆ་80། དེ་འབདཝ་ད་འཆར་གཞི་འདི་ས་ཡ་1ལས་ལྷག་ནི་མི་འོང་ཟེར་མས། རྒྱབ་སྐྱོར་འདི་ཅ་ཆས་དང་ཡང་ཅིན་མཐུན་རྐྱེན་གྱི་དོན་ལུ་མ་གཏོགས་ས་དང་ཁྱིམ་སྣུམ་འཁོར་ཉོ་ནི་དང་ལམ་བསལ་ནི་གི་དོན་ལུ་མེན་ཟེར་ཨིནམ་ད་རང་སོའི་གྲོས་འཆར་ཚུ་སྤྱི་ཟླ་4པའི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.agrimarket.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 9ཀླད་ཀོར་9གི་ཐོག་ལས་འབྲེལ་བ་འཐབ་གནང་ཟེར་མས། ག་ཏེ་ར་བཞུགས་རུང་ཉེན་སྲུང་དང་ལྡན་པའི་འགྲུལ་འཕྲིན་གྱི་ཐོག་ལས་བེ་ཊ་ཨེཔ་ལག་ལེན་འཐབ་སྟེ་རང་སོའི་ཁྲལ་ཚུ་བཏབ་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་སྤྱི་འཐུས་དགོངས་ཡངས་3998་དང་3999་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེའི་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་ཁྲིད་ལས་སྡེ་ཚུ་དང་མི་ངོམ་ཚུ་གིས་ཕྱི་རྒྱལ་ལས་ཕར་གཡོག་ཡོད་པའི་སྐོར་ལས་གནས་ཚུལ་རྫུན་མ་ཚུ་ཁྱབ་སྤེལ་འབད་མི་ལེ་ཤ་ཅིག་ར་ཡོདཔ་ཨིནམ་ད་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2017་དང་འཁྲིལཝ་ད་ཆ་གནས་མེད་པའི་གཡོག་ཁྲིད་ལས་སྡེ་དང་མི་ངོམ་ཚུ་གིས་འབྲུག་མི་ཚུ་ཕྱི་རྒྱལ་ལས་ཕར་གཡོག་སྤྲོད་ནི་དང་བཏང་ནི་ཚུ་མི་ཆོག་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ལུ་ལཱ་གཡོག་ལྷན་ཁག་གིས་ཁྱབ་བསྒྲགས་འབད་མི་དང་དེ་ལས་ཆ་གནས་ཡོད་པའི་གཡོག་ཁྲིད་ལས་སྡེ་ཚུ་གིས་ལཱ་གཡོག་ལྷན་ཁག་གི་ཡོངས་འབྲེལ་ནང་ལུ་གསལ་བསྒྲགས་འབད་ཡོད་མི་ཚུ་རྐྱངམ་ཅིག་གཡོག་གི་གོ་སྐབས་ལེན་གནང་ཟེར་ཨིན་མས། དེ་བཟུམ་སྦེ་གཡོག་གི་ས་སྟོང་རེ་བྱིན་ཏེ་ཡོད་པ་ཅིན་ཆ་གནས་ཡོད་མེད་བལྟ་ནི་གི་དོན་ལུ་ལྷན་ཁག་དང་འབྲེལ་བ་འཐབ་དགོཔ་དང་ལྷན་ཁག་གིས་གནང་བ་མ་སྤྲོད་ཚུན་དངུལ་ཚུ་གཡོག་ཁྲིད་ལས་སྡེ་ལུ་བྱིན་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787་དང་33་ཀླད་ཀོར་788་ཡང་ཅིན་གློག་འཕྲིན་ཁ་བྱང་ tdawa@molhr.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་ཝི་11་འབད་མི་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་སྤྱི་ཟླ་3པའི་སྤྱི་ཚེས་26་རེས་གཟའ་སྤེནམ་གྱི་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་མེ་མེ་ལ་ཁ་དང་ཡུ་སི་སྤང་ཧུན་མཚོ་ལམ་དཔལ་རི་རྡོ་ཅོ་ལ་དེ་ལས་རྡོབ་ཅུ་ལ་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125་ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་ནི་དང་བྱ་ཐབས་མ་བདེཝ་བྱུང་ནི་ཨིན་པས་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་རྫོང་ཁག་བཙན་ཏོ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཕྲན་འབྱོར་དགོ་པའི་རྒེད་དྲུང་གི་ས་སྟོང་ཡོདཔ་ལས་སློབ་རིམ་12པའི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་15འི་ནང་འཁོད་རྒེད་འོག་ཡིག་ཚང་ནང་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བཙན་ཏོ་རྒེད་འོག་གི་ཁྲི་འཛིན་རྡོར་ལེགས་ཚེ་རིང་དང་གཅིག་ཁར་17642་ཀླད་ཀོར་54གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྣུམ་འཁོར་ཆུང་བའི་དེད་གཡོགཔ་གཉིས་ཀྱི་ས་སྟོང་ཡོདཔ་ལས་སྐྱེས་ལོ་18་ལས་39གི་བར་ན་འབད་བའི་ཁར་ཉུང་མཐའ་སློབ་རིམ་10པའི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཞུ་ནི། གོ་སྐབས་འདི་ཉམས་མྱོང་ཡོད་མི་ལུ་བྱིན་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་ལྕགས་སྒོ་www.bbs.bt ནང་ལུ་གཟིགས་གནང་། ཧེ་མ་ཚེབ་རང་ཟེར་མི་གཡུས་ཚན་འདི་ནང་རྡོ་རྗེ་དང་བཀྲ་ཤིས་ཟེར་ཕོ་རྒས་གཉིས་སྡོད་ནུག། ཁོང་གཉིས་ཆ་ར་གློ་ཁོག་འདི་བདུན་ཕྲག་གཉིས་ལང་སྟེ་གཟུགས་ཁམས་ཡང་སྐྱོ་སུ་སྐྱོ་སུ་འགྱོ་ནུག། དེ་གིས་སྦེ་བད་ཀན་གྱི་ནད་རྟགས་འདི་ཡང་སྟོན་ནི་འགོ་བཙུགས་ནུག། བྱང་ཁོག་ན་ནི་ནུབ་མོ་ཚདཔ་ཐོན་ནི་ཟ་ཁམ་བཀག་ནི་གློ་ཚིགས་དང་གཅིག་ཁར་ཁྲག་ཐོན་ནི་ལྗིད་ཚད་མར་བབས་སོང་ནུག། ཁོང་གཉིས་སྨན་ཁང་ནང་ལུ་སྨན་བཅོས་ཀྱི་ལྟ་ཞིབ་འབད་བར་འགྱོཝ་ད་ཁོང་གཉིས་ཆ་ར་གློ་ཡི་བད་ཀན་གྱི་ནད་ཡོདཔ་སྦེ་ངོས་བཟུང་འབད་ནུག། རྡོ་རྗེ་འདི་ཁོ་ར་གི་གཟུགས་ཁམས་ཀྱི་ནད་དེ་ལུ་དྲནམ་མ་བཏོན་པར་སྨན་ཁང་ནང་ལས་ཐོབ་མི་གི་སྨན་དང་དྲུང་འཚོ་གི་བསླབ་བྱ་ལུ་མ་གནས་པར་སྣང་མེད་སྦེ་སྡོདཔ་ལས་Multi Drug Resistant TB ཟེར་སྨན་གྱིས་ཕན་ཐོགས་མ་ཚུགས་པའི་གི་བད་ཀན་ལུ་འགྱུར་ཏེ་འཕྲལ་ར་ཁོ་ར་བད་ཀན་གྱི་ནད་ལས་བརྟེན་ཏེ་གྱོངས་སོ་ནུག། ལོགས་གཅིག་ཁ་ལུ་བཀྲ་ཤིས་འདི་ཁོ་རའི་གཟུགས་ཁམས་ལུ་བལྟ་སྟེ་ཚ་གྱང་ལངས་ཏེ་སྨན་ཚུ་ཡང་དུས་ཚོད་ཁར་ཟ་སྟེ་ཟླ་ངོ་དྲུག་གི་སྨན་བཅོས་འདི་ཚུ་ཡང་དྲུང་འཚོ་གི་བསླབ་བྱ་དང་འཁྲིལ་ཏེ་འབདཝ་ལས་བད་ཀན་གྱི་ན་ཚ་ལས་དྲག་ནུག། འབུ་ངན་ཅན་གྱི་ནད་གཞི་དེ་ལས་དྲག་ཚུགསཔ་ལས་ཁོ་ར་ལུ་བལྟ་སྟེ་ངལ་རངས་མ་ཚད་དགའ་སྤྲོ་འགྱུར་ཏེ་སྔོན་མ་ག་ཨིནམ་སྦེ་མི་ཚེ་སྐྱོང་སྡོད་ནུག། བད་ཀན་གྱི་སྨན་འདི་ཚུ་རྒྱུན་མ་ཆད་པར་ཟ་སྤྱོད་འབད་དེ་སྨན་ཡོན་གྱི་རིམ་པ་འདི་ཚུ་ཡང་ཚངམ་སྦེ་འབད་དགོཔ་འདི་གལ་ཆེ། བད་ཀན་འདི་བཀག་ཐབས་ཡོད་པའི་ནད་གཞི་ཅིག་ཨིན། ནད་གཞི་འདི་DOT ཟེར་ཐད་ཀར་དུ་ཞིབ་རྟོག་འབད་བའི་གི་སྨན་བཅོས་འདི་གིས་སྨན་བཅོས་འབད་དེ་དྲག་ཚུགསཔ་ཨིན། MDR-TB བཀག་ཐབས་འབད་ནི་གི་དོན་ལུ་བད་ཀན་གྱི་སྨན་འདི་ཚུ་རྒྱུན་མ་ཆད་པར་ཟ་སྤྱོད་འབད་དེ་སྨན་ཡོན་གྱི་རིམ་པ་ཟླ་ངོ་དྲུག་ཚངམ་འདི་གལ་ཆེ། MDR-TB འདི་སྨན་བཅོས་འབད་ནི་ལུ་ལཱ་ཁག་ཅན་ཅིག་ཨིནམ་ད་དེ་གིས་མི་སྡེ་ལུ་ཡང་ཉེན་ཁ་ཅན་ཅིག་ཨིན། གློ་བའི་བད་ཀན་འདི་སྨན་བཅོས་ལེགས་ཤོམ་སྦེ་མ་འབད་བ་ཅིན་དེ་གིས་ལོ་རེ་ནང་ལུ་མི་15་ལས་20་གི་བར་ན་ནད་ཟིན་དོ་ཡོདཔ་ཨིན། ད་འདི་གུ་ཐུག་སྟེ་གི་སྦེ་ང་བཅས་ར་ད་ དེ་ལས་ཏེ་ཆུ་ཚན་ཁེ་ཅོག་དེ་ལུ་དཔེ་མང་དུ་ན་ཅིན་གི་སྦེ་ཞུ་ནི་ལགས། ཨེབ་ཚུགས་ཚུགས་ཏེ་ཕར་གཞུང་ས་ཧ་ར་ཨེབ་སྟེ་གི་སྦེ་ཏེ་ད་ག་ར་དེ་སྦེ་འདུག། ཨ་ནཱ་མ་ཡིན་ལམ་འདི་ང་བཅས་ཡར་ལས་འགོ་བཙུགས་ས་ལས་མར་མཇུག་བསྡུ་ར། ལགས་སོ། ད་ལས་རིམ་གཟིགས་མི་ཡོངས་ལུ་ཏེ་ལོག་སྟེ་ར་ག་ཅི་ཏེ་སྐུ་གཟུགས་བཟང་པོ་ལགས་སོ་ཞུ་ནི་ལགས། ད་ད་ཅི་གི་ཆུ་ཚོད་7གྱི་ཏེ་ལས་རིམ་ནང་ལུ་ངོ་སྤྲོད་ཕུལ་དོ་བཟུམ་སྦེ་ར་ད་ལྟོ་གི་ནང་ལུ་འབད་བ་ཅིན་གནམ་མེད་ས་མེད་ཁག་ཆེ་བའི་གི་དོན་ཚན་ཅིག་ཨིན་ཞུ་ནི་ལགས། ཏེ་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ག་ར་ས་ལངས་ཏེ་གི་སྦེ་སྒུག་སྟེ་ཡོད་མི་གི་ཏེ་ད་རེས་ཀྱི་ཏེ་གཟའ་ཉིམ་ལས་ཏེ་ང་བཅས་ར་གི་རྒྱལ་ཡོངས་ལུ་སྨན་ཁབ་ཀྱི་ལས་རིམ་འདི་འགོ་བཙུགས་ནི་འབད་འབདཝ་ད་ལུ་ད་འདི་ཚུ་ནང་ལུ་ད་ས་གནས་ས་ཁོངས་ཀྱི་རིམ་པ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ཧིང་སངས་ས་སྦེ་ང་བཅས་ར་སྨན་ཁབ་བཙུགས་པར་འགྱོ་མི་ཞབས་ཏོག་ལེན་མི་ཚུ་གིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གི་སྦེ་ད་འདི་ཚུ་གི་སྐོར་ལས་ཏེ་ང་བཅས་ཀྱིས་གསལ་ཏོག་ཏོ་སྦེ་ར་དུས་ཚོད་ཀྱི་ལང་མ་ལངམ་ཅིག་ནང་ལུ་ཏེ་དེ་སྦེ་ར་ཕུལ་ནི་གི་པར་བརྐྱབ་གེ། ཏེ་འདི་ནང་ལུ་དོགས་སེལ་ཡོད་པ་ཅིན་ད་རུང་ར་ཏེ་ད་འདི་ཚུ་ལུ་ཏེ་ང་བཅས་ཀྱིས་ཞུ་བ་འབད་ཞུ་སྟེ་གི་སྦེ་གོ་སྐབས་ལེན་ཏེ་གི་ཕུལ་གེ་ཞུ་ནི། ད་ཨ་ནི་འབདཝ་ད་ལུ་ད་ངོ་སྤྲོད་ད་མདོར་བསྡུས་ཅིག་སྦེ་ཞུ་སྟེ་གི་སྦེ་ལགས། ང་རའི་ཨེན་ཁ་ཐུག་ལས་འབད་བ་ཅིན་ཏེ་འདི་ལྟ་བུ་ན་བུ་ད་ནཱ་བྱོན་གནང་དོ། ཏེ་རྒྱལ་ཡོངས་ཀྱི་ལས་བྱེད་ཚོགས་ཆུང་འདི་ཡང་ས་གནས་ས་ཁོངས་བཟོ་མི་གི་ཏེ་ལས་བྱེད་ཚོགས་ཆུང་ནང་ལས་ཏེ་འགོ་དཔོན་ནང་ཏེ་བཀྲ་ཤིས་དཔལ་འབྱོར་བྱོན་ཏེ་གི་སྦེ་ཏེ་འདི་གི་ཨེན་ཁ་ཐུག་ལས་འབད་བ་ཅིན་གསོ་བའི་ལྷན་ཁག་ནང་ལས་ཏེ་ལས་རིམ་གཙོ་འཛིན་འགོ་དཔོན་སངས་རྒྱས་ཕུན་ཚོགས་ནཱ་བྱོན་ཏེ་གི་སྦེ་ཏེ་ནཱ་ནི་ལུ་བཀའ་དྲིན་ཆེ་ཞུ་ནི་ལགས། ད་ལྟོ་ཅིག་ད་ལྟོ་ང་རའི་ཁ་ཐུག་ལས་ག་ར་གིས་གཟིགས་ཏེ་ཞུ་སྟེ་ཡོདཔ་འདྲཝ་ཅིག་འབད་བ་ཅིན་གནས་ཚུལ་སྲ་བརྟན་བཟུམ་ཅིག་སྦེ་ཏེ་ང་རའི་ཁ་ཐུག་ལས་ནཱ་ལས་ཞུ་ནི་ཞུ་ནི་ལགས། ད་ལྟོ་ང་བཅས་ཀྱི་ནཱ་ལུ་ཏེ་གནས་ཚུལ་ཐོབ་སྟེ་གི་འདྲཝ་ཅིག་འབད་བ་ཅིན་ད་ལྟོ་ཁ་ཙ་ཚུན་ཚོད་ཡང་ན་ད་ཅི་ཉིན་མ་ཚུན་ཚོད་ཀྱི་བར་ན་ལུ་ད་སྨན་ཁབ་ཀྱི་ས་གནས་ས་ཁོངས་དེ་ལས་ཏེ་རང་གི་དྲོ་པ་དང་ཉི་མ་ཨིན་ན་གི་ཆུ་ཚོད་དེ་ལས་ཚེས་གྲངས་འདི་ཚུ་བཀོད་དེ་ཡོད་མི་གི་དེ་གི་བརྡ་འཕྲིན་མེ་སེཇ་འདི་ཚུ་ག་ར་ཆ་མེད་ཨིན་ཟེར་མི་གི་ཏེ་གནས་ཚུལ་ཅིག་དེ་སྦེ་ཐོབ་ཅི་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལགས་ད་ཨ་ནི་ཧིང་སངས་ས་ཅིག་སྦེ་ལས་རིམ་གཙོ་འཛིན་འགོ་དཔོན་ཁ་ཐུག་ལས་ད་འདི་ཚུ་ཅ་ལ་མ་ཧེ་ཟིབ་ཅིག་ནང་འདི་ནང་ལུ་མི་ལེ་ཤ་ཅིག་གིས་ཏེ་ལཱ་འབད་དེ་མཇུག་འཕྲོ་ལ་འགྱོ་འབདཝ་ད་ད་རེས་འབདཝ་ད་ད་རུང་ར་འདི་ཆ་མེད་ཨིན་ཟེརཝ་ད་ལུ་མི་སེར་མགུ་འཐོམ་བཅུག་ནི་གི་གནས་སྟངས་ཅིག་མི་འདི་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་རེས་འབྲུག་རྒྱང་བསྒྲགས་ལས་ཁུངས་ཀྱིས་ང་བཅས་ལུ་གསོ་བའི་ལྷན་ཁག་ལུ་དོགས་སེལ་འབད་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ཀྱི་ནཱ་ང་བཅས་ཀྱི་ཐོ་བཀོད་མཛད་པའི་གི་ནམ་དུས་ལུ་ང་བཅས་ཀྱི་མི་སེར་དམངས་ཀྱིས་ཐོ་བཀོད་མཛདཔ་ད་ལུ་ལ་ལུ་ཅིག་གིས་ཐོ་བཀོད་འདི་ང་བཅས་ཀྱིས་ཐུགས་རིག་གིམ་འདི་གིས་སྦེ་མེན་པར་ཨ་ཙི་ཅིག་ཡར་མར་ཟེར་བ་ཡོད་ནི་འདི་གིས་ང་བཅས་ཀྱིས་ད་ད་ལྟོ་སྨན་ཁབ་ག་ཏེ་ལུ་བཙུགས་ན་ས་གནས་ས་ཁོངས་ག་ཏེ་ལུ་བཀོད་ན་དེ་ལས་དུས་ཚོད་ནམ་བཙུགས་ནི་ཨིན་ན་འདི་ཚུ་ང་བཅས་ཀྱིས་ཡོངས་འབྲེལ་གྱི་ཐོག་ལས་སྦེ་ཨོན་ལའིན་པོར་ཊལ་ཡོངས་འབྲེལ་གྱི་ཐོག་ལས་སྦེ་རྩིས་ཕབ་བཏང་ད་རུང་དེ་ལས་ལ་ལུ་ཅིག་ཡར་མར་སྦེ་ཨ་ཙི་སྟབས་མ་བདེཝ་ཐོན་སོ་ནུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ད་ལྟོ་སེལ་དགོཔ་འདི་གཙོ་བོ་ར་ད་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་གནས་སྟངས་མ་འདྲཝ་མ་འདྲཝ་སྦེ་རང་རང་སོ་སོ་གི་ལ་ལུ་ཅིག་དུས་ཚོད་ཨ་ནི་ཅིག་ཁར་ལུ་ཁབ་བཙུགས་ས་ཡི་ས་གོ་ཨ་ནི་ཅིག་ནང་ཨིན་པས་ཟེར་ཨ་ནི་འགྱོ་མི་འདི་ག་ར་ཆ་མེད་ཡར་སོ་ཡི་ཟེར་ཞུ་ནི་ལགས། ད་ལྟོ་ནཱ་ལས་གསུངས་དོ་བཟུམ་སྦེ་ར་ཏེ་ཆ་མེད་འགྱོ་སྦེ་ད་ང་བཅས་ཀྱིས་ད་ག་དེ་སྦེ་འབད་ནི་ཨིན་ན་ཟེར་བ་ཅིན་ད་ང་བཅས་ཀྱིས་ཟོ་ནིང་སིསི་ཊེམ་བེསི་སྦེ་ལགས། ཏེ་ང་བཅས་ནད་གཞི་ཀོ་བིཌ་19གི་ལས་བྱེད་ཚོགས་ཆུང་དང་འདི་ཚུ་གི་བཀའ་དྲིན་ལས་སྦེ་ང་བཅས་ཟོ་ནིང་སིསི་ཊེམ་འདི་གནམ་མེད་ས་མེད་ལེགས་ཤོམ་སྦེ་ཡར་སོང་ནུག་ཟེར་ཞུ་ནི། ཨ་ནི་གི་གཞི་བཞག་སྟེ་གིས་སྦེ་ང་བཅས་ཀྱི་སྨན་ཁབ་ཀྱི་ལས་རིམ་ཡང་ད་ཨ་ནི་གི་ཚེས་གྲངས་དང་དེ་ལས་ས་གནས་ས་ཁོངས་འདི་ཚུ་ག་ར་ངོས་འཛིན་འབད་དེ་གིས་སྦེ་ད་ལྟོ་ཚུན་ཚོད་བརྒྱུད་འཕྲིན་ནང་ཨ་ནི་སྦེ་ཡར་སོང་མི་འདི་ག་ར་ཆ་མེད་ཡར་སོ་ཡི། ད་ཟོ་ནིང་སིསི་ཊེམ་གྱི་ཐོག་ལས་སྦེ་ང་བཅས་ཀྱི་སྨན་ཁབ་ཀྱི་ལས་རིམ་འདི་ཨ་ནི་སྦེ་འགོ་བཙུགས་ནི་གི་འཆར་གཞི་བརྩམས་ཏེ་ག་ར་གྲ་སྒྲིག་ཡར་སོ་ཡི་ཟེར་ཞུ་ནི་ལགས། ད་འདི་ག་དེ་སྦེ་འབད་ནི་ཨིན་ན་འདི་ད་ ལགས་སོ། དེ་ད་ང་ཞུ་དགོ་མི་འདི་ལགས་ད་ཅིག་ལགས། ད་ཟོ་ནིང་སིསི་ཊེམ་ཟེརཝ་ད་ལུ་ད་འགྲོ་འགྲུལ་བཀག་དམ་ཐེངས་དང་པ་མེན་གཉིས་པ་འདི་ར་འགོ་འདྲེན་འཐབ་ཅི། ད་ཟོ་ནིང་ཟེར་ས་གནས་ས་ཁོངས་བཟུམ་མའི་གི་རྒྱལ་ཡོངས་ལས་བྱེད་ཚོགས་ཆུང་འདི་ཧེ་མ་ལས་ར་སྡོད་ནུག། ད་གསོ་བའི་ལྷན་ཁག་མགུ་འཐོམ་ད་མཐའ་མཇུག་ཁར་ནཱ་ཐད་རེ་ནུག་མི་སེར་མགུ་འཐོམ་བཅུག་འབདཝ་ད་ལུ་འདི་ཚུ་ཧེ་མ་ལས་ད་རྒྱལ་ཡོངས་ལས་བྱེད་ཚོགས་ཆུང་དང་འབྲེལ་བ་མ་འཐབ་ཨིན་ན་ལགས། ལགས། ཞལ་ལས་ལེགས་ཤོམ་ཡར་སོང་ནུག་ཟེར་མི་འདི་ལགས། ལགས་ལགས། ཨ་ནི་མགུ་འཐོམ་དགོཔ་ཅིག་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་མགུ་འཐོམ་མི་འདི་ར་ད་ལྟོ་ཨ་ནི་བརྒྱུད་འཕྲིན་ནང་ལས་ཕར་ང་བཅས་ཀྱི་གནས་སྟངས་འདྲ་མི་འདྲ་ཨ་ནི་སྦེ་འགྱོ་མི་འདི་གིས་མགུ་འཐོམ་ནུག་ཟེར་ཞུ་ནི་ལགས། ད་འདི་ཨ་ནི་གནས་སྟངས་འདི་སེལ་དགོཔ་འདི་ར་ང་བཅས་ཀྱིས་ད་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་རང་རང་སོ་སོ་གི་ཡོངས་འབྲེལ་གྱི་ཐོག་ལས་སྦེ་ས་གནས་ས་ཁོངས་འདི་ཚུ་ཐོབ་མི་འདི་ཚུ་ག་ར་ཆ་མེད་ཡར་སོ་ཡི་ཟེར་ཨ་ནི་ཅིག་ར་མཁྱེན་ད་པ་ཅིན་ད་རང་གི་སྨན་ཁབ་འདི་ག་ཏེ་ལས་བཞེས་ནི་ཨིན་ན་འདི་སྟབས་བདེ་ར་བདེ་ཟེར་ཞུ་ནི་ལགས། ད་དུས་ཚོད་ཡང་མེད། རང་རང་སོ་སོ་གི་བདེ་ཁོམ་དང་ཐུགས་བདེ་ཁོམ་དང་འཁྲིལ་ཏེ་གིས་སྦེ་བདུན་ཕྲག་གཅིག་གི་ནང་འཁོད་ནང་ལུ་རང་རང་སོ་སོ་གི་ས་གནས་ས་ཁོངས་ནང་ཟོ་ནིང་གི་ས་ཁོངས་ནང་ལུ་བྱོན་སྦེ་དེ་ལས་སྨན་ཁབ་བཞེས་ནི་ར་ཨིན་ཟེར་ཞུ་ནི་ལགས། ལགས། ད་མ་པ་ད་ཅ་ལ་མང་དྲགས་འབདཝ་ད་ལུ་ཏེ་དུམ་གྲ་རེ་སྟབས་བདེ་མ་བདེཝ་ད་འཛོལ་བ་རེ་ཅིག་ཐོན་སྲིད་ལགས། ད་ཨ་ནི་འབདཝ་ལུ་ཏེ་འདི་གི་ཏེ་འགྱུར་བ་ཏེ་ལེགས་འགྱུར་གྱི་ཐོག་ལས་འབད་བ་ཅིན་ལེགས་ཤོམ་འོང་ནི་མས། ད་ཁག་ཆེ་བ་ཅིག་ད་ད་ཅི་ཏེ་གསོ་བའི་ལྷན་ཁག་གི་ལས་རིམ་གཙོ་འཛིན་འགོ་དཔོན་གྱིས་མི་མང་ལུ་ཞུ་དོ་བཟུམ་སྦེ་ར་ཁག་ཆེ་བ་ས་གནས་ས་ཁོངས་ཀྱི་ཨིན་ཟེརཝ་ད་ལུ་ཏེ་ནཱ་རྒྱལ་ཡོངས་ལས་བྱེད་ཚོགས་ཆུང་ནང་ལས་ཏེ་འཐུས་མི་ཅིག་ནཱ་བྱོན་ཏེ་གིས་སྦེ་ད་བཀྲ་ཤིས་ཁ་ཐུག་ལས་ལགས། དང་པ་ར་ད་འགན་ཁུར་འདི་ནཱ་ལུ་སྤྲོད་འབདཝ་ད་ལུ་ད་སྨན་ཁབ་ཀྱི་ལས་རིམ་འདི་ག་དེ་སྦེ་འགོ་འདྲེན་འབད་ནི་ཨིན་ན་ཟེར་མི་ཅིག་ལགས། ལགས་སོ། ད་འབྲུག་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རིས་ང་བཅས་ར་ཐིམ་ཕུག་ཁྲོམ་སྡེ་དང་ཏེ་ཐིམ་ཕུག་ཁྲོམ་སྡེ་གི་ཉེ་འདབས་ལུ་ས་གོ་དྲུག་ནང་ལུ་བཞུགས་མི་གི་ང་བཅས་ར་གི་མི་སེར་འདི་ཚུ་ལུ་ད་ནཱ་ལས་མར་སྨན་ཁབ་ཀྱི་ནད་ཡམས་འདི་གི་ཏེ་སྨན་ཁབ་འདི་ཕུལ་ནི་གི་ལས་རིམ་འདི་ནཱ་ལས་མར་གཙོ་རིམ་སྒྲིགཔ་ད་ལུ་ཏེ་འདི་ནང་ག་ཅི་ག་ཅི་མཁྱེན་དགོཔ་ཡོད་ག་ཏེ་ནཱ་ལས་མར་ང་གིས་མདོར་བསྡུས་ཅིག་སྦེ་ཏེ་ཞུ་དགོཔ་ཅིག་འབད་བ་ཅིན་ཏེ་ ཏེ་མ་གཞི་ག་ར་གིས་མཁྱེན། ད་ང་བཅས་ར་ཡོངས་འབྲེལ་ནང་ལུ་གཟིགསཔ་ད་ལུ་མ་གཞི་གི་ཐོ་བཀོད་འབད་མི་གི་ཏེ་འདི་ནང་ལུ་ངེས་པར་དུ་སྨན་ཁབ་ཕུལ་དགོ་མི་གི་ཐིམ་ཕུག་ཁྲོམ་དང་ཉེ་འདབས་ཀྱི་ས་གོ་དྲུག་ནང་ལུ་མི་ངོམ་7200000ཡོད་པའི་ནང་ལས་ཏེ་ནི་ཡང་ང་བཅས་ར་སྐྱེས་ལོ་འབད་བ་ཅིན་ཏེ་སྐྱེས་ལོ་18ཡན་ཆད་དང་དེ་ལས་ཡང་སྐྱེས་ལོ་70མ་མན་ཆད་ཀྱི་ཏེ་བར་ན་ལུ་ཚུད་མི་འདི་ཚུ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ནི་དང་གཅིག་ཁར་འཁྲིལ་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ང་བཅས་ར་འགྲུལ་བཀག་ཏེ་ཐེངས་གཉིས་འབད་བའི་སྐབས་ལུ་ཏེ་ཛོ་ནིང་ཟེར་ཏེ་ས་གནས་ས་ཁོངས་ཀྱི་ཏེ་ལས་རིམ་འདི་ཚུ་ནི་ནང་བརྩམས་ཏེ་གིས་སྦེ་ཏེ་ད་མི་མང་ཤོས་ཅིག་གིས་ཐིམ་ཕུག་ལུ་བཞུགས་མི་མི་མང་ཤོས་ཅིག་གིས་ཏེ་ནི་མཁྱེན་ཏེ་གིས་ཡོདཔ་ལས་བརྟེན་ཏེ་གིས་སྦེ་ད་ཛོ་ནིང་འདི་གུ་ལུ་གཞི་བཞག་སྟེ་གིས་སྦེ་སྨན་ཁབ་འདི་ཡང་ཏེ་ནེ་སྦེ་ཕུལ་བ་ཅིན་སྟབས་བདེ་ནི་མས་ཟེར། ཏེ་ནི་ནང་ལུ་གཙོ་རིམ་སྒྲིགཔ་ད་ལུ་ཏེ་སྨན་ཁབ་ཕུལ་མི་གི་ཏེ་ང་བཅས་ར་གི་ནི་ནང་ལུ་ད་སྡེ་ཚན་འབད་བ་ཅིན་ཏེ་76དེ་ཅིག་ནི་ལས་མར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་76འདི་ད་རང་རང་ས་གི་ད་ལྟོ་གི་ནང་ལུ་ཏེ་ད་ཛོ་ནིང་གི་ནང་ལུ་འབདཝ་ད་ལུ་ད་ཛོན་སུ་པར་ཛོན་འབད་བ་ཅིན་15ཡོད་ཟེར་ག་ར་གིས་མཁྱེན། དེ་ལས་འདི་ནང་ལུ་དོ་རུང་སུ་པར་ཛོན་གྱི་ནང་འཁོད་ནང་ལུ་ཏེ་ཛོན་44ཡོད་མི་ཟེར་མི་འདི་ག་ར་གིས་མཁྱེན་ལགས། ཏེ་ཨ་ནི་ནང་ལུ་ང་བཅས་ར་གི་སུ་པར་ཛོན་15པོ་འདི་ནང་ལུ་ཏེ་ག་དེ་མང་མང་ནི་ནང་ལུ་སྨན་ཁབ་བཙུགས་ས་གི་ཏེ་སྨན་ཁབ་བཞེས་ས་གི་ཏེ་ས་གོ་འདི་ཚུ་བགོ་བཀྲམ་འབད་དེ་གིས་སྦེ་ཏེ་ཧ་ལམ་ས་གོ་འབད་བ་ཅིན་ཏེ་28དེ་ཅིག་ཏེ་ང་བཅས་ཀྱིས་ནི་ནང་ལུ་ངོས་འཛིན་འབད་དེ་གིས་སྦེ་ཏེ་ནཱ་ལས་མར་ད་མ་ང་གིས་དྭངས་འཕྲོས་འཕྲོས་སྦེ་ནི་ནང་ལུ་ཕུལ་བའི་གི་ཁར་ལུ་ཏེ་མང་ཤོས་ཀྱིས་ར་ང་བཅས་ར་གིས་མཁྱེན་དགོ་མི་འདི་ཏེ་ད་ལྟོ་ཚུན་ཚོད་ཀྱི་ཡོད་མི་གི་ཏེ་འགྲུལ་བཀག་ཐེངས་གཉིས་ཀྱི་ནང་ལུ་ཏེ་ལག་ལེན་འཐབ་སྟེ་གིས་ཡོད་མི་གི་རང་རང་ས་གི་སུ་པར་ཛོན་འདི་དང་ཏེ་ཛོན་འདི་ཏེ་ག་ཏེ་ཡོདཔ་ཨིན་ན་དྭངས་འཕྲོས་འཕྲོས་སྦེ་མཁྱེན་མི་གི་ཁ་ཐུག་ལུ་ཏེ་ནི་ནང་ལུ་ཏེ་རང་དབང་གིས་སྦེ་ཏེ་དོ་རུང་ང་བཅས་ར་གི་དོ་རུང་ཛོན་སེལཕ་ཀོན་ཊེན་ཛོན་ཟེར་ཏེ་12དེ་ཅིག་ཡོད་པའི་ནང་ལས་ཏེ་ད་ལྟོ་ང་བཅས་ཀྱིས་ངེས་པར་དུ་ནི་ནང་ལུ་སྨན་ཁབ་ཕུལ་དགོ་མི་འདི་གསོ་བའི་ལྷན་ཁག་གིས་སྦེ་ཏེ་འགོ་འདྲེན་འཐབ་སྟེ་གིས་སྦེ་སྨན་ཁབ་ཕུལ་དགོ་མི་གི་ཏེ་སེལཕ་ཀོན་ཊེན་ཛོན་གསུམ་ཏེ་ལྷན་རྒྱས་གདན་ས་ཏེ་ང་བཅས་ར་རྫོང་གི་ཉེ་འདབས་ལུ་ཡོད་མི་གི་གཉིས། ཏེ་གསུམ་པམ་འདི་ཏེ་མར་དཔལ་འཁྱིལ་གྱི་ཏེ་ས་གོ་ཡོད་མི་གི་སློབ་གྲྭ་གི་ས་གོ་ཡོད་མི་ནང་ལུ་གསུམ་སྦེ་འབདཝ་ད་ལུ་ཏེ་གཞན་མི་གི་དམག་སྡེ་ཏེ་བཙུགས་ཏེ་ཡོད་མི་འདི་ཚུ་ག་ར་ཏེ་མར་ང་བཅས་ར་འབྲུག་གི་ཏེ་འགག་སྡེ་གི་ཧོངས་ལས་སྦེ་ཏེ་གནང་ནི་གི་ནེ་སྦེ་དཔའ་བཅམ་པའི་གི་ཁར་ལུ་ཏེ་ད་རེས་ཀྱི་སྨན་ཁབ་འདི་ཏེ་ཁ་ཙ་ཁ་ཉིནམ་གསོ་བའི་ལྷན་ཁག་གིས་ཞུ་དོ་བཟུམ་སྦེ་སྐྱེས་ལོ་18མན་ཆད་ཏེ་སྐྱེས་ལོ་70ཡན་ཆད་ཀྱི་འདི་ཏེ་ནི་ནང་ལུ་ད་རེས་ཀྱི་ནང་ལུ་ཏེ་ནེ་སྦེ་ཕུལ་ནི་གི་ནེ་སྦེ་མེད་ཟེར་ཞུ་ནི་སྦེ་ཨིན་ལགས། ལགས། ལགས། ད་ཅི་ད་གཞན་མི་སྤྱིར་བཏང་གི་ལོ་རྒྱུས་སླབ་འབདཝ་ད་ལུ་ད་ག་ར་ཛོན་ཟེརཝ་ད་ལུ་སུ་པར་ཛོན་དང་ད་ཡན་ལག་གི་ས་ཁོངས་དང་ས་ཁོངས་ངོ་མ་ཟེརཝ་ད་ལུ་ད་འདི་ཚུ་ནང་ལུ་ཡང་ད་ག་དེ་སྦེ་ཁ་གསལ་ཅིག་ག་དེ་སྦེ་ཡོད་ག་ལགས། ད་འདི་ནང་ལུ་མི་ག་ཐོབ་སྦེ་དེ་སྦེ་ར་འགྱོ་ཆོགཔ་སྦེ་ཨིན་ན་ག་དེ་སྦེ་ཨིན་ན་དེ་ལགས། ལགས། ད་སྤྱིར་བཏང་གི་ད་ཅི་ད་གོང་ལུ་ཞུ་ཡི། ད་སྨན་ཁབ་འདི་བདུན་ཕྲག་གཅིག་གི་རིང་ལུ་ཏེ་གཟའ་ཉི་མ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་ཞག་གྲངས་བདུན་དེ་ཅིག་གི་རིང་ལུ་ཏེ་གསོ་བའི་ལྷན་ཁག་གིས་ཕུལ་བའི་གི་སྐབས་ལུ་ཏེ་ང་གིས་ནཱ་ལས་མར་ད་ནཱ་ལས་མར་གྱི་སྨན་ཁབ་བཞེས་ས་གི་ཏེ་ས་གོ་འདི་རང་རང་ས་གི་ཛོནས་དང་སུ་པར་ཛོནས་ནང་ལུ་ག་དེམ་ཅིག་ཡོད་ག་ང་གིས་ནཱ་ལས་མར་ཕུལ་བའི་ཁར་ལུ་ཏེ་ཨ་ནི་གི་ང་བཅས་ར་གི་པར་འདི་ཚུ་ཡང་ཏེ་ནཱ་དྭངས་འཕྲོས་འཕྲོས་སྦེ་བཀོད་དེ་གིས་ཡོད་པའི་ཁར་ལུ་ཏེ་ག་དེ་དྲག་དྲག་ཡོངས་འབྲེལ་ཏེ་ཡོངས་འབྲེལ་གྱི་ཐོག་ལས་ཏེ་ད་རུང་ང་བཅས་ར་ནཱ་འབྲུག་ནཱ་བི་བི་ཨེསི་གི་ཁ་ཐུག་ལས་སྦེ་འབད་དེ་འབད་རུང་ཏེ་ད་མི་མང་ལུ་ཞག་གྲངས་གཉིས་དེ་ཅིག་གི་ནང་འཁོད་ནང་ལུ་ཏེ་ག་དེ་དྲག་དྲག་ང་བཅས་གོ་བ་བརྡ་སྤྲོད་ནཱ་ལས་མར་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ད་ཁག་ཆེ་ཤོས་ར་ད་འབྲུག་མི་ད་ལྟོ་ནཱ་གི་ཐིམ་ཕུག་ཁྲོམ་དང་ཉེ་འདབས་ལུ་ད་ལྟོ་གཟིགས་ཏེ་གིས་བཞུགས་མི་ཡོད་པ་ཅིན་ཏེ་རང་རང་ས་གི་སྨན་ཁབ་བཞེས་ས་གི་ས་གོ་འདི་ཚར་གཅིག་ད་ནཱ་ལས་མར་གསན་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ད་ང་གིས་ཡར་བྱང་ཁ་ཐུག་ལས་མར་སྦེ་འགོ་བཙུགས་ནི་ཟེར་ཞུ་ནི་སྦེ་ཨིན་ལགས། ད་སུ་པར་ཛོན་15ཡོད་ཟེར་མི་འདི་ང་གིས་དྭངས་འཕྲོས་འཕྲོས་སྦེ་ཏེ་ནཱ་ཞུ་ཚར་ཡི། ད་སུ་པར་ཛོན་དང་པམ་འདི་ཏེ་ང་བཅས་ར་ཡར་ཀ་ཝང་རྒེད་འོག་ལུ་ཡོད་མི་གི་ཏེ་ས་གོ་ཛོན་གསུམ་ཨིན་མས་ལགས། ཏེ་ཡར་རྟ་བ་ཀ་སྦི་ས་བོད་ཁ་ནང་ཏེ་ལྕང་རྟ་སྒང་གི་ཏེ་ཛོན་གསུམ་ཡོད་ཟེར་ཞུ་ནི་སྦེ། ཨ་ནི་ནང་ལུ་འབད་བ་ཅིན་ང་བཅས་ཀྱིས་ནི་ནང་ལུ་སྨན་ཁབ་བཙུགས་ས་གི་ས་གོ་གཉིས་ངོས་འཛིན་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ལགས། ཏེ་དང་པམ་འདི་འབད་བ་ཅིན་ཏེ་ཡར་འབྲུག་གློག་མེ་ལས་འཛིན་གྱི་ཏེ་བི་པི་སི་གི་ཀོ་ལོ་ནི་ནང་ཡོད་མི་གི་ཊེ་ནིང་སེན་ཊར་འདི་ནང་ལུ་གཅིག་ནི་ནང་ལུ་ངོས་འཛིན་འབད་དེ་གིས་སྦེ་ཏེ་བོད་ཁ་ནང་གི་སྤྱི་འོག་འདི་ཏེ་ནི་ནང་ལུ་གནང་རུང་བཏུབ་ཟེར་ཞུ་ནི། བོད་ཁ་ནང་དང་མདོ་སྡེ་ནང་གི་འདི་ལགས། ད་གཉིས་པམ་འདི་ང་བཅས་ཀུ་ཤུ་ཅན་གྱི་ཏེ་སློབ་གྲྭ་ཏེ་སློབ་གྲྭ་འདི་ནང་ལུ་ཏེ་ད་འདི་ནང་ལུ་ངོས་འཛིན་འབད་དེ་གིས་སྦེ་ཡོད། ཏེ་ད་ལྕང་རྟ་སྒང་དང་ཏེ་ཀ་སྦི་ས་གི་ཏེ་མི་སེར་འདི་ཚུ་ག་ར་ཏེ་ཀུ་ཤུ་ཅན་གྱི་སློབ་གྲྭ་འདི་ནང་ལུ་ཏེ་བྱོན་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ལགས། ཏེ་འདི་ནང་འདི་ཉིད་ལས་དོ་རུང་ང་བཅས་ར་ཀ་ཝང་རྒེད་འོག་གི་ཏེ་སྤྱི་འོག་ལ་ལུ་ནཱ་ཛོན་ནང་ལུ་མ་ཚུད་པར་སྦེ་འདུག། ཏེ་དཔྱེ་བཟུམ་ཅིག་ཞུ་བ་ཅིན་ཏེ་ཡར་ཕྱགས་མི་ནང་ལས་འགོ་བཙུགས་ཏེ་གིས་སྦེ་ཏེ་ཡར་ཡང་འཕེལ་གྱི་ང་བཅས་ར་གི་ཁྱིམ་བཟོ་གི་ཏེ་འདི་ནང་ལུ་ཡང་སྡེ་ཚན་ཅིག་འདུག། ཏེ་ཨ་ནི་འདི་ཚུ་ཡང་ག་ར་མར་ཀུ་ཤུ་ཅན་གྱི་ཏེ་སློབ་གྲྭ་འདི་ནང་ལུ་བྱོན་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ལགས། ད་ཅི་ནི་ནང་ལུ་འཐུས་ཟེར། ད་ཡར་ལས་མར་སྦེ་མར་བྱོནམ་ད་ལུ་ད་བདེ་ཆེན་ཆོས་གླིང་གི་སུ་པར་ཛོན་འདི་ཨིན་མས། ཏེ་བདེ་ཆེན་ཆོས་གླིང་གི་སུ་པར་ཛོན་འདི་ནང་འབད་བ་ཅིན་ཏེ་ང་བཅས་ར་ས་གོ་འབད་བ་ཅིན་ཛོན་གཉིས་ཡོད་ཟེར་ཞུ་ནི་སྦེ། བདེ་ཆེན་གླིང་ལྟག་དང་ཏེ་བདེ་ཆེན་གླིང་འོག་འབདཝ་ད་ལུ་ཏེ་ནི་ནང་ལུ་ཏེ་ཁབ་རྐྱབ་ས་ང་བཅས་ར་ཁབ་བཞེས་ས་གི་ས་གོ་འདི་བདེ་ཆེན་གླིང་གི་ཏེ་སློབ་གྲྭ་འདི་ཏེ་ནི་ནང་ལུ་ངོས་འཛིན་འབད་དེ་གིས་སྦེ་ཕུལ་དོ། ཏེ་བདེ་ཆེན་གླིང་གི་སློབ་གྲྭ་འདི་ནང་ལུ་ཏེ་ཛོན་གཉིས་ནང་བཞུགས་མི་གི་ཏེ་ག་ར་བདེ་ཆེན་གླིང་གི་སློབ་གྲྭ་འདི་ནང་ལུ་བྱོན་གནང་ཟེར་ཞུ་ནི་སྦེ་ཨིན་ལགས། ད་སུ་པར་ཛོན་གཉིས་ནི་ནང་ལུ་འཐུས་ཟེར། ད་སུ་པར་ཛོན་གསུམ་པམ་འདི་ནང་ལུ་ཏེ་ཡར་ལས་མར་སྦེ་མར་བྱོནམ་ད་ལུ་རྟ་བ་ཨིན་མས་ལགས། ཏེ་རྟ་བ་འདི་ནང་ལུ་ཏེ་ང་བཅས་ད་ཛོནས་འབད་བ་ཅིན་ ད་སུ་པར་ཛོན་འདི་ཨིན་མས། ད་ལྕང་བང་འབྲུག་གི་སུ་པར་ཛོན་འདི་ནང་ལུ་ཏེ་ལྕང་བང་འབྲུག་དང་ཏེ་ལྕང་འཇིགས་བྱེད་ཟེར་ཛོན་གཉིས་སྦེ་ཡོད་པས་ལགས། ཏེ་ནི་ནང་ཡང་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཏེ་ལྕང་བང་འབྲུག་འབད་བ་ཅིན་ཏེ་ང་བཅས་ར་ཡར་ཀུན་གསལ་ཕོ་བྲང་གི་ཏེ་སློབ་གྲྭ་ཅིག་ཡོད། ཏེ་ལྕང་བང་འབྲུག་གི་འདི་ཡར་བྱོན། དེ་ལས་ཕར་ལྕང་འཇིགས་བྱེད་ཀྱི་འདི་འབད་བ་ཅིན་ཏེ་ང་བཅས་ར་བློ་གསལ་གླིང་གི་སློབ་གྲྭ་འདི་ནང་ལུ་བྱོན་ཏེ་གི་སྦེ་ཏེ་ནི་ནང་ལུ་ཐུག་པའི་ཁར་ལུ་ད་སུ་པར་ཛོན་ཏེ་ནི་ནང་ལུ་11པ་འདི་ནང་ལགས། ཏེ་ལུང་བསྟན་ཕུག་གི་སུ་པར་ཛོན་འདི་མས། ཏེ་ནི་ནང་འབད་བ་ཅིན་ང་བཅས་ར་ཛོན་བཞི་ལྔ་ཅིག་འདུག། ཏེ་མར་ཨར་ཨེམ་ཚོགས་གཙོ་གིས་གཅིག་སྦེ་བཞག། ཏེ་ལུབ་སྡིངས་ཀྱིས་གཉིས། ལྕང་རྒྱ་ལུ་གིས་གསུམ། ལྕང་ཨོ་ལོ་ཁ་གིས་བཞི། ཏེ་ནི་གུ་ང་བཅས་དཔལ་དཀྱིལ་གྱི་སེལཕ་ཀོན་ཊེན་ཛོན་འདི་ནི་ནང་ལུ་བཏབ་སྟེ་གི་སྦེ་ཏེ་ལྔ་སྦེ་ཕུལཝ་ད་ལུ་སྨན་ཁབ་བཞེས་ས་གི་ས་གོ་འདི་ཏེ་གཉིས་སྦེ་ནཱ་ལས་མར་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དང་པམ་འདི་འབད་བ་ཅིན་ད་ཡར་ལྕང་རིག་འཕེལ་གྱི་ཏེ་སློབ་གྲྭ་ཆུང་བ་འདི་ནང་ལུ་ཕུལ་དོ། ཏེ་ལྕང་རིག་འཕེལ་གྱི་སློབ་གྲྭ་གི་ཉེ་འདབས་ལུ་ཡོད་མི་ཚུ་ཡར་ལས་བཞེས། ཏེ་ད་མི་དེ་སྦེ་མེན་པ་ཅིན་ད་དོ་རུང་ཕར་ཆུ་ཕར་ཁ་ལུ་ང་བཅས་ར་དཔལ་དཀྱིལ་གྱི་ཏེ་སློབ་གྲྭ་ཆགས་ཏེ་གི་སྦེ་འདུག། སློབ་གྲྭ་ལྟེ་བ་འདི་ནང་ལུ་ཏེ་དཔལ་དཀྱིལ་གྱི་སློབ་གྲྭ་འདི་ནང་ལུ་བཞེས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ད་12པ་ད་སུ་པར་ཛོན་14པ་འདི་འབད་བ་ཅིན་ད་ང་བཅས་ར་སེམས་རྟོགས་ཁ་གི་ཏེ་སུ་པར་ཛོན་འདི་མས་ལགས། ཏེ་སུ་པར་ཛོན་འདི་ནང་ལུ་ཡང་ཏེ་ཛོན་མང་རབས་ཅིག་ཡོད་པའི་ནང་ལས་ཏེ་སེམས་རྟོགས་ཁ་E4གི་སུ་པར་ཛོན་འདི་ཏེ་སེམས་རྟོགས་ཁ་ལམ་གྱི་ལྟག་གི་འདི་ཏེ་ཚ་ལུ་བབས་ཚ་ལུ་མར་ཕེབས་སེམས་རྟོགས་ཁ་རྫོང་གི་ཡོད་མི་གི་ཏེ་ཨོ་ལ་རོང་ཆུ་གི་ཏེ་གླ་འཁོར་ཇོ་ཁང་གི་ཏེ་ས་གོ་འདི་འབདཝ་ད་ལུ་ཏེ་ནི་ནང་ལུ་ས་གོ་སྨན་ཁབ་བཞེས་ས་གི་ས་གོ་འདི་ཏེ་ག་ཏེ་ལས་ཏེ་ང་བཅས་ཀྱིས་ནི་ནང་ལུ་གྲ་སྒྲིག་འབད་དེ་གི་སྦེ་དེ་འབད་རུང་ཏེ་ས་གོ་ཅིག་མ་ཐོབ་ལས་བརྟེན་ཏེ་གི་སྦེ་ད་ལྟོ་ཕར་ང་བཅས་ར་ཨར་ཨེམ་ནང་ལུ་ཏེ་ཕུལ་དོ། ཏེ་སེམས་རྟོགས་ཁ་སུ་པར་ཛོན་ནང་ལུ་བཞུགས་མི་གི་ཏེ་མི་སེར་འདི་ཚུ་ཨར་ཨེམ་ནང་ལས་ཏེ་སྨན་ཁབ་འདི་བཞེས་ཏེ་གི་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ད་མཇུག་ར་ཏེ་ང་བཅས་ད་14པ་འདི་ནང་ལུ་ཏེ་ད་བ་བི་ས་གི་འདི་མས་ལགས། ད་བ་བི་ས་གི་སུ་པར་ཛོན་འདི་ནང་ལུ་ཏེ་ཛོན་གསུམ་ཡོད་པའི་ནང་ལས་ཏེ་གསར་པའི་ཐང་དེ་ལས་བ་བི་ས་ལམ་ལྟག་བ་བི་ས་ལམ་འོག་འབདཝ་ད་ལུ་ཏེ་ནི་ནང་ལུ་སློབ་གྲྭ་གསུམ་སྦེ་ངོས་འཛིན་འབད་དེ་གི་སྦེ་ཁབ་བཞེས་ས་གི་ས་གོ་གསུམ་སྦེ་ཡོད་པའི་ནང་ལས་གསར་པའི་ཐང་གི་ང་བཅས་ར་བཞུགས་མི་གི་མི་སེར་འདི་ཚུ་ཏེ་ཡར་གསར་པའི་ཐང་གི་ཡར་བ་བི་ས་སློབ་གྲྭ་ཆེ་བ་འདི་ནང་ལས་བཞེས་ཏེ་གི་སྦེ་བཀའ་དྲིན་བསྐྱང་གནང་། དེ་ལས་བ་བི་ས་ལམ་ལྟག་ལུ་བཞུགས་མི་འདི་ཏེ་འབད་བ་ཅིན་ང་བཅས་ར་བ་བི་ས་སློབ་གྲྭ་ཆུང་བ། ཏེ་བ་བི་ས་ལམ་འོག་ལུ་བཞུགས་མི་འདི་འབད་བ་ཅིན་ཏེ་ཌོག་ཊར་སྟོབས་རྒྱས་ནང་ལས། ཏེ་མཇུག་ར་ད་ང་བཅས་ར་མར་སའུཐ་གི་ཨར་ཊི་སི་ཏེ་གངས་ཅན་དེ་ལས་ཕར་སྡེབ་སྲིད་ཀྱི་ཏེ་ཛོན་གསུམ་འདི་ཨིན་པས་ལགས། ད་ཨ་ནི་ཛོན་གསུམ་འདི་གི་ནང་འབད་དེ་འབད་བ་ཅིན་ད་རུང་ང་བཅས་ནི་ནང་ལུ་ད་རུང་སྨན་ཁབ་བཞེས་ས་གི་འདི་ཏེ་ས་གོ་གཉིས་སྦེ་ཏེ་ངོས་འཛིན་འབད་དེ་གི་སྦེ་ཕུལ་དོ་ཟེར་ཞུ་ནི་སྦེ། དང་པམ་འདི་འབད་བ་ཅིན་ཏེ་ཕར་སྡེབ་སྲིད་སློབ་གྲྭ་ཆེ་བ་འདི་མས། ཏེ་སྡེབ་སྲིད་བཞུགས་མི་ཚུ་ཕར་སྡེབ་སྲིད་ནང་ལས་བཞེས་ནི་དང་དེ་ལས་ཉི་ཟེར་སྒང་དང་ཏེ་ང་བཅས་ར་ཡར་ཨར་ཊི་སི་ནང་བཞུགས་མི་ཚུ་འདི་འབད་བ་ཅིན་ཏེ་ཡར་ཨར་ཊི་སི་གི་ཏེ་ལྟེ་བ་འདི་ནང་ལུ་ཏེ་བཞེས་པ་ཅིན་ཏེ་སྟབས་བདེ་བའི་ཁར་ལུ་ད་རུང་ང་བཅས་ར་གི་ཐིམ་ཕུག་གི་ཏེ་ད་ལྕང་རྒེད་འོག་དང་ཏེ་ཡར་ཀ་ཝང་རྒེད་འོག་གི་ཉེ་འདབས་ཀྱི་བཞུགས་མི་གི་མི་སེར་ཡོདཔ་འདྲཝ་ཅིག་འབད་བ་ཅིན་ད་རང་རང་སོ་གི་ཉེ་འདབས་ལུ་ད་ག་ཕོག་མི་འདི་ནང་ལུ་བྱོན་མི་གི་ཁར་ལུ་ཏེ་ཡར་ཏ་ལ་ཁ་ལུ་བཞུགས་མི་ཚུ་འདི་འབད་བ་ཅིན་ཏེ་ང་བཅས་ར་མར་རྫོང་ཁག་གི་ཁ་ཐུག་ལས་སྦེ་ཏེ་ལྕམ་སྒང་ལུ་ཕུལ་དོ་ལགས། ད་མཇུག་ར་ང་བཅས་མི་སེར་ཚུ་གིས་ཏེ་མཁྱེན་དགོཔ་འདི་མང་ཤོས་ཅིག་ར་ཏེ་ད་སློབ་གྲྭ་ནང་ལུ་ཏེ་བཟོ་ཐབས་བཟུམ་ཅིག་སྦེ་ཏེ་ཨ་ནེ་སྦེ་ཐུགས་བཞེད་གནང་སྟེ་འདི་འོང་། ཏེ་སློབ་གྲྭ་ནང་ལུ་སློབ་གྲྭ་ཟེརཝ་ད་ལྟོ་ང་བཅས་ར་སྒེར་གྱི་སློབ་གྲྭ་ཡང་འདུག། ཏེ་དེ་ནང་དེ་ཉིད་ལས་ཏེ་ང་བཅས་ར་གཞུང་གི་སློབ་གྲྭ་ཡང་མང་རབས་ཅིག་ཡོད་པའི་ནང་ལས་ཏེ་ནི་ནང་ལུ་སྟབས་བདེ་ཏོག་ཏོ་འདི་ར་ཏེ་ས་གོ་ཨ་ཙི་ཙི་རྒྱ་ཆེ་བ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ནི་ནང་ལུ་ད་ལྟོ་གཙོ་རིམ་སྒྲིག་མི་འདི་ཨ་ནེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ཏེ་ད་ལྟོ་རྒྱལ་ཡོངས་ཏེ་ས་གནས་ས་ཁོངས་ཀྱི་ལས་བྱེད་ཚོགས་ཆུང་ཁ་ཐུག་ལས་མ་ཏོག་ཏོ་ར་ཕུལ་ཏེ་ལགས། ད་ལས་རིམ་གཙོ་འཛིན་འགོ་དཔོན་ཁ་ཐུག་ལས་ལགས། ཅིག་ད་ལྟོ་ནཱ་གི་ད་འགོ་དཔོན་བཀྲ་ཤིས་ཀྱིས་ཞུ་དོ་བཟུམ་སྦེ་ར་ཨིན་མས། ཏེ་ཧ་ལམ་ས་གནས་ས་ཁོངས་ཀྱི་འདི་ནང་ལུ་ཏེ་སྨན་ཁབ་བཙུགས་ས་གི་ས་ཁོངས་28དེ་ཅིག་སློབ་གྲྭ་ཚུ་ནང་ལུ་སྦེ་ཚུད་འབདཝ་ད་ལུ་དང་ཞག་མི་རྗེ་བློན་ཆེན་དང་གསོ་བའི་བློན་པོ་གི་ཁ་ཐུག་ལས་འབད་བ་ཅིན་སློབ་སྦྱོང་སྤེལ་ཁང་དང་སློབ་གྲྭ་འདི་ཚུ་ག་ར་སྒོ་ཕྱེ་སྟེ་སྦེ་ར་བཞག་འོང་། ད་རེས་ཚུདཔ་ད་ལུ་མང་ཤོས་སློབ་གྲྭ་ནང་ལུ་འབདཝ་ད་འདི་གི་ཐབས་ལམ་དང་བསྟུན་གྲོས་ཅིག་ག་དེ་སྦེ་ཡོད་ག་ཟེར། ལགས་སོ་ལགས། འདི་ཡང་ང་བཅས་ཀྱི་མི་མང་གི་སྟབས་མ་བདེ་བའི་གི་དྲི་བ་ཅིག་ར་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ལྟོ་ག་ཅི་དོགས་སེལ་ཕུལ་ནི་སྨོ་ཟེར་བ་ཅིན་ད་ང་བཅས་ཀྱི་སློབ་གྲྭ་ད་ཐིམ་ཕུག་ལུ་རྐྱངམ་ཅིག་མེན་ལགས། ཐིམ་ཕུག་ཁྲོམ་སྡེ་ནང་རྐྱངམ་ཅིག་མེན། འབྲུག་རྒྱལ་ཁབ་མཐའ་དབུས་མེད་པའི་གི་སློབ་གྲྭ་ནང་ལས་ཕར་ང་བཅས་ཀྱིས་སྨན་ཁབ་རྐྱབ་ནི་གི་ས་ཁོངས་སྦེ་ངོས་འཛིན་འབད་དེ་ཡོད་པ་ཅིན་འདི་ག་ར་སྒོ་བསྡམ་དགོཔ་སྦེ་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་གཞན་མི་སློབ་གྲྭ་འདི་ཚུ་འབད་བ་ཅིན་ག་ར་ཨ་རྟག་ཧ་ལུགས་སྦེ་ར་སྒོ་ཕྱེ་སྦེ་བཞག་དགོཔ་སྦེ་གསལ་བསྒྲགས་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ལགས། ལགས། ད་ཅི་འཕྲོ་མཐུད་དེ་ནཱ་ཞུ་གེ་ལགས། ང་ནཱ་ས་གནས་ས་ཁོངས་ལུ་མ་ཞུ་བའི་གི་ཧེ་མ་ནང་ལུ་ལགས། ད་ཅི་འདི་ནང་ལུ་མི་འདི་ཚུ་གིས་སྨན་ཁབ་ཏེ་བཙུགས་པར་འགྱོ་བའི་གི་ནམ་དུས་ལུ་ཡང་ཡིག་ཆ་འབག་དགོཔ་རེ་ཡང་ན་འདི་ནང་ལྷོདཔ་ད་ལུ་རང་གིས་འབད་དགོཔ་བཅའ་དགོཔ་རེ་ག་ཅི་ར་ཡོད་ག་ཟེར་མི་ཅིག་ལགས། ལགས། ཨ་ནི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ག་ར་ད་ཞག་གཉིས་གསུམ་ཅིག་གི་རྒྱབ་ཁ་ལས་ང་བཅས་ག་ར་སྨན་ཁབ་འདི་བཞེས་པར་ས་ལང་སྟེ་གིས་སྦེ་བྱོནམ་ད་ལུ་ཏེ་ཕར་སྨན་ངོ་མ་གི་བཙུགས་ས་གི་སྨན་ཁབ་ཕུལ་ས་གི་ས་ཁོངས་འདི་ག་བཟུམ་ཅིག་འོང་ཟེར་བ་ཅིན་དང་པ་ར་ང་བཅས་ཀྱིས་ཕར་ས་ཁོངས་ནང་ལུ་རང་རང་སོ་སོ་གི་ས་ཁོངས་ནང་ལུ་ལྷོདཔ་ཅིག་ཕར་སྨན་ཁབ་བཙུགས་ས་གི་ས་ཁོངས་ནང་འདི་ཧེ་མ་ར་ང་བཅས་ཀྱིས་གྱལ་གཉིས་སྦེ་སྡོད་འོང་ཟེར་ཞུ་ནི་ལགས། ཧེ་མ་ར་ཐོ་བཀོད་འབད་མི་གི་གྱལ་ཅིག་དང་ ཉེ་འདབས་ཀྱི་ཏེ་ས་གོ་ནང་ལུ་བཞུགས་མི་གི་72,000་དེ་ཅིག་འདུག་ལགས། ཏེ་ཁབ་བཞེས་དགོ་མི་གི་ཏེ་ཨ་ནི་ཚུ་ག་ར་བདུན་ཕྲག་གཅིག་གི་རིང་ལུ་ཏེ་ཁབ་བཞེས་པ་འདི་ག་དེ་སྦེ་ཨིན་རུང་བྱོན་དགོཔ་ད་ལུ་ཏེ་ནི་ད་ལྟོ་ང་བཅས་ད་ཅི་གི་ནཱ་ལས་མར་ཕུལཝ་ད་ལུ་ཏེ་ས་གོ་28་དེ་ཅིག་ཏེ་ཁབ་བཞེས་ས་གི་ས་གོ་28་དེ་ཅིག་ནཱ་ལས་མར་དྭངས་འཕྲོས་འཕྲོས་སྦེ་ཕུལ། ཏེ་ནི་ཡོངས་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ཀྱིས་ནི་ནཱ་ལུ་ཏེ་ཕུལ་བའི་ཁར་ལུ་ད་མཁྱེན་དགོཔ་འདི་ཏེ་ད་ཅི་ང་བཅས་ར་གསོ་བའི་ལྷན་ཁག་གི་ཏེ་འགོ་དཔོན་གྱི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཞུ་སྟེ་ཏེ་མདང་ཞག་ཐོ་བཀོད་འབད་བའི་སྐབས་ལུ་ཏེ་སྟབས་མ་བདེཝ་ཅིག་འདི་ཏེ་ཐོ་བཀོད་འབདཝ་ད་ལུ་རང་རང་སོ་གི་ཏེ་ས་གོ་འདི་འཛོལ་སོངམ་ལས་བརྟེན་ཏེ་གིས་སྦེ་ལ་ལུ་ཅིག་ཡར་ཟི་ལུ་ཁར་བཞུགས་མི་འདི་ཚུ་མར་ལྕང་ཟམ་ཏོག་ལས་མར་ཐོན། ལྕང་ཟམ་ཏོག་བཞུགས་མི་འདི་ཚུ་ཡར་བདེ་ཆུ་ལས་མར་ཐོན་ཏེ་གིས་སྦེ་ཏེ་སྟབས་མ་བདེཝ་ཐོནམ་ལས་བརྟེན་ཏེ་གིས་སྦེ་ཏེ་མང་ཤོས་ར་ང་བཅས་ར་འགྲུལ་བཀག་ཐེངས་གཉིས་འབད་བའི་སྐབས་ལུ་ཏེ་འགྲུལ་བཀག་གི་ཏེ་ནི་ནང་ལུ་ལས་རིམ་འདི་ཚུ་གཙོ་རིམ་འདི་ཚུ་ག་དེ་སྦེ་འབད་དགོཔ་ཨིན་ན་མི་འདི་ཚུ་ག་ར་གོམས་འདྲིས་ཚུད་ཚུདཔ་ལས་བརྟེན་ཏེ་གིས་སྦེ་ཁ་ཙ་ཁ་ཉིནམ་ཚུན་ཚོད་ཀྱི་ཏེ་ད་ནི་ནང་ལུ་ཐོ་བཀོད་འབད་ཐོན་ཏེ་གིས་སྦེ་ས་གོ་བགོ་བཀྲམ་འབད་དེ་འབད་རུང་ཏེ་ནི་ནང་ལུ་ག་དེམ་ཅིག་སྦེ་ང་བཅས་ད་རེས་ཀྱི་ཕུལ་མི་འདི་གིས་ཏེ་སྟབས་མ་བདེཝ་ཐོན་སོང་པ་ཅིན་ཏེ་ནི་ནང་ལུ་བཟོད་པ་བཞེས་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་རང་རང་སོ་གི་ཏེ་ས་གོ་ནང་ལུ་ཏེ་ཁབ་བཞེས་ས་གི་ཏེ་ས་གོ་28་འདི་ནང་ལུ་ཏེ་བྱོནམ་ད་ལུ་མི་གི་ནང་ན་ལུ་ང་བཅས་ར་མི་གིས་མཁྱེན་དགོཔ་འདི་ཏེ་ག་ར་གིས་མཁྱེན། ཏེ་འགྲུལ་བཀག་གི་སྐབས་ལུ་ང་བཅས་ཀྱིས་ཏེ་འགྲུལ་བཀག་གི་ཆོག་ཐམ་བཟུམ་ཅིག་སྦེ་ཏེ་མུབ་མེནཊ་ཀཱཌ་ཟེར་མི་ཅིག་བཟའ་ཚང་རེ་རེ་ལུ་ཏེ་རེ་རེ་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་ང་བཅས་ར་གི་ཁབ་བཞེས་པར་བྱོནམ་ད་ལུ་ཡང་ཏེ་དུས་ཚོད་འདི་ཏེ་ད་ལྟོ་ད་དུས་ཚོད་འདི་ང་བཅས་ཀྱིས་བགོ་བཀྲམ་འབདཝ་ད་ལུ་ཏེ་གསུམ་སྦེ་འགྲུལ་བཀག་གི་སྐབས་ལུ་ཡང་ཨ་ནེ་སྦེ་ཕུལ་ཏེ་གིས་སྦེ་ཡོད། དྲོ་པ་ཚར་གཅིག་ཏེ་ཉིན་མ་གུང་ལུ་ཚར་གཅིག་དེ་ལས་ཕྱི་རུ་ཚར་གཅིག་སྦེ་འབདཝ་ད་ཏེ་གསུམ་སྦེ་བགོ་བཀྲམ་འབད་དེ་གིས་སྦེ་ཡོད། ཏེ་ཨ་ནི་དུས་ཚོད་འདི་ཏེ་ཨ་ནི་གི་དུས་ཚོད་དང་བསྟུན་ཏེ་གིས་སྦེ་ཏེ་བདུན་ཕྲག་གཅིག་གི་རིང་ལུ་ཏེ་ཨ་ནེ་སྦེ་བྱོན་གནང་ཟེར་ཞུ་ནི་སྦེ་ཨིན་ལགས། ཨ་ནེ་སྦེ་བྱོནམ་ད་ལུ་ཏེ་བཟའ་ཚང་གཅིག་ནང་ལས་ཏེ་ཀཱཌ་གཅིག་འབག་སྟེ་གིས་སྦེ་བཟའ་ཚང་གཅིག་ནང་ལུ་མི་ངོམ་བཞི་ཡོད་པ་ཅིན་ཏེ་བཞི་ཆ་ར་གཅིག་ཁར་བྱོན་རུང་ཡང་ཏེ་སྟབས་མ་བདེཝ་མེད། ཏེ་ང་བཅས་ཧོངས་ལས་འབད་བ་ཅིན་གཅིག་ཁར་བྱོན་ཚུགས་པ་ཅིན་ཏེ་ནི་ནང་ལུ་གནམ་མེད་ས་མེད་སྟབས་བདེ་ཧིང་ཡོད་པའི་གི་ཁར་ལུ་ཏེ་ཨ་ནི་ཀཱཌ་འདི་ནང་ལུ་ཏེ་ང་བཅས་ར་གི་ཆོག་ཐམ་འདི་ནང་ལུ་འབད་བ་ཅིན་ཏེ་སུ་པར་ཛོན་འདི་དཔྱེ་འབད་བ་ཅིན་ད་ཨ་ནི་འདི་ཏེ་ལྕང་སྒང་ཁ་གི་མོ་ཐི་ཐང་གི་ཏེ་སུ་པར་ཛོན་འདི་མས་ལགས། ཏེ་མོ་ཐི་ཐང་གི་སུ་པར་ཛོན་འདི་ཚོས་གཞི་ནཱ་བྱིན་ཏེ་གིས་སྦེ་འདུག། ཏེ་ནི་ནང་སུ་པར་ཛོན་འདི་གི་ནང་ལུ་ཛོན་འདི་ག་ཅི་ཨིན་ན་ཏེ་ནཱ་ད་ལྟོ་ནཱ་འབད་བ་ཅིན་ང་བཅས་ར་ལྕང་ཁང་ནང་ལུ་སྦེ་འདུག་སྨོ་ལགས། ཏེ་ཨ་ནི་འདི་ལྕང་སྒང་ཁ་གི་སུ་པར་ཛོན་ཨིན་མས་ཟེར་མི་འདི་ཏེ་ག་ར་གིས་ཏེ་མཁྱེན་པའི་ཁར་ལུ་ཏེ་དུས་ཚོད་འདི་ཡང་ཏེ་དྲོ་པ་ཨ་ནི་འབད་བ་ཅིན་ང་བཅས་ར་དྲོ་པ་ཨིན་མས་ལགས། ཏེ་དྲོ་པ་གི་ཊའིམ་འདི་ནཱ་ལས་མར་དུས་ཚོད་འདི་ནཱ་ལུ་བཀོད་དེ་གིས་སྦེ་འདུག། ཏེ་ང་བཅས་ར་གི་ད་ལྟོ་གི་དུས་ཚོད་འདི་དྲོ་པ་གི་དུས་ཚོད་འདི་ག་དེ་སྦེ་བཀག་སྟེ་གིས་ཡོད་ཟེར་བ་ཅིན་དོ་རུང་མི་སེར་ལུ་དྭངས་འཕྲོས་འཕྲོས་སྦེ་ཞུ་དགོ་པས་ལགས། དྲོ་པ་གི་དུས་ཚོད་འདི་འབད་བ་ཅིན་ཏེ་ད་ཆུ་ཚོད་9་ལས་འགོ་བཙུགས་ཏེ་གིས་སྦེ་ཏེ་ཆུ་ཚོད་11་ཚུན་ཚོད་ཀྱི་ཏེ་མོར་ནིང་གི་M་ཟེར་རྐྱབ་མི་འདི་ལུ་ཏེ་ཨ་ནེ་སྦེ་བཀོདཔ་ཨིན་ཟེར་ཞུ་ནི་སྦེ། ཏེ་A་ཟེར་ཨེཕ་ཊར་ནུན་ནང་ཡོད་མི་འདི་ཏེ་དོ་རུང་ང་བཅས་ར་དྲོ་པ་ཆུ་ཚོད་11་ལས་འགོ་བཙུགས་ཏེ་གིས་སྦེ་ཏེ་ཉིན་མ་ཆུ་ཚོད་1་ཚུན་ཚོད་ལུ་ཏེ་ཨ་ནེ་སྦེ་ཕུལ་དོ། ཏེ་ཆུ་ཚོད་1་དང་2་ཀྱི་བར་ན་ལུ་ཏེ་ང་བཅས་ར་གསོ་བའི་ལས་བྱེདཔ་ཏེ་ནི་ནང་ལུ་ཆ་རོགས་འབད་མི་གི་ཏེ་བདེ་སྲུངཔ་འདི་ཚུ་ག་ར་ཏེ་ཉིན་མ་གི་ཏེ་གསོལཝ་ར་བཞེས་དགོ་པས། ཏེ་ནི་བམ་གྲོལ་ཁར་ལུ་ཏེ་ཕྱི་རུ་གི་ཏེ་E་ཟེར་ཡོད་མི་འདི་ཆུ་ཚོད་2་ལས་ཏེ་4་ཚུན་ཚོད་ཏེ་ཨ་ནེ་སྦེ་བྱོན་པ་ཅིན་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཆུ་ཚོད་4་ལས་ཏེ་ང་བཅས་ཀྱི་5་གི་བར་ན་ལུ་ཏེ་མ་གཞི་གི་ཏེ་ག་དེ་དྲག་དྲག་ཏེ་ཆོག་ཐམ་འདི་ཏེ་མུབ་མེནཊ་ཀཱཌ་འདི་བསྣམས་ཏེ་བྱོན་ཏེ་ཟེར་ང་བཅས་ཨ་ནེ་སྦེ་ཞུ་དོ། ཏེ་ཨིན་རུང་ཡང་ཏེ་ལ་ལུ་ཅིག་ང་བཅས་ར་ཁྱིམ་ཡར་སྤོ་མར་སྤོ་འབདཝ་ད་ལུ་ཏེ་ནི་ནང་ལུ་ཚགས་ཁར་མ་ཚུདཔ་འདྲཝ་ཅིག་འབད་བ་ཅིན་ཏེ་མ་ཚུད་མི་འདི་ཚུ་ཡང་ང་བཅས་ཀྱིས་ནི་ནང་ལུ་དུས་ཚོད་འདི་འབད་བ་ཅིན་ཏེ་ཆུ་ཚོད་4་བྱོན་པ་ཅིན་ཏེ་ཆུ་ཚོད་5་གི་བར་ན་ལུ་ཏེ་དུས་ཡུན་ཆུ་ཚོད་1་གི་རིང་ལུ་ཏེ་ང་བཅས་ནི་ནང་ལས་མར་རྐྱབ་སྟེ་གིས་སྦེ་ཏེ་ཨ་ནེ་སྦེ་ཕུལ་ནི་ཨིན་ཟེར་ཞུ་ནི་སྦེ། དོ་རུང་ང་གིས་ཚར་གཅིག་ཞུ་འདྲཝ་ཅིག་འབད་བ་ཅིན་ད་དུས་ཚོད་ཀྱི་ཁྱད་པར་འདི་ནང་ལུ་འབད་བ་ཅིན་ཏེ་དྲོ་པ་གི་འདི་འབད་བ་ཅིན་ང་བཅས་ར་མོར་ནིང་M་ཟེར་རྐྱབ་སྟེ་ཡོད་མི་འདི་འབད་བ་ཅིན་ཆུ་ཚོད་9་དང་ཏེ་11་གི་བར་ན་ལུ་བྱོན་གནང་ཟེར་ཞུ་གེ་ལགས། ལགས། དེ་ལས་ཨེཕ་ཊར་ནུན་A་ཟེར་རྐྱབ་སྟེ་ཡོད་མི་འདི་ཏེ་ཆུ་ཚོད་11་དང་ཏེ་ཉིན་མ་ཆུ་ཚོད་1་གི་བར་ན་ལུ་ཏེ་ཨ་ནི་གི་བར་ན་ལུ་བྱོན་ཏེ་གིས་སྦེ་བཀའ་དྲིན་བསྐྱང་གནང་། དེ་ལས་E་ཟེར་ཏེ་ཨི་ཝི་ནིང་ཏེ་ཕྱི་རུ་གི་ཏེ་རྐྱབ་སྟེ་ཡོད་མི་འདི་ང་བཅས་ར་གི་ཆུ་ཚོད་2་དང་ཏེ་ཆུ་ཚོད་4་གི་བར་ན་ལུ་བྱོན་པའི་གི་ཁར་ལུ་ཏེ་ཆུ་ཚོད་4་དང་ཏེ་ཆུ་ཚོད་5་འདི་གིས་འབད་བ་ཅིན་ཏེ་ང་བཅས་ར་མུབ་མེནཊ་ཀཱཌ་ཏེ་འགྲུལ་སྐྱོད་ཀྱི་ཏེ་ཆོག་ཐམ་འདི་མེད་མི་ཚུ་ཏེ་ཆུ་ཚོད་4་དང་ཏེ་ཆུ་ཚོད་5་གི་བར་ན་ལུ་བྱོན་ཏེ་གིས་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ག་ར་ཏེ་གསལ་ཏོག་ཏོ་སྦེ་ར་ལགས། ད་རུང་རྒྱལ་ཡོངས་ས་གནས་ས་ཁོངས་ཀྱི་ལས་བྱེད་ཚོགས་ཆུང་ཁ་ཐུག་ལས་འདི་ཚུ་ཐབས་ལམ་ག་དེ་སྦེ་སྒྲིག་ཅི་ག་ཏེ་རོགས་གསོ་བའི་ལྷན་ཁག་ཁ་ཐུག་ལས་འདི་ཚུ་ཏེ་གྲོས་བསྟུན་འབད་དེ་གིས་སྦེ་འདི་ནང་ལུ་བགོ་བཤའ་དགོཔ་ད་ཏེ་འདི་ཚུ་ཡང་ཏེ་མ་བཏུབ་བཏུབ་ར་མི་མང་ལུ་ཞུ་གནང་སྟེ་ག་ར་གིས་འདི་ཐུགས་ཁར་བསྣམས་ཏེ་གིས་སྦེ་ཏེ་དེ་སྦེ་ར་མཛད་གནང་ནི་གི་རེ་བ་ཡོད། དེ་བཞིན་ཁ་གསལ་ཏོག་ཏོ་སྦེ་ར་ལས་དུས་ཚོད་ལན་འདི་ར་ཕུལ་དགོཔ་འདུག། ཨིན་དེ་ར་འབད་རུང་ཏེ་ང་བཅས་ལྟ་བུ་ན་བུ་དུས་ཚོད་ལུ་གནས་དགོཔ་ལས་བརྟེན་ཏེ་གིས་སྦེ་གནས་ཚུལ་གྱི་དུས་ཚོད་རནམ་ལས་ཏེ་དེ་ཅིག་སྦེ་བཞག་སྦེ་ཏེ་ག་ར་གིས་འདི་ཚུ་ལེགས་ཤོམ་སྦེ་མ་པ་མཁྱེན་མཁྱེནམ་འོང་། ཏེ་འདི་དང་རིགས་བསྒྲེས་ཏེ་གིས་སྦེ་ར་ཏེ་ཕྱག་ལཱ་མཛད་གནང་ཞུ་ནི་དང་གཅིག་ཁར་ཏེ་རྫོང་ཁ་ནང་ལུ་ཧིང་སངས་ས་སྦེ་ཧ་མ་གོ་མི་ཚུ་གིས་ཏེ་ཨིང་སྐད་ནང་ཡང་འཕྲོ་མཐུད་དེ་ཕུལ་འོང་། དེ་ཚུ་གཟིགས་ཏེ་སྦེ་བཀའ་དྲིན་བསྐྱང་གནང་ཞུ་ནི། ཏེ་ནཱ་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཞུ། ད་འདི་གུ་ཐུག་སྟེ་གིས་སྦེ་ང་བཅས་ར་ད་འདི་ད་ལས་ཏེ་ཆུ་ཚན་ཁྱད་ཆོས་ཏེ་ལུགས་ཏེ་མ་འོངས་ནང་བྱོན་ནི་གི་སྦེ་ཞུ་ནི་ལགས། ཨེབ་ཚུགས་ཚུགས་འདི་ཕར་གཞུང་ས་ཧ་ར་ཨེབ་སྟེ་གིས་སྦེ་ཏེ་ད་ག་ར་དེ་སྦེ་འདུག། ཨ་ནཱ་མ་ཡིན་ལམ་འདི་ लगे। ག་ཅི་སྨོ་པི་སེ་ཨིན་ནི་ཟེར། Pass certificate nearly awarded ཨ་པ། དེ་ལེགས་ཤོམ་ཅིག་ཨིན་ན། ཨིན་ཨ་པ། ནཱ་ཡི་དང་ཕྱདཔ་ད། ཡ་ཡ་བཏུབ་པས། ཨ་པ་ང་ཏི་རུ་500་དེ་ཅིག་དགོ་པས་ཨ་པ། 400་ཡ། ག་ཅི་འབད་ནི་300། 200་གིས་མི་བཏུབ་སྨོ། ཡ། 100། 50་གི་བའུ་ཅར་ང་ལུ་བཙུགས་མ། ཨིན་ཨ་པ། 700་ཡ། ག་ཅི་འབད་ནི་600། བསོད་ནམས། ཝའི་བསོད་ནམས། ཧོ་ལེ། PNB ཨིན་པའི་ཞབས་ཏེ་ཕུལ་ལེ། Request money ཟེར་མི་འདི་ཨེབ་ཅིག་ཏི་རུ་འདི་ཅིག་ཏི་རུ་ཟེར་ཏེ་མེན་ན། མི་དྲག་ཞན་ཆེ་ཆུང་ག་ར་གི་གཟུགས་ཁམས་ལུ་ཕན་ནུས་ཆེ་བའི་རྫས་སྦྱོར་ལྷམ་པ་མ་འདྲཝ་ཚུ་ལས་གྲུབ་པའི་བདུད་རྩི་བཅུད་ལེན། རང་གི་རྒྱུད་ལུ་སྟོབས་ཤུགས་ཡར་འཕེལ་བཏང་ནི་དང་རིག་པ་གསལ་ནིའི་དོན་ལུ་བདུད་རྩི་བཅུད་ལེན་དང་འདྲཝ་སྦེ་ཀོ་ཌི་བི་གོར་ཀེབ་སུལ་ཡང་ཊཆ་ཕོརམ་ཧེ་ཝན་གྱིས་བཟོ་སྐྲུན་འབདཝ་ལས་བཞེས་ནིའི་དང་འདོད་ཡོད་པ་ཅིན་བརྒྱུད་འཕྲིན་ཨང་771650་ཡང་ན་773007711ནང་ལུ་བརྒྱུད་འཕྲིན་གནང་སྟེ་བཀའ་དྲིན་བསྐྱང་གནང་། ག་ར་ལུ་སྐུ་གཟུགས་བཟང་པོ་ལགས། ད་རིས་ང་གིས་སྨན་ཁབ་བཙུགས་པ་ཅིན་དེ་གི་ཁེ་ཕན་ཚུ་ག་དེ་སྦེ་ར་ཡོད་ག་དེ་གི་སྐོར་ལས་ཞུ་ནི་ཨིན། དེ་ཡང་དང་པ་ཁྱོད་ར་ལུ་ཀོ་བིཌ་ཀྱི་ནད་གཞི་ཐོབ་ནིའི་ཉེན་ཁ་འདི་མར་ཕབ་འབད་དེ་ཁྱོད་ར་ཉེན་སྲུང་འབདཝ་ཨིན། གཉིས་པ་ག་དེམ་ཅིག་སྦེ་ཁྱོད་ར་ལུ་ནད་གཞི་འདི་ཐོབ་སྟེ་འབད་རུང་ནད་གཞི་འདི་ལས་བརྟེན་ཏེ་ཁྱོད་ར་ཤུགས་སྦེ་མི་ན། གསུམ་པ་སྨན་ཁབ་ཀྱིས་ཤི་རྐྱེན་ཚུ་བཀག་ཚུགསཔ་ཨིན། བཞི་པ་ཁྱོད་ཀྱིས་ཁྱོད་རའི་བཟའ་ཚང་དང་ཆ་རོགས་ཚུ་ཉེན་སྲུང་འབདཝ་ཨིན། ལྔ་པ་ཟེརཝ་ད་ཁྱོད་ཀྱིས་ང་བཅས་རའི་མི་སྡེ་དང་རྒྱལ་ཁབ་ཉེན་སྲུང་འབད་ཚུགསཔ་ཨིན། ཏེ་ཌོག་ཊར་ང་བཅས་རའི་རྒྱལ་ཁབ་ནང་སྨན་ཁབ་འདི་སྟབས་གཅིག་ཁར་ག་ར་བདུན་ཕྲག་གཅིག་ནང་མཇུག་བསྡུ་སྦེ་རྐྱབ་ནི་ཨིན་ཟེར་མི་འདི་ག་ཅི་སྦེ་ཨིན་ན་ལགས། དེ་སྦེ་རྒྱལ་ཁབ་ནང་བདུན་ཕྲག་གཅིག་ནང་མི་ག་ར་སྟབས་གཅིག་ཁར་སྨན་ཁབ་བཙུགས་དགོ་པའི་རྒྱུ་མཚན་ཚུ་ཡང་དང་པ་མི་ག་ར་ནད་གཞི་དང་ཤི་རྐྱེན་ཚུ་ལས་སྲོག་སྐྱབས་འབད་ཐབས་ལུ་དང་། གཉིས་པ་སྨན་ཁབ་འདི་སྟབས་གཅིག་ཁར་སྦེ་བཙུགས་པ་ཅིན་མི་མང་གི་གཟུགས་ཁར་ནད་གཞི་ཐུབ་པའི་ནུས་པ་འདི་སྟབས་གཅིག་ཁར་ཐོབ་སྟེ་མི་སྡེ་ནང་ནད་གཞི་ཁྱབ་སྤེལ་འབད་ནི་ལས་བཀག་ཞིནམ་ལས་མི་སྡེ་འདི་ལོག་ཧེ་མ་བཟུམ་སྦེ་ཉེན་སྲུང་དང་ལྡནམ་སྦེ་བཟོ་ཐབས་ལུ་ཨིན། དེ་འབདཝ་ལས་ང་བཅས་ར་འོས་འབབ་ཁྱད་ཚད་ལྡན་པའི་མི་ཚུ་ག་ར་སྨན་ཁབ་བཙུགས་དགོཔ་འདི་ང་བཅས་རའི་འགན་ཁུར་ཅིག་ཨིན། ཌོག་ཊར་ལགས། སྨན་ཁབ་འདི་གིས་ཀོ་བིཌ་19་དྲག་ཚུགསཔ་ཨིན་ན་སྨོ་ལགས། སྨན་ཁབ་འདི་ནད་གཞི་བཀག་ཐབས་ཀྱི་དོན་ལུ་མ་གཏོགས་ནད་གཞི་ཐོབ་ཚར་ཞིནམ་ལས་སྨན་བཅོས་འབད་ནིའི་དོན་ལུ་མེན་ཟེར་མི་འདི་ང་བཅས་ག་ར་གིས་ཤེས་དགོ། དེ་འབདཝ་ལས་མི་མང་ག་ར་ལུ་སྨན་ཁབ་རྐྱབ་དགོ་པའི་རྒྱུ་མཚན་ཡང་ནད་གཞི་འདི་བཀག་ཐབས་ལུ་ཨིན། སྨན་ཁབ་འདི་ཉེན་སྲུང་དང་ལྡནམ་ཨིན་ན་སྨོ་ལགས། སྨན་ཁབ་ཀྱི་ཉེན་སྲུང་གི་སྐོར་ལས་ཞུ་བ་ཅིན་སྨན་ཁབ་ཚུ་ཉེན་སྲུང་དང་ལྡན་པའི་ཁར་ཕན་ནུས་ཆེ་བའི་ནད་གཞི་བཀག་ཐབས་ཀྱི་ཐབས་ལམ་ངོ་མ་ཅིག་ཨིན། སྨན་ཁབ་འདི་ཚུ་འཛམ་གླིང་གསོ་བའི་ལས་ཚོགས་ཀྱིས་རྒྱབ་སྣོན་འབད་དེ་ཡོདཔ་ལས་འཛམ་གླིང་རྒྱལ་ཁབ་མང་ཤོས་ཅིག་ནང་སྨན་ཁབ་བཙུགས་ནི་འདི་འགོ་བཙུགས་ཏེ་ཡོདཔ་ཨིན། སྨན་ཁབ་ག་ར་ལག་ལེན་འཐབ་ཆོག་པའི་གནང་བ་མ་བྱིན་པའི་ཧེ་མ་ཉེན་སྲུང་དང་ལྡན་པའི་ངེས་གཏན་བཟོ་ནིའི་དོན་ལུ་ཞིབ་འཚོལ་ཚུ་མཐིལ་ཕྱིན་སྦེ་འབད་དོ་ཡོདཔ་ཨིན། དེ་བཟུམ་སྦེ་ང་བཅས་རའི་རྒྱལ་ཁབ་ནང་ར་འབད་རུང་སྨན་ཁབ་ཚུ་གི་ཁྱད་རིག་ལམ་སྟོན་གནང་མི་དང་ཕན་ནུས་ཡོད་མེད་བལྟ་མི་གསོ་བའི་ལྷན་ཁག་གིས་རྒྱལ་ཡོངས་སྨན་ཁབ་ཁྱད་རིག་བསླབ་སྟོན་སྡེ་ཚན་དང་སྨན་ཁབ་ཀྱི་ཉེན་སྲུང་ཡོད་མེད་བལྟ་མི་སྨན་རིགས་རྒྱུན་བཀོལ་དབང་འཛིན་གཉིས་ཡོདཔ་ཨིན། ལས་སྡེ་ཚུ་གིས་སྨན་ཁབ་ཚུ་གི་སྐོར་ལས་ཞིབ་འཚོལ་དང་བརྟག་ཞིབ་ཞིབ་ཞིབ་སྦེ་འབད་ཞིནམ་ལས་རྐྱངམ་ཅིག་གསོ་བའི་ལྷན་ཁག་ལུ་སྨན་ཁབ་འདི་གི་སྐོར་ལས་གྲོས་སྟོན་བྱིནམ་ཨིན། དེ་འབདཝ་ལས་སྨན་ཁབ་འདི་མི་གཅིག་དང་གཉིས་ཀྱིས་གྲོས་ཐག་བཅདཔ་རྩ་ལས་ར་མེན། དེ་འབདཝ་ད་སྨན་ཁབ་འདི་རྐྱབ་ཞིནམ་ལས་ལ་ལུ་མགུ་ཏོ་ན། ལ་ལུ་ཁམས་ཕོག་རྐྱབ། ལ་ལུ་སྨན་ཁབ་རྐྱབ་ས་སྦོ་ནི་ལ་སོགས་པའི་རྟགས་མཚན་ཚུ་སྟོནམ་མས་ལོ། ཏེ་དེ་བཟུམ་གྱི་རྟགས་མཚན་སྟོན་པ་ཅིན་ང་བཅས་ག་ཅི་འབད་དགོཔ་ཨིན་ན་ལགས། དེ་བདེན། དེ་ཡང་སྨན་ཁབ་ག་ཅི་ར་རྐྱབ་རུང་སྨན་ཁབ་ལས་བརྟེན་མི་ལ་ལུ་ཅིག་ལུ་དེ་བཟུམ་མའི་རྟགས་མཚན་ཚུ་སྟོན་འོང་། དེ་འབདཝ་ལས་ཁྱོད་ར་ལུ་སྨན་ཁབ་བཙུགས་ཞིནམ་ལས་སྨན་ཁབ་ལས་བརྟེན་རྟགས་མཚན་ཚུ་སྟོནམ་མས་ག་བལྟ་ནིའི་དོན་ལུ་སྨན་ཁབ་བཙུགས་པའི་ས་གནས་ནང་ར་དུས་ཡུན་སྐར་མ་30་གི་རིང་ལུ་སྒུག་སྡོད་དགོ་པས་སླབ་འོང་། དེའི་སྐབས་ཁྱོད་ཀྱིས་སྨན་ཁབ་བཙུགས་མི་འགོ་དཔོན་ཚུ་དང་གཅིག་ཁར་མཉམ་འབྲེལ་འབད་དགོ། དེ་འབདཝ་ད་ཁྱོད་ར་ལོག་ཁྱིམ་ནང་ལྷོད་ཞིནམ་ལས་བདུན་ཕྲག་གཅིག་གི་ནང་འཁོད་རྟགས་མཚན་འདི་ཚུ་བྱུང་པ་ཅིན་ གསོ་བའི་བསླབ་བྱ་གི་དོན་ལུ་ཆོས་ཀྱི་དུས་ཁྲལ་ལས་ཁྱོད་རའི་ས་གནས་ནང་ངོས་འཛིན་འབད་དེ་ཡོད་པའི་ཌོག་ཊར་དང་གཅིག་ཁར་འབྲེལ་བ་འཐབ་དགོཔ་ཨིནམ་ད་ཌོག་ཊར་ཚུ་གིས་བརྒྱུད་འཕྲིན་ཨང་གྲངས་ཚུ་ཡང་རང་སོའི་རྒེད་འོག་ཡིག་ཚང་ནང་ལུ་བྱིན་ཏེ་ཡོདཔ་ཨིན། དེ་མེན་བརྒྱུད་འཕྲིན་ཨང་2121ཡང་ན་1010གི་ཐོག་ལུ་སྙན་ཞུ་འབད་དགོཔ་ཨིན། མ་པ་ In the headlines, His Majesty the King grants DA to the new Health Secretary and two ambassadors and promotes 11 armed force officers. His Holiness the Je Khenpo launches two books on Moenlam Chenmo. And a trial in the US confirms AstraZeneca vaccine as safe and highly effective. And kuzuzangpo and welcome. You're watching BBS News. My name is Jacob. His Majesty the King granted DA to formally appoint the new Health Secretary and ambassadors to Kuwait and Thailand. His Majesty also granted promotion to 11 officers from the Royal Bhutan Army and the Royal Bodyguards today. Dr. Pandup Tsering is the new Health Secretary. He was the Director General of the Department of Medical Services at the Health Ministry. Tsultrim Tenzin, who was serving as Zimpe Om at the office of the Gyalpoi Zimpe, has been appointed as the new ambassador to Kuwait. Kinzang Dorji, the former Ha Dzongda, has been appointed as the new ambassador to Thailand. As per the Constitution, His Majesty the King appoints the secretaries to the government and ambassadors on the recommendation of the Prime Minister, who obtains nominations from the Royal Civil Service Commission. His Majesty also granted promotions to nine officers from the Royal Bhutan Army and two officers from the Royal Bodyguards. The officers have been promoted to the rank of colonel. His Majesty the King is the Supreme Commander-in-Chief of the Armed Forces. This is Tshering Dendup, BBS News. His Holiness the Je Khenpo launched two books on the Moenlam Chenmo of Lhuentse and Chukha today. The event was held at the Namdroling Gyaltsuen Dratshang in Lhuentse. The books, available both in Dzongkha and English, highlight the significance and benefits of Moenlam Chenmo and mention the past Moenlam Chenmo His Holiness presided over. They also contain the sacred sites in the two districts. Upon the instruction of His Holiness, the Translation and Research Office of His Holiness the Je Khenpo has been working on publishing books related to Moenlam Chenmo since 2017, and so far the office released four such books. The Prime Minister, Dr. Lotay Tshering, met with Sheikh Hasina, the Prime Minister of Bangladesh, at the Prime Minister's office this morning. The Prime Minister conveyed the warm greetings of His Majesty the King and the people of Bhutan to Bangladesh. The two Prime Ministers discussed the celebration in Bangladesh and held bilateral talks. Towards afternoon, the Prime Minister met with the President of Bangladesh, Abdul Hamid. The Prime Minister is on a two-day state visit to join the celebration of the birth centenary of founding leader Bangabandhu and the Golden Jubilee of Independence. In 1971, Bhutan became the first country to recognize the independence of Bangladesh. The Prime Minister will return tomorrow and will undergo 21-day facility quarantine. And there's a slight change in the vaccine rollout plan. Instead of a place and timing that you were provided with before, now people will be vaccinated in the zones where they are residing. And to briefly discuss about this, I'm joined by the Senior Program Officer of the Health Minister, Sangay Phuntsho here. So, please, can you briefly tell us how this change suddenly happened? Thank you very much. Thank you for this opportunity to clarify to the general public. I would like to start with apologizing the general public and then would like to remind and mention that whatever message in terms of vaccination post, venue, and then the date of vaccination that has been gone around remains nullified and cancelled as of now. This is because when we started assigning the vaccination post and the dates, we realized that so many recipients who have registered through the online portal on Bhutan vaccine system, there are some errors, I mean, mistakes in terms of exactly giving us the current place of their residence. So when the system automatically assigns their vaccination post and the date, depending on where they have been registered with the current address, so it has created some confusions, because in a family, some of them have been assigned to different places, and then some have also assigned to different, I mean, zones. So we realized that this is going to create a lot of confusion among the general public. So now what we are changing our strategy towards the zone-based vaccination program. So which we have, I mean, most of the general public, all of us are aware about the robust zoning system in the country because of the COVID-19 pandemic management. So this zone-based system will be much more easier for all of us. Over the week time, anyone can go with their own zone card. Different timings have been mentioned there. And with just one card, the entire family can also visit, and then they can find their own time to get the vaccine. And each zone, depending on the number of vaccine recipients registered in our system, we have assigned appropriately the number of vaccinators and vaccinating teams. So that will be taken care for the vaccination program. Before, because of the vaccination registration, I'm sure that Health Ministry had considered vaccinating all the eligible individual who are eligible for the vaccination. Now, with the zoning system, how will the ministry ensure that every individual gets the vaccination? That has not changed. All eligible population in the country will be still eligible to get the vaccine. What we have changed is only that, I mean, the information that has already sent to different people. So in order to avoid the confusion, we purely now we are basing our approach through the zoning system, so that we don't compromise anyone who have been registered and who are interested to get the vaccine will be provided through the zone-based approach. Because what I feel is, with the mixed reaction about getting the vaccine, I am getting the feeling that with the zoning system, people might, you know, not come forward, you know, to get the vaccines. I personally feel that this should not be the reason in terms of just, I mean, visiting to vaccination post A, and instead of going to vaccination post A, you are just going to vaccination post B. Of course, most of the present address that they have given us is correct la. So they will not be changing anyway. They will be assigned to their own present address, because zoning system is designed in such a way that we have all the data who are residing in that particular zone. So that should not be a problem. So finally, it is now going back to the zoning system that we undertook during the nationwide lockdown when we conducted the sweep of in Thimphu. So is there a similar case? Yes, yes, because now it's easier for all of us, both for the Ministry of Health as well as for the clients who are coming for the vaccination. And also we have to remember that this is a pandemic situation. So we have to follow all our COVID-19 protocols as well. Of course, vaccination is very important, but without breaching any COVID-19 preventive protocols. The best way is to do through the zoning system. Lars, thank you so much for briefly coming here and joining us in the studio and clarifying people about this change in the vaccination system. And I'm sure that the viewers will be able to watch the program in detail later. And now proceeding forward with the next story. The Dorji Lopen of the Zhung Dratshang awarded Tuitse Chim to two lams and two principals in Punakha today. 50-year-old Phurba Dorji from Haa is currently the lam at Khadro Sonam Pedu's residence in Thimphu. 48-year-old Rinchen Dorji, also from Haa, is the principal of the Lhazong Trashigang Lopcha in Thimphu. 44-year-old Kado from Punakha is the lam of the Jana Gyumba Guru Lhakhang in Thimphu. And the last recipient is the 41-year-old Topgye from Chukha, who is the principal of Dargye Choling Gyonzin Dratshang in Chapcha. While the COVID-19 pandemic distorted global commerce, Bhutan succeeded in narrowing its trade deficit. Trade deficit is when the monetary value of a country's import exceeds its export. The trade difference in terms of only goods last year reduced to 18 billion ngultrum from 21 billion in 2019. According to the reports from the Department of Revenue and Customs, the increase in the export of electricity was a major contributor in narrowing the trade deficit. One of the major reasons for the narrowing in trade deficit is because electricity export has increased. In 2020, the electricity of export is 27 billion la, compared to 2019 la 16 billion, which is a hike by 11 billion de chi. So export of electricity has contributed towards narrowing the trade deficit la. She added, the increase in the export of electricity was mainly driven by the commissioning of the Mangdechhu project in June 2019. The improvement in the trade deficit can also be attributed to the closure of the country's border gates, which remained closed since March last year. Total import for the year 2020, including imports of electricity, is 66 billion de chi ain pe la, whereas export in 2020, including the export of electricity, is 48 billion de chi do la, which gives us trade deficit of 18 billion de chi ain pe in 2020 la. Whereas in 2019, we have a trade deficit of 21 billion de chi. So when comparing it with 2019 ki trade deficit, there's a reduction of trade deficit by 3 billion de chi ki, in terms of percentage mba chin about 15%. The sharp drop in the price of crude oil, the decrease in imports of raw materials in manufacturing and construction sector, labor shortages, and reduced external demand also played a vital role in narrowing the trade deficit. Yeshe Dorji for BBS News. Phuentsholing Tod constituency selected Devi Charan Dhimal as their Thrompen candidate for the upcoming Thromde elections. At the Tamngo Zomdo today, he secured 55 votes, while the other candidate, Dipen Ghalley, secured 46 votes. Before contesting for the elections, Devi Charan Dhimal served 27 years in the civil service, during which he worked for the Phuentsholing Thromde as well. The UNDP handed over ICT equipment worth over 7.3 million ngultrum to the Health Ministry yesterday. This is to support the national COVID-19 vaccine deployment plan through digital solutions. According to the UNDP, the equipment will enable collection of real-time beneficiary data, including date of vaccination, vaccine type, dose, and potential adverse events following immunizations. They will all be distributed to the health centers and vaccination point across the country. The UNDP also supported the ministry in training health center operators to ensure a smooth rollout of the vaccination program. Transporting cash crops no longer concerns the people of Chongshing in Jigmecholing Gewog in Sarpang. They now have a motorable bridge over Rong River, connecting the two ends of the farm road. The bridge was constructed in 2019, although a farm road reached the village decades ago. The people of Chongshing depend mainly on orange, mandarin and cardamom for income. Any trouble in taking the crops to the market means a direct impact on their livelihood. And earlier, when the motorable bridge was not ready, they had to manage with a suspension bridge to get across Rong River. हाम्रो यताको अब चाकपाईको पब्लिकहरू पनि अब धेरै The road has reached every doorstep in the village. And now we also have a bridge. This has made transportation of construction materials such as cement and stones easier. Everyone is happy. यो बाटो पुल आएर अब धेरै राम्रो भइरहेको छ। पहिला जस्तो छैन। यो पुल आएपछि Because of the bridge, transporting our cash crops is no longer a problem. Even for outsiders, it is more convenient to travel to the village or visit the orchards. बगान जानु यो सुविधा भयो। किनभने अब गाडी पास हुन थाल्यो नि त। जब Now vehicles can get across the river without any problem. Before the bridge was constructed, we carried goods from here till Chongshing. Every essential item had to be transported on our backs. And during the orange season, we used horses to bring oranges from the village till the road across the river. चाहिँ पुल आएपछि चाहिँ धेरै सुविस्ता छ। The district administration constructed the 180 feet long bridge. For Karma Wangden Sarpang, this is Pasang Dorji for BBS News. Age is catching up on the lone guardian of the art of blacksmithing in Dewathang Gewog of Samdrup Jongkhar. Alongside, there are no apprentices showing interest in learning the skill. It may not be long before the art disappears from the Gewog forever. For now, Tsering Dorji continues to breathe life into the ancient craft. He has been forging knives, sickles, and other agricultural tools since he learned the trade some four decades ago. Although physically taxing, the long years of practicing blacksmithing have been rewarding for the 60-year-old. I make around 20,000 ngultrum monthly from making tools. I raised my five children as a blacksmith. I don't have to go anywhere to do the job, which I first learned from another blacksmith. He says, despite alternatives, people continue to buy his products for their superior quality. Some prefer tools made in India and say mine is expensive. But unlike the ones I forge, the imported ones do not last for years. While his tools would last, the art may not. Being the only remaining blacksmith in the Gewog, Tsering can only wish he would meet someone as devout as he was in learning the skills. He is always ready to teach. I don't know what will happen in the future when I'm gone. These days, the younger generation is not interested to learn blacksmithing. I know my children would not practice the trade after me. If I also give up, villagers could face a shortage of farm tools while the border gates remain closed for long. For now, the fire will continue to burn at Tsering's forge. Hammers will strike hot metals too. But all these are expected to last only as long as Tsering has the energy. For Kinley Wangchuk in Samdrup Jongkhar, Sonam Pem for BBS News. More than 70 students, including the ECCD learners in Merak Gewog of Trashigang, are undergoing a week-long quarantine at Merak Primary School since Monday. Their parents are also in quarantine together. They are from Gelephu and Kashithang Chiwogs, which are high-risk areas in the Gewog. The places are located near the Indian state of Arunachal Pradesh. The school and the center will reopen next month for this academic year. The US trial of the AstraZeneca COVID-19 vaccine, based on two doses given 4 weeks apart, confirms it is safe, highly effective, and does not cause blood clotting. More than 32,000 volunteers took part, mostly in America, but also in Chile and Peru. 20% of the volunteers were over the age of 65. The result also proved that it was highly effective and provided as much protection to them as to younger age groups. We do, of course, have a lot of data now coming through from the UK on the use of the vaccine in older people, in people over 70 and people over 80, and showing that in real-world use of the vaccine, there is very high effectiveness of the vaccine. It's keeping people out of hospital, it's stopping them getting infected, even in these older age groups. And there were no safety issues regarding blood clots. The risk of clots, if it's real, and we don't know it is, is incredibly small compared to the benefit from the vaccine. Several countries initially would not authorize the use of the vaccine in adults over 65, citing lack of evidence. But now, the vaccine has completed its phase 3 trial, showing its effectiveness. Kinzang Lhaden for BBS News. And now a recap of our main stories. His Majesty the King grants Da to the new Health Secretary and two ambassadors and promotes 11 armed force officers. His Holiness the Je Khenpo launches two books on Moenlam Chenmo. And a trial in the US confirms AstraZeneca vaccine as safe and highly effective. And this brings us to the end of the day's bulletin. For details, you can log on to www.bbs.bt. Our reports are also available on our Facebook page, our Instagram and Twitter. Thank you for watching. The Department of Agricultural Marketing and Cooperatives invites proposal from aspiring registered farmer groups and cooperatives to establish viable new enterprise in the R&R sector. Financial support for the establishment of the enterprise will be, for cottage scale enterprise, cost sharing ratio will be 75% from the scheme and 25% by the beneficiary. For small scale enterprise, cost sharing ratio will be 20% and will be borne from the scheme and 80% by the beneficiary, but scheme contribution not exceeding ngultrum 1 million. The scheme will cover equipment or infrastructure that are vital to the enterprise and will not cover the purchase of land, building, vehicles and construction of roads. The proposals should reach the department within 17th of April 2021. Please refer the following links: www.agrimarket.gov.bt to access detailed RFP and sample of application form. For more details, please call 02322909 during office hours. The admission opens for preschoolers in the Regio Bhutan Preschool above JDWNRH for a limited number of 30 children. Please call 17934593 or 77454844 for details. The Bhutan Power Corporation Limited in Thimphu notifies all its valued customers in Thimphu that ESD BPC will be taking power supply shutdown on 26th of March 2021 from 9 a.m. till 5 p.m. for 11 kV line maintenance. In this regard, the Mimilakha area, Yusupha area, Honso area, Dopchula, Dochula and Lamperi will have no power supply during the aforementioned date and time. For further information, please call 1250, and they regret for the inconvenience caused. The Beta Park Private Limited announces that admissions for undergraduate diploma programs are still open, offering 30% special discount on the tuition fee till 31st of March 2021. For more details, contact 17123379 or 17123380 or email at hello@betapark.bt or log on to https://libt.edu.bt/. The Ministry of Labour and Human Resources informs the general public that there are many fake and unauthorized operators recruiting and advertising overseas job vacancies on social media. The ministry informs the general public that as per the regulations on employment of Bhutanese overseas 2017, no person shall recruit and deploy a Bhutanese citizen to work overseas without a valid license. Therefore, to overcome scam and fake operators, job seekers are advised to follow the following instructions. Apply for the jobs only with the MOLHR's registered agents. Cross-check with the ministry on any overseas jobs advertised online. No payments to be made to the agents unless authorized by MOLHR. For further information, please call Mr. Tshering Dawa, Employment Officer, at 02330787 or 330788, or email at tdawa@molhr.gov.bt of the Department of Employment and Human Resources, Ministry of Labour and Human Resources. The National Film Commission of Bhutan informs the general public that in accordance with the Information, Communications and Media Act of Bhutan 2018, any producer, owner or importer of a film which is intended for public exhibition by any mode of ICT or media within Bhutan shall submit a copy of the film for examination by the National Film Commission in such manner and in such format as may be prescribed by the rules and regulations. Further, films including documentaries, television or web series and short films intended for commercial purposes shall be liable to pay review fee as may be determined by the National Film Commission. This notification is issued given the recent rise and interest in distributing Bhutanese contents through potential over-the-top platforms. The Bhutan Broadcasting Service would like to announce vacancies for the post of two light vehicle drivers. Therefore, interested Bhutanese candidate aged between 18 to 39 years with minimum qualifications of class 10 passed and fulfilling the other required eligibility criteria are requested to kindly submit your applications along with all relevant documents to HR section within 31st of March 2021. For further details, please log on to www.bbs.bt. Please note that all required documents should be produced in original during the time of viva interview. སྐུ་གཟུགས་བཟང་པོ། Good evening and a very warm welcome to BBS. My name is Sonam Rinchen. Well, we all know that the week-long nationwide COVID-19 vaccination drive will start on the 27th of March, that is on coming Saturday. So in today's program, we will discuss on the vaccination process and vaccination rollout in the capital. And more importantly, we will also discuss vaccination sites or locations for those people residing in the capital. And apart from that, we will touch on the timing for vaccination and measures that will be taken if in case there is any adverse reaction following the vaccination. And to talk on this, I'm joined by Sir Karma Yonten from His Majesty's Secretariat and Sir Sangay Phuntsho from the Ministry of Health. I would like to welcome our guest for the program. So, let me begin with Sangay sir. Sir, if you could tell us how the vaccination will start in the capital. Yes, thank you very much. Thank you, BBS, for having this opportunity to clarify some of the issues related to nationwide rollout of COVID-19 vaccination program in the country. As announced by Honorable Lonchen and the Health Minister, our Honorable Health Minister, the vaccine is going to launch on 27th of March, this month. So, as advised by the astrology and the Zakar, the first recipient of the vaccine will be a 30-year-old lady, and also the vaccinator will also be a 30-year-old woman. Yes. So, that's how we have planned to launch the vaccine in the country on 27th March. Yes. Sir Sangay, sir, vaccine registration has been recorded and verified la, and we received messages and the details la. So my question is, are the messages still valid? We would like to mention that, as of now, I would like to start with apologizing the general public that whatever message or in terms of getting the vaccination post and venue, through SMS or through your web portal remains nullified and cancelled. Yes. This is because we have a better option, yes, in terms of delivering more efficiently through the zone based. Yes. We realize that we have some issues in terms of having the accurate data submitted by the respective clients, particularly in terms of giving us the accurate present address. So this has led to, when we have an error in the present address, the system, when it assigned the dates and the venue for the vaccination, there are a lot of confusions. For example, in a family, one of them has been assigned to a different vaccination post and the other one to different vaccination post. So we want to ensure that each and every eligible population in the country to have a smooth vaccination campaign in the country, so that zoning base, we have all used to with where your zones are, and then quite familiar with your card. So, we thought this would be a best option, yes, more efficient way to deliver the COVID-19 vaccination campaign. Yes. Let me get in Sir Karma Yonten. Sir, since now it is not valid anymore, so how is the zoning team planning to roll out the vaccine in the capital? ལགས་སོ། Thank you ལགས། Thank you for giving the zoning team also an opportunity to share the vaccination plans from a zoning point of view. The zoning system, as conceived by His Majesty, has worked very well during both the lockdowns, and so this is where we thought that it would be a very efficient and convenient way of rolling out the vaccination plans also ལགས། I think there are two key things that people need to know about the vaccination drive. One is where they are going to be vaccinated, the location, and the other is the time ལགས། And so when you look at the zoning system that we have in place, it addresses both of these issues ལགས། So in terms of the locations, then we've basically identified the vaccination centers either in the zones or the super zones. And since all the residents of Thimphu are already familiar with all of these areas, these will be very easy to go to ལགས། Then the second is the question of time ལགས. What time should you go and get vaccinated? And so from that point of view also, when we had the movement card, we had three different timings ལགས. A morning, afternoon, and evening ལགས. So here also, what we are planning is that if you have a morning card, then maybe you can go to your vaccination center from 9 to 11 in the morning ལགས. And then if you are in the afternoon segment, then you can go from 11 to 1 ལགས. And then you have a lunch break between 12 and 1, between 1 and 2. And then if you have an evening card, then you can go between 2 and 4 ལགས. Then we also recognize that people might have lost their movement cards, and then we also have some areas that are close by to Thimphu that are not included in the zoning system ལགས. So these people might not have cards. So for these people, we've allocated between 4 and 5 ལགས. So that way, then all the time slots are very clear also. So people know that, yes, while we have 7 days to go and get the vaccination, there's also an allocated time. So that will help us control the number of people that might be visiting these vaccination centers ལགས. Yes. Thank you, sir. Let me come to Sir Sangay ལགས. What are some of the process or steps that the people should undergo before and after vaccination ལགས? Last, when we are going to the vaccination post, the actual setup, I think it's very important that we should know how the setup looks like. So the moment you reach to the vaccination post, vaccination center, you will be lined up in two lines will be made. Those who have been registered, and then the other one, we know that there will be people who have not registered, but they will come for the vaccination. So two lines will be made, and those people who have not registered will be facilitated the registration on the spot. So this is very important that the general public should know. On the spot registration is also there. Then immediately after that, they will be screened through the screening tool. Very brief questions, for example, are you breastfeeding, are you pregnant, and all these kind of things. Are you allergic to food and drugs and all other sort of questions that we have, few questions to scan through. And then after that, then the clients will go to the vaccination room. So once he or she reaches to the vaccination room, the health workers will administer the vaccine and then write the time on the left hand. For the consistency, they will be writing the time of the vaccination on their dorsum of the left hand. So let's say 12:30 p.m., the vaccine has been administered. After that, the clients will go to the observation room. It's mandatory that 30 minutes observation has to be maintained. And then Desuup who is manning, or Desuup or other volunteers who is manning the observation room will ensure that 30 minutes is being observed. And then only after checking their time written on their left hand, they will be allowed to exit. So even when they are exiting, they will be advised by the volunteers that if there's any side effects, let's say a headache or fever or minor side effect, they should take the contact numbers of the doctors. It will be displayed on the exit point, so that they can take a picture of that information, contact number, or take the contact number so that respective doctors can attend or the clients can reach to the doctors. This is in very brief the process how the vaccination is going to happen on that particular day of the campaign. Yes. Sir Kamal, you did mention about the timing, but I would like to know, do you have any idea how many have registered so far? Yes ལགས. Based on the online registering system and the calls that were made by the Desuups to help in registration, we have about 72,000 eligible people who've signed up to get vaccinated in Thimphu Thromde area ལགས. So how the deployment of vaccination teams ལགས? ལགས། So we have about, based on the numbers and the 7-day period that we have for the vaccination, the Ministry of Health, they've created about 28 vaccination centers ལགས། Nice. And there'll be about 76 vaccination teams that will be administering the vaccination ལགས། Nice. Sir Sangay ལགས, what if someone is not registered but looking forward for the vaccine ལགས? Will they be eligible for the vaccine? As I mentioned, whoever residing in the country, whether you have been registered or not, eligible for the vaccine, if they come to the vaccination post, there will be someone who will facilitate their registration. So even if you have not registered, we know that in the rural areas, despite our advocacy and announcements and information dissemination, there will be some group of people who have not registered, but they will be coming to the health center, so, I mean, vaccination center. So there is a on the spot vaccination registration process. So someone will help you to register. So we encourage, even if you have not registered, please come to the health center and get the vaccine. Yes. What are some of the documents required for the people who come for the vaccination? Those clients who have already registered, they will be checking their registration status the moment they report to the vaccination site. So for them, just they need to bring the CID number. But as I said, whoever residing in the country will be vaccinated, will be provided the vaccine. So irrespective of their verification documents, let's say even the work permit, and even if you do not have a vaccine, I mean, verification documents such as a CID and driving license, there are options where we can register for them. There are options called others. So we can categorize and put into others category, and then should be able to register. Yes. So we request each and everyone, even if you do not have a CID or driving license or work permit, we encourage and recommend to come and get the vaccines. There are opportunities where the registration will be facilitated. Yes, thank you. Sir Karma ལགས, I think it's important for the people to know the locations for the vaccination sites ལགས. If sir can give us the detailed picture of the locations ལགས. ལགས། Especially for Thimphu. So as you know, when we did the zoning for Thimphu, we have 15 super zones and 12 self-contained zones ལགས. So for the self-contained zones like RBA, RBP, RBG, Dantak, Imtat, those, they will be administered separately ལགས. Yes. So the discussion today will be primarily for zones and the super zones that are not self-contained. Yes. And some self-contained zones like the Dzong precinct area and Lhengye Tentsa, Pelkil, those have also been merged with some other zones ལགས, which I will explain. So as I mentioned, we have 15 super zones ལགས. Yes. And so based on the population in these super zones, then we've decided to have either one center, two center, or sometimes even three centers ལགས, Yes. for these places. So if you start in the north, we have the north peripheral zone ལགས. Yes. So this is the areas, the zones in these areas are Kabisa, Changtega and Pegana ལགས. Yes. So people from Kabisa and Changtega, we are requesting them to go to Kuzuchen school ལགས. So that will be the vaccination center for them. And then for people from Pegana, the vaccination center will be the BPC training center ལགས. So at the same time, in this north peripheral zone, we have areas like Yangphel, Chamina and Dodena ལགས. These are not in our zoning system, but they are very close to Pegana. So people from Yangphel and Chamina can go to Kuzuchen school, and people from Dodena can go to the BPC training center in Pegana ལགས. Yes. So then once we come from the north peripheral zone, then we move down to Dichucholing ལགས. So we have two zones in Dichucholing super zone. It's Dichucholing, Upper Dichucholing and Lower Dichucholing ལགས. Yes. And there it's very convenient because we have Dichucholing school ལགས. So everyone in Dichucholing can go to the Dichucholing school ལགས, Yes. for the vaccination. And then as we move down from Dichucholing, we get to the Taba super zone ལགས. Yes. So Taba super zone, we have four zones ལགས. So we have Jujina and Pamtso. So we've identified Jujina school ལགས, Yes. as the vaccination center. Upper Taba is Taba school ལགས. Yes. There's a high school in Taba. And Lower Taba, we have Nima School la. Nice. So these are the vaccination centers for the Taba Super Zone. Nice. And then when we move down, then we have the Hejo Samteling Super Zone la. And here we have again four zones la. So Lanju Phaka, we've identified the BOC archery ground la. That is very close to India House, across India House. So that will be the vaccination center for Lanju Phaka. And then for Hejo, Lower Samteling and Upper Samteling, there's the BOC multipurpose hall in Bebena. Nice. So that will be the vaccination center for these three zones la. And then as we move further south, we move into Silukha Super Zone la. So in Silukha, we have three zones la. Kawa Chansa, they will get vaccinated at the Zorig Chusum School la. And then for the Silukha and the Dzong precinct, we have the Silukha School that has been identified as their vaccination center la. Yes. And then when we move further down, we have the Mutithang Super Zone la. Yes. So in Mutithang Super Zone, we have again three zones. So Changangkha zone, we'll use Changangkha School la. And then we have Upper and Lower Mutithang, they will use Jigme Namgyal School la. Yes. And like I mentioned earlier, Lhengye Dhensa used to be a standalone zone earlier la. Yes. But now they will also get vaccinated at Jigme Namgyal la. Yes. And together with Lhengye Dhensa, we also have Choekhortse and Phajoding la. Yes. These are outside the zoning system, but since they are much closer to the Motithang Super Zone, they also can get vaccinated at Jigme Namgyal School la. And then from Motithang, we move on to Changangkha Super Zone, where we have two zones la, Chang Zeri and Chang Kholo. And so the Department of Youth and Sports campus, that will be used as the vaccination center for these two zones. Yes. And then we move to Kor Thimphu, Norzin, Upper Norzin and Lower Norzin la. So for Upper Norzin, we have Kelki School, and for Lower Norzin, it's Jigme Losel School la. Yes. And then from there, we move to YHS la. So there's only one zone in YHS, and the vaccination center will be the Lungten Zampa School la. Yes. Then moving from YHS, we move into Changzamtog Super Zone, where we have three zones. Upper Changzamtog and Lower Changzamtog will use Changzamtog School la. And Chang Gelephu will use Druk School la as the vaccination center. From there, we move on to Chang Pandu Super Zone, where we have Chang Pandu will use Kuensel Phodrang School as the vaccination center, and Chang Jinji will use Loseling School as the vaccination center la. And then from there, we move on to Lutephu Super Zone la. Yes. So here we have five zones. RIM, Lubding, and Chang Chalu zones will use Chang Rikphel School la. Yes. And then we have Chang Olakha and the Pelkil zones, which will use Pelkil School for the vaccination center la. Then we move down to Semtokha la. So Semtokha, they don't have any large facilities where you can have the vaccination. So we have their vaccination center identified in the Royal Institute of Management la, which is actually under Lutephu Super Zone la. Yes. But because it is convenient, then so we've identified this for Semtokha la. Yes. So all the six zones under Semtokha, which constitute of Semtokha E4, above Old Highway, Tsalu Pap, Tsalu Maphe, Semtokha Dzong, and the Olo Rangchu workshop areas should all go to the RIM campus to get their vaccination la. And then finally, we come down to Pabesa Super Zone, where we have Serbithang Zone will go to Pabesa High School. Pabesa, Upper Pabesa will go to Pabesa Primary School, and below the road in Pabesa Zone will go to Doctor Tobgyal School la. Yes. And then the last place that we have is the South Peripheral Zone la, which consists of Depsi, Kanche, and the RTC area la. So Depsi will go to Desi School, and then Kanche, Nyezergang, and RTC will, the vaccination center will be at RTC la. Yes. So at RTC, the first 2 days, we are saying the vaccination will be done for students la. Yes. So then after the third day, then the other residents could come up to RTC for their vaccination la. Yes. Yes. Sir, I would like to know the plans for 70 years and above and the comorbid patients la. Yes, for the 70-year-old and the comorbid patients, they will not be vaccinated in the first week la. Yes. So once all of Thimphu have been vaccinated, then at the RBP flu clinic, they can go there and then get vaccinated there la. Yes. ས་སངས་རྒྱས་ལགས། I think there is some clarification that people need to know ལགས། Clarification on the inter-district travel during the 7-day vaccination campaign ལགས། Yes, this is the most common question that we get of late. A lot of questions on inter-Dzongkhag movement. So it has been made very clear that during a 1 week vaccination campaign, the inter-Dzongkhag movements will be restricted. Yes. But however, for those who are ineligible, because this time we will having a huge population who are not in, I mean, eligible for the vaccine, like 18 years and below, so they will be allowed to move. And the other category of population who can move is ones who are getting vaccinated. After completing their vaccination, they will be allowed to move. Only these two category, completing the vaccination, you can move. Then those who are ineligible for the vaccination, the movement is allowed. Yes. So I don't have any other questions, but if I have missed any important questions that I should ask, if sir could highlight. I guess one question is in terms of school opening and school closing. Yes. Many people don't know whether schools should be open or not. So it's only the schools that have been identified as vaccination centers ལགས. So these ones then would be closed for the 1 week. Yes. But all the other schools would remain open during this time ལགས. Yes. And sir, I think I need to ask sir about the preparation. Any other preparation that people need to do ལགས? Thank you. I forgot to mention that things that you need to bring if you have any medical prescription, Yes. if you are under medication. So this is very important that while screening in each and every vaccination post, everyone has to screen thoroughly by a standard screening tool by the health worker, health professional. So during that time, if you have any medical conditions, if you have a medical prescription, we would like to request everyone to bring the medical prescription so that our health workers can make a timely and judicious judgment on that, whether you need to defer or you might have to get the vaccine through the health facility. So this decision will come after screening. Yes. And then in some of the vaccination post, it might take longer for you to get the vaccine. So what we would like to recommend is bring water or maybe something to eat so that you are strong enough and then should be able to get the vaccine. Yes. Yes. I think, okay, please. Yes, just two additional points. Yes. One is, I think one question that many people have is that once you are vaccinated, will there be any change to the quarantine period ལགས, for movement from high risk areas to low risk areas? So on that front, I think there will be no change in terms of the quarantine requirement. So it will still remain as it is, even though you are vaccinated for the first time ལགས. The second thing is, as my colleague mentioned, there'll be a screening process ལགས, that will be done when you go for your vaccination. And so those questions will be put up on social media. Yes. So in order to speeden up the vaccination and screening process, we'd like to request everyone to go through that questionnaire and prepare the answers so that that can move quickly. And if you have some doubts about the questions on the questionnaire, you can call 1010 or the health helpline, and they can explain to you what the exact meaning of the question is ལགས. Yes. So this will ensure that things will move much faster once you reach the vaccination center ལགས. Yes. Thank you so much ལགས. So, no change in quarantine requirement. It's very important to get something to eat and drink after vaccination, and please follow your zoning system ལགས. With this note, I would like to thank our guest for being on our show. Thank you so much for being here ལགས. Yes, yes, thank you. And thank you for watching the program. ག་ར་ལུ་སྐུ་གཟུགས་བཟང་པོ་ལགས། ད་རིས་ང་གིས་སྨན་ཁབ་བཙུགས་པ་ཅིན་དེ་གི་ཁེ་ཕན་ཚུ་ག་དེ་སྦེ་ར་ཡོད་ག་དེ་གི་སྐོར་ལས་ཞུ་ནི་ཨིན། དེ་ཡང་དང་པ་ཁྱོད་ར་ལུ་ཀོ་བིཌ་ཀྱི་ནད་གཞི་ཐོབ་ནིའི་ཉེན་ཁ་འདི་མར་ཕབ་འབད་དེ་ཁྱོད་ར་ཉེན་སྲུང་འབདཝ་ཨིན། གཉིས་པ་ག་དེམ་ཅིག་སྦེ་ཁྱོད་ར་ལུ་ནད་གཞི་འདི་ཐོབ་སྟེ་འབད་རུང་ནད་གཞི་འདི་ལས་བརྟེན་ཏེ་ཁྱོད་ར་ཤུགས་སྦེ་མི་ན། གསུམ་པ་སྨན་ཁབ་ཀྱིས་ཤི་རྐྱེན་ཚུ་བཀག་ཚུགསཔ་ཨིན། བཞི་པ་ཁྱོད་ཀྱིས་ཁྱོད་རའི་བཟའ་ཚང་དང་ཆ་རོགས་ཚུ་ཉེན་སྲུང་འབདཝ་ཨིན། ལྔ་པ་ཟེརཝ་ད་ ཁྱོད་ཀྱིས་ང་བཅས་རའི་མི་སྡེ་དང་རྒྱལ་ཁབ་ཉེན་སྲུང་འབད་ཚུགསཔ་ཨིན། ཏེ་ཌོག་ཊར་ང་བཅས་རའི་རྒྱལ་ཁབ་ནང་སྨན་ཁབ་འདི་སྟབས་གཅིག་ཁར་ག་ར་བདུན་ཕྲག་གཅིག་ནང་མཇུག་བསྡུ་སྦེ་རྐྱབ་ནི་ཨིན་ཟེར་མི་འདི་ག་ཅི་སྦེ་ཨིན་ན་ལགས། དེ་སྦེ་རྒྱལ་ཁབ་ནང་བདུན་ཕྲག་གཅིག་ནང་མི་ག་ར་སྟབས་གཅིག་ཁར་སྨན་ཁབ་བཙུགས་དགོ་པའི་རྒྱུ་མཚན་ཚུ་ཡང་། དང་པ་མི་ག་ར་ནད་གཞི་དང་ཤི་རྐྱེན་ཚུ་ལས་སྲོག་སྐྱབས་འབད་ཐབས་ལུ་དང་། གཉིས་པ་སྨན་ཁབ་འདི་སྟབས་གཅིག་ཁར་སྦེ་བཙུགས་པ་ཅིན་མི་མང་གི་གཟུགས་ཁར་ནད་གཞི་ཐུབ་པའི་ནུས་པ་འདི་སྟབས་གཅིག་ཁར་ཐོབ་སྟེ་མི་སྡེ་ནང་ནད་གཞི་ཁྱབ་སྤེལ་འབད་ནི་ལས་བཀག་ཞིནམ་ལས་མི་སྡེ་འདི་ལོག་ཧེ་མ་བཟུམ་སྦེ་ཉེན་སྲུང་དང་ལྡནམ་སྦེ་བཟོ་ཐབས་ལུ་ཨིན། དེ་འབདཝ་ལས་ང་བཅས་ར་འོས་འབབ་ཁྱད་ཚད་ལྡན་པའི་མི་ཚུ་ག་ར་སྨན་ཁབ་བཙུགས་དགོཔ་འདི་ང་བཅས་རའི་འགན་ཁུར་ཅིག་ཨིན། ཌོག་ཊར་ལགས་སྨན་ཁབ་འདི་གིས་ཀོ་བིཌ་19་དྲག་ཚུགསཔ་ཨིན་ན་སྨོ་ལགས། སྨན་ཁབ་འདི་ནད་གཞི་བཀག་ཐབས་ཀྱི་དོན་ལུ་མ་གཏོགས་ནད་གཞི་ཐོབ་ཚར་ཞིནམ་ལས་སྨན་བཅོས་འབད་ནིའི་དོན་ལུ་མེན་ཟེར་མི་འདི་ང་བཅས་ག་ར་གིས་ཤེས་དགོ། དེ་འབདཝ་ལས་མི་མང་ག་ར་ལུ་སྨན་ཁབ་རྐྱབ་དགོ་པའི་རྒྱུ་མཚན་ཡང་ནད་གཞི་འདི་བཀག་ཐབས་ལུ་ཨིན། སྨན་ཁབ་འདི་ཉེན་སྲུང་དང་ལྡནམ་ཨིན་ན་སྨོ་ལགས། སྨན་ཁབ་ཀྱི་ཉེན་སྲུང་གི་སྐོར་ལས་ཞུ་བ་ཅིན་སྨན་ཁབ་ཚུ་ཉེན་སྲུང་དང་ལྡན་པའི་ཁར་ཕན་ནུས་ཆེ་བའི་ནད་གཞི་བཀག་ཐབས་ཀྱི་ཐབས་ལམ་ངོ་མ་ཅིག་ཨིན། སྨན་ཁབ་འདི་ཚུ་འཛམ་གླིང་གསོ་བའི་ལས་ཚོགས་ཀྱིས་རྒྱབ་སྣོན་འབད་དེ་ཡོདཔ་ལས་འཛམ་གླིང་རྒྱལ་ཁབ་མང་ཤོས་ཅིག་ནང་སྨན་ཁབ་བཙུགས་ནི་འདི་འགོ་བཙུགས་ཏེ་ཡོདཔ་ཨིན། སྨན་ཁབ་ག་ར་ལག་ལེན་འཐབ་ཆོག་པའི་གནང་བ་མ་བྱིན་པའི་ཧེ་མ་ཉེན་སྲུང་དང་ལྡན་པའི་ངེས་གཏན་བཟོ་ནིའི་དོན་ལུ་ཞིབ་འཚོལ་ཚུ་མཐིལ་ཕྱིན་སྦེ་འབད་དོ་ཡོདཔ་ཨིན། དེ་བཟུམ་སྦེ་ང་བཅས་རའི་རྒྱལ་ཁབ་ནང་ར་འབད་རུང་སྨན་ཁབ་ཚུ་གི་ཁྱད་རིག་ལམ་སྟོན་གནང་མི་དང་ཕན་ནུས་ཡོད་མེད་བལྟ་མི་གསོ་བའི་ལྷན་ཁག་གིས་རྒྱལ་ཡོངས་སྨན་ཁབ་ཁྱད་རིག་བསླབ་སྟོན་སྡེ་ཚན་དང་སྨན་ཁབ་ཀྱི་ཉེན་སྲུང་ཡོད་མེད་བལྟ་མི་སྨན་རིགས་རྒྱུན་བཀོལ་དབང་འཛིན་གཉིས་ཡོདཔ་ཨིན། ལས་